ཙན་དན་བཀོད་པའི་རྒྱལ་ཁབ་ནང་། དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཟླཝ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐད་ཁར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིག་འཛོམས་ཀྱིས་སྐུ་གཟུགས་བཟང་པོ་ལགས། ཏེ་ད་ལྟོ་གི་ལས་རིམ་འདི་ནང་ལུ་དང་པ་ར་ཆོས་སྲིད་འབྲུག་གི་གནས་ཚུལ་ཕུལ་ཏེ་དེ་གི་བསྟུན་ཞུ་དང་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་གཟིགས་ཚུགས། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་རྒྱང་བསྒྲགས་ཞུ་གེ། ལོ་ལྟར་ཉིནམ་གསུམ་གྱི་སྤུ་ན་ཁ་དགོན་དབང་སྒྲོམ་ཆེན་འདི་ད་རིས་ལས་མི་མང་ལུ་མཇལ་ཁ་གནང་ནི་འགོ་བཙུགས་ཡོདཔ་ད་ཏེ་སྒྲོམ་ཆེན་འདི་ཡང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་དབུ་བཞུགས་གནང་དོ་ཡོདཔ་ཨིན་མས། ཏེ་སྒྲོམ་ཆེན་འདི་འདས་པའི་ལོ་གསུམ་གྱི་རིང་མི་མང་ལུ་མཇལ་ཁ་མེད་དེ་འབད་རུང་དུས་ཅི་ལས་ལོ་འདི་ར་མི་མང་ལུ་མཇལ་ཁ་གནང་ནུག། ཏེ་དེ་གིས་སྦེ་ད་རིས་སྤུ་ན་ཁ་རྫོང་གི་མདོ་ཆེན་ནང་སྒྲོམ་ཆེན་མཇལ་མི་ལྟ་བཤལཔ་རྩིས་ཏེ་མི་སྟོང་ཕྲག་ལས་བཅད་དེ་འཛོམས་ཡོདཔ་ཨིན་མས། ཏེ་ལོ་ལྟར་སྤུ་ན་ཁ་དགོན་དབང་སྒྲོམ་ཆེན་འདི་ཡང་གནངས་ཚེ་གཟའ་ལྷགཔ་ལུ་ཏེ་ནུབ་ཕྱོགས་ཤར་ཏེ་སྦེ་བགྲོད་གནང་ནི་ཨིན་མས། འབྲུག་རྒྱལ་ཁབ་ཀྱི་ཚད་ནད་མ་ལེ་རི་ཡ་འདི་སྤྱི་ལོ་2018་དང་2021་ལུ་རྩ་མེད་བཏང་ནི་གི་དམིགས་གཏད་ཚར་གཉིས་བསྐྱེད་དེ་ཡོདཔ་ཨིན་རུང་ཏེ་གཉིས་ཆ་ར་འགྲུབ་མ་ཚུགས་པས། དེ་ཡང་ན་ཧིང་རྒྱལ་ཁབ་ནང་མི་དགུ་ལུ་ཚད་ནད་ཐོབ་སྟེ་ཡོད་པའི་སྙན་ཞུ་འབད་ཡོདཔ་ལས་ཏེ་ད་རེས་གསོ་བའི་ལྷན་ཁག་གིས་ཚད་ནད་འདི་ག་ཏེ་ལས་ཐོབ་ཡོདཔ་ཨིན་ན་བལྟ་དོ་ཡོདཔ་ཨིན་མས། ཏེ་དེ་གིས་སྦེ་གསོ་བའི་ལྷན་ཁག་གིས་དོ་རུང་ར་ཚད་ནད་འདི་སྤྱི་ལོ་2025་ལས་རྩ་མེད་བཏང་ནི་གི་དམིགས་གཏད་བསྐྱེད་དེ་འདུག། ཏེ་གསོ་བའི་བློན་པོ་གིས་གསུངས་མི་ནང་ཚད་ནད་རྩ་མེད་བཏང་ནི་གི་དམིགས་གཏད་བསྐྱེད་མི་འདི་ལྷོ་ཁ་ཐུག་ལུ་ས་མཚམས་དང་འབྲེལ་བའི་དཀའ་ངལ་དང་ཏེ་གཅིག་དང་བཞག་ནད་ཡམས་འདི་གི་ཐོ་ཕོག་སྟེ་ཡོད་ཟེར་ཨིན་མས། གསོ་བའི་བློན་པོ་གིས་གསུངས་མི་ནང་ཚད་ནད་རྩ་མེད་བཏང་ནི་ཟེར་བའི་སྐབས་ནད་གཞི་འདི་མ་རྩ་ལས་ར་རྩ་མེད་བཏང་ནི་ལུ་མེན་པར་རྒྱལ་ཁབ་ནང་མི་སྡེ་ནང་ལས་ཚད་ནད་ཐོབ་ཡོད་པའི་སྙན་ཞུ་མེད་མི་ལུ་གོ་ཟེར་ཨིན་མས། དེ་གིས་སྦེ་འབྲུག་རྒྱལ་ཁབ་ཀྱིས་ཚད་ནད་རྩ་མེད་བཏང་ནི་གི་དམིགས་གཏད་འདི་འགྲུབ་ཚུགས་རུང་ཡང་ནད་གཞི་འདི་ཕྱིའི་རྒྱལ་ཁབ་ཚུ་ནང་ལས་འབག་འོང་ཟེར་ཨིན་མས། ད་རུང་བློན་པོ་གིས་གསུངས་མི་ནང་གསོ་བའི་འགོ་དཔོན་ཚུ་གིས་ཚད་ནད་ཐོབ་མི་གི་གནད་དོན་ཆ་མཉམ་ར་ཞིབ་དཔྱད་ཚུ་འབད་དེ་འབྲེལ་བ་འཐབ་མི་ཚུ་ཡང་འཚོལ་ཞིབ་འབད་དོ་ཟེར་ཨིན་མས། དེ་བཟུམ་སྦེ་ལྷན་ཁག་འདི་གིས་དམིགས་གཏད་འདི་འགྲུབ་ནི་གི་དོན་ལས་བཀག་ཐབས་ཀྱི་ཐབས་ལམ་ཚུ་ཡར་དྲག་བཏང་ཡོདཔ་མ་ཚད་རྒྱ་གར་དང་གཅིག་ཁར་མཉམ་འབྲེལ་ཡང་སྒྲིང་སྒྲིང་བཟོ་སྟེ་ཡོདཔ་ཨིན་མས། We also had series of discussion in terms ཚད་ནད་འདི་ཁྱབ་ཆེ་ཤོས་ཅིག་ལྷོ་ཕྱོགས་ཁ་ཐུག་ཐོན་དོ་ཡོདཔ་ལས་ང་བཅས་ཀྱིས་ས་མཚམས་ཕར་ཁའི་མི་ཚུ་དང་གཅིག་ཁར་གྲོས་བསྡུར་ཚར་ལེ་ཤ་ཅིག་ར་འབད་ཡི། དེ་གིས་སྦེ་ང་བཅས་ཚད་ནད་རྩ་མེད་བཏང་ནི་ནང་རྒྱ་གར་གཞུང་དང་གཅིག་ཁར་མཉམ་འབྲེལ་ལེགས་ཤོམ་སྦེ་ར་འབད་དོ། དེ་ཡང་ནད་གཞི་འདི་རྩ་མེད་བཏང་དགོ་པ་ཅིན་རྒྱལ་ཁབ་གཉིས་ཆ་རའི་ཁ་ཐུག་ལས་ཐབས་ལམ་ཚུ་ཡར་དྲག་བཏང་དགོཔ་ཁག་ཆེ། Activities will also be intensified on both sides of the country. དེ་ཚད་ནད་བཀག་ཐབས་ཀྱི་ཐབས་ལམ་ཁག་ཆེ་ཤོས་ཅིག་འདི་མི་ཚུ་ལུ་གོ་བ་བརྡ་སྤྲོད་འབད་ནི་དང་སྔོན་འགོག་འབད་ནི་འདི་ཨིན་མས། ཨིན་རུང་བློན་པོ་གིས་འབད་བ་ཅིན་སྟབས་མ་བདེཝ་སྦོམ་ཤོས་འདི་ར་མི་ཚུ་གི་ཁ་ཐུག་ལས་མཉམ་འབྲེལ་འབད་མ་བཏུབ་མི་འདི་ཨིན་ཟེར་གསུངས་ཡི། If people are compliant with what we are saying, then I think we would achieve. མི་ཚུ་གིས་ང་བཅས་ཀྱིས་སླབ་མི་ལུ་ཉན་པ་ཅིན་དམིགས་གཏད་འདི་མགྱོགས་པ་ར་འགྲུབ་ཚུགས་ཟེར་མནོཝ་མས། ང་བཅས་ཀྱིས་མི་ཚུ་ལུ་ཆུ་བསགས་མ་བཞག་ཟེར་སླབ་ད་ཁོང་གི་ཁ་ཐུག་ལས་ཆུ་བསགས་བཞགཔ་མས། དེ་བཟུམ་སྦེ་དོམ་དང་འཁྱེན་རྒྱ་ཚུ་ལགཔ་དང་རྐངམ་རིངམ་ཚུ་གྱོན་འགྱོ་གནང་ཟེར་སླབ་རུང་ཉན་མི་ག་ཡང་མིན་འདུག། ཏེ་ནད་རྟགས་ཚུ་སྟོན་པའི་སྐབས་ཞིབ་དཔྱད་འབད་བར་འོང་དགོ་པས་སླབ་རུང་མི་ཚུ་གིས་འོང་མི་བཏུབ་པས། ང་བཅས་ཀྱི་ཧོངས་ལས་རྩ་འགེངས་པའི་སྐབས་མི་ཚུ་གི་ཁ་ཐུག་ལས་ཡང་མཉམ་འབྲེལ་འབད་དགོཔ་ཁག་ཆེ་ཟེར་སླབ་ནི་ཨིན། Responsibility and be able to follow. ད་རུང་བློན་པོ་གིས་གསུངས་མི་ནང་ཚད་ནད་འདི་རྩ་མེད་བཏང་ཚུགས་ནི་གི་དོན་ལས་མི་ག་ར་གིས་འགན་ཁུར་འབག་དགོཔ་འདི་ཁག་ཆེ་ཟེར་ཨིན་མས། དེ་རྒྱལ་ཁབ་ཀྱི་ཚད་ནད་རྩ་མེད་བཏང་ནི་གི་དམིགས་གཏད་འདི་འགྲུབ་དགོ་པ་ཅིན་ལོ་གསུམ་བརྗེཝ་བརྗེ་ས་ར་མི་སྡེ་ནང་ལས་ཚད་ནད་ཐོབ་མི་གཅིག་ཡང་མེདཔ་སྦེ་བཞག་དགོ་ནི་ཨིན་མས། འབྲུག་ལུ་ཚད་ནད་ཐོབ་མི་གི་གནད་དོན་འདི་ཧ་ལམ་གྱིས་ར་མར་ཕབ་སོང་སྟེ་ཡོདཔ་ད་དེ་ཡང་སྤྱི་ལོ་2021ལུ་ནད་གཞི་འདི་ཐོབ་མི་23། ལྷོ་ཕྱོགས་རྫོང་ཁག་ཚུ་ནང་མི་མང་ཤོས་ཅིག་གིས་ར་ཏེ་དེ་སྒང་ལས་ར་ལྷོད་པའི་སྲོལ་རང་བཞིན་གྱི་སྦྱངམ་གསོ་སྐྱོང་འཐབ་ནི་འདི་ད་ལྟོ་ཡང་མ་ཉམས་པར་ལཱ་འབད་མི་ཡོདཔ་ཨིན་མས། ཏེ་དེ་གིས་སྦེ་མི་ཚུ་གིས་ས་གནས་ནང་པུཊ་ཀ་ཟེར་སླབ་མི་ཏེ་དུང་མ་རྐྱབ་མི་སྦྱངམ་གསོ་སྐྱོང་འཐབ་སྟེ་སྦྱང་བཙོང་མི་དེ་གིས་འོང་འབབ་ལེགས་ཤོམ་སྦེ་བཟོ་ཚུགས་ཏེ་ཡོདཔ་སྦེ་བཤད་ཅི། ཏེ་གསར་སྤང་རྫོང་ཁག་སེང་གེ་རྒེད་འོག་གི་གཡུས་ཚན་ཚུ་ནང་ལུ་ཡང་ཏེ་སྦྱངམ་འདི་གསོ་སྐྱོང་འཐབ་མི་ཡོདཔ་ད་སྦྱང་གི་གོང་ཚུ་ཡང་མཐོ་སུ་སྦེ་ཐོབ་དོ་ཡོདཔ་ཨིན་མས། སེང་གེ་རྒེད་འོག་གཡུས་རྒྱུད་གཡུས་ཚན་ནང་ལུ་རང་བཞིན་གྱི་སྦྱངམ་བཙོང་མི་ཅིག་རམ་བ་དུར་ཁུ་རེ་ལེནམ་ད་ཁོ་གིས་ལོ་རེ་ནང་སྦྱང་བཙོང་སྟེ་དངུལ་ཀྲམ་སྟོང་ཕྲག་70ལྷགཔ་རེ་བཟོ་དོ་ཡོདཔ་ཨིན་མས། ཏེ་ད་རེས་སྦྱང་དམ་ཅིག་གང་ལུ་དངུལ་ཀྲམ་སྟོང་ཕྲག་8ལྷགཔ་རེ་ཐོབ་ཚུགས་དོ་ཡོདཔ་སྦེ་བཤད་ཅི། पुट्का चाहिँ अब जङ्गलबाट ल्याए। यसको एक साल ང་བཅས་ཀྱིས་སྦྱང་འདི་ལོ་གཅིག་ནང་ཚར་གཅིག་ལས་བརྒལ་བསྡུ་ནི་མེད། སྦྱང་དམ་ཅིག་གང་ལུ་དངུལ་ཀྲམ་སྟོང་ཕྲག་8ལྷགཔ་ཅིག་ཐོབ་ཚུགས་པས། སྦྱང་ཚུ་ཡང་མང་ཤོས་ཅིག་ཕྱི་ཁ་ལུ་བཙོང་དོ། यो डिमान्ड चाहिँ बेसी जस्तो बाहिर माग्छ। ད་རུང་ཁོ་གིས་སླབ་མི་ནང་པུཊ་ཀ་ཟེར་མི་སྦྱངམ་འདི་ནགས་ཚལ་ནང་ལས་ཕར་ཐོན་དོ་ཡོད་རུང་ཁྱིམ་ནང་ལུ་ཤིང་གི་དུམ་ནང་སྦྱངམ་གི་ཚང་བཟོ་སྟེ་གསོ་སྐྱོང་འཐབ་དོ་ཟེར་ཨིན་མས། ཏེ་གཡུས་ཁའི་མི་ཚུ་གིས་སྦྱངམ་འདི་ལྷམ་པ་གཉིས་ཡོད་ཟེར་ཨིནམ་ད་དེ་ཡང་ཚོས་གཞི་གནགཔོ་ཙམ་ཅིག་དང་གཅིག་སེརཔོ་ཙམ་ཅིག་ཡོད་ཟེར་བཤད་ཅི། घाउहरू भएको सबै जाति हुन्छ अरे सर, अल्सरहरू भन्यो अब। སྦྱང་འདི་གིས་ཕོཝ་ནང་གི་རྨ་ཚུ་དྲག་དོ་ཡོདཔ་མ་ཚད་མཁལ་རྡོག་གི་ནད་གཞི་ཡང་དྲག་དོ་ཡོདཔ་སྦེ་བརྩིཝ་མས། बिहान बेलुका पानीमा फिटेर खायो भने यो पनि जाति हुन्छ अरे। སྦྱངམ་འདི་མང་ཤོས་ཅིག་རྒྱ་མཚོ་གི་མཐའ་མ་ལས་མི་ཊར་50ལས་ 830དེ་ཅིག་གི་ས་ཁར་ས་དྲོད་ས་ལས་ཕར་མཐོང་ཚུགས་དོ་ཡོདཔ་ཨིན་མས། ཏེ་གཡུས་རྒྱུད་གཡུས་ཚན་འདི་གསར་སྤང་རྫོང་ཁག་ལྟེ་བ་ལས་ཀི་ལོ་མི་ཊར་20དེ་ཅིག་གི་ས་ཁར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། ཨེ་ཤི་ཡན་ཀྲི་ཀེཊ་ཚོགས་པའི་ཕོ་སྐྱེས་ཀྱི་ཀྲི་ཀེཊ་འགྲན་བསྡུར་འདི་ཏེ་ཐའི་ལེནཌ་ཀྱི་རྒྱལ་ས་བེང་ཀོག་ལུ་སྦེ་འགོ་འདྲེན་འཐབ་དོ་ཡོདཔ་ཨིན། ཏེ་ད་རེས་འབྲུག་པའི་སྡེ་ཚན་གྱིས་རྩེད་འགྲན་གཉིས་པའི་ནང་ལས་ཨི་རན་དང་གཅིག་ཁར་རྩེད་འགྲན་འབད་ཡོདཔ་ད་ཏེ་དེ་ཁར་འབྲུག་པའི་སྡེ་ཚན་འདི་རཱནསི་50གིས་ཨི་རན་ལས་ཕམ་སོ་ནུག། ཏེ་དེ་ཡང་འབྲུག་པའི་སྡེ་ཚན་ནང་ལས་རཱནསི་20ལས་ལྷག་སྟེ་བཟོ་ཚུགས་མི་ག་ཀོལ་ཀུ་མར་ག་ལེ་དང་བཀྲ་ཤིས་ཕུན་ཚོགས་གཉིས་མ་གཏོགས་མང་ཤོས་ཅིག་གིས་ཏེ་རཱནསི་ལེ་ཤ་བཟོ་མ་ཚུགསཔ་ཨིན་མས། དེ་བཟུམ་སྦེ་གཞན་མི་རྩེད་འགྲན་ནང་ལུ་བྷ་རེན་གྱིས་མཱལ་དིབསི་ལས་རཱནསི་294ཐེབས་བཟོ་ཚུགས་ཏེ་རྒྱལ་ཁ་ཐོབ་ནུག། ཏེ་འབྲུག་པའི་སྡེ་ཚན་འདི་ཤུལ་མའི་རྩེད་འགྲན་འདི་གཟའ་ལྷགཔ་གི་ཚེ་མཱལ་དིབསི་དང་གཅིག་ཁར་རྩེད་འགྲན་འབད་ནི་ཨིནམ་ད་འབྲུག་པའི་སྡེ་ཚན་འདི་མཱལ་དིབསི་དང་ཨི་རན་དེ་ལས་བྷ་རེན་དང་གཅིག་ཁར་སྡེ་ཚན་ཀ་པའི་ནང་ལུ་ཚུད་དེ་ཡོདཔ་ཨིན་མས། We lost both the games till now against Iran and Bahrain, but we still have ང་བཅས་ཀྱིས་ཨི་རན་དང་བྷ་རེན་ལས་ཕམ་སྟེ་ཡོད་རུང་ད་རུང་ཤུལ་མའི་རྩེད་འགྲན་ནང་མཱལ་དིབསི་ལས་རྒྱལ་ཁ་ཐོབ་ཚུགས་པ་ཅིན་མཐའ་གཅིག་འོག་མའི་ནང་ལྷོད་ནི་གི་གོ་སྐབས་ཡོད། ང་བཅས་ཀྱིས་བོ་ལིང་དང་ཕིལ་ཌིང་ནང་ལེགས་ཤོམ་སྦེ་འབད་ཚུགས་ཏེ་ཡོད་རུང་བེ་ཊིང་གི་སྐབས་ལུ་ལེགས་ཤོམ་ཅིག་འགྱོ་མ་བཏུབ། དེ་གི་དཀའ་ངལ་འདི་ཧེ་མ་ཡང་ཐོན་ཡི། ཨིན་རུང་ཤུལ་མའི་རྩེད་འགྲན་ནང་ང་བཅས་འབྲུག་པའི་སྡེ་ཚན་གྱི་ཧོངས་ལས་ལེགས་ཤོམ་སྦེ་རྩེད་འགྲན་འབད་ཚུགས་པའི་རེ་བ་ཡོད། So I think the boys will come strong the coming ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ཀྱི་བྱང་དང་དབུས་ཕྱོགས་དེ་ལས་ཤར་ཕྱོགས་ཁ་ཐུག་གི་ས་གནས་ལ་ལུ་ཅིག་ནང་ས་སྨུག་འབུ་སྟེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞན་མི་ལུང་ཕྱོགས་ཚུ་ནང་འབད་བ་ཅིན་ས་སྨུག་སྤུབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་བཟུམ་སྦེ་གནངས་ཚེ་དང་གཞེས་ཚེ་ལུ་ཡང་རྒྱལ་ཁབ་ནང་མང་སུ་ཅིག་ས་སྨུག་སྤུབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ཏེ་དེ་དང་གཅིག་ཁར་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་འཁོད་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དང་པའི་ཚེས་8གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་དང་ངན་པ་དབྱིབས་ལ་མཐོང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་ལཱ་འབད་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་9གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཏེ་གོ་གནས་གསར་བསྐོ་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་དེ་ལས་ནི་རིག་གནས་ཡིག་རྩིས་ལྷབ་ནི་ཚུ་ལེགས་ཤོམ་ཡོད་རུང་དེ་བཞིན་ཀླུ་མཆོད་ནི་དང་གཤིན་པོའི་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ཏེ་བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དོན་ཚན་24པའི་དགོངས་དོན་དང་འཁྲིལ་ཐིམ་ཕུག་བ་བི་ས་ལུ་ཐོ་བཀོད་འབད་ཡོད་པའི་བཟོ་སྐྲུན་གོང་འཕེལ་བཀོད་ཚོགས་ཀྱི་ཆོག་ཐམ་ཨང་8601ཅན་མ་ཆགས་མི་ཨེམ་བི་བིལ་ཌར་དང་ཐིམ་ཕུག་ལུ་ཡོད་པའི་ཆོག་ཐམ་ཨང་601001ཅན་མ་ཆགས་མི་ཌའི་མོནཌ་བཟོ་སྐྲུན་སྒེར་སྡེ་ཚད་འཛིན་དེ་ལས་ཐིམ་ཕུག་ཁྲོམ་ལུ་ཡོད་པའི་བཟོ་སྐྲུན་གོང་འཕེལ་བཀོད་ཚོགས་ཀྱི་ཆོག་ཐམ་ཨང་6417ཅན་མ་ཆགས་མི་ཁེངས་རིགས་རྣམ་གསུམ་ཚུ་དེ་འཕྲོ་ལས་ཆོག་ཐམ་དེ་གི་ཐོག་ལུ་ཚོང་ལཱ་ནང་བཅའ་མར་གཏོགས་མི་ཆོག་ཟེར་ཨིན་མས། ཁྱབ་བསྒྲགས་འདི་ཡང་ཁྲིམས་ཀྱི་བྱ་སྒོའི་རིམ་པ་ཚུ་མཇུག་མ་བསྡུ་ཚུན་ཨིནམ་ད་གལ་སྲིད་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དོན་ཚན་113པའི་དགོངས་དོན་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། མ་ངེའི་བུ་འདི་སེམས་དགའ་དགའ་ར་འདྲཝ་སྦེ་སྡོད་ནུག་ཏེ། བུ་བུ་དང་ང་རྩེདམོ་རྩེ་གེ་སྨོ། བུ་བུ་གི་རྐངམ་མཛུབ་མོ་ཆུང་ཀུ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་ལགཔ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་མིག་ཏོ་ག་ཏེ་ཨིན་ན། ཨ་ནཱ་འདུག། བུ་བུ་དཔེ་ཆ་ལྷབ་གེ། བུ་བུ་གིས་འབད་བ་ཅིན་ཨ་ནི་ག་ཅི་སྨོ། བྱི་ལི། མེའོ། ཨིན། ཨ་ནི་འདི་བྱི་ལི་ཨིན། མེའོ། ཁྱོད་ཀྱིས་འབད་བ་ཅིན་ཨ་ནི་ག་ཅི་སྨོ། ལྒང་བུ། ཧེམ། ཨིན། ལྒང་བུ་ཧེམ་སྦོམ་ཅིག་མས་ཏེ། ཏེ་ཨ་ནི་ག་ཅི་མས། ཕོརཔ། ཨོམ། བུ་བུ་ལྟོཝ་མ་བཀྱེས་ག། ཤོག། ཨོམ་འཐུང་པར་འགྱོ་གེ། ཨ་ནི་ག་གིས་ལྷབ་ནི་སྨོ། དབྱངས་ཅན་གྱི་ཨའི་འདི་ཨོམ་ཕོརཔ་གང་བླུགས་སྦེ་འབྲས་ཆང་བཅུག་ནིའི་དོན་ལུ་ཨོམ་འདི་ཅོག་ཙེ་ཅིག་གུ་བཀལ་བཞག་སྦེ་མོ་ར་ལོག་སྟེ་ལཱ་གཞན་མི་ཅིག་འབད་དེ་ནུག། དེ་སྒང་མོ་གི་ཁྱིམ་ནང་ལུ་བྱི་ལི་ཅིག་ཡོད་ཟེར་མ་མནོ་བས། དེམ་ཅིག་གི་བར་ན་བྱི་ལི་གིས་ཕོརཔ་ནང་བླུགས་བཞག་མི་ཨོམ་འདི་མཐོངམ་ཅིག་དེ་འཕྲོ་ལས་དགའ་ཐོབ་རྐྱབ་སྟེ་ཨོམ་འདི་འཐུངམ་ཅིག་བྱི་ལི་འདི་གིས་ལྕེ་ཤུགས་བཏངམ་མ་ཚད་ཨོམ་འདི་ཡང་འབོ་བཏང་ད་ནུག། ད་ད་བུ་བུ་ཁྱོད་ཀྱིས་ལེགས་ཤོམ་སྦེ་ལྷབ་སྟེ། ཨ་ལུ་དང་གཅིག་ཁར་དཔེ་ཆ་ལྷབ་ནི་འགོ་བཙུགས་ནི་ལུ་ཧ་ཅང་མེད། ཨ་ལུ་དང་གཅིག་ཁར་བློ་སླབ་ནི་དང་དཔེ་ཆ་ལྷབ་པའི་སྐབས་ཨ་ལུའི་ཀླད་པའི་ནང་འབྲེལ་བ་གོང་འཕེལ་བཏངམ་ཨིན། ཁོང་ཚུ་གིས་སྐད་གོ་མི་འདི་ལག་རྩེད་རྐྱབ་ཞིནམ་ལས་ཁྱོད་ཀྱིས་འདུ་ཤེས་མ་འདྲཝ་སྟོན་མི་ཚུ་ཧ་གོཝ་ཨིན། དེ་བཟུམ་མའི་འབྲེལ་བ་ལས་བརྟེན་ཁ་སྐད་དང་ཤེས་ཡོན་རྣམ་འགྱུར་དང་ཚོར་བ་ཚུ་གོང་འཕེལ་བཏང་སྟེ་ཤུལ་ལས་སློབ་གྲྭ་དང་མི་ཚེ་ནང་ཕན་ཐོགས་སྦོམ་ཡོདཔ་ཨིན། རང་གི་ཨ་ལུའི་མ་འོངས་པའི་མི་ཚེ་འདི་ག་དེ་སྦེ་བཟོ་ནི་ཨིན་ན་རང་གི་ལག་པར་ཡོདཔ་ཨིན་ཟེར་ཞུ་ནི་ཨིན། འབྲུག་མཁའ་འགྲུལ་ལས་འཛིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་སུཝིཕཊ་ཌི་ཛའིར་མོ་ཌེལ་2010དང་ཊོ་ཡོ་ཊ་ཧའི་ལགསི་མོ་ཌེལ་2004། ཊོ་ཡོ་ཊ་ཧའི་ལགསི་མོ་ཌེལ་2008། ཊོ་ཡོ་ཊ་ཨི་ནོ་ཝ་མོ་ཌེལ་2006། བེལཊ་ལོ་ཌར་ལག་ལེན་འཐབ་བཏུབ་མི་ཅིག་དང་མ་བཏུབ་མི་ཅིག། དེ་ལས་པེ་སེན་ཇར་སི་ཊེཔ་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་མས། ཏེ་རིན་བསྡུར་འདི་སྤ་རོ་རྒྱལ་སྤྱིའི་གནམ་གྲུ་ཐང་གི་བཞེས་སྒོ་སྐྱེལ་འདྲེན་གྱི་ས་ཁོངས་ནང་ལུ་སྦེ་སྤྱི་ཟླ་གསུམ་པའི་གི་སྤྱི་ཚེས་3་དྲོ་པ་ཆུ་ཚོད་10:30ལུ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་མས། ཁ་ཚིག་གན་ཡིག་ཚུ་ཡོངས་འབྲེལ་འཆར་སྒོ་www.drukair.com.bt ནང་ལུ་ཡོདཔ་ད་ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་77778455དང་17632569ནང་ལུ་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་ཡེ་ཤེས་དོན་གྲུབ་@drukair.com.bt དང་norbu_gyaltsen@drukair.com.bt ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་ཨི་ལེག་ཊོ་ནིག་སེམ་སུང་བྷུ་ཊཱན་གྱིས་འབྲེལ་ཡོད་ཡོངས་ལུ་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གེ་ལེག་སི་S23། S23 པ་ལཱསི་དེ་ལས་S23 ཨལ་ཊ་ཚུ་བཀྲ་ཤིས་འགྲུལ་འཕྲིན་གྱི་ཚོང་མགྲོན་ཞབས་ཏོག་ལྟེ་བ་དང་ངོས་འཛིན་ཅན་གྱི་བཀྲ་ཤིས་འགྲུལ་འཕྲིན་བཙོང་མི་ཚུ་ལས་ཐོབ་ཚུགས་ཟེར་མས། གོང་གི་འགྲུལ་འཕྲིན་བཞེས་མི་ཚུ་གིས་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་11070MB ཐོབ་ནི་ཨིནམ་མ་ཚད་ལོ་ངོ་གཅིག་གི་ཝ་རན་ཊི་ཡོད་ཟེར་མས། ཚོང་མགྲོན་པ་ཚུ་གིས་འགྲུལ་འཕྲིན་གསརཔ་ལག་ལེན་འཐབ་ནི་དང་གཞན་མི་ཁེ་ཏི་ཐོབ་ཐབས་ལུ་བརྩོན་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་7700དང་ཡང་ཅིན་བཀྲ་ཤིས་འགྲུལ་འཕྲིན་ཚད་དང་བཀྲ་ཤིས་ཨི་ལེག་ཊོ་ནིགསི་གི་མི་སྡེའི་བརྡ་བརྒྱུད་ནང་ལུ་འབྲེལ་བ་འཐབ་གནང་ཟེར་མས། དབང་འདུས་ཕོ་བྲང་རྫོང་ཁག་20རྒེད་འོག་ཨི་དགེ་ལེགས་ཁ་ལས་སྐྱེས་ལོ་26ལང་མི་ངོམ་ཀུན་པོ་རྡོ་རྗེ་འདི་ཕུན་ཚོགས་གླིང་ལས་སྦེ་ག་སོང་མེདཔ་བྱང་ཡིབ་ལས་མི་ངོམ་འདི་ག་གིས་ར་མཐོང་སྟེ་འབད་རུང་ཁོ་རའི་ཨ་པ་ཕུརཔ་རྡོ་རྗེ་དང་གཅིག་ཁར་7767587གྱི་ནང་ལུ་འབྲེལ་བ་འཐབ་ནི་དང་ཡང་ན་ཉེ་འདབས་ཀྱི་ཁྲིམས་སྲུང་འགག་སྡེ་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཞུ་བ་འབདཝ་ཨིན་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱུན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། འདི་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་འདི་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་250དེ་ཅིག་ལང་ཡོད་མི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་བྱ་ཆོག་པའི་བཀོད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེའི་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། འཇིག་རྟེན་དབང་ཕྱུག་ཐུགས་རྗེའི་རླབས་ཕྲེང་གཡུལ་རྒྱལ་ཀུན་མཁྱེན་བརྩེ་འདབ་སྟོང་རྒྱས་པ་ལ། ཕན་བདེའི་དྲི་བསུང་ཅི་ཡང་སྤྲོ་བའི་ངག་དབང་རྣམ་རྒྱལ། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རེས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཚེ་རིང་བཟངམོ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བརྡ་ཁ་བསྒྱུར་མི་སློབ་དཔོན་བདེ་ཆེན་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན་ནང་ལུ། འབྲུག་ལུ་བང་ལ་དེཤ་དང་ཇ་པཱན་གྱི་སྐུ་ཚབ་གཉིས་ཀྱིས་ཧེ་མའི་གཟའ་སྤེནམ་གྱི་ཚེ་མི་དབང་མངའ་བདག་རིན་པོ་ཆེ་ལུ་ཁོང་རའི་ངོ་སྤྲོད་ཡིག་ཆ་ཚུ་ཕུལ་ཡོདཔ་ཨིན། མི་དབང་རྒྱལ་སྲས་མཆོག་གིས་གཟའ་ལྷགཔ་གི་ཚེ་འབྲུག་རྒྱལ་ཡོངས་ཀྱི་འཕྲུལ་རིག་ངོ་རྟགས་འདི་སྒོ་འབྱེད་མཛད་གནང་ཡི། ཏེ་རྒྱལ་ཁབ་ནང་སྣུམ་འཁོར་ནང་འདྲེན་འབད་ནི་འདི་གནས་སྐབས་ཅིག་གི་དོན་ལས་བཀག་ཆ་འབད་དེ་ཡོད་མི་འདི་ད་རུང་ར་ཟླཝ་དྲུག་གི་རིང་ཕར་འགྱངས་འབད་དེ་ཡོདཔ་ཨིན། འབྲུག་ལུ་བང་ལ་དེཤ་དང་ཇ་པཱན་གྱི་སྐུ་ཚབ་གཉིས་ཀྱིས་སྤྱི་ཟླ་འདི་གི་སྤྱི་ཚེས་17གྱི་ཚེ་མི་དབང་མངའ་བདག་རིན་པོ་ཆེའི་སྐུ་མདུན་ལུ་ཁོང་རའི་ངོ་སྤྲོད་ཡིག་ཆ་ཚུ་ཕུལ་ནུག། འབྲུག་ལུ་བང་ལ་དེཤ་གི་སྐུ་ཚབ་འདི་ཤིབ་ནཱཐ་རོའི་ཨིནམ་ད་ཁོ་གིས་སྤྱི་ལོ་1989ལུ་བང་ལ་དེཤ་ལུ་ཞི་གཡོགཔ་སྦེ་འཛུལ་བའི་ཤུལ་ད་རེས་སྐུ་ཚབ་ཀྱི་གོ་གནས་མ་བཞེས་པའི་ཧེ་མ་བང་ལ་དེཤ་གི་ཕྱི་འབྲེལ་ལྷན་ཁག་ནང་ལུ་ཡོངས་ཁྱབ་མདོ་ཆེན་སྦེ་ཕྱག་ཞུ་ཡོདཔ་ཨིན་མས། ཁོ་གིས་མི་སྡེའི་ཚན་རིག་དང་དཔལ་འབྱོར་ནང་ལུ་གཙུག་ལག་གོང་མའི་ཤེས་ཚད་སྦྱངས་ནུག། དེ་ལས་འབྲུག་ལུ་ཇ་པཱན་གྱི་སྐུ་ཚབ་འདི་ཧི་རོ་ཤི་སུ་ཛུ་ཀི་ཨིནམ་ད་ཁོ་གིས་སྤྱི་ལོ་1985ལུ་ཇ་པཱན་གྱི་ཕྱི་འབྲེལ་ལྷན་ཁག་ནང་ལུ་ཞི་གཡོགཔ་སྦེ་འཛུལ་ཡོདཔ་ཨིན་མས། ད་རུང་ཁོ་གིས་ཇ་པཱན་གྱི་ཕྱི་འབྲེལ་བློན་པོ་འོགམ་སྦེ་ཕྱག་ཞུ་ཡོདཔ་མ་ཚད་ན་ཧིང་སྤྱི་ཟླ་དགུ་པའི་ནང་ལས་ར་འབྲུག་དང་རྒྱ་གར་རྒྱལ་ཁབ་གཉིས་ནང་ཇ་པཱན་གྱི་སྐུ་ཚབ་སྦེ་ཕྱག་ཞུ་ནུག། ཏེ་ཁོ་གིས་ནང་རིག་ནང་ལུ་གཙུག་ལག་གོང་མའི་ཤེས་ཚད་མཐར་འཁྱོལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། མི་དབང་རྒྱལ་སྲས་མཆོག་གིས་གཟའ་ལྷགཔ་གི་ཚེ་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་དང་འབྲེལ་དམིགས་བསལ་གྱི་ལས་རིམ་ཅིག་དབུ་བཞུགས་མཛད་དེ་Bhutan National Digital Identity ཟེར་འབྲུག་རྒྱལ་ཡོངས་ཀྱི་འཕྲུལ་རིག་ངོ་རྟགས་འདི་སྒོ་འབྱེད་མཛད་གནང་ཡི། ཏེ་འབྲུག་རྒྱལ་ཡོངས་ཀྱི་འཕྲུལ་རིག་ངོ་རྟགས་འདི་འབྲུག་མི་སེར་རྒྱུ་ནོར་གཞི་བཟུང་གིས་འབྲུག་གཞུང་འཕྲུལ་རིག་ལས་སྡེ་གི་དོན་ལུ་བཟོ་ཡོད་མི་འབྲུག་གི་རྒྱལ་ཡོངས་ངོ་རྟགས་ལམ་ལུགས་གསརཔ་ཅིག་ཨིན་མས། ལམ་ལུགས་སྒོ་འབྱེད་གནང་མི་དང་འབྲེལ་མི་དབང་རྒྱལ་སྲས་མཆོག་འབྲུག་གི་རྒྱལ་ཡོངས་འཕྲུལ་རིག་ངོ་རྟགས་ཀྱི་མི་ཁུངས་དང་པ་སྦེ་ཐོ་བཀོད་མཛད་གནང་ཡི། འབྲུག་རྒྱལ་ཡོངས་ཀྱི་འཕྲུལ་རིག་ངོ་རྟགས་དེ་གིས་མི་ཁུངས་ཚུ་ལུ་ངོ་རྟགས་ཀྱི་ལམ་ལུགས་བཙན་ཏོག་ཏོ་ཅིག་དང་ངོ་རྐྱང་གི་བརྡ་དོན་ཚུ་ཉེན་སྲུང་ཡོདཔ་སྦེ་བཟོ་ཐབས་ལུ་ད་རེས་ནངས་པའི་འཕྲུལ་རིག་གསརཔ་ཚུ་ལག་ལེན་འཐབ་དོ་ཡོདཔ་ཨིན་མས། དེ་ཡང་ལམ་ལུགས་དེ་གིས་Decentralized Identities ཟེར་མི་འཕྲུལ་རིག་གུ་གཞི་བཞག་སྟེ་ཡོད་པའི་Self-sovereign Identities ཟེར་མི་ཚུ་ལུ་ཁོང་རའི་བརྡ་དོན་ཚུ་ཚད་བཟུང་ཞིནམ་ལས་ག་དང་ག་ལུ་བྱིན་ནི་ཨིན་ན་དེ་མི་སེར་ཁོང་ར་གིས་འབད་ཚུགས་པའི་ལམ་ལུགས་ཅིག་ལག་ལེན་འཐབ་ཨིན་མས། ཏེ་འབྲུག་རྒྱལ་ཡོངས་ཀྱི་འཕྲུལ་རིག་ངོ་རྟགས་སྒོ་འབྱེད་འབད་མི་དེ་འབྲུག་རྒྱལ་ཁབ་དེ་འཕྲུལ་རིག་དང་ལྡན་པའི་རྒྱལ་ཁབ་ལུ་འགྱུར་ནི་གི་དོན་ལས་གོམ་པ་སྦོམ་ཤོས་ཅིག་ཨིན་མས། འཕྲུལ་རིག་ངོ་རྟགས་ཀྱི་ཐབས་ཤེས་གསརཔ་དེ་གིས་འབྲུག་མི་ཚུ་ལུ་གཞུང་དང་སྒེར་གྱི་ཞབས་ཏོག་ཚུ་འཇམ་ཏོང་ཏོ་དང་བཙན་ཏོག་ཏོ་སྦེ་སྤྱོད་ཚུགས་པའི་ཁེ་ཕན་འོང་ནི་ཨིན་མས། What National Digital Identity does is it essentially combines a number of technologies. ལམ་ལུགས་གསརཔ་འདི་ནང་ད་རེས་ནངས་པའི་གི་འཕྲུལ་རིག་ལེ་ཤ་གཅིག་ཁར་བསྡོམས་ཏེ་ཡོདཔ་ལས་དེ་གིས་ང་བཅས་མི་ཚུ་འཕྲུལ་རིག་གི་ངོ་རྟགས་སྦེ་བཟོཝ་ཨིན། Together, we are able to link the real person to the digital identity. ཏེ་འཕྲུལ་རིག་ངོ་རྟགས་འདི་བཟོ་ཚར་ཞིནམ་ལས་ང་བཅས་ཀྱིས་ལཱ་ཚུ་ག་ཅི་ཨིན་རུང་ཡོངས་འབྲེལ་ནང་སྦེ་འབད་ཚུགས། དེ་ཁ་ལས་ཡིག་ཆ་ཚུ་གུ་ལུ་ས་ཡིག་རྐྱབ་ཞིནམ་ལས་པར་སྟབས་བདེ་སྦེ་བཏང་དགོཔ་མི་ཐོན། ཏེ་ལཱ་དང་ཞབས་ཏོག་ཡང་ག་ཅི་བཟུམ་ར་ཨིན་རུང་ཡོངས་འབྲེལ་ནང་ལས་ཐོབ་ཚུགས། We will be able to move to a full online platform. འབྲུག་མི་སེར་རྒྱུ་ནོར་གཞི་བཟུང་གི་ DHI Innotech ལས་སྡེའི་མདོ་ཆེན་གྱིས་འབྲུག་རྒྱལ་ཡོངས་འཕྲུལ་རིག་གི་ངོ་རྟགས་ནང་ལུ་ལག་ལེན་འཐབ་སྟེ་ཡོད་མི་ Self Sovereign Identity ཟེར་མི་ལམ་ལུགས་འདི་ག་ཅི་བཟུམ་ཅིག་ཨིན་ན་གོ་བ་བཤད་དེ་ཡོདཔ་ཨིན། Every one of us will be having a app and a ངོ་རྟགས་འདི་བཟོ་ཚར་བའི་སྒང་ལས་ང་བཅས་ག་ར་ལུ་རང་གི་འགྲུལ་འཕྲིན་ནང་ལུ་རིམ་ལུགས་ཅིག་འོང་ནི་ཨིནམ་ད་དེ་ནང་ལུ་ཌི་ཇི་ཊལ་ཝ་ལེཊ་ཟེར་བདེན་དཔྱད་འབད་དེ་ཡོད་པའི་ངོ་རྟགས་ཀྱི་བརྡ་དོན་ཚུ་འོང་། ཏེ་བརྡ་དོན་འདི་ཚུ་ག་ར་ང་བཅས་ར་གིས་སྦེ་ཚོད་བཟུང་སྟེ་བཞག་ཚུགས། ད་རུང་ལས་སྡེ་མ་འདྲཝ་ཚུ་ནང་ལས་ཞབས་ཏོག་ཚུ་ཡང་སྤྱོད་ཚུགས། Which we can use from our digital wallet. འབྲུག་རྒྱལ་ཁབ་འདི་འཛམ་གླིང་ནང་རྒྱལ་ཡོངས་འཕྲུལ་རིག་ངོ་རྟགས་ཀྱི་དོན་ལུ་ Self Sovereign Identity གི་ལམ་ལུགས་ལག་ལེན་འཐབ་མི་རྒྱལ་ཁབ་དང་པ་འབདཝ་ལས་རྒྱལ་ཁབ་ལུ་གོ་སྐབས་ཡང་ལེ་ཤ་ཡོདཔ་ཨིན་མས། ཏེ་ད་ལས་ཕར་འབྲུག་མི་ག་རའི་དོན་ལུ་འབྲུག་རྒྱལ་ཡོངས་ཀྱི་འཕྲུལ་རིག་ངོ་རྟགས་འདི་བྱིན་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། མི་དབང་མཆོག་དགུང་ལོ་43བཞེས་པའི་འཁྲུངས་སྐར་དུས་སྟོན་དང་འབྲེལ་སྤ་རོ་ལུ་ཡོད་པའི་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གིས་གནམ་གཤིས་འགྱུར་བ་དང་མཐའ་འཁོར་དང་འབྲེལ་བའི་ཁྲིམས་དོན་ལྟེ་བ་འདི་གཟའ་ཕུརཔ་གི་ཚེ་སློབ་གྲྭ་གི་གཙོ་འཛིན་ཡང་ཨིན་མི་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་གིས་སྒོ་འབྱེད་མཛད་གནང་ཡི། ཏེ་ལྟེ་བ་འདི་ཡང་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གི་ལོ་ལྔའི་གནམ་གཤིས་འགྱུར་བའི་ལས་འགུལ་གྱི་ཆ་ཤས་ལས་རིམ་ཅིག་ཨིན་མས། ལྟེ་བ་གཞི་བཙུགས་དང་འབྲེལ་སྤྱི་ལོ་2023ལས་2030གི་འཐབ་ཇུས་འཆར་གཞི་འདི་ཡང་གསར་བཏོན་འབད་ནུག། ཏེ་འཆར་གཞི་དང་འཁྲིལ་བ་ཅིན་སང་ཕོད་ལས་སློབ་གྲྭ་དེ་ནང་མཐའ་འཁོར་དང་འབྲེལ་བའི་གཙུག་ལག་མཐོ་རིམ་གྱི་ཤེས་ཡོན་འགོ་བཙུགས་ནི་སྦེ་འདུག། ADR clinic, human dignity clinic, དེ་ལས་ social entrepreneurship clinic. ད་རེས་སློབ་གྲྭ་འདི་ནང་སློབ་སྦྱོང་གསུམ་འབད་ནི་ཡོད། ད་ལས་ཕར་མཐའ་འཁོར་དང་འབྲེལ་བའི་སློབ་སྦྱོང་འགོ་བཙུགས་པའི་སྒང་ལས་ཁྲིམས་དོན་དང་འབྲེལ་བའི་བསླབ་བྱ་དང་ལམ་སྟོན་དགོ་མི་ཐོན་པ་ཅིན་ལྟེ་བ་དང་མཐའ་འཁོར་དང་འབྲེལ་བའི་ཤེས་ཡོན་སྦྱང་མི་སློབ་ཕྲུག་ཚུ་གིས་ཞབས་ཏོག་ཚུ་བྱིན་ཚུགས། Give services to the people in need or the community in need ཨིན་མས། ད་རུང་འཆར་གཞི་དེ་ནང་ལུ་ད་རེས་ཁྲིམས་ཀྱི་སློབ་གྲྭ་དེ་ནང་སྤ་རོ་གི་གྲོས་འཛོམས་ཚོགས་འདུ་བཟུམ་སྦེ་རྒྱལ་སྤྱིའི་གནས་ཚད་དང་མཐུན་མི་མཐའ་འཁོར་གྱི་ཞལ་འཛོམས་འགོ་འདྲེན་འཐབ་ནི་ནང་གཙོ་རིམ་བཟུང་ནི་ཨིན་མས། ཞལ་འཛོམས་དེ་ཡང་ལོ་གཉིས་ཀྱི་བར་ན་ཚར་རེ་འགོ་འདྲེན་འཐབ་ནི་སྦེ་ཨིན་མས། Paro Forum is a 3 days conference ལགས། So we have ཉིནམ་གསུམ་གྱི་སྤ་རོ་གི་གྲོས་འཛོམས་དེ་ནང་འཛམ་གླིང་རྒྱལ་ཁབ་ཚུ་ནང་ལས་འབྲེལ་བ་ཡོད་པའི་ལས་སྡེ་ཚུ་གིས་གྲལ་ཁར་གཏོགས་དོ། ཏེ་གྲོས་འཛོམས་དེ་ནང་ལུ་སྲིད་བྱུས་བརྩམ་མི་དང་གནམ་གཤིས་མཁས་མཆོག་ན་གཞོན་དང་གཞུང་མིན་ལས་ཚོགས་ཚུ་ནང་ལཱ་འབད་མི་ཕྱིའི་འགོ་དཔོན་ཚུ་གིས་གནམ་གཤིས་ཀྱི་ཐད་ཁར་གྲོས་ཐག་བཅད་ནི་དང་འབྲུག་རྒྱལ་ཁབ་བཟུམ་གྱི་གཞན་མི་རྒྱལ་ཁབ་ཚུ་ལུ་གནམ་གཤིས་ཀྱི་དྲང་བདེན་ག་དེ་སྦེ་བྱིན་ནི་ཨིན་ན་གྲོས་འཛོམས་ནང་བསྟུན་གྲོས་འབད་དོ། Give climate justice to countries like Bhutan ལགས། ད་རུང་ལས་འགུལ་དེ་གིས་ཤེས་རིག་གི་སྤུས་ཚད་ཡར་དྲག་བཏང་ནི་དང་མཐའ་འཁོར་དང་ཁྲིམས་དོན་དེ་ལས་གནམ་གཤིས་དང་འབྲེལ་བའི་དྲང་བདེན་གྱི་ཞིབ་འཚོལ་ཚུ་ཡར་དྲག་བཏང་ནི་གི་དམིགས་གཏད་བསྐྱེདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ནང་འཁོད་དང་ལུང་ཕྱོགས་དེ་ལས་རྒྱལ་སྤྱིའི་མཉམ་འབྲེལ་པ་ཚུ་དང་གཅིག་ཁར་མཐུན་ལམ་ཡར་དྲག་བཏང་ཚུགས་ནི་ཨིན་མས། དེ་དང་གཅིག་ཁར་ལྟེ་བ་དེ་ཡུན་བརྟན་སྦེ་གནས་ཐབས་ལུ་ཁྲིམས་དོན་དང་སྲིད་བྱུས་ཀྱི་བསླབ་སྟོན་དང་ཞབས་ཏོག་ཚུ་བྱིན་ནི་སྦེ་འདུག། ཏེ་ལས་འགུལ་དེ་ཡང་ཀ་རུ་ན་དང་ཨེ་ཤི་ཡ་གཞི་ཚོགས་ཀྱིས་མ་དངུལ་རྒྱབ་སྐྱོར་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་དེ་ཕུརཔ་གིས་ཕུལཝ་ཨིན། འབྲུག་གི་ཞི་གཡོག་དཔྱད་ཡིག་དང་སྒྲིག་གཞི་དང་འཁྲིལ་བ་ཅིན་ཞི་གཡོགཔ་ཚུ་སྲིད་ལས་ཐ་དད་སྦེ་སྡོད་དགོ་ནི་དང་སྲིད་ཚོགས་ཀྱི་ཕྱོགས་སུ་གཏོགས་མ་ཆོགཔ་སྦེ་ཡོདཔ་ཨིན། དེ་འབདཝ་ལས་ཞི་གཡོགཔ་མང་ཤོས་ཅིག་གིས་བཙག་འཐུ་གི་མི་མང་རྩོད་བསྡུར་དང་འཛོམས་འདུ་ཚུ་ནང་གྲལ་ཁར་གཏོགས་ནི་ལས་འཛེམ་སྡོད་དོ་ཡོདཔ་ཨིན་མས། ཨིན་རུང་རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལ་བ་ཅིན་ཞི་གཡོགཔ་ཚུ་མི་མང་རྩོད་བསྡུར་དང་སྤྱིར་སྙོམས་འཛོམས་འདུ་ཚུ་ནང་འགྱོ་ཆོགཔ་ཨིན་མས། རྒྱལ་ཁབ་ནང་སྤྱི་ཚོགས་ཀྱི་བཙག་འཐུ་ཚུ་རན་དོ་ཡོད་མི་དང་བསྟུན་མི་ཚུ་གིས་དང་འདོད་ཅན་གྱི་འདེམས་ངོ་ཚུ་ཡིས་མི་མང་རྩོད་བསྡུར་དང་སྤྱིར་སྙོམས་འཛོམས་འདུ་ཚུ་ནང་གྲལ་ཁར་གཏོགས་ནི་སྦེ་ས་ལང་དོ་ཡོདཔ་ཨིན། ཨིན་རུང་དེ་བཟུམ་མའི་ལས་རིམ་ཚུ་ནང་གྲལ་ཁར་མ་གཏོགས་པར་སྡོད་མི་དེ་ཞི་གཡོགཔ་ཚུ་ཨིན་མས། ཏེ་འབྲུག་གི་ཞི་གཡོག་བཅའ་ཡིག་དང་སྒྲིག་གཞི་2018ཅན་མ་དང་འཁྲིལཝ་ད་ཞི་གཡོགཔ་ཅིག་གིས་སྲིད་ལས་ཐ་དད་སྦེ་སྡོད་ནི་དང་སྲིད་ཚོགས་ཀྱི་ཕྱོགས་སུ་གཏོགས་མི་ཆོགཔ་མ་ཚད་བཙག་འཐུའི་དོ་འགྲན་ནང་ལུ་བཅའ་མར་གཏོགས་མི་ཆོག་ཟེར་བཀོད་དེ་འདུག། ད་རུང་དེ་ནང་ཞི་གཡོགཔ་ཅིག་གིས་སྲིད་ཚོགས་ཅིག་དང་ཡང་ན་འཐུས་མི་ཅིག་ལུ་རྒྱབ་སྐྱོར་ཡང་ན་ལྡོག་ཕྱོགས་འབད་ནིའི་བརྡ་དོན་གང་རུང་སྤེལ་ནི་མི་འོང་ཟེར་ཨིན་མས། ཞི་གཡོགཔ་གི་བཅའ་ཁྲིམས་དང་སྒྲིག་གཞི་ལམ་ལུགས་དང་ཏེ་འགལཝ་བཟུམ་ཅིག་སྦེ་འགྱོཝ་མས་ལགས། དེ་བཟུམ་སྦེ་ནཱ་ལུ་བཅའ་མར་གཏོགས་ནི་འདི་ལགས། ཏེ་ཨིན་རུང་ཏེ་ང་བཅས་ད་ཞི་གཡོགཔ་ཆ་ཁྱབ་འདི་ཚུ་ཡང་ཚོགས་རྒྱན་101འབད་ནི་འདི་གིས་ཏེ་རྒྱལ་ཁབ་ཀྱི་གནས་སྟངས་དང་ལམ་ལུགས་འདི་ཚུ་ཏེ་སྲིད་དོན་ཚོགས་པ་དང་ཏེ་བཙག་འཐུ་ནང་ལུ་བཅའ་མར་གཏོགས་མི་འདི་ཚུ་གི་སྐོར་ལས་ལེགས་ཤོམ་སྦེ་མཁྱེན་དགོ་པ་ཅིན་དེ་བཟུམ་མའི་གི་ནང་ལུ་བཅའ་མར་གཏོགས་དགོཔ་འདི་ཡང་གནམ་མེད་ས་མེད་ཁག་ཆེ་དྲགས་ཅིག་སྦེ་འགྱོཝ་མས་ཟེར་ཞུ་ནི་ལགས། No, my opinion is while ང་རའི་བསམ་འཆར་འབད་བ་ཅིན་ཞི་གཡོགཔ་ཚུ་དེ་བཟུམ་མའི་འཛོམས་འདུ་ཚུ་ནང་འགྱོ་མི་ཆོག་ཟེར་བའི་ལམ་ལུགས་མེད་དེ་འབད་རུང་མི་ཚུ་གི་སྣང་བ་ལུ་ཞི་གཡོགཔ་ཚུ་དེ་བཟུམ་ནང་འགྱོ་མི་ཆོག་ཟེར་མནོ་སྡོདཔ་མས། Because you are vulnerable. ཚོགས་རྒྱན་བཙུགས་ནི་འདི་རང་རང་སོ་སོ་གི་འགན་ཁུར་ཨིན་མས། རང་རང་སོ་སོ་གི་དབང་ཚད་ཨིན་མས། རང་རང་སོ་སོ་གི་ཏེ་ཉམས་མྱོང་དང་འཁྲིལ་ཏེ་གིས་སྦེ་མི་ངོམ་འདི་ག་འདི་ལེགས་ཤོམ་འདུག་ག། འབྲུག་རྒྱལ་ཁབ་ལུ་ག་གིས་ཕན་ཐོགས་ནི་མས་ག། འདེམས་ངོ་གིས་ཏེ་མི་སེར་ཚུ་ལུ་ག་གིས་ཕན་ཐོགས་ནི་མས་ག། དེ་འདི་ལེགས་ཤོམ་སྦེ་དབྱེ་བ་དཔྱད་ཞིནམ་ལས་སྦེ་སྦེ་ང་བཅས་ར་གི་ཏེ་དབང་ཚད་འདི་ལག་ལེན་འཐབ་ཞིནམ་ལས་སྦེ་སྦེ་མི་ངོམ་ལེགས་ཤོམ་འདི་བཙག་འཐུ་འབད་ནི་གི་གོ་སྐབས་ཨིན་མས་ཟེར་ཞུ་ནི་ལགས། དེ་འབདཝ་ད་ལུ་ཏེ་གཞུང་གཡོགཔ་འདི་ཚུ་ཏེ་ཚོགས་རྒྱན་བཙུགསཔ་ད་ལུ་ཏེ་སྲིད་དོན་དང་གཅིག་ལུ་འབྲེལ་བ་འདུག་ཟེར་བའི་གི་ཏེ་བརྡ་ཅིག་མི་སྟོན་པས་ཟེར་ཞུ་ནི་ལགས། ཨིན་རུང་རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལ་བ་ཅིན་དེ་ཡང་ཁྲིམས་ལུགས་ཀྱི་གོ་བ་ད་ལོག་འགྱོ་འགྱོཝ་བཟུམ་ཅིག་འདུག་ཟེར་ཨིན་མས། འཛོམས་ནི་ག་ཅི་བཟུམ་སྦེ་བཅའ་མར་གཏོགས་མ་ཆོགཔ་སྨོ་ཟེར་བ་ཅིན་ད་པར་ཊི་ཚོགས་པ་ཁོང་ར་གིས་ཀེམ་པེན་འབད། དེ་ལས་ད་འདེམས་ངོ་འབད་བ་ཅིན་འདེམས་ངོ་ཁོ་ར་གིས་ཀེམ་པེན་འབད། དེ་ལས་ཕར་ཕོ་རམ་རེ་ཨོར་ག་ནའིཛ་འབད་འབད་བ་ཅིན་ད་ཨ་ནི་བཟུམ་ནང་འདི་བཅའ་མར་གཏོགས་མི་ཆོག་ཟེར་ང་བཅས་ཀྱིས་ཨ་ནེ་སྦེ་སླབ་ནི་ཡོད་ལགས། ཨིན་དེ་ར་འབད་རུང་ར་ད་ཨི་ལེག་ཤཱན་ཀོ་མི་ཤཱན་ཨོཕ་བྷུ་ཊཱན་གྱིས་ལགས་ཁོང་གིས་འགོ་འདྲེན་འཐབ་སྟེ་གིས་ཏེ་པབ་ལིཀ་ཌི་བེཊ་དེ་ལས་པབ་ལིཀ་ཕོ་རམ་སྦེ་ཨོར་ག་ནའིཛ་འབད་ནི་འདུག་པ་ལགས། ཨ་ནི་བཟུམ་ནང་འབད་བ་ཅིན་ཏེ་ཞི་གཡོགཔ་ར་འབད་རུང་ཏེ་དེ་ལུ་བཅའ་མར་གཏོགསཔ་ད་ལུ་ཁྱད་ར་མེད་ཞུ་ནི་ལགས། རྩ་ཁྲིམས་ཆེན་མོའི་ནང་ལུ་ཡང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་འཇོན་ཚད་དང་དྭངས་གསལ་འགན་འཁྲི་ལྡན་པའི་རྣམ་གཞག་གི་སྒོ་ལས་སྤྱི་འགན་སྒྲུབ་མི་རང་དབང་ཅན་དང་སྲིད་དོན་འབྲེལ་མེད་ཀྱི་ཞི་གཡོག་ཅིག་ཡར་དྲག་གཏང་ནི་དང་ངེས་གཏན་ཡོདཔ་བཟོ་དགོ་ཟེར་བཀོད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཤུལ་མའི་རྩིས་ལོ་ནང་ལས་འབྲུག་མི་ག་ར་ལུ་གསོ་བའི་ཞབས་ཏོག་ཚུ་ཅོག་འཐདཔ་སྦེ་ཐོབ་ཚུགས་ནི་ཨིན་མས། ཏེ་གསོ་བའི་ལྷན་ཁག་གིས་བཀོད་མི་ནང་ལོ་ལྔའི་འཆར་གཞི་13པའི་ནང་གསོ་བའི་ཞབས་ཏོག་ཚུ་འབྲུག་མི་ག་ར་གིས་འདྲ་མཉམ་སྦེ་ཐོབ་ཚུགསཔ་བཟོ་ནི་ནང་གཙོ་རིམ་བཟུང་འོང་ཟེར་བཤད་ཅི། གསོ་བའི་བློན་པོ་བདེ་ཆེན་དབང་མོ་གིས་ད་རེས་རྒྱལ་ཁབ་ནང་འབྲུག་མི་ག་ར་ལུ་གསོ་བའི་ཞབས་ཏོག་འདྲ་མཉམ་སྦེ་ཐོབ་མ་ཚུགས་པའི་སྟབས་མ་བདེཝ་ཡོདཔ་སྦེ་གསུངས་ཡི། ཨིན་རུང་གསོ་བའི་ཞབས་ཏོག་འདྲ་མཉམ་སྦེ་བྱིན་ནི་གི་དམིགས་གཏད་བསྐྱེད་མི་དེ་གིས་གསོ་བའི་ཞབས་ཏོག་ཚུ་བརྟན་ཏོག་ཏོ་སྦེ་ཐོབ་ཚུགསཔ་བཟོ་ནི་ནང་ལུ་ལྷན་ཐབས་བྱུང་ནི་ཨིན་མས། ད་རུང་གསོ་བའི་བློན་པོ་གིས་གསུངས་མི་ནང་འབྲུག་མི་རྒྱལ་ཁབ་ཀྱི་ས་གནས་ག་ཏེ་ར་སྡོད་རུང་ག་ར་ལུ་སྤུས་ཚད་ཡོད་པའི་གསོ་བའི་ཞབས་ཏོག་ཚུ་ཐོབ་ཚུགསཔ་སྦེ་བཟོ་འོང་ཟེར་ཨིན་མས། Health equity is something that we have been very འབྲུག་མི་ག་ར་ལུ་གསོ་བའི་ཞབས་ཏོག་འདྲ་མཉམ་སྦེ་ཐོབ་ཚུགསཔ་བཟོ་ནི་གི་རེ་བ་ཨིན། ཏེ་ད་རེས་མོ་ནད་དང་གཤག་བཅོས་ཚུ་གཙོ་བསྟེན་སྨན་ཁང་ཚུ་ནང་ལུ་མ་གཏོགས་གཙོ་བསྟེན་སྨན་ཁང་མེད་ས་ལས་ཕར་སྡོད་མི་ཚུ་ལུ་ཞབས་ཏོག་དེ་ཐོབ་མ་ཚུགས་པར་ཡོད། དེ་གིས་སྦེ་ཞབས་ཏོག་ཚུ་ག་ར་གིས་ཐོབ་ཚུགསཔ་སྦེ་བཟོ་དགོཔ་དེ་ཨིན། ཏེ་ད་རེས་སྨན་ཁང་ཚུ་ནང་ལས་ཕར་དྲུང་འཚོ་ལངམ་སྦེ་མེད་རུང་ཞབས་ཏོག་དེ་ལུང་ཕྱོགས་སྨན་ཁང་གཞི་བཙུགས་འབད་དེ་དེ་ནང་ལས་ཐོབ་ཚུགསཔ་སྦེ་བཟོ་ནི་ཨིན། What we did was we adopted a cluster model. ཏེ་གསོ་བའི་བློན་པོ་གིས་ཉེ་འདབས་རྫོང་ཁག་ཚུ་གི་དོན་ལས་མཉམ་བསྡོམས་ཀྱི་སྨན་ཁང་བདུན་དེ་ཅིག་ཡོདཔ་ད་དེ་ནང་ལས་གསོ་བའི་ཁྱད་ཆོས་ཚུ་གི་ཞབས་ཏོག་ཚུ་བྱིན་དོ་ཟེར་ཨིན་མས། ད་རུང་གསོ་བའི་ལྷན་ཁག་གིས་གསོ་བའི་ཞབས་ཏོག་ཚུ་ཡར་དྲག་གཏང་ནི་གི་འཆར་གཞི་ཡང་བརྩམ་དོ་ཡོདཔ་སྦེ་བཤད་ཅི། Equity, I think, going forward in the 13th 5-year plan will be a འཆར་གཞི་13པའི་ནང་གསོ་བའི་ཞབས་ཏོག་འདྲ་མཉམ་སྦེ་བཟོ་བའི་སྒང་ལས་དཔེར་ན་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཅིག་ལུ་ཞབས་ཏོག་ཐོབ་མི་ཚུ་ལོ་ན་ནང་ལུ་སྡོད་མི་ཚུ་ལུ་ཡང་ཐོབ་ཚུགསཔ་སྦེ་བཟོ་ནི་དེ་ཨིན། དེ་ཡང་ཁོང་གཉིས་ཆ་ར་འབྲུག་པའི་མི་སེར་འབདཝ་ལས་ཞབས་ཏོག་དེ་འདྲ་མཉམ་སྦེ་ར་ཐོབ་དགོཔ་འདུག། Carrying the future of this country, so they deserve the best of the care. ཏེ་ད་རུང་གསོ་བའི་ལྷན་ཁག་གིས་འབྲུག་མི་ག་ར་ལུ་གསོ་བའི་ཞབས་ཏོག་འདྲ་མཉམ་སྦེ་ཐོབ་ནི་གི་དོན་ལུ་གཙོ་རིམ་གྱི་ལས་རིམ་དང་གསོ་བའི་ལྟ་སྐོར་གྱི་ལས་རིམ་བཟུམ་གྱི་ཐབས་ལམ་ཚུ་ཡང་བཏོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལ་མ་གིས་སྙན་ཞུ་འབདཝ་ཨིན། དངུལ་རྩིས་ལྷན་ཁག་གིས་རྒྱལ་ཁབ་ནང་སྣུམ་འཁོར་ནང་འདྲེན་འབད་ནི་དེ་གནས་སྐབས་ཅིག་གི་དོན་ལས་བཀག་ཆ་འབད་དེ་ཡོད་མི་དེ་ད་རུང་ཟླཝ་དྲུག་གི་རིང་ཕར་འགྱངས་འབད་དེ་འདུག། ཏེ་ལྷན་ཁག་དེ་གིས་ཁྱབ་བསྒྲགས་ཅིག་བཏང་མི་དང་འཁྲིལཝ་ད་ན་ཧིང་སྤྱི་ཟླ་བརྒྱད་པའི་ནང་སྣུམ་འཁོར་ནང་འདྲེན་འབད་ནི་ལས་བཀག་ཆ་འབད་དེ་ཡོད་མི་དེ་ཞིབ་དཔྱད་ལེགས་ཤོམ་སྦེ་འབད་བའི་ཤུལ་མ་ཕར་འགྱངས་འབད་ནི་སྦེ་ཐག་བཅད་ཅི་ཟེར་ཨིན་མས། ཁྱབ་བསྒྲགས་དང་འཁྲིལཝ་ད་དེ་སྦེ་ཐག་བཅད་མི་དེ་ཡང་རྒྱལ་ཁབ་ནང་ཕྱི་དངུལ་གསོག་འཇོག་གི་གནས་སྟངས་ལུ་གཞི་བཞག་སྟེ་ཨིན་ཟེར་བཀོད་དེ་འདུག། ཏེ་འབྲུག་གི་རྩ་ཁྲིམས་ཆེན་མོའི་རྩ་ཚན་14པའི་དོན་ཚན་7པ་དང་འཁྲིལཝ་ད་ཕྱི་དངུལ་གསོག་འཇོག་དེ་ངེས་པར་དུ་ལོ་ངོ་གཅིག་ལས་མ་ཉུང་བའི་ཉེར་མཁོའི་ནང་འདྲེན་གྱི་རིན་གོང་བདག་འཛིན་ཚུགསཔ་སྦེ་རྒྱུན་སྐྱོང་འཐབ་དགོ་ཟེར་ཨིན་མས། ཨིན་རུང་དངུལ་ཀྲམ་ས་ཡ་ཕྱེད་དང་གཉིས་ཀྱི་འོག་འཇུག་འབད་མི་ཁག་ཆེ་བའི་སྣུམ་འཁོར་ཚུ་འབད་བ་ཅིན་ནང་འདྲེན་འབད་ཆོགཔ་སྦེ་ཨིན་མས། དེ་བཟུམ་སྦེ་གླ་འཁོར་དང་བཱསི་བཟུམ་གྱི་ལྟ་བཤལཔ་དང་མི་མང་སྐྱེལ་འདྲེན་གྱི་དོན་ལས་ལག་ལེན་འཐབ་ནི་ཨིན་མི་སྣུམ་འཁོར་ཚུ་ཡང་ནང་འདྲེན་འབད་ཆོག་ནི་ཨིན་མས། དངུལ་རྩིས་བློན་པོ་གིས་གསུངས་མི་ནང་ད་རེས་གཞུང་གི་ཁ་ཐུག་ལས་དགོས་མཁོ་མེད་པའི་ཅ་ཆས་ཚུ་ནང་འདྲེན་འབད་ནི་ལས་བཀག་ཆ་འབད་ནི་གི་འཆར་གཞི་མེད་ཟེར་ཨིན་མས། ཏེ་སྣུམ་འཁོར་ནང་འདྲེན་གྱི་བཀག་ཆ་འདི་དུས་ཅི་སྤྱི་ཟླ་8པ་ཚུན་ཚོད་ལག་ལེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། རྩི་རང་ལུ་གློག་མེ་ལུ་བརྟེན་པའི་གླ་འཁོར་བཏང་མི་ཚུ་རྫོང་ཁག་དེ་ནང་སྣུམ་འཁོར་གྱི་འཕྲུལ་རྟོག་བསྐྱར་གསོ་འབད་ས་མེད་ནི་དེ་གིས་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཨིན་རུང་ད་རེས་གྲམ་ཕུ་ལུ་སྣུམ་འཁོར་གཉིས་སྟབས་གཅིག་ཁར་འཕྲུལ་རྟོག་བསྐྱར་གསོ་འབད་སའི་འཕྲུལ་ཆས་བཙུགས་པའི་བསྒང་ར་ཡོདཔ་ལས་ལཱ་འདི་མཇུག་བསྡུ་བའི་བསྒང་ལས་ཁོང་གློག་མེ་ལུ་བརྟེན་པའི་སྣུམ་འཁོར་བཏང་མི་ཚུ་ལུ་ཕན་ཐོགས་ཚུགས་ནི་མས་ཟེར་བཤད་ཅི། ཏེ་ཁོང་གླ་འཁོར་བཏང་མི་ཚུ་གིས་སླབ་མི་ནང་འཕྲུལ་རྟོག་བསྐྱར་གསོ་འབད་ནི་གི་འཕྲུལ་ཆས་བཙུགས་ནི་གི་ལཱ་འདི་མགྱོགས་སུ་ཅིག་སྦེ་འབད་ནི་མེད་ནི་དེ་གིས་ཁོང་གི་ཚོང་ལཱ་ལུ་ཐོ་ཕོག་སྟེ་ཡོད་ཟེར་ཨིན་མས། རྩི་རང་ལུ་གློག་མེ་ལུ་བརྟེན་པའི་གླ་འཁོར་བཏང་མི་དང་པ་ཅིག་ཐུབ་ཆེན་རྡོ་རྗེ་ཨིནམ་ད་ཁོ་གི་གླ་འཁོར་འདི་ཡང་ན་ཧིང་ལོ་མཇུག་བསྡུ་ཁམས་ཅིག་ཁར་ལེན་ནུག། ཁོ་གིས་ད་ལྟོ་ཚུན་ཚོད་སྣུམ་འཁོར་གྱི་འཕྲུལ་རྟོག་འདི་ཁོ་རའི་ཁྱིམ་ནང་ལས་འཕྲུལ་ཆས་ཆུང་ཀུ་ཅིག་ཡོད་མི་འདི་གིས་བསྐྱར་གསོ་འབད་དེ་ཡོད་རུང་འཕྲུལ་ཆས་འདི་གིས་བསྐྱར་གསོ་འབད་བའི་གི་སྐབས་ལུ་དུས་ཚོད་ལེ་ཤ་འགོརཝ་མས་ཟེར་བཤད་ཅི། ད་ང་གིས་ཁྱིམ་ནང་ལས་རྐྱབ་དོ་ལགས། ད་ཁྱིམ་ནང་རྐྱབ་མི་པོརོབ་ལེམ་ག་ཅི་ཟེར་བ་ཅིན་གནམ་མེད་ས་མེད་སི་ལོ་སྦེ་ལགས། ད་ཨ་ནི་ལུ་ག་དེམ་ཅིག་འགོར་འོང་ཟེར་བ་ཅིན་ད་ངེའི་ཅཱརཇ་འདི་ཧེབ་ཅིག་10%ཧེ་བ་ཅིན་ད་17ཨ་ཝརསི་འགོར་འོང་ལགས་སར། ཏེ་17ཨ་ཝརསི་འདི་ད་ཞག་ཝན་ནའིཊ་ནང་ལུ་ཕུལ་འགྱོ་མི་ཚུགས་པས་ལགས་བེ་ཊི་རི་འདི་ལགས། ཏེ་ཨ་ནི་ཏེ་ནངས་པ་དྲོ་པ་འགྱོ་ནི་གི་ཐོ་ཕོགཔ་མས་ལགས། ད་གལ་སྲིད་ག་དེམ་ཅིག་ལགས་ཨ་ནི་འདི་ཅཱར་ཇིང་འདི་གྲུབ་ཚུགས་པ་ཅིན་ད་ང་བཅས་ཀྱིས་ཨ་ནི་35མི་ནིཊསི་ནང་ལུ་ཕུལ་འགྱོ་འོང་ལགས། 80%ཅཱརཇ་རྐྱབ་སྦེ་འགྱོ་འོང་ལགས། ཏེ་ད་རེས་ཁྲོམ་ཁ་ལུ་སྣུམ་འཁོར་གྱི་འཕྲུལ་རྟོག་བསྐྱར་གསོ་འབད་སའི་ཞབས་ཏོག་མེད་ནི་དེ་གིས་ཐུབ་ཆེན་དང་ཁོ་བཟུམ་སྦེ་གློག་མེ་ལུ་བརྟེན་པའི་གླ་འཁོར་བཏང་མི་ཁོ་གི་ཆ་རོགས་འདི་ཕྱི་རུ་ཆུ་ཚོད་6དེ་ཅིག་ལས་ར་ནངས་པ་གི་དོན་ལས་ཁྱིམ་ནང་ལུ་འཕྲུལ་རྟོག་བསྐྱར་གསོ་འབད་བར་འགྱོཝ་ཨིན་མས། དྲོ་པ་ཕར་ཁྱིམ་ནང་ལས་རྐྱབ་མི་དེ་གིས་ཉིནམ་གཅིག་ལང་ར་མི་ལང་པས། ཏེ་ཕྱི་རུ་ཨམ་ཅིག་ལུ་ལོག་ནཱ་ཁྱིམ་ནང་ལུ་ནཱ་འོང་སྦེ་རྐྱབ་དགོ་པས་ང་བཅས་ལུ། ཏེ་སྟབས་མ་བདེཝ་ལེ་ཤ་ཐོན་མས་ལགས། ཏེ་དུས་ནང་ཐོན་ཏེ་ལས་ང་བཅས་ལུ་ད་རུང་ལོན་སྤྲོད་དགོ་པས། ཏེ་ཟླཝ་གཅིག་ནང་ལུ་ང་བཅས་ཕྱི་རུ་འབད་བ་ཅིན་ཆུ་ཚོད་10ཚུན་ཚོད་ལཱ་འབད། ཧེ་མ་གི་ཨ་ནི་ང་བཅས་མ་ཁུ་གི་ག་རི་གི་འབད་བ་ཅིན་གླ་འཁོར་བཏང་མི་དེ། དེ་བཟུམ་སྦེ་ད་རུང་རྩི་རང་ལུ་སྣུམ་འཁོར་གྱི་འཕྲུལ་རྟོག་བསྐྱར་གསོ་འབད་ས་མེད་ནི་དེ་གིས་གཞན་མི་རྫོང་ཁག་ནང་ལས་འོང་མི་གླ་འཁོར་བཏང་མི་ཚུ་ལུ་ཡང་སྟབས་མ་བདེཝ་འབྱུང་དོ་ཡོདཔ་ཨིན་མས། དེ་གིས་སྦེ་ཕྱི་ལས་འོང་མི་གླ་འཁོར་ཚུ་འཕྲུལ་རྟོག་བསྐྱར་གསོ་འབད་ནི་གི་དོན་ལས་ཚོང་ཁང་དང་ཟ་ཁང་གི་ཇོ་བདག་ཚུ་ལུ་སླབ་སྟེ་ཁོང་འབད་ས་ལས་བསྐྱར་གསོ་འབདཝ་ཨིན་མས། བསྐྱར་གསོ་འབད་བའི་གི་སྐབས་སུ་ལུ་ཏེ་གློག་མེ་གི་ད་འཐུས་འདི་ཡང་མི་ལེན་པས་ལགས། ཏེ་ལ་ལུ་ཅིག་གིས་ཏེ་རང་གི་ངོ་མ་ཤེས་པའི་འབད་ནི་དེ་གིས་ཏེ་ཕར་དང་ཚུར་འགྱོ་སྦེ་འབདཝ་ད་ལུ་ཏེ་ནཱ་ས་གོ་ནང་ལྷོད་པའི་སྒང་ལས་ཏེ་བསྐྱར་གསོ་འབད་ས་གི་ས་གོ་མེད། ཏེ་ཕར་དང་ཚུར་ཏེ་རང་གི་ངོ་མ་ཤེས་མི་གི་མི་དང་གཅིག་ཁར་ལུ་ཏེ་འབད་སྦེ་འབདཝ་ད་ལུ་ད་དེ་ནང་ལུ་ད་གློག་མེ་གི་འཐུས་འདི་ད་སྤྲོད་ར་སྤྲོད་དགོ་པས་ཟེར་ཞུ་ནི་ལགས། སི་ཊེ་ཤཱན་འདི་ཡོདཔ་ཅིག་ད་ལོ་ཡང་ལང་དོ་ལགས། ད་ལཱ་འབད་བ་ཅིན་ཏེ་ཟླཝ་གཉིས་ཀྱིས་ལང་མི་འདུག་ལགས། ཨ་ནི་ཨ་ཙུམ་ཆུང་ཆུང་ཀུ་རྐྱབ་ནི་གི་ལགས། ཏེ་ཡང་ཏེ་གཞུང་གིས་ར་ངོས་ལེན་མ་འབད་ན་ཏེ་ཀོན་ཊེཀ་ཊར་གྱིས་ར་ཏེ་ཨ་ནི་ག་ཅི་ལོ་ཡང་མི་བཙོང་སྡོད་པས་ན། ཏེ་འབྲུག་རྒྱང་བསྒྲགས་ཀྱིས་གྲམ་ཕུ་ཁྲོམ་ཁར་འཕྲུལ་རྟོག་བསྐྱར་གསོ་གི་འཕྲུལ་ཆས་བཙུགས་མི་ཁག་འབགཔ་དང་གཅིག་ཁར་འགྲུལ་འཕྲིན་ནང་ལས་འབྲེལ་བ་འཐབ་པའི་གི་སྐབས་ལུ་ཁོ་གིས་ཁག་འབགཔ་གི་གན་རྒྱ་དང་འཁྲིལ་ལཱ་ག་ར་འབད་ས་དེ་ཡོད་རུང་ས་གོ་ནང་ལུ་རྩི་ནག་བཏང་དགོཔ་ཡོད་ཟེར་བཤད་ཅི། རྩི་ནག་བཏང་ནི་གི་ལཱ་འདི་ཡང་ད་རེས་ནངས་པ་ར་འབད་ནི་སྦེ་ཡོད་ཟེར་ཨིན་མས། དེ་དང་གཅིག་ཁར་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་གཅིག་ཁར་ཡང་འགྲུལ་འཕྲིན་ནང་འབྲེལ་བ་འཐབ་པའི་གི་སྐབས་ལུ་ཁོང་འགོ་དཔོན་ཚུ་གིས་གློག་མེ་དང་འབྲེལ་བའི་ལཱ་ཚུ་མ་གཏོགས་གཞན་མི་ལཱ་ག་ར་མཇུག་བསྡུ་སྟེ་ཡོདཔ་སྦེ་བཤད་ཅི། ད་རུང་དབང་འཛིན་གྱིས་ལཱ་ལྷག་ལུས་ཚུ་འཕྲལ་མགྱོགས་ར་མཇུག་བསྡུ་ཚུགས་ཟེར་ཨིནམ་ད་དེ་སྒང་ལས་བསྐྱར་གསོ་འབད་སའི་ཞབས་ཏོག་འདི་ག་ར་གིས་ཐོབ་ཚུགསཔ་སྦེ་བཟོ་འོང་ཟེར་ཨིན་མས། ཏེ་ད་རེས་རྩི་རང་ལུ་གློག་མེ་ལུ་བརྟེན་པའི་གླ་འཁོར་བཞི་ལས་བརྒལ་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། ཆུ་ཁ་རྫོང་ཁག་ནང་ལྟ་བཤལ་གོང་འཕེལ་བཏང་མི་དང་འབྲེལ་རྫོང་ཁག་དེ་ནང་གི་གཡུས་ཁ་ལས་ཕར་གྱི་མགྲོན་ཁྱིམ་ལྔ་ལུ་ལྟ་བཤལ་ལས་ཁུངས་ལས་ལག་ཁྱེར་ཚུ་ཐོབ་ཡོདཔ་ཨིན་མས། ཏེ་རྫོང་ཁག་དེ་ནང་གཡུས་ཁ་ལས་ཕར་མགྲོན་ཁྱིམ་འགོ་བཙུགས་མི་འདི་འགོ་དང་པ་ཨིན་མས། མགྲོན་ཁྱིམ་འདི་ཚུ་གིས་ལྟ་བཤལཔ་ཚུ་ལུ་སྡོད་ནི་གི་གདམ་ཁ་བྱིན་ཚུགས་པའི་ཁར་ས་གནས་ནང་གི་དཔལ་འབྱོར་ཡང་ཡར་དྲག་བཏང་ཚུགས་པའི་རེ་བ་འདུག། ལྟ་བཤལ་གོང་འཕེལ་གྱི་འཆར་གཞིའི་ཆ་ཤས་ཅིག་སྦེ་ཆུ་ཁ་རྫོང་ཁག་བདག་སྐྱོང་གིས་རྒེད་འོག་ཚུ་ནང་ལས་ཕར་གནམ་དགུན་སྒར་བཅའ་ས་དང་ལ་ཤལ་འགྱོ་ས་ལ་སོགས་པའི་ལྟ་བཤལ་པའི་ཞབས་ཏོག་ཚུ་འགོ་བཙུགས་ཡོདཔ་ཨིན་པས། དེ་བཟུམ་མའི་ཞབས་ཏོག་ཚུ་གིས་རྫོང་ཁག་འདི་ནང་ལྟ་བཤལཔ་མང་སུ་ཅིག་སྦེ་འོང་བའི་རེ་བ་བསྐྱེདཔ་ཨིན་པས། ལག་ཁྱེར་ཐོབ་སྟེ་ཡོད་མི་མགྱོན་ཁྱིམ་ཚུ་ཡང་ཤལ་མ་ཁ་དང་རྒྱབ་ཕྱོགས་རྒྱལ་ཐང་ནང་དང་བོང་སྒོ་གཡུས་ཚན་ཚུ་ནང་ཨིན་པས། རྒྱལ་ཐང་ནང་རྒེད་འོག་བཟུམ་ཅིག་འབད་བ་ཅིན་ལགས་ཏེ་རྒེད་འོག་ལས་ད་དུས་འབད་བ་ཅིན་ཆུ་ཚོད་8་དེ་ཅིག་འགོར་ཡི་ཟེར་ཞུ་ནི་ལགས། ད་དོ་ཚུན་ཚོད་ང་གིས་ད་ཧོམ་སི་ཊེ་ནང་ལུ་ཏེ་རྫོང་ཁག་ལས་འབྱོན་མི་འགོ་དཔོན་འདི་ཚུ་ཞུ་ནི་ལགས། ཏེ་ནཱ་ལས་ཕར་ར་འབད་རུང་རྫོང་ཁག་གི་དེ་ལས་ང་བཅས་ཕར་ཕྱི་ཁ་ལས་འབྱོན་མི་མགྱོནམ་འདི་ཚུ་ལུ་ཏེ་ང་བཅས་ཧོམ་སི་ཊེ་གི་ད་ང་རའི་གི་ཧོངས་ལས་ཕྱག་དང་ཕྱོགས་རིས་མེད་པར་ཕྱག་ཞུ་ནི་ཟེར་ཞུ་ནི། ད་ད་ཚུན་ཚོད་འདི་ང་གཡུས་ཁ་ལུ་ཏེ་ཧོམ་སི་ཊེ་ཟེར་མེད་ལགས། ཏེ་ཕྱི་ཁ་ལས་མགྱོནམ་བྱོནམ་ད་ཏེ་ཨ་ཙི་རེ་ཨ་ནི་ཞག་མ་ཏོག་ཅིག་ཏེ་ད་ཚུན་ཧོམ་སི་ཊེ་གི་ངོས་འཛིན་མ་འབད་ལགས། ཏེ་ད་ཊི་སི་བི་དང་ཏེ་རྫོང་ཁག་ཁ་ཐུག་ལས་ཏེ་ང་ལུ་ཨ་ནི་ཅིག་ཏེ་གོ་སྐབས་ཅིག་གནང་སྦེ་ཏེ་ད་རིས་འབདཝ་ད་ཏེ་ལག་ཁྱེར་ཅིག་ཐོབ་ཅི་ཟེར་ཞུ་དོ་ལགས། དེ་བཟུམ་མའི་ལས་རིམ་འགོ་བཙུགས་མི་དེ་གིས་གཡུས་ཁའི་མི་ཚུ་སེམས་ཤུགས་བྱིན་ཚུགས་པའི་རེ་བ་འདུག། ཧེ་མ་འདི་བཟུམ་གྱི་ལྟ་སྐོར་གནས་ཁྱིམ་ཟེར་མིན་ནུག། བི་ལེཇ་ཧོམ་སི་ཊེ་ཟེར་མི་འདི་ཡོད་ར་མེད་ལགས། ད་ཁོང་ལུ་དཔྱེ་བལྟ་སྟེ་གཞན་འདི་ཚུ་ཡང་ཏེ་ག་ར་གིས་ཏེ་རྩ་འགེངས་འབད་འོང་མནོ་སྟེ་ང་བཅས་ཀྱིས་ཏེ་ཁོང་ལུ་བློ་སྟོབས་ཅིག་ཐོབ་བཅུག་ནི་གི་ཏེ་མི་སྡེ་དཔལ་འབྱོར་གོང་འཕེལ་ཡར་རྒྱས་འགྱོ་ནི་གི་ཁོང་ལུ་འབབ་ཁུངས་སྦེ་བཟོ་ནི་གི་ཏེ་དམིགས་ཡུལ་ལུ་བསྐྱེད་དེ་ཏེ་ང་བཅས་ཀྱིས་གཡུས་ཚན་ནང་ལས་ཕར་སྡོད་ས་བཅའ་ས་མགྱོནམ་འདི་ཚུ་ག་ཏེ་ལས་འོང་བའི་བཞག་ས་ཅིག་ཏེ་ང་བཅས་དམིགས་ཡུལ་འདི་གུ་བསྐྱེད་དེ་འབདཝ་ཨིན། ཧེ་མ་ལྟ་བཤལ་ལས་ཁུངས་ལས་ལག་ཁྱེར་གྱི་དོན་ལུ་ཐོ་བཀོད་འབད་མི་མི་41ཐོན་ཡོདཔ་ཨིན་རུང་ད་རེས་ཁྱད་ཚད་ལྡན་མི་ལྔ་ལས་བརྒལ་མ་ཐོནམ་ཨིན་པས། གཞན་མི་ལེ་ཤ་ཅིག་གིས་ལག་ཁྱེར་ཐོབ་ནིའི་དོན་ལུ་ཞུ་བ་འབད་དོ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་ཆུ་ཁ་ལས་པ་སངས་རྡོ་རྗེ་གིས་བསྡུ་ལེན་འབད་མི་སྙན་ཞུ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབདཝ་ཨིན། རྒྱལ་ཁབ་ནང་མི་ཚུ་གིས་མེ་རླུང་བ་ཡོ་གེསི་འདི་བཞེས་སྒོ་འབད་ནི་གི་དོན་ལས་ལག་ལེན་འཐབ་དོ་ཡོད་རུང་རྩི་རང་ལུ་འབད་བ་ཅིན་གནས་སྟངས་འདི་སོ་སོ་ཅིག་སྦེ་ཐོན་ཏེ་འདུག། དེ་ཡང་ཞིང་ལཱ་འབད་མི་ཅིག་ཨིན་མི་སན་མཱན་སུ་བ་གིས་ཁོ་རའི་བྱ་གསོ་སྐྱོང་ཁང་འདི་ཚ་དྲོད་རན་ཏོག་ཏོ་སྦེ་བཞག་ནི་གི་དོན་ལས་མེ་རླུང་བ་ཡོ་གེསི་འདི་ལག་ལེན་འཐབ་དོ་ཡོདཔ་ཨིན་མས། སྐྱེས་ལོ་38ལང་མི་སན་མཱན་སུ་བ་གི་བྱ་གསོ་སྐྱོང་ཁང་ནང་བྱ་4000ལྷགཔ་ཅིག་ཡོདཔ་ཨིན་མས། ཏེ་ཁོ་གིས་དེ་བཟུམ་གྱི་བྱ་གསོ་སྐྱོང་ཁང་སྦོམ་འདི་འཛིན་སྐྱོང་འཐབ་ནི་ནང་ལཱ་ཁག་བཏང་དོ་ཡོདཔ་ད་དེ་ཡང་གློག་མེའི་ཁྲལ་སྦོམ་སྦེ་བཏབ་དགོ་ནི་དེ་གིས་ཨིན་མས། ཨིན་རུང་ན་ཧིང་སྤྱི་ཟླ་དྲུག་པའི་ནང་ལས་ཁོ་གིས་གསོ་སྐྱོང་ཁང་འདི་ཚ་དྲོད་རན་ཏོག་ཏོ་སྦེ་བཞག་ནི་གི་དོན་ལས་མེ་རླུང་བ་ཡོ་གེསི་ལག་ལེན་འཐབ་ནི་འགོ་བཙུགས་ནུག། ཏེ་ཁོ་གིས་མེ་རླུང་བ་ཡོ་གེསི་དེ་ཡང་ཁོ་རའི་ཕགཔ་གསོ་སྐྱོང་ཁང་ལས་ཐོན་པའི་ལུད་ཚུ་ལག་ལེན་འཐབ་སྟེ་བཏོན་དོ་ཡོདཔ་ཨིན་མས། ན་ཧིང་འབད་བ་ཅིན་ང་གིས་ཨ་ནི་ཝིན་ཊར་སི་ཛན་ནང་འདི་ཟླཝ་གཅིག་ནང་60000དེ་ཅིག་ཨ་ནི་བི་ཇི་ལི་གི་བིལ་ར་ཐོན་ཡི་པ་ལགས། ཨ་ནི་འབད་ནི་དེ་གིས་ཏེ་བ་ཡོ་གེསི་འགྱོ་བ་ཅིན་ཏེ་ཕགཔ་གི་དང་ནོར་གྱི་ཨ་ཝ་གི་ཨ་ནི་བསྡོམས་སྦེ་འགྱོ་བ་ཅིན་ཏེ་བི་ཇི་ལི་བིལ་ཉུངམ་སྦེ་ཨ་ནི་འགྱོ་བཅུག་པ་ཅིན་ང་བཅས་ཨ་ནི་བིལ་བཏབ་མི་ཏི་རུ་གི་འདི་སོ་སོ་ང་བཅས་ཀྱིས་ལཱ་འབད་ཚུགས་ནི་མས་ཟེར་མནོ་སྟེ། ཨིན་རུང་ཁོ་གི་བྱ་གསོ་སྐྱོང་ཁང་འདི་སྦོམ་འབདཝ་ལས་ད་རེས་གནམ་དགུན་བྱི་ཅུང་ཚུ་ཚ་དྲོད་རན་ཏོག་ཏོ་སྦེ་བཞག་ནི་གི་དོན་ལས་གློག་མེ་ལག་ལེན་འཐབ་དགོཔ་ཐོན་ནུག། ཏེ་བྱི་ཅུང་ཚུ་ཕོ་ལེགས་ཤོམ་སྦེ་བཞག་ནི་དང་མ་ཤི་བར་བཞག་ནི་གི་དོན་ལས་བྱ་གསོ་སྐྱོང་ཁང་ཚུ་ཚ་དྲོད་རན་ཏོག་ཏོ་སྦེ་བཞག་དགོཔ་ཁག་ཆེཝ་ཨིན་མས། བྱ་ཨ་ནི་ཆུང་ཀུ་ལུ་འབད་བ་ཅིན་ཏེ་ཨ་ནི་30 32ཚུན་ཚོད་ཨིན་པས་པ། ཏེ་ཨ་ནི་འདྲེ་འདི་དེ་འབདཝ་ད་ཨ་ནི་ཝིན་ཊར་ནང་ལས་མ་པ་ལས་འབད་མ་ཚུགས་པ་ཅིན་དེ་ལས་ཏེ་ཨ་ནི་བི་ཇི་ལི་བིལ་གྱི་ཨ་ནི་ཧི་ཊར་ར་ཨ་ནི་ཡུསི་འབད་དགོཔ་ཐོནམ་མས། དེ་ལས་ཨ་ནི་སྦོམ་ཨ་ནི་གོང་དུ་འབད་མི་བྱམོ་འབད་བ་ཅིན་ཏེ་ཨ་ནི་18 20ཚུན་ཚོད་ཨིན་མས། ཨ་ནི་ཏེ་ཨ་ནི་འབད་ཚུགས་པས་པ། ཏེ་སན་མཱན་དང་ཁོ་རའི་བཟའ་ཚང་ཚུ་གིས་བཞེས་སྒོ་འབད་ནི་དང་ནོར་གྱི་ཆང་བཙོ་ནི་གི་དོན་ལས་བ་ཡོ་གེསི་དེ་ར་ལག་ལེན་འཐབ་དོ་ཡོདཔ་ལས་ད་རིམ་བཞིན་དུ་དངུལ་ཀྲམ་40000དེ་རེ་གསོག་འཇོག་འབད་ཚུགས་ཏེ་འདུག། ད་རུང་སན་མཱན་གྱིས་ཤུལ་མའི་ཟླཝ་ཚུ་ནང་ལས་མེ་རླུང་བ་ཡོ་གེསི་དེ་ཕགཔ་གསོ་སྐྱོང་ཁང་དྲོད་བལྟ་ནི་གི་དོན་ལས་ཡང་ལག་ལེན་འཐབ་ནི་སྦེ་འདུག། དེ་བཟུམ་སྦེ་ཁོ་གིས་བ་ཡོ་གེསི་དེ་མེ་རླུང་བྱ་རྫིང་ནང་ཡང་ལག་ལེན་འཐབ་ནི་གི་འཆར་གཞི་ཡོདཔ་ཨིན་མས། གེསི་ཕི་ལབ་འབད་ནི་ལུ་ཨ་ནི་བཟུམ་ཨ་ནི་ཀམ་པེ་སར་མེ་ཤིན་འདི་ཚུ་ཏེ་གཞུང་གིས་ཞབས་ཕྱི་གནང་བ་ཅིན་ང་བཅས་ཀྱིས་ཉོ་ད་དོ་རུང་འབད་མི་ཚུགས་པས། ཏི་རུ་གིས་ལང་མ་ཚུགས་པས། ཨ་ནི་འབདཝ་ད་ཏེ་གཞུང་གིས་ཞབས་ཕྱི་གནང་ཚུགས་པ་ཅིན་ཏེ་སྦོམ་སྦེ་རྐྱབ་སྦེ་དེ་ལས་གེསི་ཡང་ཕི་ལབ་འབད་སྦེ་ཏེ་བཀྲམ་སྤེལ་འབད་ནི་གི་ཏེ་རྩི་རང་རྫོང་ཁག་ནང་ལངམ་སྦེ་འགྱོ་ཚུགས་པ་ཅིན། ཏེ་སན་མཱན་སུ་བ་བཟུམ་སྦེ་ཐབས་ཤེས་ཚུ་བཏོན་མི་དེ་གིས་འབྲུག་རྒྱལ་ཁབ་འདི་ནུས་ཤུགས་དང་ལྡན་པའི་རྒྱལ་ཁབ་སྦེ་བཟོ་ནི་དང་ཁོ་བཟུམ་སྦེ་ཞིང་ལཱ་འབད་མི་ཚུ་ལུ་འོང་འབབ་ཚུ་བཟོ་ནི་ནང་ལྷན་ཐབས་འབྱུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གིས་བསྡུ་ལེན་འབད་མི་གནས་ཚུལ་འདི་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། ད་རེས་ཀྱི་བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། ཤུལ་མའི་བདུན་ཕྲག་ནང་ལས་རིམ་འདི་ལོག་སྟེ་ར་ཕུལཝ་དང་གཅིག་ཁར་སྐུ་གཟུགས་བཟང་པོ་སྦེ་མཇལ་གེ། བཀའ་དྲིན་ཆེ། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དོན་ཚན་24པའི་དགོངས་དོན་དང་འཁྲིལ་ཐིམ་ཕུག་བ་བི་ས་ལུ་ཐོ་བཀོད་འབད་ཡོད་པའི་བཟོ་སྐྲུན་གོང་འཕེལ་བཀོད་ཚོགས་ཀྱི་ཆོག་ཐམ་ཨང་8601ཅན་མ་ཆགས་མི་ཨེམ་བི་བིལ་ཌར་དང་ཐིམ་ཕུག་ལུ་ཡོད་པའི་ཆོག་ཐམ་ཨང་610101ཅན་མ་ཆགས་མི་ཌའི་མོནཌ་བཟོ་སྐྲུན་སྒེར་སྡེ་ཚད་འཛིན་དེ་ལས་ཐིམ་ཕུག་ཁྲོམ་ལུ་ཡོད་པའི་བཟོ་སྐྲུན་གོང་འཕེལ་བཀོད་ཚོགས་ཀྱི་ཆོག་ཐམ་ཨང་6417ཅན་མ་ཆགས་མི་ཁེངས་རིགས་རྣམ་གསུམ་ཚུ་དེ་འཕྲོ་ལས་ཆོག་ཐམ་དེ་གི་ཐོག་ལུ་ཚོང་ལཱ་ནང་བཅའ་མར་གཏོགས་མི་ཆོག་ཟེར་ཨིན་མས། ཁྱབ་བསྒྲགས་འདི་ཡང་ཁྲིམས་ཀྱི་བྱ་སྒོའི་རིམ་པ་ཚུ་མཇུག་མ་བསྡུ་ཚུན་ཨིནམ་ད་གལ་སྲིད་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དོན་ཚན་113པའི་དགོངས་དོན་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། མ་ངེའི་བུ་འདི་སེམས་དགའ་དགའ་ར་འདྲཝ་སྦེ་སྡོད་ནུག་སྟེ། བུ་བུ་དང་ང་རྩེདམོ་རྩེ་གེ་སྨོ། བུ་བུ་གི་རྐངམ་མཛུབ་མོ་ཆུང་ཀུ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་ལགཔ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་མིག་ཏོ་ག་ཏེ་ཨིན་ན། ཨ་ནཱ་འདུག། བུ་བུ་དཔེ་ཆ་ལྷབ་གེ། བུ་བུ་གིས་འབད་བ་ཅིན་ཨ་ནི་ག་ཅི་སྨོ། བྱི་ལི། མེའོ། ཨིན། ཨ་ནི་འདི་བྱི་ལི་ཨིན། མེའོ། ཁྱོད་ཀྱིས་འབད་བ་ཅིན་ཨ་ནི་ག་ཅི་སྨོ། ལྒང་ཕུག་ཧིམ། ཨིན། ལྒང་ཕུག་ཧིམ་སྦོམ་ཅིག་ཨིན་མས་ཏེ། ཏེ་ཨ་ནི་ག་ཅི་མས། ཕུགཔ། ཨོམ། བུ་བུ་ལྟོཝ་མ་བཀྱེས་ག། ཤོག། ཨོམ་འཐུང་པར་འགྱོ་གེ། ཨ་ནི་ག་གིས་ལྷབ་ནི་སྨོ། དབྱངས་ཅན་གྱི་ཨའི་འདི་ཨོམ་ཕོརཔ་གང་བླུགས་སྦེ་འབྲས་ཆང་བཅུག་ནིའི་དོན་ལུ་ཨོམ་འདི་ཅོག་ཙེ་ཅིག་གུ་བཀལ་བཞག་སྦེ་མོ་ར་ལོག་སྟེ་ལཱ་གཞན་མི་ཅིག་འབད་སྡོད་ནུག། དེ་སྒང་མོ་གི་ཁྱིམ་ནང་ལུ་བྱི་ལི་ཅིག་ཡོད་ཟེར་མ་མནོ་བས། དེམ་ཅིག་གི་བར་ན་བྱི་ལི་གིས་ཕོརཔ་ནང་བླུགས་བཞག་མི་ཨོམ་འདི་མཐོངམ་ཅིག་དེ་འཕྲོ་ལས་དགའ་ཐོབ་རྐྱབ་སྟེ་ཨོམ་འདི་འཐུངམ་ཅིག་བྱི་ལི་འདི་གིས་ལྕེ་ཤུགས་བཏངམ་མ་ཚད་ཨོམ་འདི་ཡང་འབོ་བཏང་ད་ནུག། ད་ད་བུ་བུ་ཁྱོད་ཀྱིས་ལེགས་ཤོམ་སྦེ་ལྷབ་སྟེ། ཨ་ལུ་དང་གཅིག་ཁར་དཔེ་ཆ་ལྷབ་ནི་འགོ་བཙུགས་ནི་ལུ་ཧ་ཅི་མེད། ཨ་ལུ་དང་གཅིག་ཁར་བློ་སླབ་ནི་དང་དཔེ་ཆ་ལྷབ་པའི་སྐབས་ཨ་ལུའི་ཀླད་པའི་ནང་འབྲེལ་བ་གོང་འཕེལ་བཏངམ་ཨིན། ཁོང་ཚུ་གིས་སྐད་གོ་མི་འདི་ལག་རྩེད་རྐྱབ་ཞིནམ་ལས་ཁྱོད་ཀྱིས་འདུ་ཤེས་མ་འདྲཝ་སྟོན་མི་ཚུ་ཧ་གོཝ་ཨིན། དེ་བཟུམ་མའི་འབྲེལ་བ་ལས་བརྟེན་ཁ་སྐད་དང་ཤེས་ཡོན་རྣམ་འགྱུར་དང་ཚོར་བ་ཚུ་གོང་འཕེལ་བཏང་སྟེ་ཤུལ་ལས་སློབ་གྲྭ་དང་མི་ཚེ་ནང་ཕན་ཐོགས་སྦོམ་ཡོདཔ་ཨིན། རང་གི་ཨ་ལུའི་མ་འོངས་པའི་མི་ཚེ་འདི་ག་དེ་སྦེ་བཟོ་ནི་ཨིན་ན་རང་གི་ལག་པར་ཡོདཔ་ཨིན་ཟེར་ཞུ་ནི་ཨིན། འབྲུག་མཁའ་འགྲུལ་ལས་འཛིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་སུཝིཕཊ་ཌི་ཛའིར་མོ་ཌེལ་2010དང་ཊོ་ཡོ་ཊ་ཧའི་ལགསི་མོ་ཌེལ་2004། ཊོ་ཡོ་ཊ་ཧའི་ལགསི་མོ་ཌེལ་2008། ཊོ་ཡོ་ཊ་ཨི་ནོ་ཝ་མོ་ཌེལ་2006། བེལཊ་ལོ་ཌར་ལག་ལེན་འཐབ་བཏུབ་མི་ཅིག་དང་མ་བཏུབ་མི་ཅིག། དེ་ལས་པེ་སེན་ཇར་སི་ཊེཔ་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་མས། ཏེ་རིན་བསྡུར་འདི་སྤ་རོ་རྒྱལ་སྤྱིའི་གནམ་གྲུ་ཐང་གི་བཞེས་སྒོ་སྐྱེལ་འདྲེན་གྱི་ས་ཁོངས་ནང་ལུ་སྦེ་སྤྱི་ཟླ་གསུམ་པའི་གི་སྤྱི་ཚེས་3་དྲོ་པ་ཆུ་ཚོད་10:30ལུ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་མས། ཁ་ཚིག་གན་ཡིག་ཚུ་ཡོངས་འབྲེལ་འཆར་སྒོ་www.drukair.com.bt ནང་ལུ་ཡོདཔ་ད་ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་77778455དང་17632569ནང་ལུ་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་ཡེ་ཤེས་དོན་གྲུབ@drukair.com.bt དང་norbu_gyaltsen@drukair.com.bt ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་ཨི་ལེག་ཊོ་ནིག་སེམ་སུང་བྷུ་ཊཱན་གྱིས་འབྲེལ་ཡོད་ཡོངས་ལུ་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གེ་ལེག་སི་S23 S23 པ་ལཱསི་དེ་ལས་S23ཨལ་ཊ་ཚུ་བཀྲ་ཤིས་འགྲུལ་འཕྲིན་གྱི་ཚོང་འབྲེལ་ཞབས་ཏོག་ལྟེ་བ་དང་ངོས་འཛིན་ཅན་གྱི་བཀྲ་ཤིས་འགྲུལ་འཕྲིན་བཙོང་མི་ཚུ་ལས་ཐོབ་ཚུགས་ཟེར་མས། གོང་གི་འགྲུལ་འཕྲིན་བཞེས་མི་ཚུ་གིས་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་11070MB ཐོབ་ནི་ཨིནམ་མ་ཚད་ལོ་ངོ་གཅིག་གི་ཝ་རན་ཊི་ཡོད་ཟེར་མས། ཚོང་མགྲོན་པ་ཚུ་གིས་འགྲུལ་འཕྲིན་གསརཔ་ལག་ལེན་འཐབ་ནི་དང་གཞན་མི་ཁེ་ཏི་ཐོབ་ཐབས་ལུ་བརྩོན་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་7700དང་ཡང་ཅིན་བཀྲ་ཤིས་འགྲུལ་འཕྲིན་ཚད་དང་བཀྲ་ཤིས་ཨི་ལེག་ཊོ་ནིགསི་གི་མི་སྡེའི་བརྡ་བརྒྱུད་ནང་ལུ་འབྲེལ་བ་འཐབ་གནང་ཟེར་མས། དབང་འདུས་ཕོ་བྲང་རྫོང་ཁག་20རྒེད་འོག་ཨི་དགེ་ལེགས་ཁ་ལས་སྐྱེས་ལོ་26ལང་མི་ངོམ་ཀུན་པོ་རྡོ་རྗེ་འདི་ཕུན་ཚོགས་གླིང་ལས་སྦེ་ག་སོང་མེདཔ་བྱང་ཡིབ་ལས་མི་ངོམ་འདི་ག་གིས་ར་མཐོང་སྟེ་འབད་རུང་ཁོ་རའི་ཨ་པ་ཕུརཔ་རྡོ་རྗེ་དང་གཅིག་ཁར་7767587གྱི་ནང་ལུ་འབྲེལ་བ་འཐབ་ནི་དང་ཡང་ན་ཉེ་འདབས་ཀྱི་ཁྲིམས་སྲུང་འགག་སྡེ་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཞུ་བ་འབདཝ་ཨིན་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་རྗེ་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་གསུམ་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25འི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྭཱ་ཧཱ། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་ཕྱི་རུ་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ལོ་ལྟར་ཉིནམ་གསུམ་གྱི་སྤུ་ན་ཁ་རྒྱལ་ཡོངས་སྒྲོམ་ཆེན་འདི་ཏེ་ད་རིས་ལས་མི་མང་ལུ་མཇལ་ཁ་གནང་ནི་འགོ་བཙུགས་ནུག། འབྲུག་རྒྱལ་ཁབ་ཀྱི་མཚན་གནས་འདི་རྩ་མེད་བཏང་ནི་གི་དམིགས་གཏད་ཚར་གཉིས་ཆ་ར་བསྐྱེད་དེ་ཡོདཔ་ཨིན་རུང་ཏེ་ཚར་གཉིས་བསྐྱེད་དེ་ཡོདཔ་ཨིན་རུང་གཉིས་ཆ་ར་གྲུབ་མ་ཚུགས་པས། བེང་ཀོག་ལུ་འབྲུག་པའི་ཀྲི་ཀེཊ་སྡེ་ཚན་གྱིས་ད་རིས་རྩེད་འགྲན་ཁག་གཉིས་པ་འདི་ཡང་ཨི་རན་ལས་ཕམ་སོཔ་ཨིན་མས། ད་གནས་ཚུལ་ཁ་གསལ། ལོ་ལྟར་ཉིནམ་གསུམ་གྱི་སྤུ་ན་ཁ་རྒྱལ་ཡོངས་སྒྲོམ་ཆེན་འདི་ད་རིས་ལས་མི་མང་ལུ་མཇལ་ཁ་གནང་ནི་འགོ་བཙུགས་ཏེ་ཡོདཔ་ད་ཏེ་སྒྲོམ་ཆེན་འདི་ཡང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་དབུ་བཞུགས་གནང་དོ་ཡོདཔ་ཨིན་མས། ཏེ་སྒྲོམ་ཆེན་འདི་འདས་པའི་ལོ་གསུམ་གྱི་རིང་མི་མང་ལུ་མཇལ་ཁ་མེད་དེ་འབད་རུང་ཏེ་དུས་ཅི་ལས་ལོ་འདི་ར་མི་མང་ལུ་མཇལ་ཁ་གནང་ནུག། ཏེ་དེ་གིས་སྦེ་ད་རིས་སྤུ་ན་ཁ་རྫོང་གི་རྡོ་ཆེན་ནང་སྒྲོམ་ཆེན་མཇལ་མི་ལྟ་བཤལཔ་རྩིས་ཏེ་མི་སྟོང་ཕྲག་ལས་བཅད་དེ་འཛོམས་ཡོདཔ་ཨིན་མས། ཏེ་ལོ་ལྟར་སྤུ་ན་ཁ་རྒྱལ་ཡོངས་སྒྲོམ་ཆེན་འདི་ཡང་གནངས་ཚེ་གཟའ་ལྷགཔ་ལུ་ཏེ་ནུབ་ཕྱོགས་ཤར་ཏེ་གྲོལ་གནང་ནི་ཨིན་མས། སྤྱི་ལོ་2019གི་གསོ་བའི་ཞིབ་འཇུག་དང་འཁྲིལ་བ་ཅིན་ཏེ་འབྲུག་མི་ཚུ་གིས་ཤིང་འབྲས་དང་ཚོད་བསྲེ་མང་སུ་ཟ་དགོཔ་ཡོདཔ་ཨིན་མས། ཏེ་དེ་ཡང་ཉིནམ་གཅིག་ནང་ཤིང་འབྲས་དང་ཚོད་བསྲེ་ཚར་གསུམ་ལས་ལྷག་སྟེ་སྦེ་ཏེ་ཟ་དགོཔ་སྦེ་བཀོད་ནུག། ཏེ་གསོ་བའི་ལྷན་ཁག་གིས་སླབ་མི་ནང་གཟུགས་ཁམས་འཕྲོད་བསྟེན་དང་ལྡནམ་སྦེ་བཞག་དགོ་པ་ཅིན་ཏེ་ཉིནམ་གཅིག་ནང་ལུ་ཤིང་འབྲས་དང་ཚོད་བསྲེ་གི་རིགས་ཉུང་ཤོས་ར་ཚར་ལྔ་དེ་ཅིག་ཟ་དགོཔ་སྦེ་ཡོད་རུང་ཏེ་འབྲུག་མི་མང་ཤོས་ཅིག་གིས་ར་མི་ཤེས་པས་ཟེར་ཨིན་མས། གསོ་བའི་ལྷན་ཁག་དང་འཁྲིལཝ་ད་ཉིནམ་གཅིག་ནང་ལུ་ཤིང་འབྲས་དང་ཚོད་བསྲེ་ཚར་ལྔ་དེ་ཅིག་ཟ་མི་དེ་གིས་མི་གི་གཟུགས་ཁར་ལུ་དོན་ཧིང་དང་ཀེན་སར་གུ་རམ་གྱི་ནད་གཞི་ཐོབ་ནི་གི་ཉེན་ཁ་དེ་མར་ཕབ་འབད་ཚུགས་ནི་ཨིནམ་མ་ཚད་བུང་བཏང་ནི་དང་ལེན་ནི་ནང་ལུ་ཡང་སྟབས་མ་བདེཝ་མི་འཐོན་ཟེར་ཨིན་མས། དེ་ཡང་ཤིང་འབྲས་དང་ཚོད་བསྲེ་ཟ་མི་དེ་གིས་མི་ཚུ་གི་གཟུགས་ཁར་ལུ་ཟས་བཅུད་ཐོབ་ཚུགས་ཟེར་བཤད་ཅི། ཏེ་ཞིབ་འཇུག་དང་འཁྲིལ་བ་ཅིན་འབྲུག་མི་སྤྱིར་བཏང་གིས་ཉིནམ་གཅིག་ནང་ལུ་ཤིང་འབྲས་དང་ཚོད་བསྲེ་ཚར་གསུམ་ལས་བརྒལ་ཟ་དོ་མེདཔ་སྦེ་ཨིན་མས། Fruits and vegetable five ཟ་དགོཔ་འདི་མི་ཤེས་ལགས། དེ་འབདཝ་ད་ག་སི་ཀུལ་འགྱོཝ་ད་six and seven འདི་དམ་པ་སྦེ་ལགས། Then ག་ཅི་སླབ་ག་ནཱ་སྡོདཔ་ད་འདི་ཐེངས་ཐེངས་ཟ་བས་ལགས། ཐེངས་ཐེངས་ཟ་ནི་མེད་ལགས། ཨིན་རུང་ཤིང་འབྲས་དང་ཚོད་བསྲེ་ཚད་ལས་བརྒལ་ཟ་རུང་དེ་གིས་ཕན་ཐོགས་མེདཔ་སྦེ་ཨིན་མས། དེ་བཟུམ་སྦེ་མི་ཚུ་གིས་ཡང་ཉིནམ་རན་ཆད་མེད་པར་ཤིང་འབྲས་དང་ཚོད་བསྲེ་ཉོ་ནི་དེ་ཟད་འགྲོ་ཅིག་སྦེ་ཟེར་བཤད་ཅི། ཨ་པ་སྨན་པ་འབད་ནི་དེ་གིས་ལགས་ཧེ་མ་ལས་ར་ཤེས་ལགས་ཤེས་ནི་འདི། དེ་འབདཝ་ད་ད་ཟད་འགྲོ་མང་མི་ག་ལས་སྨོ་ལགས། ང་བཅས་ཀྱིས་ད་འབད་མི་ཚུགས་པས་ལགས། ཨ་ནི་ཤིང་འབྲས་དེ་གོང་ཚད་འབད་རུང་གནམ་མེད་ས་མེད་གོང་ཚད་མཐོ་བས་ལགས། ད་ཨ་ནི་འབད་ནི་དེ་གིས་འབད་མི་ཚུགས་པས། ཨིན་རུང་ལགས་ད་ཨ་ལུ་ཆུང་ཀུ་ཡོད་པའི་སྒང་ལས་ལགས་ང་བཅས་ཀྱིས་ད་ཧབ་ཏ་གཅིག་ནང་ལུ་ལགས་བདུན་ཕྲག་གཅིག་ནང་ལུ་ཏེ་ད་ཚར་བཞི་ལྔ་དེ་ཅིག་འདི་ཉིནམ་ལྔ་དེ་ཅིག་འདི་ཨ་ནི་ང་བཅས་བྱིན་ནི་ལགས་ཨ་ལུ་འདི་ཚུ་ལུ། Maka ita zali talam na dakpa nyung kumala ipan manga gila dung. ཤིང་འབྲས་དང་ཚོད་བསྲེ་ཚུ་ཟ་དགོ་མནོ་སྟེ་འབད་རུང་གཡུས་ཁ་ལུ་ལངམ་སྦེ་ཐོབ་མི་ཚུགས་པས། དེ་གིས་སྦེ་ང་བཅས་ཀྱིས་འདི་ཚུ་མང་སུ་ཅིག་གནམ་བྱཱར་ཤིང་འབྲས་དང་ཚོད་བསྲེ་ཐོན་པའི་དུས་ཚོད་ཁར་ཟ་དོ། དེ་མེན་པ་ཅིན་མང་ཤོས་ཅིག་ཀེ་བ་དེ་ར་ཟ་དོ། ཡ་ག་ཐ་ག་སོང་མེ་ཕ་ལ་ག་ཟལ་ན་ཡོང་ལ་ཟལ་ལི་ག། ཏེ་གསོ་བའི་ལྷན་ཁག་གིས་ཡང་ཤིང་འབྲས་དང་ཚོད་བསྲེ་ཚུ་ཟ་དགོཔ་ཁག་ཆེ་བའི་སྐོར་ལས་གོ་བརྡ་སྤྲོད་དོ་ཡོདཔ་ཨིན་མས། There is a rise in overweight. རྒྱལ་ཁབ་ནང་ལུ་གཟུགས་ཀྱི་ལྗིད་ཚད་དང་མཉམ་ཚད་ལས་བཏང་མི་གི་གྱངས་ཁ་དེ་ཡར་སེང་འགྱོ་ས་མཐོང་ཚུགས་པས། དེ་བཟུམ་སྦེ་ཞིབ་འཇུག་གི་སྐབས་ལུ་མི་རློབས་བརྒྱ་ཆ་33དེ་ཅིག་གཟུགས་ཀྱི་ལྗིད་ཚད་ཚད་ལས་བརྒལ་མི་དང་བརྒྱ་ཆ་11ཉམ་ཚད་ལས་བརྒལ་བཏང་མི་ཡོདཔ་སྦེ་ཐོན་ནུག། དེ་བཟུམ་སྦེ་ཁྲག་ཤུགས་དང་གུ་རམ་གྱི་ནད་ཐོབ་མི་དེ་ལས་དོན་ཧིང་དང་འབྲེལ་བའི་ནད་གཞི་ཐོབ་མི་དེ་ཁྱབ་ཆེཝ་སྦེ་འགྱོ་དེས། Cardiovascular diseases. ཏེ་གསོ་བའི་ལྷན་ཁག་གི་ཞིབ་འཇུག་ནང་ལུ་རྒྱལ་ཁབ་ནང་མི་ཤི་མི་བརྒྱ་ཆ་69དེ་འབུ་ནི་མེད་པའི་གི་ནད་གཞི་ལུ་བརྟེན་ཏེ་ཨིནམ་སྦེ་བཀོད་ནུག། ད་རུང་ཞིབ་འཇུག་ནང་ལུ་ཤིང་འབྲས་དང་ཚོད་བསྲེ་ལངམ་སྦེ་མ་བཟའ་མི་མི་བརྒྱ་ཆ་86ལུ་འབུ་ནད་མེད་པའི་གི་ནད་གཞི་ཐོབ་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་བདེ་བ་ཐང་གི་ཚོད་བསྲེ་བཙོང་སའི་གི་ས་གོ་དེ་ལོ་གསུམ་དེ་ཅིག་ནད་ཡམས་ལས་བརྟེན་སྒོ་བསྡམས་བཞག་དགོཔ་ཐོན་པའི་ཤུལ་ཏེ་ཧེ་མའི་གཟའ་ཟླཝ་ལུ་ལོག་སྟེ་སྒོ་ཕྱེ་ནུག། ཏེ་དེ་འབདཝ་ལས་བདེ་བ་ཐང་རྒེད་འོག་དང་ཉེ་འདབས་ཀྱི་རྒེད་འོག་ཚུ་གིས་ད་ལས་ཕར་ཚོད་བསྲེ་ཚུ་ཚོད་བསྲེ་གི་ཁྲོམ་གྱི་ས་གོ་དེ་ནང་ལུ་བཙོང་ཚུགས་ནི་ཨིན་མས། ཏེ་ནད་ཡམས་ཀྱི་དུས་ཚོད་ཁར་ཚོད་བསྲེ་བཙོང་སའི་གི་ས་གོ་དེ་ཡང་བསམ་གྲུབ་ལྗོངས་མཁར་ཁྲོམ་སྡེ་གི་གནས་སྐབས་ཀྱི་ཁྱིམ་རྐྱབ་མི་གི་ལས་མི་ཚུ་སྡོད་སའི་ཁྱིམ་སྦེ་ལག་ལེན་འཐབ་ནུག། བདེ་བ་ཐང་རྒེད་འོག་ནང་ལས་ཚེ་རིང་རྒྱལ་པོ་གིས་གཟའ་ཟླཝ་ཨ་རྟག་ར་དྲོ་པ་ཆུ་ཚོད་6དེ་ཅིག་ཁ་ལས་ཞིང་ཁ་ལུ་ཚོད་བསྲེ་ཚུ་བསྡུ་སྟེ་བཙོང་པར་འབགཔ་ཨིན་མས། ཏེ་ད་རེས་ཁོ་གིས་མེ་ཏོག་ཧོན་སུར་ཚུ་ཁྲོམ་ཁར་འབག་ནི་གི་དོན་ལས་གྲ་སྒྲིག་འབད་དེ་ཁོ་གི་ཨམ་སྲུ་གིས་ཁྲོམ་ཁར་འབག་འགྱོཝ་ཨིན་མས། མོ་གིས་མེ་ཏོག་ཧོན་སུར་ཚུ་དུས་ཡུན་ཆུ་ཚོད་ཕྱེད་དེ་ཅིག་འབག་འགྱོ་བའི་ཤུལ་བདེ་བ་ཐང་གཟའ་ཟླཝ་ཚོད་བསྲེ་བཙོང་ས་ལུ་ལྷོད་དོ་ཡོདཔ་ད་མོ་བཟུམ་སྦེ་གཞན་མི་ཉེ་འདབས་ཀྱི་གཡུས་ཚན་ཚུ་ནང་ལས་ཡང་སོ་ནམ་གྱི་ལཱ་འབད་མི་ཚུ་གིས་ཁོང་རའི་ཚོད་བསྲེ་ཚུ་འབག་འོངམ་ཨིན་མས། ཏེ་ཚོད་བསྲེ་ཁྲོམ་སྡེ་ནང་ལུ་ཚོད་བསྲེ་འབག་འོང་མི་ཚུ་གིས་དུས་ག་ནི་ཡང་སྤྲོད་མ་དགོ་པའི་ཁར་ཚོད་བསྲེ་ཚུ་ཧེ་མ་བཟུམ་སྦེ་རིལ་འགྱོ་བའི་ཚ་གྱང་ཚུ་ཡང་ལང་དགོཔ་མི་ཐོན་མས་ཟེར་བཤད་ཅི། ང་བཅས་ཚོད་བསྲེ་བཙོང་མ་ཚུགས་པར་ཚ་གྱང་ལང་སྟེ་སྡོད་ཡི། ཨིན་རུང་ད་རེས་བདེ་བ་ཐང་གི་ཚོད་བསྲེ་བཙོང་སའི་ས་གོ་དེ་ལོག་སྟེ་ར་ཕྱེ་ཡོདཔ་ལས་སེམས་དགའ་ཡི། ཏེ་ཚོད་བསྲེ་བཙོང་ས་མེད་པའི་སྒང་ལས་ཚོད་བསྲེ་ཚུ་བཙོང་མ་ཚུགས་པར་ལ་ལུ་ཅིག་ཞིང་ཁར་ར་རུལ། ལ་ལུ་ནོར་སེམས་ཅན་ཚུ་ལུ་བྱིན། ལ་ལུ་སྐམ་བཞག་པས། ནད་ཡམས་ཀྱི་དུས་ཚོད་ཁར་ཚོད་བསྲེ་བཙོང་ས་མེད་པར་ནང་སྡོད་ཡི། ཏེ་ཧེ་མའི་གཟའ་ཟླཝ་ལས་ཚོད་བསྲེ་བཙོང་ནི་འགོ་བཙུགསཔ་ཅིག་ར་ང་གིས་ཚོད་བསྲེ་བཙོང་སྟེ་འོང་འབབ་དངུལ་ཀྲམ་2500བཟོ་ཡི། ང་བཅས་ལུ་ཚོད་བསྲེ་ཀེ་ཇི་གང་དང་དོ་ལས་ཀྱི་མེད་རུང་ནཱ་ལུ་འབག་སྟེ་བཙོང་ཚུགས་པས། དེ་གིས་སྦེ་ཚོད་བསྲེ་བཙོང་སའི་ས་གོ་དེ་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་པས། ཏེ་ཚོད་བསྲེ་བཙོང་སའི་ས་གོ་མེད་པའི་སྐབས་ལུ་ཚོད་བསྲེ་ལ་ལུ་ཅིག་ནོར་སེམས་ཅན་ཚུ་ལུ་བྱིན། ལ་ལུ་ཚུ་མེདཔ་ཐལཝ་མས། ཚོད་བསྲེ་བཙོང་ནི་ནང་སོ་ནམ་གྱི་འགོ་དཔོན་ཚུ་གིས་ཡང་ཆ་རོགས་འབདཝ་མས། ལཱ་ར་འབད་ཚུགས་པ་ཅིན་ཁེབ་ས་འདི་འདུག། ཨིན་རུང་མི་ཚུ་གིས་ཚོད་བསྲེ་བཙོང་སའི་ས་གོ་ལ་ལུ་ཅིག་མེདཔ་ཐལ་ཏེ་ཡོདཔ་ལས་བཅོ་ཁ་རྐྱབ་དགོཔ་འདུག་ཟེར་བཤད་ཅི། ས་གོ་ལ་ལུ་ཅིག་མེདཔ་ཐལ་ཏེ་ཡོདཔ་ལས་འདི་ཚུ་ཉམས་བཅོས་འབད་དགོ་པས། ཏེ་ཉམས་བཅོས་ཀྱི་ལཱ་ཚུ་འབད་ད་པ་ཅིན་ང་བཅས་སེམས་དགའ་ནི་མས། ནཱ་ལུ་བཅོ་ཁ་རྐྱབ་དགོཔ་དུམ་གྲ་རེ་འདུག། ཏེ་ཆརཔ་རྐྱབ་པའི་སྐབས་ཆུ་ཟག་དོ་ཡོདཔ་ལས་འདི་ཚུ་ཉམས་བཅོས་འབད་ད་པ་ཅིན་ལེགས་ཤོམ་འོང་ནི་མས། ཏེ་བསམ་གྲུབ་ལྗོངས་མཁར་ཁྲོམ་སྡེ་དང་འཁྲིལཝ་ད་ཚོད་བསྲེ་ཁྲོམ་སྡེ་མགྱོགས་སུ་ཅིག་སྦེ་ཉམས་བཅོས་འབད་ནི་གི་འཆར་གཞི་བརྩམས་དོ་ཟེར་བཤད་ཅི། བདེ་བ་ཐང་ལུ་གཟའ་ཟླཝ་ཚོད་བསྲེ་བཙོང་སའི་ས་གོ་དེ་ཡང་སྤྱི་ལོ་2014ལུ་བསམ་གྲུབ་ལྗོངས་མཁར་ཁྲོམ་སྡེ་གིས་རྐྱབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་དེ་ཀུན་ལེགས་སྒྲོལམ་གིས་སྙན་ཞུ་ཕུལཝ་ཨིན། འབྲུག་རྒྱལ་ཁབ་ཀྱི་མཚན་ནད་མ་ལེ་རི་ཡ་དེ་སྤྱི་ལོ་2018དང་2021ལུ་རྩ་མེད་བཏང་ནི་གི་དམིགས་གཏད་ཚར་གཉིས་བསྐྱེད་དེ་ཡོདཔ་ཨིན་རུང་ཏེ་གཉིས་ཆ་ར་འགྲུབ་མ་ཚུགས་པས། དེ་ཡང་ན་ཧིང་རྒྱལ་ཁབ་ནང་མི་དགུ་ལུ་མཚན་ནད་ཐོབ་སྟེ་ཡོད་པའི་སྙན་ཞུ་འབད་དེ་ཡོདཔ་ལས་ཏེ་ད་རེས་ལྷན་ཁག་གིས་མཚན་ནད་དེ་ག་ཏེ་ལས་ཐོབ་ཡོདཔ་ཨིན་ན་བལྟ་དོ་ཡོདཔ་ཨིན་མས། ཏེ་དེ་གིས་སྦེ་གསོ་བའི་ལྷན་ཁག་གིས་དོ་རུང་ར་མཚན་ནད་དེ་སྤྱི་ལོ་2025ལས་རྩ་མེད་བཏང་ནི་གི་དམིགས་གཏད་བསྐྱེད་དེ་འདུག། ཏེ་གསོ་བའི་བློན་པོ་གིས་གསུངས་མི་ནང་མཚན་ནད་རྩ་མེད་བཏང་ནི་གི་དམིགས་གཏད་བསྐྱེད་མི་དེ་ལྷོ་ཁ་ཐུག་ལུ་ས་མཚམས་དང་འབྲེལ་བའི་དཀའ་ངལ་དང་ཏེ་གཞན་མི་ཅིག་འདི་ཏེ་དང་ཞག་ནད་ཡམས་འདི་གི་ཐོ་ཕོག་སྟེ་ཡོད་ཟེར་ཨིན་མས། གསོ་བའི་བློན་པོ་གིས་གསུངས་མི་ནང་མཚན་ནད་རྩ་མེད་བཏང་ནི་ཟེར་བའི་སྐབས་ནད་གཞི་དེ་མ་རྩ་ལས་ར་རྩ་མེད་བཏང་ནི་ལུ་མེན་པར་རྒྱལ་ཁབ་ནང་མི་སྡེ་ནང་ལས་མཚན་ནད་ཐོབ་ཡོད་པའི་སྙན་ཞུ་མེད་མི་ལུ་དགོངས་ཟེར་ཨིན་མས། དེ་གིས་སྦེ་འབྲུག་རྒྱལ་ཁབ་ཀྱིས་མཚན་ནད་རྩ་མེད་བཏང་ནི་གི་དམིགས་གཏད་དེ་འགྲུབ་ཚུགས་རུང་ཡང་ནད་གཞི་དེ་ཕྱིའི་རྒྱལ་ཁབ་ཚུ་ནང་ལས་འབག་འོང་ཟེར་ནི་ཨིན་མས། ད་རུང་བློན་པོ་གིས་གསུངས་མི་ནང་གསོ་བའི་འགོ་དཔོན་ཚུ་གིས་མཚན་ནད་ཐོབ་མི་གི་གནད་དོན་ཆ་མཉམ་ར་ཞིབ་དཔྱད་ཚུ་འབད་དེ་འབྲེལ་བ་འཐབ་མི་ཚུ་ཡང་འཚོལ་ཞིབ་འབད་དོ་ཟེར་ཨིན་མས། དེ་བཟུམ་སྦེ་ལྷན་ཁག་དེ་གིས་དམིགས་གཏད་དེ་འགྲུབ་ནི་གི་དོན་ལས་བཀག་ཐབས་ཀྱི་ཐབས་ལམ་ཚུ་ཡར་དྲག་བཏང་ཡོདཔ་མ་ཚད་རྒྱ་གར་དང་གཅིག་ཁར་མཉམ་འབྲེལ་ཡང་སྒྲིང་སྒྲིང་བཟོ་སྟེ་ཡོདཔ་ཨིན་མས། We also had series of discussion in terms མཚན་ནད་འདི་ཁྱབ་ཆེ་ཤོས་ཅིག་ལྷོ་ཕྱོགས་ཁ་ཐུག་ཐོན་དོ་ཡོདཔ་ལས་ང་བཅས་ཀྱིས་ས་མཚམས་ཕར་ཁའི་མི་ཚུ་དང་གཅིག་ཁར་གྲོས་བསྡུར་ཚར་ལེ་ཤ་ཅིག་ར་འབད་ཡི། དེ་གིས་སྦེ་ང་བཅས་མཚན་ནད་རྩ་མེད་བཏང་ནི་ནང་རྒྱ་གར་གཞུང་དང་གཅིག་ཁར་མཉམ་འབྲེལ་ལེགས་ཤོམ་སྦེ་ར་འབད་དོ། དེ་ཡང་ནད་གཞི་འདི་རྩ་མེད་བཏང་དགོ་པ་ཅིན་རྒྱལ་ཁབ་གཉིས་ཆ་རའི་ཁ་ཐུག་ལས་ཐབས་ལམ་ཚུ་ཡར་དྲག་བཏང་དགོཔ་ཁག་ཆེ། Activities will also be intensified on both sides of the country. ཏེ་ཚད་ནད་བཀག་ཐབས་ཀྱི་ཐབས་ལམ་ཁག་ཆེ་ཤོས་ཅིག་འདི་མི་ཚུ་ལུ་གོ་བ་བརྡ་སྤྲོད་འབད་ནི་དང་སྔོན་འགོག་འབད་ནི་འདི་ཨིན་མས། ཨིན་རུང་བློན་པོ་གིས་འབད་བ་ཅིན་སྟབས་མ་བདེཝ་སྦོམ་ཤོས་དེ་ར་མི་ཚུ་གི་ཁ་ཐུག་ལས་མཉམ་འབྲེལ་འབད་མ་བཏུབ་མི་འདི་ཨིན་ཟེར་གསུངས་ཡི། If people are compliant with what we are saying, then I think we would achieve. མི་ཚུ་གིས་ང་བཅས་ཀྱིས་སླབ་མི་ལུ་ཉན་པ་ཅིན་དམིགས་གཏད་འདི་མགྱོགས་པ་ར་འགྲུབ་ཚུགས་ཟེར་མནོཝ་མས། ང་བཅས་ཀྱིས་མི་ཚུ་ལུ་ཆུ་བསག་མ་བཞག་ཟེར་སླབ་ད་ཁོང་གི་ཁ་ཐུག་ལས་ཆུ་བསག་བཞགཔ་མས། དེ་བཟུམ་སྦེ་དོམ་དང་འཁྱེན་རྒྱ་ཚུ་ལགཔ་དང་རྐངམ་རིངམ་ཚུ་གྱོན་འགྱོ་གནང་ཟེར་སླབ་རུང་ཉན་མི་ག་ཡང་མིན་འདུག། ཏེ་ནད་རྟགས་ཚུ་སྟོན་པའི་སྐབས་ཞིབ་དཔྱད་འབད་བར་འོང་དགོ་པས་སླབ་རུང་མི་ཚུ་གིས་འོང་མི་བཏུབ་པས། ང་བཅས་ཀྱི་ཧོངས་ལས་རྩ་འགེངས་པའི་སྐབས་མི་ཚུ་གི་ཁ་ཐུག་ལས་ཡང་མཉམ་འབྲེལ་འབད་དགོཔ་ཁག་ཆེ་ཟེར་སླབ་ནི་ཨིན། Responsibility and be able to follow. ད་རུང་བློན་པོ་གིས་གསུངས་མི་ནང་ཚད་ནད་འདི་རྩ་མེད་བཏང་ཚུགས་ནི་གི་དོན་ལས་མི་ག་ར་གིས་འགན་ཁུར་འབག་དགོཔ་འདི་ཁག་ཆེ་ཟེར་ཨིན་མས། དེ་རྒྱལ་ཁབ་ཀྱི་ཚད་ནད་རྩ་མེད་བཏང་ནི་གི་དམིགས་གཏད་འདི་འགྲུབ་དགོ་པ་ཅིན་ལོ་གསུམ་བརྗེཝ་བརྗེ་ས་ར་མི་སྡེའི་ནང་ལས་ཚད་ནད་ཐོབ་མི་གཅིག་ཡང་མེདཔ་སྦེ་བཞག་དགོ་ནི་ཨིན་མས། འབྲུག་ལུ་ཚད་ནད་ཐོབ་མི་གི་གནད་དོན་འདི་ཧ་ལམ་གྱིས་ར་མར་ཕབ་སོང་སྟེ་ཡོདཔ་ད་དེ་ཡང་སྤྱི་ལོ་2021ལུ་ནད་གཞི་འདི་ཐོབ་མི་23ལས་བརྒལ་མ་ཐོན་པར་འདུག། དེ་ལོ་ལྟར་གསོ་བའི་སྙན་ཞུ་དང་འཁྲིལཝ་ད་ནད་གཞི་ཐོབ་མི་ཚུ་གི་གྲས་ལས་དགུ་འདི་མི་སྡེའི་ནང་ལས་ཐོན་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་ཕུལཝ་ཨིན། ད་རེས་དུས་ཚོད་ཨ་ནེམ་ཅིག་ཁར་པདྨ་དགའ་ཚལ་ན་ནུང་རྒེད་འོག་གི་མི་སེར་ཚུ་གིས་ཏེ་ཚ་ཚད་གུ་རམ་བཏོན་ནིའི་དོན་ལུ་རྒུན་ཆང་གི་ཁུ་བ་བཙིར་ནི་གི་དུས་ཚོད་ཨིན་མས། ཨིན་རུང་དུས་ཅི་ལཱ་འདི་ཆད་དེ་ཡོདཔ་ཨིནམ་ད་ཏེ་དེ་ཡང་ཁུ་བ་བཙིར་ནི་གི་འཕྲུལ་ཆས་འདི་མེདཔ་ཐལ་ཏེ་སྦེ་ཏེ་བཅོ་ཁ་རྐྱབ་པའི་སྒང་ལྷོད་ནི་འདི་གིས་ཨིན་མས། ཏེ་ན་ནུང་རྒེད་འོག་གི་མི་སེར་མང་ཤོས་ཅིག་ར་འོང་འབབ་གཙོ་བོ་ཚ་ཚད་གུ་རམ་ལུ་བརྟེན་ཏེ་གསོག་དོ་ཡོདཔ་སྦེ་བཤད་ཅི། ན་ནུང་དང་དགའ་ཤིས་ཁ་ཚ་ཚད་སྤྱི་འོག་གི་མི་སེར་ཚུ་གིས་རྒུན་ཆང་གི་ལཱ་འབད་དོ་ཡོད་རུང་རྒུན་ཆང་གི་ཁུ་བ་བཙིར་ནི་གི་དོན་ལས་ན་ནུང་སྤྱི་འོག་ཞིང་རའི་གཡུས་ཚན་ནང་ལུ་ཡོད་པའི་འཕྲུལ་ཆས་འདི་ལུ་བརྟེན་དོ་ཡོདཔ་ཨིན་མས། ཨིན་རུང་འཕྲུལ་ཆས་འདི་མེདཔ་ཐལ་ཏེ་གཡོག་བཀོལ་མ་བཏུབ་པར་ཟླཝ་ཡང་ལང་དོ་ཡོདཔ་ཨིནམ་ད་གཡུས་ཁའི་མི་ཚུ་གིས་སླབ་མི་ནང་ད་རེས་འཕྲུལ་ཆས་ཀྱི་ཨམ་འདི་བཅོ་ཁ་རྐྱབ་པའི་སྒང་ཡོདཔ་ཨིན་མས། དེ་གིས་སྦེ་གཡུས་ཁའི་མི་ཚུ་རྒུན་ཆང་བརྡུང་ནི་དང་ཁུ་བ་བཙིར་ནི་གི་ལཱ་འདི་ཆད་ནི་མིན་ནུག་ཚ་གྱང་ལང་དོ་ཡོདཔ་སྦེ་བཤད་ཅི། རྒུན་ཆང་ཁུ་བ་བཙིར་ནི་འདི་ལཱ་འཇམ་ཏོང་ཏོ་སོང་ཡོདཔ་ལས་ང་གིས་རྒུན་ཆང་གི་ལཱ་རྒྱ་ཆེཝ་སྦེ་ར་འབད་དོ། ཨིན་རུང་ད་རེས་འཕྲུལ་ཆས་མེདཔ་ཐལ་ཏེ་ཡོདཔ་ལས་རྒུན་ཆང་བརྡུང་ནི་འདི་ཆད་དོ། དུས་ཚོད་ཆད་པའི་སྒང་ལས་རྒུན་ཆང་ཁུ་བ་ཉུང་སུ་ཅིག་ལས་བརྒལ་བཏོན་མ་ཚུགས་པའི་ཁར་ཚ་ཚད་གུ་རམ་ཡང་བཟོ་མི་བཏུབ། དེ་གིས་སྦེ་ང་བཅས་ལུ་སྟབས་མ་བདེཝ་ཐོན་ཏེ་ཡོད། རྒུན་ཆང་ཚུ་གུ་རི་དྭགས་སེམས་ཅན་དང་འབུཔ་ཚུ་གིས་གནོདཔ་བཀལ་ནི་འགོ་བཙུགས་ཡོདཔ་ལས་ག་ར་ཟ་ཚར་དོ། ཏེ་ཨ་རྟག་འབད་བ་ཅིན་ང་བཅས་ཀྱི་ས་གཞི་སྦོམ་ཆུང་དང་འཁྲིལ་ལ་ལུ་ཅིག་གིས་འོང་འབབ་དངུལ་ཀྲམ་སྟོང་ཕྲག་20། ལ་ལུ་ཅིག་གིས་40། ལ་ལུ་ཅིག་50དེ་རེ་བཟོ་དོ། ཁང་མ་ལས་འགོ་དཔོན་ཚུ་འོང་ཡི། ཨིན་རུང་ཁོང་གིས་འཕྲུལ་ཆས་འདི་བཅོ་ཁ་རྐྱབ་མ་ཚུགས། བསམ་གྲུབ་ལྗོངས་མཁར་ལུ་བཅོ་ཁ་རྐྱབ་པར་བསྐྱལ་དགོ་པས་ཟེར་སླབ་སྟེ་འཕྲུལ་ཨམ་ཅིག་རྒྱ་གར་ལུ་བཏང་ད་ཡི། སྣུམ་འཁོར་ཅིག་འཕྲུལ་ཆས་འདི་ལེན་པར་བཏང་ནི་སྦེ་ཡོདཔ་ལས་ཞབས་ཏོག་འདི་བདུན་ཕྲག་གཅིག་གི་ནང་འཁོད་ལོག་སྟེ་ར་བྱིན་ཚུགས་པའི་རེ་བ་བསྐྱེད་དོ། ཏེ་ད་རེས་འཕྲུལ་ཆས་མ་ལྷོད་པའི་བར་ན་མི་ལ་ལུ་ཅིག་གིས་རྒུན་ཆང་གི་ཁུ་བ་འདི་དེ་ཁར་བཟུམ་སྦེ་རང་ལུགས་ཀྱི་ཐོག་ལས་བཙིརཝ་ཨིན་མས། ཨིན་རུང་ལཱ་འདི་དུས་ཚོད་འགོར་བའི་ཁར་ལགཔ་ཡང་མང་སུ་འགོར་དོ་ཡོདཔ་སྦེ་བཤད་ཅི། རྒུན་ཆང་གི་གུ་རམ་བཟོཝ་ད་ཏེ་ཁོའི་དུས་ཚོད་ཅིག་ཨིན་ལགས། ཏེ་ཁོའི་དུས་ཚོད་ནང་མ་ཕོག་པ་ཅིན་ཏེ་གུ་རམ་ལེགས་ཤོམ་ཅིག་ཐོན་མི་བཏུབ་ལགས། དེ་གི་དོན་ལས་ཏེ་ང་བཅས་ག་དེ་དྲག་དྲག་ད་ཏེ་དུས་ཚོད་ཨེམ་ཅིག་གུ་མ་འབད་བ་ཅིན་ད་ཕྱིས་སོང་པ་ཅིན་དེ་ལས་གུ་རམ་ལེགས་ཤོམ་མི་ཐོན་ལགས། ཏེ་ཨ་ནི་འབད་ནི་འདི་ད་ལྟོ་ནཱ་ག་དེམ་ཅིག་དྲག་དྲག་ང་བཅས་ནཱ་ཧེ་མའི་ལུགས་སྲོལ་སྦེ་ར་ཏེ་ཁྲིད་དེ་གིས་སྦེ་རྒུན་ཆང་ཁུ་བ་འདི་བཏོན་སྦེ། མི་ཚུ་གིས་རྒུན་ཆང་བརྡུང་ཚར་བའི་ཤུལ་ཁུ་བ་འདི་བཙིར་ཏེ་ཚ་ཚད་གུ་རམ་བཟོཝ་ཨིན་མས། ཏེ་ཚ་ཚད་གུ་རམ་ཚུ་ཉེ་འདབས་ཀྱི་རྫོང་ཁག་ཚུ་ནང་ལས་ཕར་བཙོང་དོ་ཡོདཔ་ལས་ཚ་ཚད་གུ་རམ་ཉོ་མི་མེད་པའི་ཚ་གྱང་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་ཕུལཝ་ཨིན། ལྷོ་ཕྱོགས་རྫོང་ཁག་ཚུ་ནང་མི་མང་ཤོས་ཅིག་གིས་ར་ཏེ་དེ་སྒང་ལས་ར་ཡོད་པའི་གི་སོལ་རང་བཞིན་གྱིས་འཇམ་གསོ་སྐྱོང་འཐབ་ནི་འདི་ཏེ་ད་ལྟོ་ཡང་མ་ཉམས་པར་ལཱ་འབད་མི་ཡོདཔ་ཨིན་མས། ཏེ་དེ་གིས་སྦེ་མི་ཚུ་གིས་ས་གནས་ནང་ལུ་པུ་ཊ་ཀ་ཟེར་སླབ་མི་ཏེ་དུང་མ་རྐྱབ་མི་འཇམ་གསོ་སྐྱོང་འཐབ་སྟེ་སྦེ་འཇམ་གསོ་མི་འདི་གིས་འོང་འབབ་ལེགས་ཤོམ་སྦེ་བཟོ་ཚུགས་དོ་ཡོདཔ་སྦེ་བཤད་ཅི། ཏེ་གསར་སྤང་རྫོང་ཁག་སེང་གེ་རྒེད་འོག་གི་གཡུས་ཚན་ཚུ་ནང་ལས་ཡང་ཏེ་འཇམ་འདི་གསོ་སྐྱོང་འཐབ་མི་ཡོདཔ་ད་ཏེ་འཇམ་གྱི་གོང་ཡང་མཐོ་སུ་སྦེ་ཐོབ་དོ་ཡོདཔ་ཨིན་མས། སེང་གེ་རྒེད་འོག་གཡུས་རྒྱུད་གཡུས་ཚན་ནང་ལུ་རང་བཞིན་གྱིས་འཇམ་བཙོང་མི་ཅིག་རམ་བ་དུར་ཁུ་རེ་ལེནམ་ད་ཁོ་གིས་ལོ་རེ་ནང་འཇམ་བཙོང་སྟེ་དངུལ་ཀྲམ་སྟོང་ཕྲག་70ལྷགཔ་རེ་བཟོ་དོ་ཡོདཔ་ཨིན་མས། ཏེ་ད་རེས་འཇམ་དམ་ཅིག་གང་ལུ་དངུལ་ཀྲམ་སྟོང་ཕྲག་8ལྷགཔ་རེ་ཐོབ་ཚུགས་དོ་ཡོདཔ་སྦེ་བཤད་ཅི། པུ་ཊ་ཀ་ཟེར་ཡང་ཇང་གལ་བོ་ར་ལེ། ང་བཅས་ཀྱིས་སྦྱང་འདི་ལོ་གཅིག་ནང་ཚར་གཅིག་ལས་བརྒལ་བསྡུ་ནི་མེད། སྦྱང་དམ་ཅིག་གང་ལུ་དངུལ་ཀྲམ་སྟོང་ཕྲག་བརྒྱད་ལྷགཔ་ཅིག་ཐོབ་ཚུགས་པས། སྦྱང་ཚུ་ཡང་མང་ཤོས་ཅིག་ཕྱི་ཁ་ལུ་བཙོང་དོ། यो डिमान्ड चाहिँ बेसी जस्तो बाहिर माग्छ। ད་རུང་ཁོ་གིས་སླབ་མིའི་ནང་པུཏ་ཀ་ཟེར་མི་སྦྱངམ་འདི་ནགས་ཚལ་ནང་ལས་ཕར་ཐོན་དོ་ཡོད་རུང་ཁྱིམ་ནང་ལུ་ཤིང་གི་དུམ་ནང་སྦྱངམ་གི་ཚང་བཟོ་སྟེ་གསོ་སྐྱོང་འཐབ་དོ་ཟེར་ཨིན་མས། ཏེ་གཡུས་ཁའི་མི་ཚུ་གིས་སྦྱངམ་འདི་ལྷམ་པ་གཉིས་ཡོད་ཟེར་ཨིནམ་ད་དེ་ཡང་ཚོས་གཞི་གནགཔོ་ཙམ་ཅིག་དང་གཅིག་སེརཔོ་ཙམ་ཅིག་ཡོད་ཟེར་བཤད་ཅི། घाउहरू भएको सबै जाति हुन्छ अरे सर, अल्सरहरू भन्यो अब। སྦྱང་འདི་གིས་ཕོཝ་ནང་གི་རྨ་ཚུ་དྲག་དོ་ཡོདཔ་མ་ཚད་མཁལ་རྡོག་གི་ནད་གཞི་ཡང་དྲག་དོ་ཡོདཔ་སྦེ་བརྩིཝ་མས། बिहान बेलुका पानीमा फिटेर खायो भने यो पनि जाति हुन्छ अरे। སྦྱངམ་འདི་མང་ཤོས་ཅིག་རྒྱ་མཚོ་གི་མཐའ་མ་ལས་མི་ཊར་50ལས་830དེ་ཅིག་གི་ས་ཁར་ས་དྲོད་ས་ལས་ཕར་མཐོང་ཚུགས་དོ་ཡོདཔ་ཨིན་མས། ཏེ་གཡུས་རྒྱུད་གཡུས་ཚན་འདི་གསར་སྤང་རྫོང་ཁག་ལྟེ་བ་ལས་ཀི་ལོ་མི་ཊར་20དེ་ཅིག་གི་ས་ཁར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། ཨེ་ཤི་ཡན་ཀྲི་ཀེཊ་ཚོགས་པའི་ཕོ་སྐྱེས་ཀྱི་ཀྲི་ཀེཊ་འགྲན་བསྡུར་འདི་ཐའི་ལེནཌ་གྱི་རྒྱལ་ས་བེང་ཀོག་ལུ་སྦེ་འགོ་འདྲེན་འཐབ་དོ་ཡོདཔ་ཨིན། ཏེ་ད་རེས་འབྲུག་པའི་སྡེ་ཚན་གྱིས་རྩེད་འགྲན་གཉིས་པའི་ནང་ལས་ཏེ་ཨི་རན་དང་གཅིག་ཁར་རྩེད་འགྲན་འབད་ཡོདཔ་ད་ཏེ་དེ་ཁར་འབྲུག་པའི་སྡེ་ཚན་འདི་རཱནསི་50གིས་ཨི་རན་ལས་ཕམ་སོཔ་ཨིན་མས། ཏེ་དེ་ཡང་འབྲུག་པའི་སྡེ་ཚན་ནང་ལས་རཱནསི་20ལས་ལྷག་སྟེ་བཟོ་ཚུགས་མི་འདི་ག་ཀུལ་ཀུ་མར་ག་ལེ་དང་བཀྲ་ཤིས་ཕུན་ཚོགས་གཉིས་མ་གཏོགས་ཏེ་མང་ཤོས་ཅིག་གིས་ར་རཱནསི་ལེ་ཤ་བཟོ་མ་ཚུགསཔ་ཨིན་མས། ཏེ་དེ་བཟུམ་སྦེ་གཞན་མི་རྩེད་འགྲན་ནང་ལུ་ཏེ་བྷ་རེན་གྱིས་མཱལ་དིབསི་ལས་རཱན་294ཐེབས་བཟོ་ཚུགས་ཏེ་རྒྱལ་ཁ་ཐོབ་ནུག། ཏེ་འབྲུག་པའི་སྡེ་ཚན་འདི་ཤུལ་མའི་རྩེད་འགྲན་འདི་ཏེ་གཟའ་ལྷགཔ་གི་ཚེ་མཱལ་དིབསི་དང་རྩེད་འགྲན་འབད་ནི་ཨིནམ་ད་འབྲུག་པའི་སྡེ་ཚན་འདི་མཱལ་དིབསི་དང་ཨི་རན་དེ་ལས་བྷ་རེན་དང་གཅིག་ཁར་སྡེ་ཚན་ཀ་པའི་ནང་ལུ་ཚུད་དེ་ཡོདཔ་ཨིན་མས། We lost both the games against Iran and Bahrain, but we still have ང་བཅས་ཀྱིས་ཨི་རན་དང་བྷ་རེན་ལས་ཕམ་སྟེ་ཡོད་རུང་ད་རུང་ཤུལ་མའི་རྩེད་འགྲན་ནང་མཱལ་དིབསི་ལས་རྒྱལ་ཁ་ཐོབ་ཚུགས་པ་ཅིན་མཐའ་གཅིག་འོག་མའི་ནང་ལྷོད་ནི་གི་གོ་སྐབས་ཡོད། ང་བཅས་ཀྱིས་བོ་ལིང་དང་ཕིལ་ཌིང་ནང་ལེགས་ཤོམ་སྦེ་འབད་ཚུགས་ཏེ་ཡོད་རུང་བེ་ཊིང་གི་སྐབས་ལུ་ལེགས་ཤོམ་ཅིག་འགྱོ་མ་བཏུབ། དེ་གི་དཀའ་ངལ་འདི་ཧེ་མ་ཡང་ཐོན་ཡི། ཨིན་རུང་ཤུལ་མའི་རྩེད་འགྲན་ནང་ང་བཅས་འབྲུག་པའི་སྡེ་ཚན་གྱི་ཧོངས་ལས་ལེགས་ཤོམ་སྦེ་རྩེད་འགྲན་འབད་ཚུགས་པའི་རེ་བ་ཡོད། So I think the boys will come strong. ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། ལོ་ལྟར་ཉིནམ་གསུམ་གྱི་སྤུ་ན་ཁ་རྒྱལ་ཡོངས་སྒྲོམ་ཆེན་འདི་ད་རེས་ལས་མི་མང་ལུ་མཇལ་ཁ་གནང་ནི་འགོ་བཙུགས་ནུག། ཏེ་འབྲུག་རྒྱལ་ཁབ་ཀྱི་མཚན་གནས་འདི་རྩ་མེད་བཏང་ནི་གི་དམིགས་གཏད་ཚར་གཉིས་ཆ་ར་ཚར་གཉིས་བསྐྱལ་ཏེ་ཡོད་རུང་ཏེ་གཉིས་ཆ་ར་གྲུབ་མ་ཚུགས་པས། བེང་ཀོག་ལུ་འབྲུག་པའི་ཀྲི་ཀེཊ་སྡེ་ཚན་གྱིས་ད་རེས་རྩེད་འགྲན་ཁག་གཉིས་པ་འདི་ཡང་ཏེ་ཨི་རན་ལས་ཕམ་སོཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་འཕྲོ་མཐུད་དེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ཀྱི་བྱང་དང་དབུས་ཕྱོགས་དེ་ལས་ཤར་ཕྱོགས་ཁ་ཐུག་གི་ས་གནས་ལ་ལུ་ཅིག་ནང་ས་སྨུག་པོ་འདི་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞན་མི་ལུང་ཕྱོགས་ཚུ་ནང་འབད་བ་ཅིན་ཏེ་ས་སྨུག་སྤུབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་གནངས་ཚེ་དང་གཞེས་ཚེ་ལུ་ཡང་ཏེ་རྒྱལ་ཁབ་ནང་མང་སུ་ཅིག་ས་སྨུག་སྤུབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་དང་གཅིག་ཁར་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་འཁོད་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དང་པའི་ཚེས་8གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་བདག་ངན་པ་དབུལ་ལ་གཏོང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་ལཱ་འབད་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་9གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་དེ་ལས་རིག་གནས་ཡིག་རྩིས་ལྷབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཀླུ་མཆོད་ནི་དང་གཤིན་པོའི་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དང་གནམ་བཟང་ངན་ཏེ་གཟའ་སྐར་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ད་ང་བཅས་ར་རྒྱལ་ཁབ་ནང་ལུ་ཏེ་ཊེ་ནིས་ཀྱི་རྩེད་རིགས་འདི་གི་གནས་སྟངས་འདི་ག་ཅི་བཟུམ་ཅིག་གུ་ལྷོད་དེ་ཡོདཔ་ཨིན་ན་གི་སྐོར་ལས་ལས་རིམ་འདི་རྒྱང་བསྒྲགས་ཞུ་གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དོན་ཚན་24པའི་དགོངས་དོན་དང་འཁྲིལ་ཐིམ་ཕུག་བབས་པའི་ས་ལུ་ཐོ་བཀོད་འབད་ཡོད་པའི་བཟོ་སྐྲུན་གོང་འཕེལ་བཀོད་ཚོགས་ཀྱི་ཆོག་ཐམ་ཨང་8601ཅན་མ་ཆགས་མི་ཨེམ་བི་བིལ་ཌར་དང་ཐིམ་ཕུག་ལུ་ཡོད་པའི་ཆོག་ཐམ་ཨང་600101ཅན་མ་ཆགས་མི་ཌའི་མོནཌ་བཟོ་སྐྲུན་སྒེར་སྡེ་ཚད་འཛིན་དེ་ལས་ཐིམ་ཕུག་ཁྲོམ་ལུ་ཡོད་པའི་བཟོ་སྐྲུན་གོང་འཕེལ་བཀོད་ཚོགས་ཀྱི་ཆོག་ཐམ་ཨང་6417ཅན་མ་ཆགས་མི་ཁེངས་རིགས་རྣམ་གསུམ་ཚུ་དེ་འཕྲོ་ལས་ཆོག་ཐམ་དེ་གི་ཐོག་ལུ་ཚོང་ལཱ་ནང་བཅའ་མར་གཏོགས་མི་ ཆོག་ཟེར་ཨིན་མས། ཁྱབ་བསྒྲགས་འདི་ཡང་ཁྲིམས་ཀྱི་བྱ་སྒོའི་རིམ་པ་ཚུ་མཇུག་མ་བསྡུ་ཚུན་ཨིནམ་ད་གལ་སྲིད་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དོན་ཚན་113པའི་དགོངས་དོན་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། མ་ངེའི་བུ་འདི་སེམས་དགའ་དགའ་ར་འདྲཝ་སྦེ་སྡོད་ནུག་ཏེ། བུ་བུ་དང་ང་རྩེདམོ་རྩེ་གེ་སྨོ། བུ་བུ་གི་རྐངམ་མཛུབ་མོ་ཆུང་ཀུ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་ལགཔ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་མིག་ཏོ་ག་ཏེ་ཨིན་ན། ཨ་ནཱ་འདུག། བུ་བུ་དཔེ་ཆ་ལྷབ་གེ། བུ་བུ་གིས་འབད་བ་ཅིན་ཨ་ནི་ག་ཅི་སྨོ། བྱི་ལི། མེའོ། ཨིན། ཨ་ནི་འདི་བྱི་ལི་ཨིན། མེའོ། ཁྱོད་ཀྱིས་འབད་བ་ཅིན་ཨ་ནི་ག་ཅི་སྨོ། ལྒང་ཕུག་ཧེམ། ཨིན། ལྒང་ཕུག་ཧེམ་སྦོམ་ཅིག་ཨིན་མས་ཏེ། ཏེ་ཨ་ནི་ག་ཅི་མས། ཕུགཔ། ཨོམ། བུ་བུ་ལྟོཝ་མ་བཀྱེས་ག། ཤོག། ཨོམ་འཐུང་པར་འགྱོ་གེ། ཨ་ནི་ག་གིས་ལྷབ་ནི་སྨོ། དབྱངས་ཅན་གྱི་ཨའི་འདི་ཨོམ་ཕོརཔ་གང་བླུགས་སྦེ་འབྲས་ཆང་བཅུག་ནིའི་དོན་ལུ་ཨོམ་འདི་ཅོག་ཙེ་ཅིག་གུ་བཀལ་བཞག་སྦེ་མོ་ར་ལོག་སྟེ་ལཱ་གཞན་མི་ཅིག་འབད་སྡོད་ནུག། དེ་སྒང་མོ་གི་ཁྱིམ་ནང་ལུ་བྱི་ལི་ཅིག་ཡོད་ཟེར་མ་མནོ་བས། དེམ་ཅིག་གི་བར་ན་བྱི་ལི་གིས་ཕོརཔ་ནང་བླུགས་བཞག་མི་ཨོམ་འདི་མཐོངམ་ཅིག་དེ་འཕྲོ་ལས་དགའ་ཐོབ་རྐྱབ་སྟེ་ཨོམ་འདི་འཐུངམ་ཅིག་བྱི་ལི་འདི་གིས་ལྕེ་ཤུགས་བཏངམ་མ་ཚད་ཨོམ་འདི་ཡང་འབོ་བཏང་ད་ནུག། ད་ད་བུ་བུ་ཁྱོད་ཀྱིས་ལེགས་ཤོམ་སྦེ་ལྷབ་སྟེ། ཨ་ལུ་དང་གཅིག་ཁར་དཔེ་ཆ་ལྷབ་ནི་འགོ་བཙུགས་ནི་ལུ་ཧ་ཅི་མེད། ཨ་ལུ་དང་གཅིག་ཁར་བློ་སླབ་ནི་དང་དཔེ་ཆ་ལྷབ་པའི་སྐབས་ཨ་ལུའི་ཀླད་པའི་ནང་འབྲེལ་བ་གོང་འཕེལ་བཏངམ་ཨིན། ཁོང་ཚུ་གིས་སྐད་གོ་མི་འདི་ལག་རྩལ་རྐྱབ་ཞིནམ་ལས་ཁྱོད་ཀྱིས་འདུ་ཤེས་མ་འདྲཝ་སྟོན་མི་ཚུ་ཧ་གོཝ་ཨིན། དེ་བཟུམ་མའི་འབྲེལ་བ་ལས་བརྟེན་ཁ་སྐད་དང་ཤེས་ཡོན་རྣམ་འགྱུར་དང་ཚོར་བ་ཚུ་གོང་འཕེལ་བཏང་སྟེ་ཤུལ་ལས་སློབ་གྲྭ་དང་མི་ཚེ་ནང་ཕན་ཐོགས་སྦོམ་ཡོདཔ་ཨིན། རང་གི་ཨ་ལུའི་མ་འོངས་པའི་མི་ཚེ་འདི་ག་དེ་སྦེ་བཟོ་ནི་ཨིན་ན་རང་གི་ལག་པར་ཡོདཔ་ཨིན་ཟེར་ཞུ་ནི་ཨིན། འབྲུག་མཁའ་འགྲུལ་ལས་འཛིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་Swift Dzire Model2010དང་Toyota Hilux Model2004, Toyota Hilux Model2008, Toyota Innova Model2006, Belt Loader ལག་ལེན་འཐབ་བཏུབ་མི་གཅིག་དང་མ་བཏུབ་མི་གཅིག་དེ་ལས་Passenger Step ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་མས། ཏེ་རིན་བསྡུར་འདི་སྤ་རོ་རྒྱལ་སྤྱིའི་གནམ་གྲུ་ཐང་གི་བཞེས་སྒོ་སྐྱེལ་འདྲེན་གྱི་ས་ཁོངས་ནང་ལུ་སྦེ་སྤྱི་ཟླ་3པའི་གི་སྤྱི་ཚེས་3དྲོ་པ་ཆུ་ཚོད་10ཐམ་དང་ཕྱེད་ལུ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་མས། ཁ་ཚིག་གན་ཡིག་ཚུ་ཡོངས་འབྲེལ་འཆར་སྒོ་www.drukair.com.bt ནང་ལུ་ཡོདཔ་ད་ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་77778455དང་17632569ནང་ལུ་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་ཡེ་ཤེས་དོན་གྲུབ་@drukair.com.bt དང་norbu_gyaltsen@drukair.com.bt ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་ཨི་ལེག་ཊོ་ནིག་སེམ་སུང་བྷུ་ཊཱན་གྱིས་འབྲེལ་ཡོད་ཡོངས་ལུ་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་Galaxy S23, S23 Plus དེ་ལས་S23 Ultra ཚུ་བཀྲ་ཤིས་འགྲུལ་འཕྲིན་གྱི་ཚོང་མགྲོན་ཞབས་ཏོག་ལྟེ་བ་དང་ངོས་འཛིན་ཅན་གྱི་བཀྲ་ཤིས་འགྲུལ་འཕྲིན་བཙོང་མི་ཚུ་ལས་ཐོབ་ཚུགས་ཟེར་མས། གོང་གི་འགྲུལ་འཕྲིན་བཞེས་མི་ཚུ་གིས་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་19170MB ཐོབ་ནི་ཨིནམ་མ་ཚད་ལོ་ངོ་གཅིག་གི་ཝ་རན་ཊི་ཡོད་ཟེར་མས། ཚོང་མགྲོན་པ་ཚུ་གིས་འགྲུལ་འཕྲིན་གསརཔ་ལག་ལེན་འཐབ་ནི་དང་གཞན་མི་ཁྱད་དུ་ཐོབ་ཐབས་ལུ་བརྩོན་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་770000དང་ཡང་ཅིན་བཀྲ་ཤིས་འགྲུལ་འཕྲིན་ཚད་དང་བཀྲ་ཤིས་ཨི་ལེག་ཊོ་ནིགསི་གི་མི་སྡེའི་བརྡ་བརྒྱུད་ནང་ལུ་འབྲེལ་བ་འཐབ་གནང་ཟེར་མས། དབང་འདུས་ཕོ་བྲང་རྫོང་ཁག་20རྒེད་འོག་E་དགེ་ལེགས་ཁ་ལས་སྐྱེས་ལོ་26ལང་མི་ངོམ་ཀུན་པོ་རྡོ་རྗེ་འདི་ཕུན་ཚོགས་གླིང་ལས་སྦེ་ག་སོང་མེདཔ་བྱང་ཡིབ་ལས་མི་ངོམ་འདི་ག་གིས་ར་མཐོང་སྟེ་འབད་རུང་ཁོ་རའི་ཨ་པ་ཕུརཔ་རྡོ་རྗེ་དང་གཅིག་ཁར་7767587གྱི་ནང་ལུ་འབྲེལ་བ་འཐབ་ནི་དང་ཡང་ན་ཉེ་འདབས་ཀྱི་ཁྲིམས་སྲུང་འགག་སྡེ་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཞུ་བ་འབདཝ་ཨིན་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱུན་གྲྭ་པ་ལཱ་གཡོག་ཆོག་ཐམ་ ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ནཱ་ཏེ་ལྕང་གླིང་མི་ཐང་གི་ཏེ་ཊེ་ནིས་རྩེད་ས་གི་ཏེ་ས་ཁོངས་ནང་ལུ་ཡོད་ཟེར་ཞུ་ནི་ལགས། ད་འདི་ནང་ལུ་གཙོ་བོ་ར་ད་རིས་ཏེ་ང་བཅས་ར་ཏེ་གནམ་དགུན་དུས་ཚོད་ཨ་ནེམ་ཅིག་ཁར་ལུ་ཏེ་སློབ་ཕྲུག་ཨ་ལུ་འདི་ཚུ་ཏེ་ཁོང་ཊེ་ནིས་ཚོགས་པ་གི་ཁ་ཐུག་ལས་སྦེ་ཏེ་ཊེ་ནིས་ཕེ་ཌེ་རེ་ཤཱན་གྱི་ཁ་ཐུག་ལས་སྦེ་ཏེ་ཁོང་ལུ་ཏེ་སྦྱོང་བརྡར་རེ་བྱིན་ཏེ་གི་སྦེ་ཏེ་འདི་ཚུ་ལས་རིམ་འདི་ཚུ་འགོ་འདྲེན་འཐབ་སྟེ་གི་སྦེ་ཏེ་ད་ལྟོ་འབད་བའི་སྒང་ར་འདུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་རིས་འདི་ནང་ལུ་ཏེ་ཁོང་ཏེ་སློབ་ཕྲུག་ན་གཞོན་འདི་ཚུ་འདི་ནང་ལུ་སྤྲོ་བ་ག་དེ་སྦེ་ར་བསྐྱེད་དེ་གི་སྦེ་ད་རིས་ནཱ་ལྷག་པར་འོང་དོ་ག། ཏེ་ཁོང་སྦྱོང་བརྡར་བྱིན་མི་འདི་ཚུ་གི་ཁ་ཐུག་ལས་འབད་རུང་ཏེ་འདི་ཚུ་ག་དེ་སྦེ་བཏོན་ཏེ་གི་སྦེ་ལས་རིམ་འདི་ཚུ་ག་དེ་སྦེ་ར་ཕུལ་དོ་ག། ཏེ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་ཚུ་འབད་དེ་གི་སྦེ་ཏེ་ཕུལ་འོང་ཟེར་ཞུ་ནི། ད་ད་ལྟོ་ང་དང་གཅིག་ཁར་ལུ་ཏེ་ནཱ་ཏེ་ཊེ་ནིས་ཀྱི་ནང་ལུ་ཏེ་ང་བཅས་ར་སློབ་སྟོན་པ་ཏེ་ཀོཆ་ཚེ་རིང་རྣམ་རྒྱལ་ཡོད་ཟེར་ཞུ་ནི་ལགས། ད་ནཱ་ལུ་དང་པ་ར་ཨ་ནི་ཞུ་དགོ་པས། ད་རིས་ཀྱི་ད་ཨ་ནི་གི་ལས་རིམ་འདི་ག་དེ་སྦེ་འགོ་འདྲེན་འཐབ་ཅི་ག། ཏེ་ལས་རིམ་གྱི་ཏེ་བརྗོད་དོན་འདི་ཚུ་ཡང་ག་དེ་སྦེ་བཞག་སྟེ་གི་སྦེ་ད་ཨ་ནི་སྐོར་ལས་ཅིག་གསུང་གནང་ཟེར་ཞུ་གེ་ལགས། དང་པ་ར་ལགས། ལགས། མ་པ་ག་གིས་ར་མཁྱེན་ལགས། ད་ནཱ་ང་བཅས་ཀྱིས་ལོ་ནམ་ཤར་ར་ང་བཅས་ཨ་ལུ་འདི་ཚུ་སྦྱོང་བརྡར་འབདཝ་འབད་ས་ར་ཡོད། ད་དེ་འབདཝ་ད་ད་དུས་ཅི་འདི་ཨ་ཙི་ཅིག་མ་འདྲཝ་ཅིག་སྦེ་ར་ང་བཅས་འབད་དོ་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ཧེ་མ་འབད་བ་ཅིན་ང་བཅས་ས་མར་ཀེམཔ་ཝིན་ཊར་ཀེམཔ་ཟེར་ཡོད་པ་ལགས། ཏེ་ད་འདི་ང་བཅས་ཀྱིས་ད་བསྒྱུར་བཅོས་འབད་དེ་གི་སྦེ་ད་ང་བཅས་ཊེ་ལེནཊ་ཨའི་ཌེན་ཊི་ཕི་ཀེ་ཤཱན་ཀེམཔ་ཟེར་སླབ་ཨིན་ལགས། ཏེ་ད་ཨ་ལུ་འདི་ཚུ་ཆུ་ཊི་སྒང་ལུ་ང་བཅས་ཀྱིས་ཊེ་ལེནཊ་ཨ་ཙི་ཅིག་ང་བཅས་ཊེ་ལེནཊ་ཅིག་བལྟ་སྦེ་དེ་ལས་ཨ་ལུ་འདི་ཚུ་ང་བཅས་རའི་གི་ནཱ་རེ་གུ་ལར་སི་ཀོཌ་ནང་བཙུགས་ནི་གི་དོན་ལས་སྐྱེས་ལོ་ད་10གྱི་འོག་རྒྱུ་12ཀྱི་འོག་རྒྱུ་དང་14གྱི་འོག་རྒྱུ་ང་བཅས་ཨ་ནི་ནང་ལུ་ང་བཅས་གཙོ་བོ་བཏོན་དོ་ཟེར་ཞུ་དོ་ལགས། ད་ལས་རིམ་འདི་ཚུ་ད་ཨ་ནི་སྦེ་འགོ་འདྲེན་འཐབ་སྦེ་འབདཝ་ད་ལུ་ད་ལོ་ཨ་རྟག་ར་དེ་སྦེ་འགོ་འདྲེན་འཐབ་དོ་ག་ལགས། ག་དེ་སྦེ་འབད་དོ་ལགས་འདི་ཚུ། ཐུགས་བདེན་ལགས། མ་པ་ལོ་ནམ་ཤར་ར་ང་བཅས་ཀེམཔ་འདི་ད་ཀེམཔ་ཟེར་སླབ་མས། ཧེ་མ་འབད་བ་ཅིན་ད་ང་བཅས་འདི་ད་ཨ་ནི་ཨ་ཙི་ཅིག་བསྒྱུར་བཅོས་འབད་དེ་གི་སྦེ་ད་རུང་ར་ལོག་ཅི་ར་ཞུ་དགོ་པས། ཊེ་ལེནཊ་ད་ང་བཅས་ཊེ་ལེནཊ་ཨའི་ཌེན་ཊི་ཕི་ཀེ་ཤཱན་ཅིག་འབད་སྦེ་ཏེ་ཨ་ལུ་འདི་ཚུ་ད་དུས་ཨ་རྟག་ར་ཊེ་ནིང་འབད་ནི་སྦེ་དེ་ལས་ད་ང་བཅས་རའི་ཧབ་ཏ་ལུ་ཚར་གཉིས་གཉིས་གསུམ་གསུམ་ང་བཅས་ཀྱིས་ཁོང་ལུ་སྦྱོང་བརྡར་འབད་ནི་སྦེ་ཏེ་ད་ཨ་ནི་སྦེ་ང་བཅས་འགོ་བཙུགས་ཡི་ཟེར་ཞུ་ནི། ཏེ་2023མས། ད་དུས་ཅི་ལས་ད་ཨ་ནི་འདི་ང་བཅས་ཀྱིས་བསྒྱུར་བཅོས་ཨ་ཙི་ཅིག་བཟོ་སྟེ་གི་སྦེ། ལགས་སོ། ད་ཁོང་ད་རིས་ནཱ་ཏེ་སྦྱོང་བརྡར་འབད་ས་གི་ས་ཁོངས་ནང་ལུ་ཏེ་ཁོང་སློབ་ཕྲུག་ན་གཞོན་འདི་ཚུ་ལེ་ཤ་ཅིག་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཁོང་ན་གཞོན་འདི་ཚུ་ཏེ་རྩེདམོ་རྩེ་ནི་ལུ་ག་དེ་སྦེ་སྤྲོ་བ་བསྐྱེད་དེ་གིས་སྦེ་ཏེ་འདི་ཚུ་ཏེ་ད་རིས་གནམ་དགུན་གྱི་སྐབས་ལུ་ཏེ་ཁོ་ར་དུས་ཚོད་འདི་ཚུ་ཡང་འཕྲོ་བརླག་མ་བཏང་པར་དེ་ལས་ཏེ་ནཱ་ཊེ་ནིས་རྩེ་ནི་ལུ་ཡང་ག་དེ་སྦེ་ཁོང་སྤྲོ་བ་ཐོན་དོ་ག་འདི་ཚུ་ཏེ་ང་བཅས་ད་ལས་མར་དྲི་ལན་འབད་དེ་གིས་སྦེ་ཏེ་ཁོང་ན་གཞོན་འདི་ཚུ་གཅིག་ཁར་ལུ་ཏེ་ན་ཆུང་འདི་ཚུ་གཅིག་ཁར་ལུ་ཕུལ་འོང་ཟེར་ཞུ་ནི་ལགས། ཏེ་ད་ལྟོ་ང་དང་གཅིག་ཁར་ཡོད་མི་འདི་ད་དཔལ་སྟོབས་ཨིན་ལགས། ཁོ་ར་ད་ལྟོ་ན་གཞོན་ཨིན་ལགས། ད་ཨ་ནི་འབདཝ་ད་ལུ་ན་ཆུང་ཏེ་ཁོང་གི་ཁ་ཐུག་ལས་ཁོ་འབད་རུང་ག་དེ་སྦེ་འདི་ནང་ལུ་སྤྲོ་བ་བསྐྱེད་དེ་སྦེ་ཏེ་རྩེད་འགྲན་འདི་ཚུ་འབད་དོ་ག་ང་བཅས་ནཱ་ལས་མར་ཕུལ་འོང་ཟེར་ཞུ་ནི་ལགས། ཨ་ནཱ་གཟིགས་ཤིག་ལགས། ཨ་ལུ་འདི་ཚུ་ག་དེ་སྦེ་རྩེད་དེ་ལགས། ད་ཨ་ནི་སྦེ་རྩེད་འགྲན་འདི་ཚུ་ཏེ་ཁོང་ན་ཆུང་འདི་ཚུ་ག་དེ་སྦེ་སྤྲོ་བ་ཐོན་དོ་ག་ཏེ་ད་རིས་ཊེ་ནིས་འདི་ཚུ་དེ་སྦེ་རྩེད་དོ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཏེ་དང་པ་ར་སྨོ་ཤིག། ད་ཁྱོད་ཀྱི་མིང་ག་ཅི་སྨོ། དེ་ལས་ཁྱོད་སློབ་གྲྭ་ག་ཏེ་བལྟཝ་སྨོ། ངེའི་མིང་དཔལ་སྟོབས་དབང་རྒྱལ་ཚེ་རིང་ཨིན་ལགས། ང་སློབ་གྲྭ་ལིཊལ་ཌེ་རེ་གཱོན་པ་རའི་མ་རི་སི་ཀུལ་ནང་ལྟ་དོ་ལགས། ད་ཁྱོད་ཊེ་ནིས་རྩེ་ནི་ལུ་སྨོ་ཤིག། ག་དེ་སྦེ་སྤྲོ་བ་འོངམ་མས། ཁྱོད་ནམ་ལས་རྩེ། ད་ཊེ་ནིས་རྩེ་སྦེ་ག་དེམ་ཅིག་ཡར་སོ་ཡི། ང་ཧེ་མ་1་year ago རྩེ་ཡི་ལགས། ད་ཁྱོད་སྤྲོ་བ་ག་དེ་སྦེ་འོངམ་མས་ཊེ་ནིས་རྩེ་ནི་ལུ། ཊེ་ནིས་རྩེ་ནི་ལུ་ང་ཧེ་མ་ཧེ་མ་འདི་ང་ཏེ་ཨ་ནི་ཨིན་ཊེ་རེསཊ་མ་འོང་པ་ལགས། ད་འབདན་ཨ་ཙི་ཤེས་ཤེས་ར་ཨིན་ཊེ་རེསཊ་འོངམ་མས་ལགས། ད་ག་དེ་སྦེ་ཁྱོད་ལེགས་ཤོམ་སྦེ་ར་རྩེ་ཚུགས་ག། ག་དེ་སྦེ་ཆ་རོགས་འདི་ཚུ་གཅིག་ཁར་ལུ་ག་དེ་སྦེ་རྩེ། ལེགས་ཤོམ་སྦེ་རྩེ་ཚུགས་ལགས། ད་ཁྱོད་ཨ་པ་དང་ཨའི་སྨོ་ཤིག། ད་ཊེ་ནིས་རྩེ་ནི་ལུ་ག་དེ་སྦེ་རྒྱབ་སྐྱོར་བྱིན་ནི་འདུག། ཁྱོད་ཊེ་ནིས་རྩེ་བར་འོངམ་ད་ལུ། ངེའི་ཨ་པ་གིས་རྒྱབ་སྐྱོར་ལེགས་ཤོམ་སྦེ་ར་བྱིན་མས། ངེའི་ཨའི་གིས་ཡང་ལགས་རྒྱབ་སྐྱོར་ལེགས་ཤོམ་སྦེ་བྱིན་མས། ད་ཁྱོད་ནཱ་ལས་ཕར་ཊེ་ནིས་ད་སློབ་གྲྭ་ནང་ཡང་འགྱོ་དགོ་པས་སྨོ་ཤིག། དེ་ལས་ད་ཊེ་ནིས་ཡང་རྩེ་སྦེ་ར་སྡོད་ནི་ཟེར་མནོ་བསམ་བཏང་དོ་ག་དེ་སྦེ། ཊེ་ནིས་ར་རྩེ་སྡོད་མནོ་བསམ་བཏང་དོ་ལགས་ད། ཏེ་ཤུལ་ལས་ཁྱོད་ག་དེ་སྦེ་གནམ་མེད་ས་མེད་ད་སྨོ་ཤིག་ཊེ་ནིས་རྩེ་སྦེ་དེ་ལས་རྒྱལ་ཁ་ཐོབ་སྦེ་ཨ་ནི་སྦེ་མནོ་བསམ་རེ་བཏང་དོ་ག། བཏང་དོ་ལགས། ག་དེ་སྦེ་ག་དེ་སྦེ། ནཱ་བ་ནཱ་ཟེར་ཡང་ཅིན་ཕར་ཨིན་ཌི་ཡ་ལས་ཕར་འགྱོ་ཨ་ནི་བཟུམ་སྦེ་ཨིན་ཌི་ཡ་གི་ཨ་ནི་ཀེ་རི་ཡར་ཚུ་ཐོབ་སྦེ་ཨ་ནི་ཐོབ་པ་ཅིན་ལགས། ཏེ་ཁྱོད་ཨ་ནི་འགྲན་བསྡུར་ནང་ལས་ཕར་བཅའ་མར་གཏོགས་ཡི་ག། ད་རིས་ནཱ་ཁྱོད་ཊེ་ནིས་ནང་ལུ་ར་ཁྱོད་ཆ་རོགས་འདི་ཚུ་གི་ནང་དུ་ལུ་འགྲན་བསྡུར་འགོ་འདྲེན་འཐབ་སྦེ་ཀོམ་པི་ཊི་ཤཱན་ནང་ལས་ཕར། ཀོམ་པི་ཊི་ཤཱན་ནང་ཧེ་མ་གཟིགས་ལགས། ཧེ་མ་གི་ས་མར་ཀེམཔ་ནང་ཝིན་ཊར་ཀེམཔ་ནང་ཅིག་ནང་གཟིགས། རྒྱལ་ཁ་ཐོབ་ཅི་ཁྱོད་ཀྱིས་ག། རྒྱལ་ཁ་ཐརཌ་ཐོབ་ཅི་ལགས། ཐརཌ་ཐོབ་ཅི། བཀྲ་ཤིས་བདེ་ལེགས། ཁྱོད་ཨ་ནི་རྒྱལ་ཁ་ཐོབ་ནི་སྨོ་ཤིག། ལགས་སོ། བཀའ་དྲིན་ཆེ། བཀའ་དྲིན་ཆེ་ལགས། ངེའི་མིང་འདི་འཇིགས་མེད་ཤཱཀྱ་ཟེར་སླབ་ཨིན། ང་ཌོག་ཊར་སྟོབས་རྒྱས་ནང་ལྷབ་ཨིན། ང་བཅས་ནཱ་ཊེ་ནིས་ནང་ཕོར་ཧེནཌ་དང་བེཀ་ཧེནཌ། shooting the ball དང་བེ་ལེན་སིང་དི་བོལ་ལྷབ་ཅི། ང་འདི་ཊེ་ནིས་རྩེ་ནི་ལུ་སྤྲོ་བ་སྦོམ་ར་ཡོད། ད་རུང་ནཱ་ཆ་རོགས་ཡང་ལེ་ཤ་ཐོབ་སྦེ་ང་སེམས་དགའ་ཡི། My name is Phunsukh Gyatso Norbu and I study at Jigme Losal Primary School. I'm very interested in playing tennis and I found many friends here. ངེའི་མིང་འདི་རྣམ་རྒྱལ་ནོར་བརྟན་མ་ཧ་ཇན་ཨིན། ངེའི་སློབ་གྲྭ་འདི་ལི་ཊལ་ཌེ་རེ་གཱོན་ཨིན། ཕོར་ཧེནཌ་དང་བེཀ་ཧེནཌ་ལྷབ་སྦེ་དེ་ལས་ཆ་རོགས་གཅིག་ཁར་རྩེ་སྦེ་དེ་ལས་སེམས་དགའ་ཡི། Hello, my name is Hassel Pema Selden. I study at TPS and I really like tennis 'cause I get to meet new friends and I like playing and they teach a lot of things about tennis that I didn't know before and now I'm learning a lot. ལགས་སོ། ད་ད་ལྟོ་ང་དང་གཅིག་ཁར་ལུ་ནཱ་ཏེ་རྟ་མགྲིན་ཚེ་དབྱངས་དབང་མོ་དང་ཏེ་བསོད་ནམས་ཆོས་སྒྲོན་རྡོ་རྗེ་གཉིས་ཨིན་ཟེར་ཞུ་ནི་ལགས། ད་ཁོ་ར་གཉིས་བཟུམ་ཅིག་འབད་བ་ཅིན་ད་ཊེ་ནིས་རྩེ་སྟེ་གིས་སྦེ་ཏེ་རྒྱལ་སྤྱི་གི་གནས་ཚད་ནང་ལས་ཕར་ཡང་ཏེ་ཕྱི་ཁ་ལུ་འགྱོ་སྟེ་གིས་སྦེ་ཏེ་ཊེ་ནིས་འདི་ཚུ་ཏེ་ཁོང་གི་ཁ་ཐུག་ལས་སྦེ་འདི་ནང་ལུ་བཅའ་མར་གཏོགས་ནི་གི་གོ་སྐབས་འདི་ཚུ་ཐོབ་སྟེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་ཏེ་གཞན་དང་གཅིག་ཁར་ལུ་རྩེད་འགྲན་འབད་བའི་གི་སྐབས་ལུ་ཏེ་ཁོ་ར་གི་ཏེ་ལྕོགས་གྲུབ་འདི་ཚུ་ཡང་ག་དེ་སྦེ་ཡར་རྒྱས་འགྱོ་དོ་ག། ཏེ་ཉམས་མྱོང་འདི་ཚུ་ཡང་འདི་གི་སྐབས་ལུ་ག་དེ་སྦེ་ཐོབ་དོ་ག། དེ་ལས་ཏེ་རྒྱལ་སྤྱི་གི་རྩེད་འགྲན་པ་འདི་ཚུ་གཅིག་ཁར་ལུ་རྩེ་བའི་གི་སྐབས་ལུ་ཏེ་ད་རིས་ཁོང་གི་ཁ་ཐུག་ལས་ཏེ་དོ་རུང་ར་རིག་རྩལ་འདི་ཚུ་ཏེ་གོང་འཕེལ་གཏང་དགོཔ་ག་ཅི་ར་འདུག་ག། ད་འདི་ཚུ་གི་སྐོར་ལས་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ནུབ་མོ་ཤིག་དང་པ་ར་ཏེ་ཁྱོད་ཀྱིས་འབད་བ་ཅིན་ད་ཕྱི་ཁ་ལུ་འགྱོ་སྟེ་གིས་སྦེ་ཏེ་འདི་ནང་ལུ་ག་ཏེ་འགྱོ་སྟེ་གིས་སྦེ་ཏེ་ཊེ་ནིས་ཀྱི་འགྲན་བསྡུར་ནང་ལུ་ཏེ་བཅའ་མར་གཏོགས་ནི་གི་གོ་སྐབས་ཐོབ་ཅི་ག། ཨ་ནི་ཅིག་སླབ་གནང་མས། བང་ལ་དེཤ་ནང་འགྱོ་ནི་ཐོབ་ཅི། ནཱ་ད་འགྱོ་བའི་སྤྲོ་བ་འདི་ཐོན་ཡི། ཏེ་རྩེད་འགྲན་འབདཝ་ད་ལུ་སྨོ་ཤིག་ཁོང་གཅིག་ཁར་ལུ་ཏེ་རྩེད་འགྲན་འབད་དགོ་པས་སྨོ་ཤིག། ཨ་ནི་འབདཝ་ད་ལུ་ཁྱོད་ཀྱིས་ཉམས་མྱོང་ཅིག་ག་དེ་སྦེ་ཐོབ་ཅི། ཁྱོད་ཨེགསི་པི་རི་ཡེནསི་ཅིག་ག་ཅི་སྦེ། ཉམས་མྱོང་འདི་ལེ་ཤ་ཐོབ་ཅི། ཁོང་ལས་ཁོང་ག་ཏེ་རྐྱབ་ན་ཨ་ནི་བལྟ་བཞག་གེ། ཁོང་ཨ་ནི་ཉམས་མྱོང་ཨ་ནི་འདི་ཐོབ་ཅི། ག་དེ་སྦེ་རྩེ་ཚུགས་པས། ཏེ་ཁོང་དང་གཅིག་ཁར་ལུ་རྩེ་བའི་སྐབས་ལུ་ཏེ་ཁོང་དང་གཅིག་ཁར་ལུ་དོ་འགྲན་འབད་ཚུགས་པས་ག་ལགས། ཡང་ཅིན་ཧ་ལམ་ཅིག་འདི་ཏེ་རང་གིས་རྒྱལ་མ་ཚུགས་ཏེ་འབད་དེ་འབད་ཟེར་རུང་ཧ་ལམ་ཅིག་རྩེད་འགྲན་འབད་ཚུགས་པས་ག་ལགས། ཁྱད་པར་སྦོམ་སྦེ་ར་འདུག་ག། ཡང་ཅིན་ག་དེ་སྦེ་འདུག། རྩེ་ཚུགས་པས་ལགས། ནཱ་གམ་ཅིག་རྩེ་ཚུགས་པས། ཨ་ནེམ་ཅིག་མར་རྩེ་ཚུགས་པས་ལགས། ད་ནུམོ་ཁྱོད་ཀྱིས་སྨོ་ཤིག། ཁྱོད་ཀྱིས་འབད་རུང་ད་རྒྱལ་སྤྱི་གི་གནས་ཚད་ནང་ལས་ཕར་ག་ཏེ་ག་ཏེ་ར་འགྱོ་ནི་གི་གོ་སྐབས་ཐོབ་ཅི། ང་འདི་འབད་བ་ཅིན་བེང་ཀོག་ཝེཊ་ནམ་ནེ་པཱལ་འགྱོ་ཐོབ་ཅི། ད་འདི་ནང་ལུ་ཏེ་ཁྱོད་ཀྱིས་འབད་བ་ཅིན་ད་རྒྱལ་ཁབ་གསུམ་འདི་ཅིག་ནང་ལུ་འགྱོ་སྦེ་ཏེ་རྩེད་འགྲན་འབད་ནི་གི་ད་འདི་ནང་ལུ་འགྲན་བསྡུར་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་སྦེ་འབདཝ་ད་ལུ་ག་དེ་སྦེ་རྩེད་ཚུགས་པས། ཁོང་དང་གཅིག་ཁར་ལུ་རྩེད་འགྲན་འབད་བའི་གི་སྐབས་ལུ་ཁྱད་པར་ཅིག་འདུག་ག། ཡང་ཅིན་ཏེ་ཁྱོད་ཀྱིས་རྒྱལ་ཁ་རེ་ག་དེ་སྦེ་ཐོབ་ཚུགས་ཅི་ག། དེ་གི་སྐབས་ལུ་ག་དེ་སྦེ་ཨིན། ཁྱད་པར་འདི་ཨ་ཙི་མཐོངམ་མེན་ན། ག་ཅི་ཟེར་བ་ཅིན་ཁོང་ཚུ་འདི་ཆུང་སྒང་ལས་ར་དཔེ་ཆ་མ་གཏོགས་པར་རྩེད་དོ་སྨོ་ལགས། ད་ང་བཅས་འདི་དཔེ་ཆ་དང་ཊེ་ནིས་འདི་ཆ་ར་ཕོ་ཀཱས་འབདཝ་ད་ལུ་ཨ་ཙི་སྟབས་མ་བདེཝ་ཐོནམ་མེན་ན། མ་པ་ཊེ་ནིང་འདི་ཨ་རྟག་ར་རྐྱབ་སྨོ་ལགས། ཨ་ནི་འབད་ནི་འདི་འབད་ཚུགས་འདི་འབད་ཚུགས་སྦེ་ལགས། དེ་འབདཝ་ད་གྱེན་འདི་མ་ཚུགས་རུང་མ་པ་ཁོང་དང་འདི་ཧ་ལམ་འབད་ཚུགས། ཏེ་ད་རིས་ཁྱོད་ཀྱིས་བཟུམ་ཅིག་འབད་བ་ཅིན་ག་དེ་སྦེ་མནོ་བསམ་བཏངམ་མས། ང་བཅས་ནཱ་ལུ་སྨོ་ཤིག། ད་ད་རིས་ཊེ་ནིས་ཕེ་ཌེ་རེ་ཤཱན་ཊེ་ནིས་ཚོགས་པ་གི་ནང་ལུ་བཟུམ་ཅིག་འབད་བ་ཅིན་ཏེ་སྦྱོང་བརྡར་གྱི་གོ་སྐབས་འདི་ཚུ་ག་དེ་སྦེ་ཐོབ་པས། ཁོང་གི་སློབ་སྟོན་འདི་ཚུ་སྨོ་ཤིག། ཊེ་ནིང་འདི་ཚུ་ཏེ་ག་དེ་སྦེ་བྱིནམ་མས་ག། ཏེ་འདི་གིས་འདི་བ་ལྷག་སྦེ་དོ་རུང་གོང་འཕེལ་འགྱོ་དགོ་པ་ཅིན་ཁྱོད་ཀྱི་སི་ཀིལསི་འདི་ཁྱོད་ཀྱི་རིག་རྩལ་འདི་ཏེ་གོང་འཕེལ་འགྱོ་དགོ་པ་ཅིན་ཏེ་ག་དེ་སྦེ་འབད་དགོཔ་འདུག་ག། ག་དེ་སྦེ་འདུག། ནཱ་གི་གནས་སྟངས་ཅིག་སླབ་གནང་མས། ཨ་ཏེ་འདི་ཨིམ་པུརུབ་འདི་འབད་དེ་ར་ཡོད་ལགས། ཊེ་ནིང་འདི་ཨ་རྟག་ར་གནང་སྨོ་ལགས། like 2 to 4 every day ཡོད་པ་ལགས། ཊེ་ནིང་འདི་ཏེ་གོང་འཕེལ་ཟེར་མ་པ་ཀོཆ་ཚུ་ཨ་རྟག་ར་ང་ཊེ་ནིང་འབད་འབད་ཨ་ནི་སྦེ་ར་བྱུང། ཏེ་མ་པ་ཁྱོད་ར་ཊེ་ནིས་ནམ་ལས་རྩེད་ནི་འགོ་བཙུགས་ཡི། ང་འདི་ལོ་11་སྦེ་སྡོདཔ་ད་རྩེད་ནི་འགོ་བཙུགས་ཡི་ལགས། ཏེ་ཕམ་འདི་ཚུ་གིས་རྒྱབ་སྐྱོར་འདི་ཚུ་བྱིན་ནི་འདུག་ག། ག་དེ་སྦེ། ཕམ་འདི་ཚུ་རྒྱབ་སྐྱོར་འདི་ཡོད་ལགས། ད་ཁྱོད་ཀྱིས་འབད་རུང་ག་དེ་སྦེ་ཅིག་སླབ་གནང་མས། ཁྱོད་ག་དེ་སྦེ་ཆུང་ཀུ་སྒང་ལས་ར་ཏེ་ལོ་ག་དེམ་ཅིག་ལས་རྩེད་དེ་གིས་སྦེ་ཏེ་ད་རིས་འབད་བའི་སྒང་ལས་ཏེ་ག་དེ་སྦེ་ར་རྩེད་ཚུགས་པས། ལོ་འདི་བདུན་ཨིན་ན་བརྒྱད་ཨིན་ན་དགུ་ཨིན་ན་ཅིག་ནང་ལས་རྩེད་ཡི། ཏེ་སྤྲོ་བ་ག་དེ་སྦེ་འོང་མས་ཁྱོད་ནཱ་རྩེད་ནི་ལུ། སྤྲོ་བ་འདི་ཐོནམ་མས་ལགས། རྩེད་ཡི་རྩེད་ཡི་རྩེད་ཡི་ར་སྡོདཔ་ད། ད་ཊེ་ནིས་རྩེད་དེ་གིས་ར་སྦེ་ཏེ་རྩེད་དེ་ར་སྡོད་ནི་ཟེར་ཏེ་མནོ་བསམ་བཏང་དོ་ག། ག་དེ་སྦེ་འབད་དོ། བཏངམ་མེན་ལགས། ད་ནུམོ་ཁྱོད་ཀྱིས་འབད་རུང་སྨོ་ཤིག། ཏེ་ད་རིས་ཏེ་བུམོ་ཚུ་གི་ནང་ལས་འབད་བ་ཅིན་ཁྱོད་ར་ཏེ་དྲག་ཤོས་ཅིག་གི་ཏེ་གྲལ་ཁར་ཨིན་མས་པ། ཏེ་ཕྱི་རྒྱལ་ཁབ་ནང་ལུ་རྒྱལ་སྤྱི་གི་གནས་ཚད་ནང་ལུ་བཅའ་མར་གཏོགས་ཏེ་གིས་སྦེ་གོ་སྐབས་ཐོབ་སྦེ་འབདཝ་ད་ལུ་ད་ཨ་ནི་འབདཝ་ད་ལུ་ཊེ་ནིས་རྩེད་དེ་གིས་སྦེ་ར་ཏེ་མི་ཚེ་ཅིག་སྐྱོང་ཚུགས་ནི་བཟུམ་ཅིག་ཚོརཝ་མས་ག་ལགས། ཡང་ཅིན་ལཱ་འདི་སོ་སོ་སྦེ་ར་འབད་དགོཔ་བཟུམ་ཅིག་ཚོརཝ་མས། ག་དེ་སྦེ་མནོ་བསམ་ཅིག་བཏངམ་མས། མ་པ་ཊེ་ནིས་ཀྱིས་སྦེ་མི་ཚེ་སྐྱོང་ཚུགས་འོང་ཟེར་མནོཝ་མས་ལགས། ག་ཅི་ཟེར་བ་ཅིན་རོགས་ཕར་སོ་སོ་ཨ་དར་པོརོ་ཕེ་ཤ་ནཱལ་ཚུ་སྨོ་ལགས། ལྟཝ་ད་ལུ་རོགས་གེམ་ཚུ་རྩེད་འབདཝ་ད་ཝིན་འབདཝ་ད་ཧ་ལམ་ཐོབ་པས་ལགས། དེ་མ་ཚད་ང་བཅས་ར་ཊེ་ནིས་ཀྱིས་འབད་རུང་ཀོ་ཅིང་ཚུ་འབད་འབད་ཨརན་འབད་ཚུགས་པས་ཟེར་མནོཝ་མས་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ལུ་ཏེ་ཀོཆ་ཡོན་ཏན་རྒྱལ་མཚན་ལགས། ད་སློབ་སྟོན་པ་ཏེ་ཡོན་ཏན་རྒྱལ་མཚན་ཨིན་ཟེར་ཞུ་ནི་ལགས། ད་ཁོ་གིས་འབད་རུང་ཏེ་ད་རིས་ད་ང་བཅས་ར་ཊེ་ནིས་ཏེ་ཚོགས་པ་གི་ནང་ལུ་ཏེ་འདི་ནང་ལུ་སློབ་སྟོན་པ་སྦེ་ཏེ་ཕྱག་ཞུ་སྟེ་གིས་སྦེ་ད་རིས་ཏེ་ཨ་ནི་བཟུམ་མའི་གི་ལས་རིམ་འགོ་འདྲེན་འཐབ་པའི་གི་སྐབས་ལུ་འདི་ཚུ་ཏེ་སློབ་སྟོན་འབད་དེ་གིས་སྦེ་ཏེ་ན་གཞོན་འདི་ཚུ་དང་གཅིག་ཁར་ལུ་ཏེ་དེ་སྦེ་ཏེ་འབདཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་སྦེ་ཞུ་ཨ་ནི་ཞུ་དགོ་པས་ལགས། ཏེ་ག་དེ་སྦེ་ང་བཅས་ར་ད་རིས་ནཱ་ཏེ་ན་གཞོན་འདི་ཚུ་ལགས། ཁོང་ཊེ་ནིས་རྩེད་ནི་ནང་ལུ་ཏེ་སྤྲོ་བ་དང་དང་འདོད་ག་དེ་སྦེ་བསྐྱེད་དེ་གིས་སྦེ་ད་རིས་ཨ་ནི་བཟུམ་ལས་རིམ་འགོ་འདྲེན་འཐབ་ད་ལུ་ག་དེ་སྦེ་བཅའ་མར་གཏོགས་མི་ག་དེ་སྦེ་འོང་མས་ལགས། ལགས། ཨ་ལུ་ཚུ་གི་སྤྲོ་བ་དང་དང་འདོད་འདི་གནམ་མེད་ས་མེད་འདུག་ཟེར་ཞུ་ནི་ཨིན་ལགས། ཏེ་ད་རེས་ཨ་ནི་བཟུམ་སྦེ་འགོ་འདྲེན་འཐབ་ད་ལུ་ང་བཅས་ཀྱིས་ད་རེས་རྐྱངམ་ཅིག་མེན་པར་ཧེ་མ་ལས་ར་འགོ་འདྲེན་འཐབ་འཐབ་ས་ཡོད་ཟེར་ཞུ་དོ་ལགས། གཙོ་བོ་ར་ང་བཅས་ར་གི་ཨ་ལུ་ཚུ་གི་ཨིང་སྐད་ནང་ཞུ་བ་ཅིན་ཊེ་ལེནཊ་ཟེར་སླབ་མས་ལགས། ཨ་ལུ་ཚུ་གི་ཊེ་ལེནཊ་བདག་བཟུང་ནི་གི་དོན་ལུ་ཨིན་པས་ལགས། ཊེ་ལེནཊ་འདི་བདག་བཟུང་ཞིནམ་ལས་སྦེ་དེ་ལས་ཁོ་ར་ཚུ་ནཱ་ང་བཅས་ར་ནཱ་ལུ་སྦེ་ཐོ་བཀོད་བཀོད་སྦེ་ལོ་གཅིག་ལོ་གཅིག་སྦྱང་བ་འབད་ཞིནམ་ལས་སྦེ་དེ་ལས་ཁོང་ཚུ་ལུ་གོ་སྐབས་ཡང་འདྲ་མ་འདྲཝ་ལེ་ཤ་ཡོད་ཟེར་ཞུ་དོ་ལགས། དེ་ལས་ཕྱི་ཁ་ལས་ཕར་བཏང་ཨན་ཌར་12་ཀྱི་འོག་འཇུག་ལོ་12་ཀྱི་འོག་འཇུག་བཏང་དེ་ལས་ལོ་14་གི་འོག་འཇུག་ཡང་ཡོད་ཟེར་ཞུ་དོ་ལགས། ཏེ་དེ་ལས་ལྷག་པའི་དེ་ལས་རུང་ཕམ་གྱིས་ཡང་རྒྱབ་སྐྱོར་མ་བཏུབ་བཏུབ་སྦེ་མཛད། དེ་ལས་ ད་ཅི་ཨ་ནི་ཞུ་དགོ་པས། ད་རྒྱལ་སྤྱི་གི་གནས་ཚད་ནང་ལུ་ང་བཅས་ར་གི་ད་ཊེ་ནིས་རྩེད་མི་འདི་ཚུ་ལགས། ཏེ་ཕྱི་ཁ་ལུ་འགྲན་བསྡུར་རེ་འབད་བར་འགྱོ་བའི་སྐབས་ལུ་ད་ད་རིས་སློབ་སྟོན་པ་སྦེ་ནཱ་བུ་བྱོན་ཏེ་འོང་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་རྩེད་འགྲན་འབད་མི་ཏེ་ཨ་ལུ་དང་དེ་ལས་ཕྱི་ཁ་ལས་རོགས་རྩེད་འགྲན་འབད་མི་འདི་ཚུ་གི་ཁྱད་པར་རེ་འདུག་ག་ལགས། ཏེ་ག་དེ་སྦེ་འདུག་ལགས་ནཱ་ཡང་། ལགས་ལགས། བཀའ་དྲིན་ཆེ་ཟེར་ཞུ་དོ་ལགས། ང་བཅས་ཀྱི་ད་རེས་མདང་ཞག་དབྱིན་ཟླ་དང་པའི་ནང་ལུ་ང་བཅས་མར་བང་ལ་དེཤ་འགྱོ་ཡི་ལགས། ཨ་ལུ་ལོ་14་གི་འོག་ལུ་འཁྱིད་འབག་སྟེ་ལགས། དེ་ནང་ལུ་ང་བཅས་ཀྱིས་གནམ་མེད་ས་མེད་ཅིག་འདི་འབད་མ་ཚུགས་ལགས། དེ་འབད་རུང་ང་བཅས་ར་ཨ་ལུ་ཚུ་གིས་གནམ་མེད་ས་མེད་རྩ་འགེངས་ཟེར་ཞུ་དོ་ལགས། ཏེ་ཁོང་ར་ཚུ་སྦྱང་བ་དང་ཚུ་ཏེ་ང་བཅས་ནཱ་དང་ཕྱདཔ་ད་ཏེ་ཁོང་མར་འདི་སྦྱང་བ་མ་བཏུབ་བཏུབ་སྦེ་འབད་དེ་ང་བཅས་ཀྱིས་ཨ་ཙི་ཙི་འདི་ལཱ་ཁག་རྐྱབ་མས་ཟེར་ཞུ་དོ་ལགས། དེ་འབད་རུང་ལཱ་ཁག་རྐྱབ་ཅི་ཟེར་སླབ་རུང་ད་ང་བཅས་ར་གིས་ནཱ་ཨ་ནི་བཟུམ་སྦེ་གོ་སྐབས་ཅིག་ནཱ་ཨ་ནི་བཟུམ་སྦེ་ད་ཤུལ་མ་ལས་ཏེ་ང་བཅས་ཀྱིས་ལེགས་ཤོམ་འབད་འོང་ཟེར་མནོ་བའི་རེ་བ་དང་སྨོན་ལམ། ད་ ད་ལྟོ་ནཱ་ལུ་ད་འགོ་བཙུགས་པའི་སྒང་ལས་ར་ད་ང་བཅས་ར་གི་ཏེ་ན་གཞོན་ཨ་ལུ་འདི་ཚུ་གི་སྒང་ལས་ད་ཊེ་ནིས་འདི་ཚུ་རྩེད་ནི་འདི་ཚུ་ཏེ་ག་དེ་སྦེ་འགོ་བཙུགས་ཏེ་གི་སྦེ་ཁོང་གིས་ད་རིམ་པ་ག་དེ་སྦེ་ག་དེ་སྦེ་འགྱོ་དོ་ག། ཏེ་དང་པ་འགོ་བཙུགས་པའི་སྒང་ལས་ད་བེ་སིག་ཀོརསི་སྨོ་ལགས། ད་ཨ་ནི་བཟུམ་སྦེ་ད་རང་རང་སོ་གི་རིག་རྩལ་ད་སི་ཀིལསི་འདི་ཚུ་ལགས། ད་ཨ་ནི་སྦེ་ག་དེ་སྦེ་འགོ་བཙུགས་ཏེ་གི་སྦེ་ལྷབ་སྟེ་གི་སྦེ་ཨ་ནི་སྦེ་འགྱོ་དགོཔ་སྨོ་ལགས། ནཱ་ཊེ་ནིས་ཀྱི་ཐད་ཁར་ལུ་འབད་བ་ཅིན། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ཨ་ནི་ང་བཅས་ཀྱི་ཊེ་ནིས་འདི་ད་ང་གིས་ད་ཅི་ལས་ཞུ་ཡི་ལགས། ཨ་ཙི་ཅིག་ལཱ་ཁག་ཡོད་ཟེར་མི་འདི་ག་ཅི་སྨོ་ཟེར་བ་ཅིན་ཧེ་མ་འབད་བ་ཅིན་ནཱ་མི་མང་ཤོས་ཅིག་གིས་ཊེ་ནིས་རྩེད་མི་ཚུགས་པས་ལགས། ད་ད་རེས་ནངས་པ་ང་བཅས་ཨ་རོགས་ང་བཅས་ར་གི་རྒྱལ་སྤྱིའི་ཊེ་ནིས་ནང་ལས་གནམ་མེད་ས་མེད་འགྱུར་བཅོས་འབད་དེ་གི་སྦེ་ཏེ་ད་ཨ་ལུ་འདི་ཚུ་སྐྱེས་ལོ་10 12 14 འོག་རྒྱུ་གི་དོན་ལས་ཁོང་ར་གིས་ཕར་ལས་ང་བཅས་ད་ཅ་ཆས་རེ་ཀེཊ་བོལ་ཨ་ནི་ཚུ་པུ་ར་རོགས་ཁོང་གིས་ཕར་ལས་འགྱུར་བཅོས་འབད་དེ་གི་སྦེ་གཏོང་ནི་འདི་གིས་ཏེ་ད་ཨ་ལུ་འདི་ཚུ་ལོ་10 འོག་རྒྱུ་ལས་འགོ་བཙུགས་པའི་སྒང་ལས་མར་ང་བཅས་ར་གི་ད་རེས་ནངས་པ་ནཱ་གིས་མཐོང་ས་ཨིན་པས། བོལ་ཊེ་ནིས་བོལ་འདི་ཚུ་ཡང་ད་སི་ཊེཇ་གསུམ་སྦེ་ཡོད་པས་ལགས། ད་རེཌ་ཨོ་རེནཇ་གི་རིན་ཟེར། ཏེ་འགོ་བཙུགསཔ་ད་ལུ་འདི་ཁོང་ཧེནཌ་ཨའི་ཀོ་ཨོར་ཌི་ནེ་ཤཱན་རེ་ཀེཊ་དང་ཧེནཌ་ཨའི་ཀོ་ཨོར་ཌི་ནེ་ཤཱན་འབད་ནི་དེ་ལས་པུ་ར་ཨ་ནི་རེ་ཀེཊ་ཨ་ནི་བོལ་དམརཔོ་འདི་ཚུ་གིས་སྦེ་འགོ་བཙུགས་པས་ལགས། ཏེ་མ་པ་ཨ་ལུ་ཟེར་མེན་ལགས། ག་གིས་ར་ལྷབ་རུང་ར་ད་འདི་ནང་ལས་འགོ་བཙུགས་པ་ཅིན་འཇམ་ཏོང་ཏོ་སྦེ་ཨ་ཙི་འགོ་བཙུགས་ཚུགས་པས་ཟེར། ད་ཨ་ནི་འབད་ནི་འདི་གིས་རོགས་རྒྱལ་སྤྱིའི་ཊེ་ནིས་ཀྱི་ཨ་ནི་བཟུམ་སྦེ་ཁོང་གིས་ཕར་ལས་ཨིམ་པོརོ་ཝའིཛ་འབད་དེ་གི་སྦེ་གཏང་ནི་འབད་ནི་འདི་གིས་ཏེ་ད་ལྟོ་ནཱ་མཁྱེན་ས་ཨིན་ལགས། ནཱ་གིས་མཐོང་ས་ཨིན། ཨ་ལུ་འདི་ཚུ་ལ་ལུ་ཕར་སི་ཊེཇ་གསུམ་སྦེ་ཡོད་པས་ལགས། ལོ་10 གི་12 དང་14 ཟེར་ཨ་ནི་སྦེ་ཡོད་པས་ལགས། ད་སྦྱོང་བརྡར་འབད་བའི་གི་སྐབས་ལུ་ཁོང་འདི་ཚུ་ལུ་ད་ང་བཅས་ར་ཏེ་ག་ར་ཏེ་མ་པ་རང་གིས་ར་ཉོ་སྟེ་གི་སྦེ་འབད་བ་ཅིན་ད་ཊེ་ནིས་འདི་འགྲོ་སོང་ཆེ་བའི་གི་གཞན་རྩེད་འགྲན་དང་ཕྱདཔ་ད་ལུ་ཨ་ཙི་རེ་དེ་ནང་ལུ་འགྲོ་སོང་རྐྱབ་དགོཔ་ཨ་ཙི་ཏེ་འདུག་པ་ལགས། ད་ཨ་ནི་འབདཝ་ད་ལུ་ག་ར་ནཱ་ལས་བྱིན་དོ་ག་ལགས། ཏེ་ཁོང་སྦྱོང་བརྡར་འབད་བའི་གི་སྐབས་ལུ་ད་ང་བཅས་ར་གི་ཊེ་ནིས་རྩེད་ནི་གི་རྩེད་ཐབས་ད་བེཊ་ཨིན་མས་སྨོ་ལགས། རེ་ཀེཊ་ཨིན་མས། དེ་ལས་བོལ་འདི་ཚུ་ག་ར་ནཱ་ལས་སྦེ་བྱིན་དོ་ག་ལགས། ག་དེ་སྦེ། ཏེ་མ་པ་ད་ལྟོ་ནཱ་གིས་བལྟ་ས་ཨིན་ལགས། ང་བཅས་ཨ་ནི་རེ་ཀེཊ་དང་བོལ་འདི་ཚུ་འདི་པུ་ར་ང་བཅས་ཀྱིས་ནཱ་ལས་རིན་གཏོང་ཕོག་པས། པུ་ར་ང་བཅས་ཀྱིས་ནཱ་ལས་ར་ཨེ་རེནཇ་འབད་དོ། ཏེ་ག་ཅི་སྨོ་ཟེར་བ་ཅིན་ཨ་ནི་རེ་ཀེཊ་ཆུང་ཀུ་མ་པ་ཐོབ་ནི་འདི་བ་ཛར་ལུ་ཐོབ་པས། ད་ཕར་ང་བཅས་ར་གི་ཡར་བ་ཛར་ལས་ཕར་ཉོ་ནི་ཐོབ་པས། དེ་འབདཝ་ད་ཁོང་ར་ལུ་དགོ་པའི་གི་ཅ་ཆས་ལེགས་ཤོམ་སྦེ་མི་ཐོབ་པས་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཨའི་ཊི་ཨེཕ་ནང་ལུ་ནེམ་འབད་དེ་གི་སྦེ་ཨའི་ཊི་ཨེཕ་ནང་ལས་ང་བཅས་ལུ་ད་རུང་རེ་ཀེཊ་ཆུང་ཀུ་བོལ་སོཕཊ་བོལ་ཨ་ནི་འདི་ཚུ་པུ་ར་ཕར་ལས་ཐོབ་སྟེ་གི་སྦེ་ཏེ་གྲོགས་རམ་བཟུམ་ཅིག་ལགས། ཨ་ནི་འབད་ནི་འདི་གིས་ད་འདི་ནང་ལུ་གནམ་མེད་ས་མེད་ཨ་ལུ་འདི་ཚུ་ཁོང་ར་བརྩོན་ཤུགས་བསྐྱེད་དེ་གི་སྦེ་ལྷབ་པར་འོངམ་མས་ལགས། ག་ཅི་སྨོ་ཟེར་བ་ཅིན་ད་འཇམ་ཏོང་ཏོ་བཟོ་ཡི་པ་ལགས། ཊེ་ནིས་ལྷབ་ནི་གི་དོན་ལས་ཨ་ལུ་འདི་ཚུ་ཁོང་ར་རོགས་ལྷབ་དགོ་མནོ་སྟེ་འབད་བ་ཅིན་ད་ང་བཅས་འགོ་བཙུགསཔ་ད་ར་ང་བཅས་ད་ལེགས་ཤོམ་སྦེ་སྟོན་ནི་སྦེ། དེ་ལས་ཁོང་ར་གི་ཊེཀ་ནིཀ་འདི་ཚུ་ཨ་ཙི་ལེགས་ཤོམ་སྦེ་ལྷབ་ནི་གི་དོན་ལས་སྦེ་ང་བཅས་ཀྱིས་ཨ་ནི་སྦེ་ལས་རིམ་བརྩམས་ཏེ་ཡོད་ལགས། ད་ལྟོ་ང་དང་གཅིག་ཁར་ལུ་ནཱ་ཏེ་ད་རིས་ང་བཅས་ར་འབྲུག་ཊེ་ནིས་ཚོགས་པ་གི་ཏེ་སྲིད་འཛིན་ནོམ་ཏེ་ཚེ་དབང་འགྱུར་མེད་ཨིན་ཟེར་ཞུ་ནི་ལགས། ཏེ་འདི་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་རྒྱལ་ཡོངས་ཀྱི་གནས་ཚད་ནང་ལུ་ཏེ་ཊེ་ནིས་ཀྱི་ཚོགས་སྡེ་གི་ཁ་ཐུག་ལས་སྦེ་ཏེ་ང་བཅས་ར་ཏེ་ལུང་ཕྱོགས་ནང་ལས་ཕར་འབད་རུང་འདྲ་ཏེ་སློབ་གྲྭ་ཁག་ནང་ལས་ཕར་འབད་དེ་འབད་རུང་ཏེ་ང་བཅས་ར་ན་ཆུང་ཨ་ལུ་འདི་ཚུ་གི་དོན་ལས་ད་སྦྱོང་བརྡར་གྱི་ལས་རིམ་ཏེ་སྲིད་བྱུས་ཀྱི་ལས་རིམ་འདི་ཚུ་ག་དེ་སྦེ་ར་བརྩམས་ཏེ་ཡོདཔ་ཨིན་ན་ཏེ་དྲི་ལན་ཅིག་འབད་དེ་གི་སྦེ་ནཱ་ལས་མར་ཕུལ་འོང་ཟེར་ཞུ་ནི་ལགས། ད་ད་རིས་ཊེ་ནིས་ཏེ་ཚོགས་པ་ནང་ལུ་ད་འདི་ནང་ལུ་ཕྱག་ལཱ་མཛད་མི་ལེ་ཤ་ར་དགོ་པས་ལགས། ད་འཛིན་སྐྱོང་པ་འདི་ཚུ་ཏེ་ག་དེ་སྦེ་ག་དེ་སྦེ་རེ་ག་དེ་ལས་ཅིག་ང་བཅས་ར་གི་ཁག་ཆེ་ཤོས་འདི་སློབ་སྟོན་པ་འདི་ཚུ་ཨིན་པས་ལགས། ཀོཆ་འདི་ཚུ་ཨིན་པས་ལགས། ཀོ་ཆེསི་འདི་ཚུ། འདི་ཚུ་ཡང་ཁོང་ག་དེ་སྦེ་ལངམ་མ་ལངམ་ག་དེ་སྦེ་ག་ཁྱད་རིག་ག་དེ་སྦེ་ད་སྦྱོང་བརྡར་སློབ་སྟོན་པ་འདི་ཚུ་ལུ་ཏེ་ཁྱད་རིག་འདི་ཚུ་ཡང་ག་དེ་སྦེ་ག་འདི་ཚུ་ག་དེ་སྦེ་ལགས་གནས་སྟངས་ཅིག་ལགས། ལགས་སོ། ད་ཀོ་ཆེསི་གི་ཐད་ཁར་ལུ་ལྷོདཔ་ད་ལུ་དུམ་གྲ་ཅིག་ཏེ་ད་རིས་ང་བཅས་དཀའ་ངལ་ཡོད་ལགས། རྒྱལ་ཁབ་ནང་ལུ་དང་པ་ཅིག་ལུ་མ་དངུལ་གྱི་ཏེ་དཀའ་ངལ་ཐོནམ་ཨིན་པས། གཉིས་པ་ཟེརཝ་ད་ལུ་མཁས་མཆོག་གི་དཀའ་ངལ་ཐོནམ་ཨིན་པས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ཀོ་ཆེསི་རྐྱངམ་ཅིག་མེན། ཏེ་ད་ཊེ་ནིས་འདི་དུམ་གྲ་ཅིག་ང་བཅས་ཊེ་ནིས་འདི་དེ་གི་རྩེད་ཐང་དང་དེ་ལས་ཏེ་ད་ང་བཅས་ཀྱི་ཕེ་སི་ལི་ཊིས་འདི་ཚུ་བྱིན་པ་ལུ་ཏེ་ང་བཅས་ར་གི་ཐང་ག་གཝ་ནང་ལས་དེ་སྦེ་ཏེ་ད་ཊེ་ནིས་རྩེད་མི་ཚུགས་པས། དེ་ནང་ལུ་དུམ་གྲ་ཅིག་ཟད་འགྲོ་ཅིག་མ་བཏངམ་འདྲཝ་ཅིག་འབད་བ་ཅིན་ཊེ་ནིས་རྩེད་ཐང་འདི་ཏེ་བཟོ་ཚུགས་པར་ཨ་ཙི་ལཱ་ཁག་བཏངམ་ཨིན་པས། གཉིས་པ་ཟེརཝ་ད་ལུ་ཊེ་ནིས་འདི་དུམ་གྲ་ཅིག་མཁས་མཆོག་གི་ཏེ་རྩེད་རིགས་ཅིག་ཨིན། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ཨིནམ་ད་ལུ་ཏེ་ད་དུ་རེ་ཏེ་ཧིང་སངས་ས་སྦེ་ཞུ་དགོ་པས། ཏེ་གནམ་མེད་ས་མེད་མཁས་མཆོག་མེདཔ་འདྲཝ་ཅིག་འབད་བ་ཅིན་ཊེ་ནིས་འདི་ཏེ་ང་བཅས་ཀྱིས་ལག་ལེན་འཐབ་མ་ཚུགས་པའི་གི་ཏེ་གནས་སྟངས་བཟུམ་ཅིག་སྦེ་འགྱོཝ་ཨིན་པས། དེ་སྦེ་མེན། ཏེ་ང་བཅས་ཀྱིས་ཊེ་ནིས་འདི་ག་གིས་རྩེད་ཚུགས། ཏེ་ཨ་ནི་འབདཝ་ད་ལུ་ད་རེས་ཀྱི་གནས་སྟངས་ནང་ལུ་ང་བཅས་ཀྱི་ཀོ་ཆི་ཁོང་གསུམ་དེ་ཅིག་ཡོད་ལགས། ད་ཨ་ནི་འཕྲོ་མཐུད་དེ་ཞུ་དགོ་པས། ཅིག་ད་རིས་ད་འབྲུག་ཊེ་ནིས་ཚོགས་པ་གི་ཁ་ཐུག་ལས་སྦེ་ད་ཨ་ནི་བཟུམ་མའི་གི་ལས་རིམ་ ཏེ་སྦྱོང་བརྡར་བྱིན་ནི་གི་འབད་རུང་འདྲ། ཏེ་ན་གཞོན་ཨ་ལུ་འདི་ཚུ་གནམ་དགུན་གྱི་སྐབས་འབད་རུང་འདྲ། གནམ་བྱཱར་འབད་རུང་འདྲ། ད་ལུང་ཕྱོགས་ནང་ལས་ཕར་ཡང་ང་བཅས་ཀྱིས་ད་འདི་ཚུ་ལྷོད་དགོཔ་འདི་ག་ནི་བ་ཁག་ཆེཝ་ཅིག་མཇལ་ལགས། ད་ཨ་ནི་འབདཝ་ད་ལུ་ལུང་ཕྱོགས་ནང་ལས་ཕར་ག་དེ་སྦེ་ཡོདཔ་ཨིན་ན་སློབ་གྲྭ་ནང་ལས་ཕར་ཡང་འདི་བཟུམ་མའི་གི་ལས་རིམ་རེ་ཏེ་རྩེད་འགྲན་འབད་ནི་གི་འདི་ཚུ་ཏེ་ལས་རིམ་རེ་བརྩམས་ཏེ་གིས་སྦེ་འདི་ཚུ་མཛད་དོ་ག། ག་དེ་སྦེ་ཡོད་ག་གནས་སྟངས་ཅིག་ལགས། ལགས་བཀའ་དྲིན་ཆེ། ཏེ་མ་གཞི་འདི་གི་ཐད་ཁར་ལུ་ལྷོདཔ་ད་ལུ་ང་བཅས་ཀྱི་རེ་བ་དང་དམིགས་དོན་འདི་རྒྱལ་ཁབ་གཅིག་གི་ནང་འཁོད་ནང་ལུ་ཏེ་རྫོང་ཁག་20ནང་ལུ་ག་ར་ལུ་ཁྱབ་ཚུགས་པ་ཅིན་ཟེར་བའི་གི་ཏེ་རེ་བ་སྦོམ་སྦེ་ར་ཡོད། ཏེ་ཡོདཔ་ད་ལུ་འདི་ནང་ལུ་མི་སྟོབས་ཀྱི་དཀའ་ངལ་དང་དེ་ལས་རྩེད་རིགས་ཀྱི་ཏེ་རྒྱུ་དངོས་ཀྱི་དཀའ་ངལ་སྦོམ་སྦེ་ཡོད། ཏེ་ཊེ་ནིས་ཕེ་སི་ལི་ཊིས་མེད་པ་ལས་བརྟེན་ཏེ་གིས་ད་ཏེ་འདི་ནང་ལུ་མི་སྟོབས་ཀྱི་དཀའ་ངལ་ཡོད། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ང་བཅས་ཀྱིས་ག་དེ་སྦེ་གཟིགསཔ་སྨོ་ཟེར་བ་ཅིན་དང་པ་འདི་ང་གིས་ཐོ་མ་ཞུ་བའི་ཧེ་མ་ལུ་ག་དེ་སྦེ་གཟིགསཔ་སྨོ་ཟེར་བ་ཅིན་ང་བཅས་སློབ་གྲྭ་ཁག་ནང་ལུ་SSI ཟེར་ School Sports Instructor ཟེར་ཁོང་ཏེ་ང་བཅས་ཤེས་རིག་ལྷན་ཁག་གི་ཁ་ཐུག་ལས་དེ་སྦེ་ངོས་འཛིན་འབད་དེ་གིས་སྦེ་འདུག་པ་ལགས། ཏེ་ངོས་འཛིན་འབད་དེ་གིས་སྦེ་ཏེ་གདམ་འཐུ་འབད་དེ་གིས་སྦེ་ཁོང་ཚུ་ཨ་ནི་ཚུ་ལུ་ལོ་རེ་རེ་ལུ་ང་བཅས་ཀྱིས་སྦྱོང་བརྡར་བྱིན་ནི་ཡོད་པས་ལགས། བདུན་ཕྲག་གཉིས་གཉིས་དེ་ཅིག་གི་ནང་ལུ་སྦྱོང་བརྡར་བྱིན་འབད་ཞིནམ་ལས་ཏེ་ཁོང་གི་སློབ་གྲྭ་ཁག་ནང་ལུ་ཏེ་ཊེ་ནིས་འདི་གོང་འཕེལ་གཏང་ནི་གི་དོན་ལས་ཊེ་ནིས་ཀྱི་ཁྱད་ཆོས་དང་དེ་ལས་ཊེ་ནིས་ཀྱི་ཅ་ཆས་འདི་ཚུ་རེ་ཀེཊསི་དང་བོལསི་དང་འདི་ཚུ་ཁོང་ཚུ་གི་ལག་པར་བཏང་ཞིནམ་ལས་ཏེ་སློབ་གྲྭ་ཁག་ནང་ལུ་བཏང་སྟེ་གིས་སྦེ་སློབ་གྲྭ་ཁག་ནང་ལུ་ཊེ་ནིས་ཀྱི་ངོ་སྤྲོད་དང་ཊེ་ནིས་གོང་འཕེལ་འདི་དེ་སྦེ་བཏང་མི། ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་ཀྱི་རྫོང་ཁག་བཞི་དེ་ཅིག་ནང་ལུ་ཏེ་ནཱ་འགོ་འདྲེན་འཐབ་སྟེ་གིས་སྦེ་ཡོད། ཏེ་སློབ་ཕྲུག་འབད་བ་ཅིན་སློབ་ཕྲུག་བསྡོམས་ཀྱིས་3000དེ་ཅིག་ལུ་ཁྱབ་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ཨ་ནི་བཟུམ་མའི་གི་ལས་རིམ་འཐབ་སྟེ་གིས་སྦེ། ཏེ་འདི་ནང་ལས་ང་བཅས་ཀྱིས་ག་ཅི་འབདཝ་སྨོ་ཟེར་བ་ཅིན་རྒྱལ་ཡོངས་ཀྱི་གནས་ཚད་ནང་ལུ་ཏེ་ད་རེས་འགོ་འདྲེན་འཐབ་མི་གནད་དོན་ཅིག་ཨ་ནི་ཨིན་པས་ལགས། རྒྱལ་ཡོངས་ཀྱི་གནས་ཚད་ནང་ལུ་ཁྱད་དུ་འཕགས་པ་ཁྱད་ཆོས་ཨ་ལུ་ལྕོགས་གྲུབ་ཡོད་མི་དོན་གཉེར་ཡོད་མི་ཨ་ལུ་ཚུ་གིས་ཊེ་ནིས་རྩེད་ཚུགས་པས་ཟེར་བའི་གི་ངོས་འཛིན་འབད་ཞིནམ་ལས་ལོ་འབད་བ་ཅིན་ལོ་16གི་མན་ཆད་གཅིག། ལོ་14གི་མན་ཆད། ལོ་12ཀྱི་མན་ཆད་ཟེར་ཨན་ཌར་14 ཨན་ཌར་16 ཨན་ཌར་10ཟེར་ཨ་ནི་ནང་ལས་རྒྱལ་ཡོངས་ཀྱི་ནེ་ཤ་ནཱལ་སི་ཀོཌ་ཟེར་ཏེ་རྒྱལ་ཡོངས་ཀྱི་གནས་ཚད་ནང་ལུ་རྒྱལ་ཡོངས་ཀྱི་རྩེད་འགྲན་པ་ཟེར་ངོས་འཛིན་འབད་ཞིནམ་ལས་འདི་དུས་རྒྱུན་དུ་ཏེ་ཉིནམ་ཨ་རྟག་ར་ཁོང་ལུ་ཏེ་སྦྱོང་བརྡར་བྱིན་ཏེ་གིས་སྦེ་དེ་ལས་ཁོང་ཚུ་གིས་ཏེ་རྒྱལ་སྤྱི་གི་གནས་ཚད་ནང་ལུ་ཏེ་བཅའ་མར་གཏོགས་ཚུགསཔ་སྦེ་བཟོ་ནི་གི་ཐབས་ལམ་དེ་སྦེ་ཡོད། ད་མཇུག་ཅིག་ཞུ་དགོ་པས་ལགས། ནཱ་ལུ་ཏེ་ད་རིས་ཏེ་ང་བཅས་ར་ནཱ་ཏེ་ཊེ་ནིས་རྩེད་ས་གི་ཏེ་ས་ཁོངས་ནང་ལུ་འོང་སྦེ་འབདཝ་ད་ལུ་མ་པ་ཊེ་ནིས་ཏེ་རྩེད་ནི་གི་ཏེ་ཐང་འདི་ཚུ་འདི་ཏེ་གཞི་འདི་ཅིག་གནམ་མེད་ས་མེད་ཏེ་ལེགས་ཤོམ་སྦེ་ར་འདུག་ཟེར་ཞུ་ནི། ཨིན་རུང་ཏེ་ད་རང་དང་ཞག་ཁམས་ཅིག་ཁར་ལུ་ཏེ་འདི་ནང་ལུ་ང་བཅས་ར་འཛིན་སྐྱོང་པ་འདི་ཚུ་འབད་རུང་འདྲ་འདི་ནང་ལུ་ཡིག་ཚང་ནང་ལུ་ཕྱག་ལཱ་མཛད་མི་འདི་ཏེ་ཚོགས་པ་ནང་ལུ་མ་པ་ལས་དགོ་ལགས། ད་ཨ་ནི་འབདཝ་ད་ལུ་ད་རིས་ཁྱིམ་ཡོད་མི་འདི་ཏེ་རྩ་བ་ལས་ར་མེ་གིས་འཚིག་སྦེ་འབདཝ་ད་ལུ་ད་རིས་གནས་སྟངས་ཅིག་ག་ཅི་བཟུམ་ཅིག་ནང་ལུ་འགྱུར་སོ་ཡི་ལགས། ད་ནཱ་ལས་ཕར་འཆར་གཞི་ལས་རིམ་ཅིག་ག་དེ་སྦེ་བརྩམས་དོ་ལགས། ཏེ་ད་རེས་ཏེ་ད་རང་བཞིན་གྱི་རྐྱེན་ངན་ཏེ་ད་སྟབས་མ་བདེ་བའི་གི་ཏེ་ང་བཅས་ར་གི་ཉེ་བའི་གི་གཉིད་ལམ་ནང་ཡང་མ་མཐོང་བའི་གི་རྐྱེན་ངན་སྦོམ་ཅིག་ང་བཅས་ཀྱི་ཊེ་ནིས་ཚོགས་པ་ལུ་དེ་སྦེ་བྱུང་ཡི། ཏེ་ནཱ་དང་ཞག་ཟླཝ་དག་པ་ཅིག་གི་ཧེ་མ་ལུ་ཏེ་སྟབས་མ་བདེ་བའི་གི་གནས་ཚུལ་ཨ་ནི་བཟུམ་ཅིག་ཏེ་ང་བཅས་ར་གི་ད་ལྟོ་ཚུན་ཚོད་བར་ན་ལུ་གནམ་ལོ་1970ལྷག་ཙམ་ཅིག་གི་ནང་ལས་ཡོད་པའི་གི་ང་བཅས་ཀྱི་ཡིག་ཚང་ལྟེ་བ་འདི་ཏེ་ང་བཅས་ཀྱི་ནཱ་རང་གི་དབང་ཚད་རང་གིས་བྱ་ཐབས་མེད་པའི་གི་ངང་ལུ་སྦེ་ཏེ་མེ་ལུ་ཤོར་སོ་ཡི་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་ཀྱི་ཡིག་ཚང་གི་ལས་བྱེད་ཡོད་མི་དེ་ནང་ལུ་ཅ་ཆས་དག་པ་ཅིག་ཡོད་མི་དེ་ལས་ང་བཅས་ར་གི་ད་ཚུན་ཚོད་འབད་མི་གི་འདི་ཚུ་ག་ར་ཐལ་བ་བརླག་ཚར་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་ལུ་ཏེ་ང་བཅས་ཡོད་པའི་གི་སྐྱིད་ཚོགས་འདི་ནང་ལུ་ཏེ་འགན་ཁུར་སྦོམ་ཤོས་ཅིག་ག་ཅི་ཡོདཔ་སྨོ་ཟེར་བ་ཅིན་ཏེ་ད་ད་རིས་ཨ་ནི་ཏེ་ང་བཅས་རྒྱལ་ཡོངས་ཀྱི་ཏེ་རྒྱལ་ཡོངས་ཊེ་ནིས་ཚོགས་པའི་ཡིག་ཚང་ལྟེ་བ་འདི་བཟོ་དགོ་པའི་གི་ཏེ་འགན་ཁུར་སྦོམ་སྦེ་ཡོད། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཊེ་ནིས་ཚོགས་པ་འདི་ཏེ་ང་བཅས་ནཱ་བྷུ་ཊཱན་ཨོ་ལིམ་པིག་ཀོ་མི་ཊི་གི་ཏེ་མངའ་འོག་ལུ་སྦེ་ཏེ་BOCགི་ཨེ་ཕི་ལི་ཨེ་ཊེཌ་ཕེ་ཌེ་རེ་ཤཱན་ཅིག་ཨིན། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་BOCལུ་ཡང་ཏེ་ང་བཅས་ཀྱིས་ཞུ་དང་ཞུ་བཞིན་དུ་ཡོད། ཏེ་རྒྱལ་ཁབ་ཀྱི་གཞུང་ལུ་ཡང་ཏེ་ཞུ་དང་ཞུ་བཞིན་དུ་ཡོད། ང་བཅས་ར་གི་ཁ་ཐུག་ལས་ཡང་ཏེ་རང་མི་སེར་རེ་ག་ཅི་ལོ་ང་བཅས་ར་སྐྱིད་ཚོགས་ཀྱི་འཐུས་མི་ཚུ་རེ་རེ་བཞིན་དུ་གིས་འགན་ཁུར་འབག་སྟེ་གིས་སྦེ་འདི་གི་མ་དངུལ་འདི་ཚུ་ཏེ་ག་དེ་དྲག་དྲག་ཅིག་ཕར་དང་ཚུར་ལས་འཚོལ་ཏེ་གིས་སྦེ་ཏེ་རྒྱལ་སྤྱིའི་ཊེ་ནིས་ཚོགས་པ་ITFདང་ཏེ་ཨེ་ཤི་ཡན་ཊེ་ནིས་ཚོགས་པ་ཨེ་ཤི་ཡན་ཊེ་ནིས་ཕེ་ཌེ་རེ་ཤཱན་གཉིས་ཆ་ར་ལུ་དེ་ལས་དེ་བཟུམ་སྦེ་ཏེ་ང་བཅས་ར་གི་ངོ་ཤེས་པའི་གི་ཏེ་རྒྱལ་སྤྱིའི་ཊེ་ནིས་ཕེ་ཌེ་རེ་ཤཱན་འདི་ཚུ་དང་གཅིག་ཁར་ཁ་སླབ་སྦེ་ཏེ་དུམ་གྲ་རེ་ཕར་དང་ཚུར་འབད་འབདཝ་ད་ལུ་ཏེ་ཧ་ལམ་ཅིག་མ་དངུལ་འབད་བ་ཅིན་ས་ཡ་15 དེ་ཅིག་གི་རྩིས་ང་བཅས་ར་གི་ཁ་ཐུག་ལས་ཐོབ་ཚུགས་ཅི། ཨིན་རུང་ད་རེས་ང་བཅས་ཀྱིས་ཏེ་ཌོ་ཡིང་ཟེར་སླབ་ཨིན་པས། ཏེ་འཆར་གཞི་འདི་ཚུ་བཟོ་ལོག་བཟོ་ནི་གི་ཨ་ནི་འབདཝ་ད་ལུ་བསྡོམས་ཀྱིས་འཆར་གཞི་གི་ཌོ་ཡིང་འདི་ཚུ་ནང་ལུ་ཧ་ལམ་ཅིག་ས་ཡ་60་དེ་ཅིག་འགྱོ་ནི་གི་འཆར་གཞི་ཅིག་དེ་སྦེ་ཐོནམ་ཨིན་པས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ཞུ་ཐབས་ག་ཏེ་ཡང་མིན་འདུག། ཏེ་ད་རེས་ཏེ་བི་ཨོ་སི་དང་ཏེ་གཞུང་ལུ་ཏེ་སྤྱན་འབུལ་ཏེ་ད་རེས་ཀྱི་འཆར་གཞི་13པའི་ནང་ལུ་ཏེ་ཚུད་ཚུགསཔ་ཅིག་སྦེ་ཏེ་ག་དེ་དྲག་དྲག་ཅིག་ད་ང་བཅས་ར་ཁ་ཐུག་ལས་དོན་གཉེར་བསྐྱེད་དོ། ཏེ་གཞུང་གི་ཁ་ཐུག་ལས་ང་བཅས་ད་རེས་ཀྱི་དམིགས་དོན་དམིགས་ཡུལ་དང་དམིགས་གཏད་ངོ་མ་འདི་ཏེ་ང་བཅས་ར་གི་རྒྱལ་ཁབ་ཀྱི་རྒྱལ་ཡོངས་ཀྱི་གནས་ཚད་ནང་ལུ་ན་གཞོན་གོང་འཕེལ་བཏང་ནི་གི་ཐབས་ལམ་ཨིན་པ་ལས་བརྟེན་ཏེ་གིས་སྦེ་འདི་ཚུ་ལུ་དམིགས་པ་བསྐྱེད་དེ་གིས་སྦེ་ཏེ་ད་རེས་ང་བཅས་འདི་ཏེ་ལོག་འཕྲལ་མགྱོགས་སྦེ་ར་ཏེ་ལོག་ཉམས་བཅོས་འབད་དེ་ཧེ་མ་གི་ཏེ་ད་རྒྱལ་ཡོངས་ཊེ་ནིས་ཀྱི་ནེ་ཤ་ནཱལ་ཊེ་ནིས་སེན་ཊར་འདི་ཏེ་རྒྱལ་ཡོངས་ཊེ་ནིས་ལྟེ་བ་ཟེར་ཞུ་དགོཔ་ཨིན་མས། ཏེ་ཨ་ནི་འདི་ཏེ་ལོག་སྟེ་སྔར་བཞིན་དུ་སྔར་ལས་ལྷག་སྟེ་གིས་སྦེ་ཏེ་ལེགས་ཤོམ་སྦེ་བཟོ་ཚུགས་པའི་གི་ཏེ་རེ་བ་བསྐྱེད་དེ་གིས་ཡོད་ཟེར་ཞུ་ནི་ལགས། ད་མཇུག་ཅིག་ནང་ལུ་ཞུ་དགོ་པས། ད་རིས་ནཱ་ཏེ་ཊེ་ནིས་ཀྱི་ནང་ལུ་བཟུམ་ཅིག་འབད་བ་ཅིན་ད་མ་པ་རྩེད་ཐང་འདི་ཏེ་རྩེད་ཐང་བཞི་དེ་ཅིག་ཏེ་གནམ་མེད་ས་མེད་ལེགས་ཤོམ་སྦེ་བཟོ་སྟེ་གིས་སྦེ་འདུག་ལགས། ཨིན་རུང་ད་རིས་ཅིག་ང་བཅས་ར་ནཱ་ཏེ་ཡིག་ཚང་ཅིག་འདི་མ་པ་ལས་དགོ་པས་པ་ལགས། རྩེདམོ་རྩེ་ས་གི་ས་ཁོངས་ནང་ལུ་འདི་ནང་ལུ་ཕྱག་ལཱ་མཛད་མི་ལཱ་འབད་མི་ཡང་དགོཔ་ཨིན་མས། ད་ཨ་ནི་འབདཝ་ད་ལུ་ད་རིས་འདི་ནང་ལུ་ཁྱིམ་ཅིག་ཨིན་པས། འདི་མི་གིས་རྩ་བ་ལས་ར་འཚོལ་ཏེ་གིས་སྦེ་འབདཝ་ད་ལུ་འདི་ཚུ་ཡང་ད་ནཱ་བུ་གི་ཁ་ཐུག་ལས་ད་ཤུགས་བཏོན་དགོཔ་འདུག་པ་ལགས། ཏེ་ཡང་ཅིན་གཞུང་ལུ་ར་ཞུ་སྟེ་གིས་སྦེ་མ་དངུལ་ར་རྒྱབ་སྐྱོར་རེ་མཛད་དེ་གིས་སྦེ་མཛད་དགོཔ་འདུག། ད་འདི་ཚུ་འཆར་གཞི་རེ་བརྩམ་ག་དེ་སྦེ་རེ་འབད་དོ་ལགས། མཇུག་ཅིག་ལགས། ལགས། ད་ནཱ་མོ་ག་གིས་མཁྱེན་ས་ཨིན། ཏེ་ད་ང་བཅས་ར་གི་ནཱ་གི་ཨ་ནི་ཨོ་ཕིསི་འདི་ན་ཧིང་ད་ཟླཝ་དྲུག་བདུན་དེ་ཅིག་ཡར་སོ་ཡི་ལགས། མེ་ཤོར་ཏེ་གིས་སྦེ། ཏེ་ད་འདི་ནང་ལུ་གནམ་མེད་ས་མེད་ཅིག་ང་བཅས་ཀྱིས་ད་ལྟོ་ག་ནི་འབད་མ་ཚུགས། འབད་ཚུགསཔ་ག་ཅི་ཡོདཔ་ཟེར་བ་ཅིན་ང་བཅས་ཀྱིས་ད་ལྟོ་ང་བཅས་ར་གིས་ད་ལོག་སྟེ་ར་འགོ་བཙུགས་ནི་སྦེ་ལོག་སྟེ་ར་རྐྱབ་ནི་སྦེ་ཏེ་ཧེ་མ་གི་ལས་དྲགཔ་སྦེ་རྐྱབ་ནི་སྦེ་ཏེ་ཐོག་གསུམ་དེ་ཅིག་འབད་ཚུན་ཐོག་གསུམ་དེ་ཅིག་འབད་ཏེ་ཨ་ནི་རྐྱབ་ནི་སྦེ་པུ་ར་འཆར་གཞི་བཟོ་ཚར་ཡི་ཟེར། ཏེ་ཌོ་ཡིང་དང་འདི་ཚུ་པུ་ར་ང་བཅས་ར་གིས་ད་མཁས་མཆོག་ལུ་སྤྲོད། ད་འདི་ཚུ་པུ་ར་རོགས་བཟོ་ཚར་ཏེ་གིས་སྦེ་ཏེ་ང་བཅས་ད་གྲོགས་རམ་འདི་ད་ང་བཅས་གཞུང་ལས་ར་ལེན་ནི་སྦེ། ཏེ་མ་པ་ང་བཅས་ར་གི་བི་ཊི་ཨེཕ་གི་ཁ་ཐུག་ལས་ཏེ་ཨེག་ཛི་ཀིའུ་ཊིབ་འདི་ཚུ་གིས་ཕར་ཕྱི་རྒྱལ་ལས་ཕར་ཨ་ཙི་རེ་གྲོགས་རམ་རེ་འཚོལ་འབདཝ་ད་ལུ་ཨའི་ཊི་ཨེཕ་ནང་ལས་ཡོདཔ་ཅིག་ང་བཅས་ད་མ་དངུལ་ཨ་ཙི་ཐོབ་ནི་སྦེ་དེ་སྦེ་ཡོད་ཟེར་ཞུ་ནི་ལགས། ཏེ་ད་མ་པ་འདི་མ་རྐྱབ་མེད་ཐབས་མེདཔ་ཡར་སོ་ཡི་ལགས། རྐྱབ་ར་རྐྱབ་དགོ་ལགས། ལེགས་ཤོམ་སྦེ་ར་རྐྱབ་དགོ། ཏེ་འདི་ནང་ལུ་ང་བཅས་ར་གི་ད་ལྟོ་རྩེད་ཐང་འདི་འབད་ས་ང་བཅས་ར་གིས་ད་ལྟོ་ཨ་ནི་ཅོག་བཞག་སྟེ་གིས་སྦེ་ཨ་ལུ་འདི་ཚུ་རྩེད་ཅི་སྨོ། ཏེ་ནང་ན་འདི་ད་ཨ་ནི་སྦེ་བལྟ་བ་ཅིན་ང་བཅས་ར་ཨ་ནི་སྦེ་བལྟཝ་ད་ལུ་སེམས་སྐྱོ་ཤེས་ལགས། ཏེ་ག་ཅི་སྨོ་ཟེར་ཧེ་མ་འབདཝ་ད་ང་བཅས་ཨོ་ཕིསི་དགའ་ཏོག་ཏོ་ཡོད་ལགས། ཏེ་ད་ནཱ་ལས་ཕར་སྦེ་བལྟཝ་ད་ད་རེས་ཀྱི་ཨ་ནི་འབདཝ་ད་ལུ་ཨ་ནི་འདི་གནམ་མེད་ས་མེད་རོགས་ཨིན་ཊར་ནེ་ཤ་ནཱལ་ཊེ་ནིས་ཕེ་ཌེ་རེ་ཤཱན་ཁ་ཐུག་ལས་འབད་རུང་ང་བཅས་ལུ་གྲོགས་རམ་བྱིན་ནི་སྦེ་དེ་སྦེ་ཡོད་ཟེར་ཞུ་ནི་ལགས། འབྲུག་ཊེ་ནིས་ཚོགས་པ་གཞི་འཛུགས་འབད་དེ་ལོ་ངོ་50་དེ་ཅིག་སོང་ཡོདཔ་ཨིནམ་ད་ད་རེས་ཊེ་ནིས་ཀྱི་རིག་རྩལ་གྱི་གནས་ཚད་དེ་གོང་འཕེལ་འགྱོ་སྟེ་ཡོདཔ་ཨིན། སྤྱིར་བཏང་ཊེ་ནིས་ཀྱི་རྩེདམོ་འདི་གཞན་རྩེདམོ་ཚུ་དང་ཕྱདཔ་ད་འགྲོ་སོང་ཆེ་བའི་རྩེདམོ་ཅིག་ཨིན་རུང་ད་རེས་སྦྱོང་བརྡར་འབད་བའི་གི་སྐབས་རྩེདམོ་གི་ཅ་ཆས་ཚུ་ག་ར་འབྲུག་ཊེ་ནིས་ཚོགས་པའི་ཁ་ཐུག་ལས་རྒྱབ་སྐྱོར་འབད་དེ་བྱིན་དོ་ཡོདཔ་ཨིན་མས། དེ་བཟུམ་སྦེ་སྦྱོང་བརྡར་ལས་རིམ་ཚུ་ལོ་ཨ་རྟག་ར་གནམ་དགུན་དང་གནམ་བྱཱར་གྱི་ལོ་ཕྱེད་ཀྱི་ངལ་གསོ་གི་སྐབས་སློབ་ཕྲུག་ན་གཞོན་དེ་ཚུ་ལུ་དེ་བཟུམ་མའི་གི་སྦྱོང་བརྡར་གྱི་ལས་རིམ་དེ་ཚུ་བྱིན་ཏེ་ར་ཡོདཔ་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011་ཅན་མའི་དོན་ཚན་24པའི་དགོངས་དོན་དང་འཁྲིལ་ཐིམ་ཕུག་བབས་པའི་ས་ལུ་ཐོ་བཀོད་འབད་ཡོད་པའི་བཟོ་སྐྲུན་གོང་འཕེལ་བསྐྱེད་ཚོགས་ཀྱི་ཆོག་ཐམ་ཨང་8601ཅན་མ་ཆགས་མི་ཨེམ་བི་བིལ་ཌར་དང་ཐིམ་ཕུག་ལུ་ཡོད་པའི་ཆོག་ཐམ་ཨང་601001ཅན་མ་ཆགས་མི་ཌའི་མོནཌ་བཟོ་སྐྲུན་སྒེར་སྡེ་ཚད་འཛིན་དེ་ལས་ཐིམ་ཕུག་ཁྲོམ་ལུ་ཡོད་པའི་བཟོ་སྐྲུན་གོང་འཕེལ་བསྐྱེད་ཚོགས་ཀྱི་ཆོག་ཐམ་ཨང་6417ཅན་མ་ཆགས་མི་ཁེངས་རིགས་རྣམ་གསུམ་ཚུ་དེ་འཕྲོ་ལས་ཆོག་ཐམ་དེ་གི་ཐོག་ལུ་ཚོང་ལཱ་ནང་བཅའ་མར་གཏོགས་མི་ཆོག་ཟེར་ཨིན་པས། ཁྱབ་བསྒྲགས་འདི་ཡང་ཁྲིམས་ཀྱི་བྱ་སྒོའི་རིམ་པ་ཚུ་མཇུག་མ་བསྡུ་ཚུན་ཨིནམ་ད་གལ་སྲིད་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དོན་ཚན་113པའི་དགོངས་དོན་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། མ་ངེའི་བུ་འདི་སེམས་དགའ་དགའ་ར་འདྲཝ་སྦེ་སྡོད་ནུག་ཏེ། བུ་བུ་དང་ང་རྩེདམོ་རྩེ་གེ་སྨོ། བུ་བུ་གི་རྐངམ་མཛུབ་མོ་ཆུང་ཀུ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་ལགཔ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་མིག་ཏོ་ག་ཏེ་ཨིན་ན། ཨ་ནཱ་འདུག། བུ་བུ་དཔེ་ཆ་ལྷབ་གེ། བུ་བུ་གིས་འབད་བ་ཅིན་ཨ་ནི་ག་ཅི་སྨོ། བྱི་ལི། མེའོ། ཨིན། ཨ་ནི་འདི་བྱི་ལི་ཨིན། མེའོ། ཁྱོད་ཀྱིས་འབད་བ་ཅིན་ཨ་ནི་ག་ཅི་སྨོ། ལྒང་བུ། ཧིམ། ཨིན། ལྒང་བུ་ཧིམ་སྦོམ་ཅིག་ཨིན་མས་ཏེ། ཏེ་ཨ་ནི་ག་ཅི་མས། ཕུགཔ། ཨོམ། བུ་བུ་ལྟོཝ་མ་བཀྱེས་ག། ཤོག། ཨོམ་འཐུང་པར་འགྱོ་གེ། ཨ་ནི་ག་གིས་ལྷབ་ནི་སྨོ། དབྱངས་ཅན་གྱི་ཨའི་འདི་ཨོམ་ཕོརཔ་གང་བླུགས་སྦེ་འབྲས་ཆང་བཅུག་ནིའི་དོན་ལུ་ཨོམ་འདི་ཅོག་ཙེ་ཅིག་གུ་བཀལ་བཞག་སྦེ་མོ་ར་ལོག་སྟེ་ལཱ་གཞན་མི་ཅིག་འབད་དེ་ནུག། དེ་སྒང་མོ་གི་ཁྱིམ་ནང་ལུ་བྱི་ལི་ཅིག་ཡོད་ཟེར་མ་མནོ་བས། དེམ་ཅིག་གི་བར་ན་བྱི་ལི་གིས་ཕོརཔ་ནང་བླུགས་བཞག་མི་ཨོམ་འདི་མཐོངམ་ཅིག་དེ་འཕྲལ་ལས་དགའ་ཐོབ་རྐྱབ་སྟེ་ཨོམ་འདི་འཐུངམ་ཅིག་བྱི་ལི་འདི་གིས་ལྕེ་ཤུགས་བཏངམ་མ་ཚད་ཨོམ་འདི་ཡང་འབོ་བཏང་ད་ནུག། དྲག་དྲག་བུ་བུ་ཁྱོད་ཀྱིས་ལེགས་ཤོམ་སྦེ་ལྷབ་སྟེ། ཨ་ལུ་དང་གཅིག་ཁར་དཔེ་ཆ་ལྷབ་ནི་འགོ་བཙུགས་ནི་ལུ་ཧ་ཅང་མེད། ཨ་ལུ་དང་གཅིག་ཁར་ལོ་ལྷབ་ནི་དང་དཔེ་ཆ་ལྷབ་པའི་སྐབས་ཨ་ལུའི་ཀླད་པའི་ནང་འབྲེལ་བ་གོང་འཕེལ་བཏངམ་ཨིན། ཁོང་ཚུ་གིས་སྐད་གོ་མི་འདི་ལ་སི་རྐྱབ་ཞིནམ་ལས་ཁྱོད་ཀྱིས་འདུ་ཤེས་མ་འདྲཝ་སྟོན་མི་ཚུ་ཧ་གོཝ་ཨིན། དེ་བཟུམ་མའི་འབྲེལ་བ་ལས་བརྟེན་ཁ་སྐད་དང་ཤེས་ཡོན་རྣམ་འགྱུར་དང་ཚོར་བ་ཚུ་གོང་འཕེལ་བཏང་སྟེ་ཤུལ་ལས་སློབ་གྲྭ་དང་མི་ཚེ་ནང་ཕན་ཐོགས་སྦོམ་ཡོདཔ་ཨིན། རང་གི་ཨ་ལུའི་མ་འོངས་པའི་མི་ཚེ་འདི་ག་དེ་སྦེ་བཟོ་ནི་ཨིན་ན་རང་གི་ལག་པར་ཡོདཔ་ཨིན་ཟེར་ཞུ་ནི་ཨིན། འབྲུག་མཁའ་འགྲུལ་ལས་འཛིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་སུཝིཕཊ་ཌི་ཛའིར་མོ་ཌེལ་2010དང་ཊོ་ཡོ་ཊ་ཧའི་ལགསི་མོ་ཌེལ་2004, ཊོ་ཡོ་ཊ་ཧའི་ལགསི་མོ་ཌེལ་2008, ཊོ་ཡོ་ཊ་ཨི་ནོ་ཝ་མོ་ཌེལ་2006, བེལཊ་ལོ་ཌར་ལག་ལེན་འཐབ་བཏུབ་མི་ཅིག་དང་མ་བཏུབ་མི་ཅིག་དེ་ལས་པེ་སེན་ཇར་སི་ཊེཔ་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་མས། ཏེ་རིན་བསྡུར་འདི་སྤ་རོ་རྒྱལ་སྤྱིའི་གནམ་གྲུ་ཐང་གི་བཞེས་སྒོ་སྐྱེལ་འདྲེན་གྱི་ས་ཁོངས་ནང་ལུ་སྦེ་སྤྱི་ཟླ་3པའི་གི་སྤྱི་ཚེས་3དྲོ་པ་ཆུ་ཚོད་10ཐམ་དང་ཕྱེད་ལུ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་མས། ཁ་ཚིག་གན་ཡིག་ཚུ་ཡོངས་འབྲེལ་འཆར་སྒོ་www.drukair.com.bt ནང་ལུ་ཡོདཔ་ད་ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་77778455དང་17632569ནང་ལུ་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་ཡེ་ཤེས་དོན་གྲུབ་@drukair.com.bt དང་norbu_gyaltsen@drukair.com.bt ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་ཨི་ལེག་ཊོ་ནིག་སེམ་སུང་བྷུ་ཊཱན་གྱིས་འབྲེལ་ཡོད་ཡོངས་ལུ་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གེ་ལེག་སི་S23, S23 པླཱསི་དེ་ལས་S23 ཨལ་ཊ་ཚུ་བཀྲ་ཤིས་འགྲུལ་འཕྲིན་གྱི་ཚོང་མགྲོན་ཞབས་ཏོག་ལྟེ་བ་དང་ངོས་འཛིན་ཅན་གྱི་བཀྲ་ཤིས་འགྲུལ་འཕྲིན་བཙོང་མི་ཚུ་ལས་ཐོབ་ཚུགས་ཟེར་མས། གོང་གི་འགྲུལ་འཕྲིན་བཞེས་མི་ཚུ་གིས་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་11,170MB ཐོབ་ནི་ཨིནམ་མ་ཚད་ལོ་ངོ་གཅིག་གི་ཝ་རན་ཊི་ཡོད་ཟེར་མས། ཚོང་མགྲོན་པ་ཚུ་གིས་འགྲུལ་འཕྲིན་གསརཔ་ལག་ལེན་འཐབ་ནི་དང་གཞན་མི་ཁེ་དུས་ཐོབ་ཐབས་ལུ་བརྩོན་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་770000དང་ཡང་ཅིན་བཀྲ་ཤིས་འགྲུལ་འཕྲིན་ཚད་དང་བཀྲ་ཤིས་ཨི་ལེག་ཊོ་ནིགསི་གི་མི་སྡེའི་བརྡ་བརྒྱུད་ནང་ལུ་འབྲེལ་བ་འཐབ་གནང་ཟེར་མས། དབང་འདུས་ཕོ་བྲང་རྫོང་ཁག་20རྒེད་འོག་དགེ་ལེགས་ཁ་ལས་སྐྱེས་ལོ་26ལང་མི་ངོམ་ཀུན་པོ་རྡོ་རྗེ་འདི་ཕུན་ཚོགས་གླིང་ལས་སྦེ་ག་སོང་མེདཔ་བྱང་ཡིབ་ལས་མི་ངོམ་འདི་ག་གིས་ར་མཐོང་སྟེ་འབད་རུང་ཁོ་རའི་ཨ་པ་ཕུརཔ་རྡོ་རྗེ་དང་གཅིག་ཁར་7767587གྱི་ནང་ལུ་འབྲེལ་བ་འཐབ་ནི་དང་ཡང་ན་ཉེ་འདབས་ཀྱི་ཁྲིམས་སྲུང་འགག་སྡེ་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཞུ་བ་འབདཝ་ཨིན་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་འདྲ་པར་ལག་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འཁོར་དུ་མཁའ་འགྲོ་མང་པོས་བསྐོར། ཆོས་ཀྱི་རྗེས་སུ་ད་འགྲོ་གི། བྱིན་གྱིས་བརླབ་ཕྱིར་གཤེགས་སུ་གསོལ། གུ་རུ་པདྨ་སིདྡྷི་ཧཱུྃ། ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ། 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 དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་ཆུ་ཚོད་8ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ལོ་ལྟར་ཉིནམ་གསུམ་གྱི་སྤུ་ན་ཁ་དགོན་དབང་སྒྲུབ་ཆེན་འདི་ད་རེས་ལས་མི་མང་ལུ་མཇལ་ཁ་གནང་ནི་འགོ་བཙུགས་ནུག། འབྲུག་རྒྱལ་ཁབ་ཀྱི་མཚན་གནས་འདི་རྩ་མེད་བཏང་ནི་གི་དམིགས་གཏད་ཚར་གཉིས་ཆ་ར་གཉིས་བསྐྱེད་དེ་ཡོདཔ་ཨིན་རུང་ཏེ་གཉིས་ཆ་ར་གྲུབ་མ་ཚུགསཔ་ཨིན་མས། བེང་ཀོག་ལུ་འབྲུག་པའི་ཀྲི་ཀེཊ་སྡེ་ཚན་འདི་ད་རེས་རྩེད་འགྲན་ཁག་གཉིས་པ་འདི་ཡང་ཏེ་ཨི་རན་ལས་ཕམ་སོཔ་ཨིན་མས། ད་གནས་ཚུལ་ཁ་གསལ། ལོ་ལྟར་ཉིནམ་གསུམ་གྱི་སྤུ་ན་ཁ་དགོན་དབང་སྒྲུབ་ཆེན་འདི་ཏེ་ད་རེས་ལས་མི་མང་ལུ་མཇལ་ཁ་གནང་ནི་འགོ་བཙུགས་ཡོདཔ་ད་ཏེ་སྒྲུབ་མཆོད་འདི་ཡང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་དབུ་བཞུགས་གནང་དོ་ཡོདཔ་ཨིན་མས། ཏེ་སྒྲུབ་མཆོད་འདི་འདས་པའི་ལོ་གསུམ་གྱི་རིང་མི་མང་ལུ་མཇལ་ཁ་མེད་དེ་འབད་རུང་ཏེ་དུས་ཅི་ལས་ལོ་འདི་ར་མི་མང་ལུ་མཇལ་ཁ་གནང་ནུག། ཏེ་དེ་གིས་སྦེ་ད་རེས་སྤུ་ན་ཁ་རྫོང་གི་རྡོ་གཅལ་ནང་སྒྲུབ་མཆོད་མཇལ་མི་སྒྲུབ་མཆོད་མཇལ་མི་ལྟ་བཤལཔ་རྩིས་ཏེ་ཏེ་མི་སྟོང་ཕྲག་ལས་བཅད་དེ་འཛོམས་ཡོདཔ་ཨིན་མས། ཏེ་ལོ་ལྟར་སྤུ་ན་ཁ་དགོན་དབང་སྒྲུབ་མཆོད་འདི་ཡང་ཏེ་གནངས་ཚེ་གཟའ་ལྷགཔ་ལུ་ཏེ་ནུབ་ཕྱོགས་ཤར་ཏེ་སྦེ་གྲོལ་གནང་ནི་ཨིན་མས། སྤྱི་ལོ་2019གི་གསོ་བའི་ཞིབ་འཇུག་དང་འཁྲིལ་བ་ཅིན་ཏེ་ཤིང་འབྲས་དང་ཚོད་བསྲེ་མང་སུ་ཟ་དགོཔ་ཡོདཔ་ཨིན་མས། ཏེ་དེ་ཡང་ཉིནམ་གཅིག་ནང་ལུ་ཤིང་འབྲས་དང་ཚོད་བསྲེ་ཚར་གསུམ་ལས་ལྷག་སྟེ་སྦེ་ཟ་དགོཔ་ཡོདཔ་གྱུར་ནུག། ཏེ་གསོ་བའི་ལྷན་ཁག་གིས་སླབ་མི་ནང་ལུ་ཏེ་གཟུགས་ཁམས་འཕྲོད་བསྟེན་དང་ལྡནམ་སྦེ་བཞག་དགོ་པ་ཅིན་ཉིནམ་གཅིག་ནང་ལུ་ཏེ་ཤིང་འབྲས་དང་ཚོད་བསྲེ་རིགས་ཉུང་ཤོས་ར་ཏེ་ཚར་ལྔ་དེ་རེ་ཟ་དགོཔ་ཡོདཔ་ཨིན་མས། གསོ་བའི་ལྷན་ཁག་དང་འཁྲིལཝ་ད་ཉིནམ་གཅིག་ནང་ལུ་ཤིང་འབྲས་དང་ཚོད་བསྲེ་ཚར་ལྔ་དེ་ཅིག་ཟ་མི་དེ་གིས་མི་གི་གཟུགས་ཁར་ལུ་དོན་ཧིང་དང་ཀེན་སར་གུ་རམ་གྱི་ནད་གཞི་ཐོབ་ནི་གི་ཉེན་ཁ་དེ་མར་ཕབ་འབད་ཚུགས་ནི་ཨིནམ་མ་ཚད་བུང་བཏང་ནི་དང་ལེན་ནི་ནང་ལུ་ཡང་སྟབས་མ་བདེཝ་མི་འཐོན་ཟེར་ཨིན་མས། དེ་ཡང་ཤིང་འབྲས་དང་ཚོད་བསྲེ་བཟའ་མི་དེ་གིས་མི་ཚུ་གི་གཟུགས་ཁར་ལུ་ཟས་བཅུད་ཐོབ་ཚུགས་ཟེར་བཤད་ཅི། ཏེ་ཞིབ་འཇུག་དང་འཁྲིལ་བ་ཅིན་འབྲུག་མི་སྤྱིར་བཏང་གིས་ཉིནམ་གཅིག་ནང་ལུ་ཤིང་འབྲས་དང་ཚོད་བསྲེ་ཚར་གསུམ་ལས་བརྒལ་བཟའ་དོ་མེདཔ་སྦེ་ཨིན་མས། Fruits and vegetable five བཟའ་དགོཔ་འདི་མི་ཤེས་ལགས། དེ་འབདཝ་ད་ག་སི་ཀུལ་འགྱོཝ་ད་6 and 7 འདི་དམ་པ་སྦེ་ལགས། Then ག་ཅི་སླབ་ག་ནཱ་སྡོདཔ་ད་འདི་ཐེངས་ཐེངས་བཟའ་བས་ལགས། ཐེངས་ཐེངས་བཟའ་ནི་མེད་ལགས། ཨིན་རུང་ཤིང་འབྲས་དང་ཚོད་བསྲེ་ཚད་ལས་བརྒལ་བཟའ་རུང་དེ་གིས་ཕན་ཐོགས་མེདཔ་སྦེ་ཨིན་མས། དེ་བཟུམ་སྦེ་མི་ཚུ་གིས་ཡང་ཉིནམ་རན་ཆད་མེད་པར་ཤིང་འབྲས་དང་ཚོད་བསྲེ་ཉོ་ནི་འདི་ཟད་འགྲོ་ཅིག་སྦེ་ཟེར་བཤད་ཅི། ཨ་པ་སྨན་པ་འབད་ནི་འདི་གིས་ལགས་ཧེ་མ་ལས་ར་ཤེས་ལགས་ཤེས་ནི་འདི། དེ་འབདཝ་ད་ད་ཟད་འགྲོ་མང་མི་ག་ལས་སྨོ་ལགས། ང་བཅས་ཀྱིས་ད་འབད་མི་ཚུགས་པས་ལགས། ཨ་ནི་ཤིང་འབྲས་འདི་གོང་ཚད་འབད་རུང་གནམ་མེད་ས་མེད་གོང་ཚད་མཐོ་བས་ལགས། ད་ཨ་ནི་འབད་ནི་འདི་གིས་འབད་མི་ཚུགས་པས། ཨིན་རུང་ཡང་ལགས་ད་ཨ་ལུ་ཆུང་ཀུ་ཡོད་པའི་སྒང་ལས་ལགས་ང་བཅས་ཀྱིས་ད་ཧབ་ཏ་གཅིག་ནང་ལུ་ལགས་བདུན་ཕྲག་གཅིག་ནང་ལུ་ཏེ་ད་ཚར་བཞི་ལྔ་དེ་ཅིག་འདི་ཉིནམ་ལྔ་དེ་ཅིག་འདི་ཨ་ནི་ང་བཅས་བྱིན་ནི་ལགས་ཨ་ལུ་འདི་ཚུ་ལུ། Makaita zalita lamla dakpa nyungku malai pan mangagila adung. ཤིང་འབྲས་དང་ཚོད་བསྲེ་ཚུ་བཟའ་དགོ་མནོ་སྟེ་འབད་རུང་གཡུས་ཁ་ལུ་ལངམ་སྦེ་ཐོབ་མི་ཚུགས་པས། དེ་གིས་སྦེ་ང་བཅས་ཀྱིས་འདི་ཚུ་མང་སུ་ཅིག་གནམ་བྱཱར་ཤིང་འབྲས་དང་ཚོད་བསྲེ་ཐོན་པའི་དུས་ཚོད་ཁར་བཟའ་དོ། དེ་མེན་པ་ཅིན་མང་ཤོས་ཅིག་ཀེ་བ་ཏེ་ར་བཟའ་དོ། Yagai thagai song me phalaga zalna nyokla zaliga. ཏེ་གསོ་བའི་ལྷན་ཁག་གིས་ཡང་ཤིང་འབྲས་དང་ཚོད་བསྲེ་ཚུ་བཟའ་དགོཔ་ཁག་ཆེ་བའི་སྐོར་ལས་གོ་བརྡ་སྤྲོད་དོ་ཡོདཔ་ཨིན་མས། There is a rise in overweight. རྒྱལ་ཁབ་ནང་ལུ་གཟུགས་ཀྱི་ལྗིད་ཚད་དང་མཉམ་ཚད་ལས་བཏང་མི་གི་གྱངས་ཁ་དེ་ཡར་སེང་འགྱོ་ས་མཐོང་ཚུགས་པས། དེ་བཟུམ་སྦེ་ཞིབ་འཇུག་གི་སྐབས་ལུ་མི་རློབས་བརྒྱ་ཆ་33་དེ་ཅིག་གཟུགས་ཀྱི་ལྗིད་ཚད་ཚད་ལས་བརྒལ་མི་དང་བརྒྱ་ཆ་11་མཉམ་ཚད་ལས་བརྒལ་བཏང་མི་ཡོདཔ་སྦེ་ཐོན་ནུག། དེ་བཟུམ་སྦེ་ཁྲག་ཤུགས་དང་གུ་རམ་གྱི་ནད་ཐོབ་མི་དེ་ལས་དོན་ཧིང་དང་འབྲེལ་བའི་ནད་གཞི་ཐོབ་མི་དེ་ཁྱབ་ཆེཝ་སྦེ་འགྱོ་དེས། Cardiovascular diseases. ཏེ་གསོ་བའི་ལྷན་ཁག་གི་ཞིབ་འཇུག་ནང་ལུ་རྒྱལ་ཁབ་ནང་མི་ཤི་མི་བརྒྱ་ཆ་69་དེ་འབུ་ནད་མེད་པའི་གི་ནད་གཞི་ལུ་བརྟེན་ཏེ་ཨིནམ་སྦེ་བཀོད་ནུག། ད་རུང་ཞིབ་འཇུག་ནང་ལུ་ཤིང་འབྲས་དང་ཚོད་བསྲེ་ལངམ་སྦེ་མ་བཟའ་མི་མི་བརྒྱ་ཆ་86་ལུ་འབུ་ནད་མེད་པའི་གི་ནད་གཞི་ཐོབ་སྟེ་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་བདེ་བ་ཐང་གི་ཚོད་བསྲེ་བཙོང་སའི་གི་ས་གོ་དེ་ལོ་གསུམ་དེ་ཅིག་ནད་ཡམས་ལས་བརྟེན་ཏེ་སྒོ་བསྡམས་བཞག་དགོཔ་ཐོན་པའི་ཤུལ་ཏེ་ཧེ་མའི་གཟའ་ཟླཝ་ལུ་ལོག་དགོཔ་བྱུང་ནུག། ཏེ་དེ་འབདཝ་ལས་བདེ་བ་ཐང་རྒེད་འོག་དང་ཉེ་འདབས་ཀྱི་རྒེད་འོག་ཚུ་གིས་ད་ལས་ཕར་ཚོད་བསྲེ་ཚུ་ཚོད་བསྲེ་ཁྲོམ་གྱི་ས་གོ་དེ་ནང་ལས་བཙོང་ཚུགས་ནི་ཨིན་མས། ཏེ་ནད་ཡམས་ཀྱི་དུས་ཚོད་ཁར་ཚོད་བསྲེ་བཙོང་སའི་གི་ས་གོ་དེ་ཡང་བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གནས་སྐབས་ཀྱི་ཁྱིམ་རྐྱབ་མི་ལས་མི་ཚུ་སྡོད་སའི་ཁྱིམ་སྦེ་ལག་ལེན་འཐབ་ནུག། བདེ་བ་ཐང་རྒེད་འོག་ནང་ལས་ཚེ་རིང་རྒྱལ་པོ་གིས་གཟའ་ཟླཝ་ཨ་རྟག་ར་དྲོ་པ་ཆུ་ཚོད་6་དེ་ཅིག་ཁ་ལས་ཞིང་ཁ་ལུ་ཚོད་བསྲེ་ཚུ་བསྡུ་སྟེ་བཙོང་པར་འབགཔ་ཨིན་མས། ཏེ་ད་རེས་ཁོ་གིས་མེ་ཏོག་ཧོན་སེར་ཚུ་ཁྲོམ་ཁར་འབག་ནི་གི་དོན་ལས་གྲ་སྒྲིག་འབད་དེ་ཁོ་གི་ཨམ་སྲུ་གིས་ཁྲོམ་ཁར་འབག་འགྱོཝ་ཨིན་མས། མོ་གིས་མེ་ཏོག་ཧོན་སེར་ཚུ་དུས་ཡུན་ཆུ་ཚོད་ཕྱེད་དེ་ཅིག་འབག་འགྱོ་བའི་ཤུལ་བདེ་བ་ཐང་གཟའ་ཟླཝ་ཚོད་བསྲེ་བཙོང་ས་ལུ་ལྷོད་དོ་ཡོདཔ་ད་མོ་བཟུམ་སྦེ་གཞན་མི་ཉེ་འདབས་ཀྱི་གཡུས་ཚན་ཚུ་ནང་ལས་ཡང་སོ་ནམ་གྱི་ལཱ་འབད་མི་ཚུ་གིས་ཁོང་རའི་ཚོད་བསྲེ་ཚུ་འབག་འོངམ་ཨིན་མས། ཏེ་ཚོད་བསྲེ་ཁྲོམ་སྡེ་ནང་ལུ་ཚོད་བསྲེ་འབག་འོང་མི་ཚུ་གིས་འཐུས་ག་ནི་ཡང་སྤྲོད་མ་དགོ་པའི་ཁར་ཚོད་བསྲེ་ཚུ་ཧེ་མ་བཟུམ་སྦེ་རུལ་འགྱོ་བའི་ཚ་གྱང་ཚོར་ཡང་ལང་དགོཔ་མི་ཐོན་མས་ཟེར་བཤད་ཅི། ང་བཅས་ཚོད་བསྲེ་བཙོང་མ་ཚུགས་པར་ཚ་གྱང་ལང་སྟེ་སྡོད་ཡི། ཨིན་རུང་ད་རེས་བདེ་བ་ཐང་གི་ཚོད་བསྲེ་བཙོང་སའི་ས་གོ་དེ་ལོག་སྟེ་ར་ཕྱེ་ཡོདཔ་ལས་སེམས་དགའ་ཡི། ཏེ་ཚོད་བསྲེ་བཙོང་ས་མེད་པའི་སྒང་ལས་ཚོད་བསྲེ་ཚུ་བཙོང་མ་ཚུགས་པར་ལ་ལུ་ཅིག་ཞིང་ཁར་ར་རུལ། ལ་ལུ་ནོར་སེམས་ཅན་ཚུ་ལུ་བྱིན། ལ་ལུ་སྐམ་བཞག་པས། ནད་ཡམས་ཀྱི་དུས་ཚོད་ཁར་ཚོད་བསྲེ་བཙོང་ས་མེད་པར་ནང་སྡོད་ཡི། ཏེ་ཧེ་མའི་གཟའ་ཟླཝ་ལས་ཚོད་བསྲེ་བཙོང་ནི་འགོ་བཙུགསཔ་ཅིག་ར་ང་གིས་ཚོད་བསྲེ་བཙོང་སྟེ་འོང་འབབ་དངུལ་ཀྲམ་2500་བཟོ་ཡི། ང་བཅས་ལུ་ཚོད་བསྲེ་ཀེ་ཇི་གང་དང་དོ་ལས་ཀྱི་མེད་རུང་ནཱ་ལུ་འབག་སྟེ་བཙོང་ཚུགས་པས། དེ་གིས་སྦེ་ཚོད་བསྲེ་བཙོང་སའི་ས་གོ་དེ་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་པས། ཏེ་ཚོད་བསྲེ་བཙོང་སའི་ས་གོ་མེད་པའི་སྐབས་ལུ་ཚོད་བསྲེ་ལ་ལུ་ཅིག་ནོར་སེམས་ཅན་ཚུ་ལུ་བྱིན། ལ་ལུ་ཚུ་མེདཔ་ཐལཝ་མས། ཚོད་བསྲེ་བཙོང་ནི་ནང་སོ་ནམ་གྱི་འགོ་དཔོན་ཚུ་གིས་ཡང་ཆ་རོགས་འབདཝ་མས། ལཱ་ར་འབད་ཚུགས་པ་ཅིན་ཁེབ་ས་འདི་འདུག། ཨིན་རུང་མི་ཚུ་གིས་ཚོད་བསྲེ་བཙོང་སའི་ས་གོ་ལ་ལུ་ཅིག་མེདཔ་ཐལ་ཏེ་ཡོདཔ་ལས་བཅོ་ཁ་རྐྱབ་དགོཔ་འདུག་ཟེར་བཤད་ཅི། ས་གོ་ལ་ལུ་ཅིག་མེདཔ་ཐལ་ཏེ་ཡོདཔ་ལས་དེ་ཚུ་ཉམས་བཅོས་འབད་དགོ་པས། ཏེ་ཉམས་བཅོས་ཀྱི་ལཱ་ཚུ་འབད་ད་པ་ཅིན་ང་བཅས་སེམས་དགའ་ནི་མས། ནཱ་ལུ་བཅོ་ཁ་རྐྱབ་དགོཔ་དུམ་གྲ་རེ་འདུག། ཏེ་ཆརཔ་རྐྱབ་པའི་སྐབས་ཆུ་ཟག་དོ་ཡོདཔ་ལས་དེ་ཚུ་ཉམས་བཅོས་འབད་ད་པ་ཅིན་ལེགས་ཤོམ་འོང་ནི་མས། ཏེ་བསམ་གྲུབ་ལྗོངས་མཁར་ཁྲོམ་སྡེ་དང་འཁྲིལཝ་ད་ཚོད་བསྲེ་ཁྲོམ་སྡེ་མགྱོགས་སུ་ཅིག་སྦེ་ཉམས་བཅོས་འབད་ནི་གི་འཆར་གཞི་བརྩམས་དོ་ཟེར་བཤད་ཅི། བདེ་བ་ཐང་ལུ་གཟའ་ཟླཝ་ཚོད་བསྲེ་བཙོང་སའི་ས་གོ་དེ་ཡང་སྤྱི་ལོ་2014ལུ་བསམ་གྲུབ་ལྗོངས་མཁར་ཁྲོམ་སྡེ་གིས་རྐྱབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་དེ་ཀུན་ལེགས་སྒྲོལ་མ་གིས་སྙན་ཞུ་འབདཝ་ཨིན། འབྲུག་རྒྱལ་ཁབ་ཀྱིས་མཚན་ནད་མ་ལེ་རི་ཡ་དེ་སྤྱི་ལོ་2018དང་2021ལུ་རྩ་མེད་བཏང་ནི་གི་དམིགས་གཏད་ཚར་གཉིས་བསྐྱེད་དེ་འབད་རུང་གཉིས་ཆ་ར་འགྲུབ་མ་ཚུགས་པས། ཏེ་དེ་ཡང་ན་ཧིང་རྒྱལ་ཁབ་ནང་མི་དགུ་ལུ་མཚན་ནད་ཐོབ་ཡོད་པའི་སྙན་ཞུ་འབད་དེ་ཡོདཔ་ལས་ཏེ་ད་རེས་ལྷན་ཁག་གིས་མཚན་ནད་དེ་ག་ཏེ་ལས་ཐོབ་སྟེ་ཡོདཔ་ཨིན་ན་བལྟ་དོ་ཡོདཔ་ཨིན་མས། ཏེ་དེ་གིས་སྦེ་གསོ་བའི་ལྷན་ཁག་གིས་དོ་རུང་ར་མཚན་ནད་དེ་སྤྱི་ལོ་2025ལས་རྩ་མེད་བཏང་ནི་གི་དམིགས་གཏད་བསྐྱེད་དེ་འདུག། ཏེ་གསོ་བའི་བློན་པོ་གིས་གསུངས་མི་ནང་ལུ་མཚན་ནད་རྩ་མེད་བཏང་ནི་གི་དམིགས་གཏད་བསྐྱེད་མི་དེ་ལྷོ་ཁ་ཐུག་ལུ་ས་མཚམས་དང་འབྲེལ་བའི་དཀའ་ངལ་དང་ཏེ་གཅིག་དང་ཞག་ནད་ཡམས་འདི་གི་ཐོ་ཕོག་སྟེ་ཡོད་ཟེར་ཨིན་མས། གསོ་བའི་བློན་པོ་གིས་གསུངས་མི་ནང་མཚན་ནད་རྩ་མེད་བཏང་ནི་ཟེར་བའི་སྐབས་ནད་གཞི་དེ་མ་རྩ་ལས་ར་རྩ་མེད་བཏང་ནི་ལུ་མེན་པར་རྒྱལ་ཁབ་ནང་མི་སྡེ་ནང་ལས་མཚན་ནད་ཐོབ་ཡོད་པའི་སྙན་ཞུ་མེད་མི་ལུ་གོ་ཟེར་ཨིན་མས། དེ་གིས་སྦེ་འབྲུག་རྒྱལ་ཁབ་ཀྱིས་མཚན་ནད་རྩ་མེད་བཏང་ནི་གི་དམིགས་གཏད་དེ་འགྲུབ་ཚུགས་རུང་ཡང་ནད་གཞི་དེ་ཕྱིའི་རྒྱལ་ཁབ་ཚུ་ནང་ལས་འབག་འོང་ཟེར་ཨིན་མས། ད་རུང་བློན་པོ་གིས་གསུངས་མི་ནང་གསོ་བའི་འགོ་དཔོན་ཚུ་གིས་མཚན་ནད་ཐོབ་མི་གི་གནད་དོན་ཆ་མཉམ་ར་ཞིབ་དཔྱད་ཚུ་འབད་དེ་འབྲེལ་བ་འཐབ་མི་ཚུ་ཡང་འཚོལ་ཞིབ་འབད་དོ་ཟེར་ཨིན་མས། དེ་བཟུམ་སྦེ་ལྷན་ཁག་དེ་གིས་དམིགས་གཏད་དེ་འགྲུབ་ནི་གི་དོན་ལས་བཀག་ཐབས་ཀྱི་ཐབས་ལམ་ཚུ་ཡར་དྲག་བཏང་ཡོདཔ་མ་ཚད་རྒྱ་གར་དང་གཅིག་ཁར་མཉམ་འབྲེལ་ཡང་སྒྲིང་སྒྲིང་བཟོ་སྟེ་ཡོདཔ་ཨིན་མས། We also had series of discussion in terms མཚན་ནད་འདི་ཁྱབ་ཆེ་ཤོས་ཅིག་ལྷོ་ཕྱོགས་ཁ་ཐུག་ཐོན་དོ་ཡོདཔ་ལས་ང་བཅས་ཀྱིས་ས་མཚམས་ཕར་ཁའི་མི་ཚུ་དང་གཅིག་ཁར་གྲོས་བསྡུར་ཚར་ལེ་ཤ་ཅིག་ར་འབད་ཡི། དེ་གིས་སྦེ་ང་བཅས་མཚན་ནད་རྩ་མེད་བཏང་ནི་ནང་རྒྱ་གར་གཞུང་དང་གཅིག་ཁར་མཉམ་འབྲེལ་ལེགས་ཤོམ་སྦེ་ར་འབད་དོ། དེ་ཡང་ནད་གཞི་འདི་རྩ་མེད་བཏང་དགོ་པ་ཅིན་རྒྱལ་ཁབ་གཉིས་ཆ་རའི་ཁ་ཐུག་ལས་ཐབས་ལམ་ཚུ་ཡར་དྲག་བཏང་དགོཔ་ཁག་ཆེ། Activities will also be intensified on both sides of the country. ཏེ་མཚན་ནད་བཀག་ཐབས་ཀྱི་ཐབས་ལམ་ཁག་ཆེ་ཤོས་ཅིག་འདི་མི་ཚུ་ལུ་གོ་བ་བརྡ་སྤྲོད་འབད་ནི་དང་སྔོན་འགོག་འབད་ནི་འདི་ཨིན་མས། ཨིན་རུང་བློན་པོ་གིས་འབད་བ་ཅིན་སྟབས་མ་བདེཝ་སྦོམ་ཤོས་དེ་ར་མི་ཚུ་གི་ཁ་ཐུག་ལས་མཉམ་འབྲེལ་འབད་མ་བཏུབ་མི་འདི་ཨིན་ཟེར་གསུངས་ཡི། If people are compliant with what we are saying, then I think we would achieve. མི་ཚུ་གིས་ང་བཅས་ཀྱིས་སླབ་མི་ལུ་ཉན་པ་ཅིན་དམིགས་གཏད་འདི་མགྱོགས་པ་ར་འགྲུབ་ཚུགས་ཟེར་མནོཝ་མས། ང་བཅས་ཀྱིས་མི་ཚུ་ལུ་ཆུ་བསགས་མ་བཞག་ཟེར་སླབ་ད་ཁོང་གི་ཁ་ཐུག་ལས་ཆུ་བསགས་བཞགཔ་མས། དེ་བཟུམ་སྦེ་དོམ་དང་འཁྱེན་རྒྱ་ཚུ་ལགཔ་དང་རྐངམ་རིངམ་ཚུ་གྱོན་འགྱོ་གནང་ཟེར་སླབ་རུང་ཉན་མི་ག་ཡང་མིན་འདུག། ཏེ་ནད་རྟགས་ཚུ་སྟོན་པའི་སྐབས་ཞིབ་དཔྱད་འབད་བར་འོང་དགོ་པས་སླབ་རུང་མི་ཚུ་གིས་འོང་མི་བཏུབ་པས། ང་བཅས་ཀྱི་ཧོངས་ལས་རྩ་འགེངས་པའི་སྐབས་མི་ཚུ་གི་ཁ་ཐུག་ལས་ཡང་མཉམ་འབྲེལ་འབད་དགོཔ་ཁག་ཆེ་ཟེར་སླབ་ནི་ཨིན། Responsibility and be able to follow. ད་རུང་བློན་པོ་གིས་གསུངས་མི་ནང་མཚན་ནད་འདི་རྩ་མེད་བཏང་ཚུགས་ནི་གི་དོན་ལས་མི་ག་ར་གིས་འགན་ཁུར་འབག་དགོཔ་འདི་ཁག་ཆེ་ཟེར་ཨིན་མས། དེ་རྒྱལ་ཁབ་ཀྱི་མཚན་ནད་རྩ་མེད་བཏང་ནི་གི་དམིགས་གཏད་འདི་འགྲུབ་དགོ་པ་ཅིན་ལོ་གསུམ་འགྱོ་རྗེས་ས་ར་མི་སྡེ་ནང་ལས་མཚན་ནད་ཐོབ་མི་ཅིག་ཡང་མེདཔ་སྦེ་བཞག་དགོ་ནི་ཨིན་མས། འབྲུག་ལུ་མཚན་ནད་ཐོབ་མི་གི་གནད་དོན་འདི་ཧ་ལམ་གྱིས་ར་མར་ཕབ་སོང་སྟེ་ཡོདཔ་ད་དེ་ཡང་སྤྱི་ལོ་2021ལུ་ནད་གཞི་འདི་ཐོབ་མི་23ལས་བརྒལ་མ་ཐོན་པར་འདུག། དེ་ལོ་ལྟར་གསོ་བའི་སྙན་ཞུ་དང་འཁྲིལཝ་ད་ནད་གཞི་ཐོབ་མི་ཚུ་གི་གྲས་ལས་དགུ་འདི་མི་སྡེ་ནང་ལས་ཐོན་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལ་མ་གིས་སྙན་ཞུ་ཕུལཝ་ཨིན། ད་རེས་དུས་ཚོད་ཨ་ནེམ་ཅིག་ཁར་པདྨ་དགའ་ཚལ་ན་ནོང་རྒེད་འོག་གི་མི་སེར་ཚུ་གིས་ཏེ་ཚ་ཚ་གུ་རམ་བཏོན་ནིའི་དོན་ལུ་རྒུན་ཆང་གི་ཁུ་བ་བཙིར་ནིའི་དུས་ཚོད་ཅིག་ཨིན་མས། ཏེ་ཨིན་རུང་དུས་ཅི་ལཱ་འདི་ཕྱིས་སོང་སྟེ་ཡོདཔ་ལས་ཏེ་ཡོདཔ་ཨིནམ་ད་ཏེ་དེ་ཡང་ཁུ་བ་བཙིར་ནི་གི་འཕྲུལ་ཆས་འདི་མེདཔ་ཐལ་ཏེ་ཡོདཔ་ལས་བཅོ་ཁ་རྐྱབ་པའི་སྒང་ར་ལྷོད་ནི་དེ་གིས་ཨིན་མས། ཏེ་ན་ནོང་རྒེད་འོག་གི་མི་སེར་མང་ཤོས་ཅིག་ར་འོང་འབབ་གཙོ་བོ་ཚ་ཚ་གུ་རམ་ལུ་བརྟེན་ཏེ་བཟོ་དོ་ཡོདཔ་སྦེ་བཤད་ཅི། ན་ནོང་དང་དགའ་སྐྱིད་ཁ་ཚ་ཚི་སྤྱི་འོག་གི་མི་སེར་ཚུ་གིས་རྒུན་ཆང་གི་ལཱ་འབད་དོ་ཡོད་རུང་རྒུན་ཆང་གི་ཁུ་བ་བཙིར་ནི་གི་དོན་ལས་ན་ནོང་སྤྱི་འོག་ཞིང་རའི་གཡུས་ཚན་ནང་ལུ་ཡོད་པའི་འཕྲུལ་ཆས་དེ་ལུ་བརྟེན་དོ་ཡོདཔ་ཨིན་མས། ཨིན་རུང་འཕྲུལ་ཆས་དེ་མེདཔ་ཐལ་ཏེ་གཡོག་བཀོལ་མ་བཏུབ་པར་ཟླཝ་ཡང་ལང་དོ་ཡོདཔ་ཨིནམ་ད་གཡུས་ཁའི་མི་ཚུ་གིས་སླབ་མི་ནང་ད་རེས་འཕྲུལ་ཆས་ཀྱི་ཨམ་དེ་བཅོ་ཁ་རྐྱབ་པའི་སྒང་ཡོདཔ་ཨིན་མས། དེ་གིས་སྦེ་གཡུས་ཁའི་མི་ཚུ་རྒུན་ཆང་བརྡུང་ནི་དང་ཁུ་བ་བཙིར་ནི་གི་ལཱ་དེ་ཕྱིས་ནི་མིན་ནུག་ཚ་གྱང་ལང་དོ་ཡོདཔ་སྦེ་བཤད་ཅི། རྒུན་ཆང་ཁུ་བ་བཙིར་ནི་འདི་ལཱ་འཇམ་ཏོང་ཏོ་སོང་ཡོདཔ་ལས་ང་གིས་རྒུན་ཆང་གི་ལཱ་རྒྱ་ཆེཝ་སྦེ་ར་འབད་དོ། ཨིན་རུང་ད་རེས་འཕྲུལ་ཆས་མེདཔ་ཐལ་ཏེ་ཡོདཔ་ལས་རྒུན་ཆང་བརྡུང་ནི་འདི་ཕྱིས་དོ། དུས་ཚོད་ཕྱིས་པའི་སྒང་ལས་རྒུན་ཆང་ཁུ་བ་ཉུང་སུ་ཅིག་ལས་བརྒལ་བཏོན་མ་ཚུགས་པའི་ཁར་ཚ་ཚི་གུ་རམ་ཡང་བཟོ་མི་བཏུབ། དེ་གིས་སྦེ་ང་བཅས་ལུ་སྟབས་མ་བདེཝ་ཐོན་ཏེ་ཡོད། རྒུན་ཆང་ཚུ་གུ་རི་དྭགས་སེམས་ཅན་དང་འབུཔ་ཚུ་གིས་གནོདཔ་བཀལ་ནི་འགོ་བཙུགས་ཡོདཔ་ལས་ག་ར་ཟ་ཚར་དོ། ཏེ་ཨ་རྟག་འབད་བ་ཅིན་ང་བཅས་ཀྱིས་ས་གཞི་སྦོམ་ཆུང་དང་འཁྲིལ་ལ་ལུ་ཅིག་གིས་འོང་འབབ་དངུལ་ཀྲམ་སྟོང་ཕྲག་20། ལ་ལུ་ཅིག་གིས་40། ལ་ལུ་ཅིག་50དེ་རེ་བཟོ་དོ། ཁང་མ་ལས་འགོ་དཔོན་ཚུ་འོང་ཡི། ཨིན་རུང་ཁོང་གིས་འཕྲུལ་ཆས་འདི་བཅོ་ཁ་རྐྱབ་མ་ཚུགས། བསམ་གྲུབ་ལྗོངས་མཁར་ལུ་བཅོ་ཁ་རྐྱབ་པར་བསྐྱལ་དགོ་པས་ཟེར་སླབ་སྟེ་འཕྲུལ་ཨམ་ཅིག་རྒྱ་གར་ལུ་བཏང་ད་ཡི། སྣུམ་འཁོར་ཅིག་འཕྲུལ་ཆས་འདི་ལེན་པར་བཏང་ནི་སྦེ་ཡོདཔ་ལས་ཞབས་ཏོག་འདི་བདུན་ཕྲག་གཅིག་གི་ནང་འཁོད་ལོག་སྟེ་ར་བྱིན་ཚུགས་པའི་རེ་བ་བསྐྱེད་དོ། ཏེ་ད་རེས་འཕྲུལ་ཆས་མ་ལྷོད་པའི་བར་ན་མི་ལ་ལུ་ཅིག་གིས་རྒུན་ཆའི་ཁུ་བ་འདི་དེ་ཁར་བཟུམ་སྦེ་རང་ལུགས་ཀྱི་ཐོག་ལས་བཙིརཝ་ཨིན་མས། ཨིན་རུང་ལཱ་འདི་དུས་ཚོད་འགོར་བའི་ཁར་ལགཔ་ཡང་མང་སུ་འགོར་དོ་ཡོདཔ་སྦེ་བཤད་ཅི། རྒུན་ཆ་གི་གུ་རམ་བཟོཝ་ད་འདི་ཁོའི་དུས་ཚོད་ཅིག་ཨིན་ལགས། ཏེ་ཁོའི་དུས་ཚོད་ནང་མ་ཕོག་པ་ཅིན་ཏེ་གུ་རམ་ལེགས་ཤོམ་ཅིག་ཐོན་མི་བཏུབ་ལགས། དེ་གིས་བརྟེན་ཏེ་ང་བཅས་ག་ཏེ་དྲག་དྲག་ད་ཏེ་དུས་ཚོད་ཨེམ་ཅིག་གུ་མ་འབད་བ་ཅིན་ད་ཕྱིས་སོང་པ་ཅིན་དེ་ལས་གུ་རམ་ལེགས་ཤོམ་མི་ཐོན་ལགས། ཏེ་ཨ་ནི་འབད་ནི་འདི་ད་ལྟོ་ནཱ་ག་དེམ་ཅིག་དྲག་དྲག་ང་བཅས་ནཱ་ཧེ་མའི་ལུགས་སྲོལ་སྦེ་ར་ཏེ་ཀྲིད་དེ་གིས་སྦེ་རྒུན་ཆ་བཀོ་སྟེ་བཏོན་ནི་སྦེ། མི་ཚུ་གིས་རྒུན་ཆ་བསྡུ་ཚར་བའི་ཤུལ་ཁུ་བ་འདི་བཙིར་ཏེ་ཚ་ཚི་གོ་རམ་བཟོཝ་ཨིན་མས། ཏེ་ཚ་ཚི་གོ་རམ་ཚུ་ཉེ་འདབས་ཀྱི་རྫོང་ཁག་ཚུ་ནང་ལས་ཕར་བཙོང་དོ་ཡོདཔ་ལས་ཚ་ཚི་གོ་རམ་ཉོ་མི་མེད་པའི་ཚ་གྱང་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། ལྷོ་ཕྱོགས་རྫོང་ཁག་ཚུ་ནང་མི་མང་ཤོས་ཅིག་གིས་ར་ཏེ་དེ་སྒང་ལས་ར་ཡོད་པའི་སྲོལ་རང་བཞིན་གྱི་རྒྱམ་གསོ་སྐྱོང་འཐབ་ནི་འདི་ད་ལྟོ་ཡང་མ་ཉམས་པར་ལཱ་འབད་མི་ཡོདཔ་ཨིན་མས། ཏེ་དེ་གིས་སྦེ་མི་ཚུ་གིས་ས་གནས་ནང་པུཏ་ཀ་ཟེར་སླབ་མི་ཏེ་དུང་མ་རྐྱབ་མི་རྒྱམ་གསོ་སྐྱོང་འཐབ་སྟེ་རྒྱམ་བཙོང་མི་འདི་གིས་འོང་འབབ་ལེགས་ཤོམ་བཟོ་ཚུགས་དོ་ཡོདཔ་སྦེ་བཤད་ཅི། ཏེ་གསར་སྤང་རྫོང་ཁག་སེང་གེ་རྒེད་འོག་གི་གཡུས་ཚན་ཚུ་ནང་ལུ་ཡང་ཏེ་རྒྱམ་འདི་གསོ་སྐྱོང་འཐབ་མི་ཡོདཔ་ད་ཏེ་རྒྱམ་གྱི་གོང་འདི་ཡང་མཐོ་སུ་སྦེ་ཐོབ་དོ་ཡོདཔ་ཨིན་མས། སེང་གེ་རྒེད་འོག་གཡུས་རྒྱུད་གཡུས་ཚན་ནང་ལུ་རང་བཞིན་གྱི་རྒྱམ་བཙོང་མི་ཅིག་རམ་བ་དུར་ཁོ་རའི་ལེནམ་ད་ཁོ་གིས་ལོ་རེ་ནང་རྒྱམ་བཙོང་སྟེ་དངུལ་ཀྲམ་སྟོང་ཕྲག་70་ལྷགཔ་རེ་བཟོ་དོ་ཡོདཔ་ཨིན་མས། ཏེ་ད་རེས་རྒྱམ་དམ་ཅིག་གང་ལུ་དངུལ་ཀྲམ་སྟོང་ཕྲག་8་ལྷགཔ་རེ་ཐོབ་ཚུགས་དོ་ཡོདཔ་སྦེ་བཤད་ཅི། ང་བཅས་ཀྱིས་རྒྱམ་འདི་ལོ་གཅིག་ནང་ཚར་གཅིག་ལས་བརྒལ་བསྡུ་ནི་མེད། རྒྱམ་དམ་ཅིག་གང་ལུ་དངུལ་ཀྲམ་སྟོང་ཕྲག་8་ལྷགཔ་ཅིག་ཐོབ་ཚུགས་པས། རྒྱམ་ཚུ་ཡང་མང་ཤོས་ཅིག་ཕྱི་ཁ་ལུ་བཙོང་དོ། डिमान्ड चाहिँ विशेष बाहिर माग्छ। ད་རུང་ཁོ་གིས་སླབ་མི་ནང་པུཏ་ཀ་ཟེར་མི་རྒྱམ་འདི་ནགས་ཚལ་ནང་ལས་ཕར་ཐོན་དོ་ཡོད་རུང་ཁྱིམ་ནང་ལུ་ཤིང་གི་དུམ་ནང་རྒྱམ་གྱི་ཚང་བཟོ་སྟེ་གསོ་སྐྱོང་འཐབ་དོ་ཟེར་ཨིན་མས། ཏེ་གཡུས་ཁའི་མི་ཚུ་གིས་རྒྱམ་འདི་ལྷམ་པ་གཉིས་ཡོད་ཟེར་ཨིནམ་ད་དེ་ཡང་ཚོས་གཞི་གནགཔོ་ཙམ་ཅིག་དང་གཅིག་སེརཔོ་ཙམ་ཅིག་ཡོད་ཟེར་བཤད་ཅི། घाउहरू भएको सबै जाति हुन्छ अरे सर, अल्सरहरू भन्यो अब। རྒྱམ་འདི་གིས་ཕོཝ་ནང་གི་རྨ་ཚུ་དྲག་དོ་ཡོདཔ་མ་ཚད་མཁལ་རྡོག་གི་ནད་གཞི་ཡང་དྲག་དོ་ཡོདཔ་སྦེ་བརྩིཝ་མས། बिहान बेलुका पानीमा फिटेर खायो भने यो पनि जाति हुन्छ अरे। རྒྱམ་འདི་མང་ཤོས་ཅིག་རྒྱ་མཚོ་གི་མཐའ་མ་ལས་མི་ཊར་50་ལས་830་དེ་ཅིག་གི་ས་ཁར་ས་དྲོས་ས་ལས་ཕར་མཐོང་ཚུགས་དོ་ཡོདཔ་ཨིན་མས། ཏེ་གཡུས་རྒྱུད་གཡུས་ཚན་འདི་གསར་སྤང་རྫོང་ཁག་ལྟེ་བ་ལས་ཀི་ལོ་མི་ཊར་20་དེ་ཅིག་གི་ས་ཁར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། ཨེ་ཤི་ཡན་ཀྲི་ཀེཊ་ཚོགས་པའི་ཕོ་སྐྱེས་ཀྱི་ཀྲི་ཀེཊ་འགྲན་བསྡུར་འདི་ཐའི་ལེནཌ་གྱི་རྒྱལ་ས་བེང་ཀོག་ལུ་སྦེ་འགོ་འདྲེན་འཐབ་དོ་ཡོདཔ་ཨིན། ཏེ་ད་རེས་འབྲུག་པའི་སྡེ་ཚན་གྱིས་རྩེད་འགྲན་གཉིས་པའི་ནང་ལས་ཏེ་ཨི་རན་དང་གཅིག་ཁར་རྩེད་འགྲན་འབད་ཡོདཔ་ད་དེ་ཁར་འབྲུག་པའི་སྡེ་ཚན་འདི་རཱནསི་50་གིས་ཏེ་ཨི་རན་ལས་ཕམ་སོཔ་ཨིན་མས། དེ་ཡང་འབྲུག་པའི་སྡེ་ཚན་ནང་ལས་རཱནསི་20་ལས་ལྷག་སྟེ་བཟོ་ཚུགས་མི་འདི་ཏེ་ག་ཀུལ་ཀུ་མར་ག་ལེ་དང་བཀྲ་ཤིས་ཕུན་ཚོགས་གཉིས་མ་གཏོགས་ཏེ་མང་ཤོས་ཅིག་གིས་ར་རཱནསི་ལེ་ཤ་བཟོ་མ་ཚུགསཔ་ཨིན་མས། དེ་བཟུམ་སྦེ་གཞན་མི་རྩེད་འགྲན་ནང་ལུ་བྷ་རེན་གྱིས་མཱལ་དིབསི་ལས་ཏེ་རཱནསི་294་ཐེབས་བཟོ་ཚུགས་ཏེ་རྒྱལ་ཁ་ཐོབ་ནུག། ཏེ་འབྲུག་པའི་སྡེ་ཚན་འདི་ཤུལ་མའི་རྩེད་འགྲན་འདི་གཟའ་ལྷགཔ་གི་ཚེ་མཱལ་དིབསི་དང་གཅིག་ཁར་རྩེད་འགྲན་འབད་ནི་ཨིནམ་ད་ཏེ་འབྲུག་པའི་སྡེ་ཚན་འདི་མཱལ་དིབསི་དང་ཨི་རན་དེ་ལས་བྷ་རེན་དང་གཅིག་ཁར་སྡེ་ཚན་ཀ་པའི་ནང་ལུ་ཚུད་དེ་ཡོདཔ་ཨིན་མས། We lost both the games till now against Iran and Bahrain, but we still have ང་བཅས་ཀྱིས་ཨི་རན་དང་བྷ་རེན་ལས་ཕམ་སྟེ་ཡོད་རུང་ད་རུང་ཤུལ་མའི་རྩེད་འགྲན་ནང་མཱལ་དིབསི་ལས་རྒྱལ་ཁ་ཐོབ་ཚུགས་པ་ཅིན་མཐའ་གཅིག་འོག་མའི་ནང་ལྷོད་ནི་གི་གོ་སྐབས་ཡོད། ང་བཅས་ཀྱིས་བོ་ལིང་དང་ཕིལ་ཌིང་ནང་ལེགས་ཤོམ་སྦེ་འབད་ཚུགས་ཏེ་ཡོད་རུང་བེ་ཊིང་གི་སྐབས་ལུ་ལེགས་ཤོམ་ཅིག་འགྱོ་མ་བཏུབ། དེ་གི་དཀའ་ངལ་འདི་ཧེ་མ་ཡང་ཐོན་ཡི། ཨིན་རུང་ཤུལ་མའི་རྩེད་འགྲན་ནང་ང་བཅས་འབྲུག་པའི་སྡེ་ཚན་གྱི་ཧོངས་ལས་ལེགས་ཤོམ་སྦེ་རྩེད་འགྲན་འབད་ཚུགས་པའི་རེ་བ་ཡོད། So I think the boys will come strong. གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་གཅིག་ཞུ་གེ། ལོ་ལྟར་ཉིནམ་གསུམ་གྱི་སྤུ་ན་ཁ་རྒྱལ་ཡོངས་སྒྲོམ་ཆེན་འདི་ད་རེས་ལས་མི་མང་ལུ་མཇལ་ཁ་གནང་ནི་འགོ་བཙུགས་ནུག། འབྲུག་རྒྱལ་ཁབ་ཀྱི་མཚན་གནས་འདི་རྩ་མེད་བཏང་ནི་གི་དམིགས་གཏད་ཚར་གཉིས་བསྐྱེད་དེ་འབད་རུང་གཉིས་ཆ་ར་འགྲུབ་མ་ཚུགས་པས། བེང་ཀོག་ལུ་འབྲུག་པའི་ཀྲི་ཀེཊ་སྡེ་ཚན་གྱིས་ད་རེས་རྩེད་འགྲན་ཁག་གཉིས་པ་དེ་ཡང་ཏེ་ཨི་རན་ལས་ཕམ་སོཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ཀྱི་བྱང་དང་དབུས་ཕྱོགས་དེ་ལས་ཤར་ཕྱོགས་ཁ་ཐུག་གི་ས་གནས་ལ་ལུ་ཅིག་ནང་ས་སྨུག་འབུ་སྟེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་ལས་གཞན་མི་ལུང་ཕྱོགས་ཚུ་ནང་འབད་བ་ཅིན་ས་སྨུག་སྤུབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་བཟུམ་སྦེ་གནངས་ཚེ་དང་གཞེས་ཚེ་ལུ་ཡང་ཏེ་རྒྱལ་ཁབ་ནང་མང་སུ་ཅིག་ས་སྨུག་སྤུབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་དང་གཅིག་ཁར་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་འཁོད་ལུ་ཏེ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དང་པའི་ཚེས་8 གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་དང་ངན་པ་ཡིབ་ལ་མཐོང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་ལཱ་འབད་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་9 གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་ཚུ་ལེགས་ཤོམ་འདུག། དེ་ཨིན་རུང་ཀླུ་མཆོད་ནི་དང་གཤིན་པོའི་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་8ཀྱི་གནས་ཚུལ་འདི་དང་གནམ་བཟང་ངན་ཏེ་གཟའ་སྐར་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ཏེ་ད་རེས་ཀྱི་ལས་རིམ་ནང་ལུ་ཏེ་ལོ་གཅིག་གི་གནས་ཚུལ་གལ་ཆེན་འདི་ཚུ་བསྡུ་སྒྲིག་འབད་ཡོད་མི་འདི་རྒྱང་བསྒྲགས་ཞུ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དོན་ཚན་24པའི་དགོངས་དོན་དང་འཁྲིལ་ཐིམ་ཕུག་འབབ་པའི་ས་ལུ་ཐོ་བཀོད་འབད་ཡོད་པའི་བཟོ་སྐྲུན་གོང་འཕེལ་བསྐྱེད་ཚོགས་ཀྱི་ཆོག་ཐམ་ཨང་8601ཅན་མ་ཆགས་མི་ཨེམ་བི་བིལ་ཌར་དང་ཐིམ་ཕུག་ལུ་ཡོད་པའི་ཆོག་ཐམ་ཨང་601001ཅན་མ་ཆགས་མི་ཌའི་མོནཌ་བཟོ་སྐྲུན་སྒེར་སྡེ་ཚད་འཛིན་དེ་ལས་ཐིམ་ཕུག་ཁྲོམ་ལུ་ཡོད་པའི་བཟོ་སྐྲུན་གོང་འཕེལ་བསྐྱེད་ཚོགས་ཀྱི་ཆོག་ཐམ་ཨང་6417ཅན་མ་ཆགས་མི་ཁེངས་རིགས་རྣམ་གསུམ་ཚུ་དེ་འཕྲོ་ལས་ཆོག་ཐམ་དེ་གི་ཐོག་ལུ་ཚོང་ལཱ་ནང་བཅའ་མར་གཏོགས་མི་ཆོག་ཟེར་ཨིན་མས། ཁྱབ་བསྒྲགས་འདི་ཡང་ཁྲིམས་ཀྱི་བྱ་སྒོའི་རིམ་པ་ཚུ་མཇུག་མ་བསྡུ་ཚུན་ཨིནམ་ད་གལ་སྲིད་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དོན་ཚན་113པའི་དགོངས་དོན་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། མ་ངེའི་བུ་འདི་སེམས་དགའ་དགའ་ར་འདྲཝ་སྦེ་སྡོད་ནུག་ཏེ། བུ་བུ་དང་ང་རྩེདམོ་རྩེ་གེ་སྨོ། བུ་བུ་གི་རྐངམ་མཛུབ་མོ་ཆུང་ཀུ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་ལགཔ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་མིག་ཏོ་ག་ཏེ་ཨིན་ན། ཨ་ནཱ་འདུག། བུ་བུ་དཔེ་ཆ་ལྷབ་གེ། བུ་བུ་གིས་འབད་བ་ཅིན་ཨ་ནི་ག་ཅི་སྨོ། བྱི་ལི། མེའོ། ཨིན། ཨ་ནི་འདི་བྱི་ལི་ཨིན། མེའོ། ཁྱོད་ཀྱིས་འབད་བ་ཅིན་ཨ་ནི་ག་ཅི་སྨོ། ལྒང་ཕུག། ཧེམ། ཨིན། ལྒང་ཕུག་ཧེམ་སྦོམ་ཅིག་ཨིན་མས་ཏེ། ཏེ་ཨ་ནི་ག་ཅི་མས། ཕགཔ། ཨོམ། བུ་བུ་ལྟོཝ་མ་བཀྱེས་ག། ཤོག། ཨོམ་འཐུང་པར་འགྱོ་གེ། ཨ་ནི་ག་གིས་ལྷབ་ནི་སྨོ། དབྱངས་ཅན་གྱི་ཨའི་འདི་ཨོམ་ཕོརཔ་གང་བླུགས་སྦེ་འབྲས་ཆང་བཅུག་ནིའི་དོན་ལུ་ཨོམ་འདི་ཅོག་ཙེ་ཅིག་གུ་བཀལ་བཞག་སྦེ་མོ་ར་ལོག་སྟེ་ལཱ་གཞན་མི་ཅིག་འབད་སྡོད་ནུག། དེ་སྒང་མོ་གི་ཁྱིམ་ནང་ལུ་བྱི་ལི་ཅིག་ཡོད་ཟེར་མ་མནོ་བས། དེམ་ཅིག་གི་བར་ན་བྱི་ལི་གིས་ཕོརཔ་ནང་བླུགས་བཞག་མི་ཨོམ་འདི་མཐོངམ་ཅིག་དེ་འཕྲོ་ལས་དགའ་ཐོབ་རྐྱབ་སྟེ་ཨོམ་འདི་འཐུངམ་ཅིག་བྱི་ལི་འདི་གིས་ལྕེ་ཤུགས་བཏངམ་མ་ཚད་ཨོམ་འདི་ཡང་འབོ་བཏང་ད་ནུག། ད་ད་བུ་བུ་ཁྱོད་ཀྱིས་ལེགས་ཤོམ་སྦེ་ལྷབ་སྟེ། ཨ་ལུ་དང་གཅིག་ཁར་དཔེ་ཆ་ལྷབ་ནི་འགོ་བཙུགས་ནི་ལུ་ཧ་ཅི་མེད། ཨ་ལུ་དང་གཅིག་ཁར་བློ་སླབ་ནི་དང་དཔེ་ཆ་ལྷབ་པའི་སྐབས་ཨ་ལུའི་ཀླད་པའི་ནང་འབྲེལ་བ་གོང་འཕེལ་བཏངམ་ཨིན། ཁོང་ཚུ་གིས་སྐད་གོ་མི་འདི་ལག་རྩལ་རྐྱབ་ཞིནམ་ལས་ཁྱོད་ཀྱིས་འདུ་ཤེས་མ་འདྲཝ་སྟོན་མི་ཚུ་ཧ་གོཝ་ཨིན། དེ་བཟུམ་མའི་འབྲེལ་བ་ལས་བརྟེན་ཁ་སྐད་དང་ཤེས་ཡོན་རྣམ་འགྱུར་དང་ཚོར་བ་ཚུ་གོང་འཕེལ་བཏང་སྟེ་ཤུལ་ལས་སློབ་གྲྭ་དང་མི་ཚེ་ནང་ཕན་ཐོགས་སྦོམ་ཡོདཔ་ཨིན། རང་གི་ཨ་ལུའི་མ་འོངས་པའི་མི་ཚེ་འདི་ག་དེ་སྦེ་བཟོ་ནི་ཨིན་ན་རང་གི་ལག་པར་ཡོདཔ་ཨིན་ཟེར་ཞུ་ནི་ཨིན། འབྲུག་མཁའ་འགྲུལ་ལས་འཛིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་སུཝིཕཊ་ཌི་ཛའིར་མོ་ཌེལ་2010་དང་ཊོ་ཡོ་ཊ་ཧའི་ལགསི་མོ་ཌེལ་2004, ཊོ་ཡོ་ཊ་ཧའི་ལགསི་མོ་ཌེལ་2008, ཊོ་ཡོ་ཊ་ཨི་ནོ་ཝ་མོ་ཌེལ་2006, བེལཊ་ལོ་ཌར་ལག་ལེན་འཐབ་བཏུབ་མི་ཅིག་དང་མ་བཏུབ་མི་ཅིག་དེ་ལས་པེ་སེན་ཇར་སི་ཊེཔ་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་མས། ཏེ་རིན་བསྡུར་འདི་སྤ་རོ་རྒྱལ་སྤྱིའི་གནམ་གྲུ་ཐང་གི་བཞེས་སྒོ་སྐྱེལ་འདྲེན་གྱི་ས་ཁོངས་ནང་ལུ་སྦེ་སྤྱི་ཟླ་གསུམ་པའི་གི་སྤྱི་ཚེས་3་དྲོ་པ་ཆུ་ཚོད་10:30་ལུ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་མས། ཁ་ཚིག་གན་ཡིག་ཚུ་ཡོངས་འབྲེལ་འཆར་སྒོ་www.drukair.com.bt ནང་ལུ་ཡོདཔ་ད་ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་77778455་དང་17632569་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་ཡེ་ཤེས་དོན་གྲུབ་@drukair.com.bt དང་norbu_gyaltsen@drukair.com.bt ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་ཨི་ལེག་ཊོ་ནིག་སེམ་སུང་བྷུ་ཊཱན་གྱིས་འབྲེལ་ཡོད་ཡོངས་ལུ་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གེ་ལེག་སི་S23, S23 པ་ལཱསི་དེ་ལས་S23 ཨལ་ཊ་ཚུ་བཀྲ་ཤིས་འགྲུལ་འཕྲིན་གྱི་ཚོང་མགྲོན་ཞབས་ཏོག་ལྟེ་བ་དང་ངོས་འཛིན་ཅན་གྱི་བཀྲ་ཤིས་འགྲུལ་འཕྲིན་བཙོང་མི་ཚུ་ལས་ཐོབ་ཚུགས་ཟེར་མས། གོང་གི་འགྲུལ་འཕྲིན་བཞེས་མི་ཚུ་གིས་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་19170MB ཐོབ་ནི་ཨིནམ་མ་ཚད་ལོ་ངོ་གཅིག་གི་ཝ་རན་ཊི་ཡོད་ཟེར་མས། ཚོང་མགྲོན་པ་ཚུ་གིས་འགྲུལ་འཕྲིན་གསརཔ་ལག་ལེན་འཐབ་ནི་དང་གཞན་མི་ཁྱད་དུ་ཐོབ་ཐབས་ལུ་བརྩོན་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་770000དང་ཡང་ཅིན་བཀྲ་ཤིས་འགྲུལ་འཕྲིན་ཚད་དང་བཀྲ་ཤིས་ཨི་ལེག་ཊོ་ནིགསི་གི་མི་སྡེའི་བརྡ་བརྒྱུད་ནང་ལུ་འབྲེལ་བ་འཐབ་གནང་ཟེར་མས། དབང་འདུས་ཕོ་བྲང་རྫོང་ཁག་20་རྒེད་འོག་ཨི་དགེ་ལེགས་ཁ་ལས་སྐྱེས་ལོ་26ལང་མི་ངོམ་ཀུན་པོ་རྡོ་རྗེ་འདི་ཕུན་ཚོགས་གླིང་ལས་སྦེ་ག་སོང་མེདཔ་བྱང་ཡོདཔ་ལས་མི་ངོམ་འདི་ག་གིས་ར་མཐོང་སྟེ་འབད་རུང་ཁོ་རའི་ཨ་པ་ཕུརཔ་རྡོ་རྗེ་དང་གཅིག་ཁར་776007587 གྱི་ནང་ལུ་འབྲེལ་བ་འཐབ་ནི་དང་ཡང་ན་ཉེ་འདབས་ཀྱི་ཁྲིམས་སྲུང་འགག་སྡེ་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཞུ་བ་འབདཝ་ཨིན་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་ཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་གྲྭ་པ་ལག་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཏེ་ན་ཧིང་ལོ་གཅིག་གི་གནས་ཚུལ་གལ་ཆེན་འདི་ཚུ་ག་ར་བཅུད་བསྡུ་ཞིནམ་ལས་ཏེ་ཕུལ་ནི་གི་ལས་རིམ་ཅིག་ཏེ་བཟོ་སྟེ་སྦེ་ཏེ་ཕུལ་མི་འདི་ནང་ལུ་ལས་རིམ་གཟིགས་མི་དང་ཏེ་སྙན་གསན་གནང་མི་ག་ར་ལུ་དོ་རུང་ཚར་གཅིག་ང་བཅས་ལས་རིམ་ཕུལ་མི་དང་ལས་རིམ་འདི་ནང་ལུ་བཅའ་མར་གཏོགས་མི་ག་རའི་ཁ་ཐུག་ལས་སྦེ་སྐུ་གཟུགས་བཟང་ཞུ་ནི། མི་དབང་མངའ་བདག་རིན་པོ་ཆེ་གིས་ན་ཧིང་སྤྱི་ཟླ་8པའི་གི་སྤྱི་ཚེས་29གི་ཚེ་སྤ་རོ་ཤར་པ་ལུ་སྦེ་འཛམ་གླིང་སྤྱི་ཚོགས་ཞི་བའི་གི་སྲུང་སྐྱོབ་ནང་ལུ་ཕྱག་ཞུ་བར་འགྱོ་མི་གི་འབྲུག་པའི་གི་དམག་མི་འདི་ཚུ་ལུ་མཇལ་འཕྲད་གནང་ཡི། ཞི་བའི་གི་སྲུང་སྐྱོབ་ནང་ལུ་ཕྱག་ཞུ་བར་འགྱོ་མི་རྒྱལ་གཞུང་བསྟན་སྲུང་དམག་སྡེ་གི་ནང་ལས་བསྟན་སྲུང་དམག་མི་180ཡོདཔ་ཨིན་པས། ཏེ་དེ་ཡང་ཏེ་འཛམ་གླིང་སྤྱི་ཚོགས་ཀྱི་ཞུ་བ་འབད་མི་དང་འཁྲིལ་ཏེ་སྦེ་འབྲུག་གི་ཧོངས་ལས་སེན་ཊྲལ་ཨེ་ཕི་རི་ཀཱན་རི་པབ་ལིཀ་རྒྱལ་ཁབ་ཀྱི་ཞི་བདེ་ལུ་དམིགས་ཏེ་གིས་སྦེ་རྒྱབ་སྐྱོར་འབདཝ་ཨིན་པས། ཏེ་ཕར་འགྱོ་མི་ཁོང་བསྟན་སྲུང་དམག་མི་འདི་ཚུ་གིས་སྦྱོང་བརྡར་ཚུ་ཡང་འབད་དེ་སྦེ་ཡོདཔ་མ་ཚད་བསྟན་སྲུང་དམག་སྡེའི་སྡེ་ཚན་ཅིག་གིས་འབྲུག་གི་ཧོངས་ལས་སྦེ་ཏེ་རྒྱབ་སྐྱོར་འབད་བར་འགྱོ་ས་གི་ས་གོ་འདི་ཚུ་གི་ནང་ལུ་ཉེན་སྲུང་གི་ཞིབ་དཔྱད་ཚུ་ཡང་འབད་ནུག། མི་དབང་མཆོག་གིས་ཁོང་བསྟན་སྲུང་དམག་མི་འདི་ཚུ་ལུ་འབྲུག་རྒྱལ་ཁབ་ཀྱིས་འཛམ་གླིང་ཞི་བདེ་ནང་ལུ་རྒྱབ་སྐྱོར་འབད་ཚུགས་མི་འདི་རྒྱལ་རབས་ནང་ལུ་ཚུད་པའི་གི་ལས་རིམ་ཁག་ཆེ་ཏོག་ཏོ་ཅིག་ཨིན་ཟེར་གསུངས་གནང་ནུག། ཏེ་འབྲུག་གིས་འཛམ་གླིང་སྤྱི་ཚོགས་ཀྱི་ཞི་བའི་གི་སྲུང་སྐྱོབ་ནང་ལུ་ཏེ་སྤྱི་ལོ་2014ལས་དམག་སྡེ་གི་ལྟ་རྟོག་པ་དང་ འགོ་དཔོན་འདི་ཚུ་གི་གྲལ་ཁར་གཏོགས་ཏེ་གི་སྦེ་རྒྱབ་སྐྱོར་འབད་ནི་འགོ་བཙུགས་ཏེ་སྦེ་ཡོདཔ་ཨིན་པས། འབྲུག་གི་ཧོངས་ལས་འཛམ་གླིང་སྤྱི་ཚོགས་ཀྱི་ཞི་བའི་གི་སྲུང་སྐྱོབ་ནང་ལུ་ཕྱག་ཞུ་བར་འགྱོ་མི་ཚུ་འབག་མི་གི་འབྲུག་མཁའ་འགྲུལ་གྱི་མི་སེར་གྱི་གནམ་གྲུ་ཅིག་ན་ཧིང་སྤྱི་ཟླ་11པའི་སྤྱི་ཚེས་6གི་ཚེ་སེན་ཊྲལ་ཨེཕ་རི་ཀན་རི་པབ་ལིཀ་ལུ་འཕུར་འགྲུལ་འབད་དེ་སྦེ་ཡོདཔ་ཨིན་པས། ཏེ་གནམ་གྲུ་ཐང་ནང་ལུ་ཁ་བྲལ་གྱི་རྟེན་འབྲེལ་མཛད་སྒོ་དེ་ནང་ལུ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་དབུ་བཞུགས་མཛད་གནང་སྟེ་སྦེ་ཡོདཔ་ད་ཏེ་དེ་ཁར་དྲག་པོའི་གི་ཏི་སོ་ཡང་ཕུལ་ནུག། རྒྱལ་གཞུང་བསྟན་སྲུང་དམག་སྡེ་ནང་ལས་བསྟན་སྲུང་དམག་མི་180ཡོད་མི་ཚུ་གིས་འཛམ་གླིང་སྤྱི་ཚོགས་ཀྱི་ཞི་བའི་སྲུང་སྐྱོབ་ནང་ལུ་སེན་ཊྲལ་ཨེཕ་རི་ཀན་རི་པབ་ལིཀ་ལུ་ཕྱག་ཞུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། འབྲུག་ལས་འཛམ་གླིང་སྤྱི་ཚོགས་ཀྱི་ཞི་བའི་གི་སྲུང་སྐྱོབ་ནང་ལུ་ཕྱག་ཞུ་བར་འགྱོ་མི་ཚུ་འབག་མི་གི་འབྲུག་མཁའ་འགྲུལ་གྱི་མི་སེར་གྱི་གནམ་གྲུ་གཉིས་པ་འདི་ན་ཧིང་སྤྱི་ཟླ་11པའི་སྤྱི་ཚེས་10གི་ཚེ་སེན་ཊྲལ་ཨེཕ་རི་ཀན་རི་པབ་ལིཀ་ལུ་སོང་སྟེ་སྦེ་ཡོདཔ་ཨིན་པས། ཏེ་གནམ་གྲུ་ཐང་ནང་ལུ་ཁོང་འགྱོ་མི་འདི་ཚུ་གི་དོན་ལུ་མཛད་སྒོའི་རྟེན་འབྲེལ་དེ་ནང་ལུ་མི་དབང་མངའ་བདག་རིན་པོ་ཆེ་གིས་དབུ་བཞུགས་མཛད་གནང་སྟེ་སྦེ་ཡོདཔ་ཨིན་པས། མཛད་སྒོའི་རྟེན་འབྲེལ་གྱི་སྐབས་ལུ་མར་ཆ་གིས་ཕུད་གཏོར་ཞིནམ་ལས་དྲག་པོའི་ཏི་སོ་ཡང་ཕུལ་ཡི། ད་རུང་རྟེན་འབྲེལ་དེ་ནང་ལུ་བློན་ཆེན་དང་ཕྱི་འབྲེལ་བློན་པོ་དེ་ལས་རྒྱལ་གཞུང་བསྟན་སྲུང་དམག་སྡེའི་གཙོ་འཛིན་དང་ཨིམ་ཊར་གྱི་གཙོ་འཛིན་དེ་བཟུམ་སྦེ་གཞུང་གི་ཆེ་མཐོའི་འགོ་དཔོན་ཚུ་གིས་གྲལ་ཁར་གཏོགས་ནུག། ཏེ་ཞི་བའི་སྲུང་སྐྱོབ་ནང་འགྱོ་མི་སྡེ་ཚན་དེ་གི་དོན་ལུ་དྲོ་པ་སྤ་རོ་ཤར་པ་གི་བསྟན་སྲུང་དམག་སྒར་ནང་གི་བཟའ་ཚང་དང་ཆ་རོགས་ཚུ་གིས་དམག་སྒར་གྱི་ལྷ་ཁང་ནང་ལུ་སྨོན་ལམ་ཚུ་བཏབ་ཞིནམ་ལས་ལམ་བདའ་སྟེ་ཁ་དར་གཡུག་སྟེ་སྦེ་སྡོད་ནུག། དེ་དང་གཅིག་ཁར་སྤྱི་ཟླ་འདི་གི་སྤྱི་ཚེས་6ལུ་སེན་ཊྲལ་ཨེཕ་རི་ཀན་རི་པབ་ལིཀ་ལུ་ཞི་བའི་སྲུང་སྐྱོབ་ལས་རིམ་ནང་འགྱོ་མི་དམག་མི་ཚུ་བར་ཆད་ག་ནི་ཡང་མེད་པར་ལེགས་ཤོམ་སྦེ་ར་ལྷོད་དེ་ཕྱག་ཞུ་ནི་ཡང་འགོ་བཙུགས་ནུག། ཏེ་ད་རེས་ཀྱི་སྡེ་ཚན་ནང་ལུ་ཡང་བསྟན་སྲུང་དམག་མི་180ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། དབང་འདུས་ཕོ་བྲང་གི་རྫོང་འདི་མེ་མཆོད་བཞེས་ཏེ་གི་སྦེ་ལོ་10ལྷགཔ་ཅིག་འགྱོ་བའི་ཤུལ་ལུ་ལོ་འདི་ག་ཨིནམ་སྦེ་ར་ཏེ་གཟི་བརྗིད་དང་ལྡནམ་སྦེ་བཞེས་གནང་མི་དང་བསྟུན་ཏེ་སྦེ་ན་ཧིང་སྤྱི་ཟླ་11པའི་གི་སྤྱི་ཚེས་11གི་ཚེ་བཀྲ་ཤིས་རབ་གནས་མཛད་གནང་སྟེ་ཡོདཔ་ཨིན། ཏེ་རྫོང་རབ་གནས་ཀྱི་རྟེན་འབྲེལ་མཛད་སྒོ་དེ་ཁར་ལུ་མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག། མི་དབང་རྒྱལ་བཙུན་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དང་མི་དབང་རྒྱལ་སྲས་ཨོ་རྒྱན་དབང་ཕྱུག་དེ་ལས་མི་དབང་སྐུ་འཁོར་དེ་ཚུ་གིས་དབུ་བཞུགས་མཛད་གནང་སྟེ་ཡོདཔ་ཨིན། ཆོས་སྐྱོང་བ་མ་ལུས་ཤིང་། ལུས་པ་མེད་པ་རྣམས་ཀྱི་ཞལ་དུ་བཛྲ་ཨ་མི་ཏ་པུཛྱ་ཀ་ཡེ། སྐྱབས་རྗེ་རིན་པོ་ཆེ་གིས་གཟའ་ཕུརཔ་ལས་འགོ་བཟུང་སྟེ་སྟ་གོན་གྱི་གསུང་ཆོས་ཚུ་ཡང་གནང་ནི་འགོ་བཙུགས་ཡོདཔ་ཨིན། ཏེ་བཀྲ་ཤིས་མངའ་གསོལ་གྱི་གསུང་ཆོས་གནང་སྟེ་རྫོང་གི་ངོ་ཚབ་ཚུ་གིས་ཞབས་དྲུང་སྟོང་སྐུའི་ལྷ་ཁང་ནང་ལུ་སྦེ་མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་སྐྱབས་རྗེ་རིན་པོ་ཆེ་ལུ་སྐུ་གསུང་ཐུགས་དང་ཕྲིན་ལས་ཀྱི་མཎྜལ་ཕུལ་ཡི། བཀྲ་ཤིས་རབ་གནས་ཀྱི་རྟེན་འབྲེལ་དེ་ཁར་ལུ་བློན་ཆེན་དང་ལྷན་རྒྱས་དེ་ལས་འབྲུག་ལུ་རྒྱ་གར་གྱི་གཞུང་ཚབ་དང་གཞུང་གི་འབྲེལ་བ་ཡོད་པའི་འགོ་དཔོན་དེ་བཟུམ་སྦེ་དབང་འདུས་ཕོ་བྲང་རྫོང་ཁག་གི་མི་སེར་ཚུ་གིས་གྲལ་ཁར་གཏོགས་ནུག། དབང་འདུས་ཕོ་བྲང་རྫོང་འདི་སྤྱི་ལོ་1638ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་བཞེངས་གནང་ཡོདཔ་ད་ཤར་དང་ནུབ་ཀྱི་བར་ན་ལུ་གཟི་བརྗིད་ཆེ་ཏོག་ཏོ་སྦེ་བཞེངས་ཏེ་ཡོད་མི་རྫོང་འདི་འབྲུག་གི་བདག་སྐྱོང་ལམ་ལུགས་ནང་ལུ་ཁག་ཆེ་ཤོས་ཅིག་ཨིན་མས། རྫོང་འདི་སྤྱི་ལོ་2012སྤྱི་ཟླ་དྲུག་པའི་གི་སྤྱི་ཚེས་24ལུ་མེ་མཆོད་བཞེས་པའི་སྐབས་ཕྱིའི་བཟོ་བཀོད་ཀྱིས་མ་དོ་བར་བྱིན་ཅན་གྱི་ནང་རྟེན་དང་སྐུ་རྟེན་ལེ་ཤ་ཅིག་ར་མེ་མཆོད་བཞེས་ཡོདཔ་ཨིན། ཨིན་རུང་དྲག་ཁག་གསུམ་གྱི་དམག་མི་དང་བདེ་སྲུངཔ་དེ་ལས་ཁས་བླངས་པ་ཚུ་གིས་རྒྱབ་སྐྱོར་འབད་དེ་རྩ་ཅན་གྱི་ནང་རྟེན་ལེ་ཤ་ཅིག་ར་ལོག་སྟེ་ཐོབ་ཡོདཔ་ཨིན་མས། ཏེ་མི་དབང་མངའ་ཞབས་མཆོག་གིས་རྫོང་འདི་རྐྱེན་ངན་ཚུ་ལས་ཉེན་སྲུང་འབད་ཚུགས་མི་ད་རེས་ནངས་པའི་མཐུན་རྐྱེན་དང་འཕྲུལ་ཆས་ཚུ་བཙུགས་ཏེ་ལོག་སྟེ་ར་ཨ་རྟག་ག་ཨིནམ་སྦེ་བཞེངས་གནང་དགོ་པའི་གི་བཀའ་རྒྱ་གནང་སྟེ་ལཱ་ཚུ་འགོ་བཙུགས་ནི་གི་དོན་ལས་དངུལ་ཀྲམ་ས་ཡ་200ཡང་གནང་ནུག། ད་2014ལས་ད་2022ཀྱི་ནང་འཁོད་ནང་ལུ་ཚུན་ཚོད་ལུ་ད་མི་དབང་མངའ་བདག་རིན་པོ་ཆེ་ཁོ་ར་སྐུ་ཉག་གཅིག་གིས་སྦེ་ཏེ་དེ་ལས་ད་དེ་སྔ་འགོ་བཙུགས་འབདཝ་ད་ལུ་ཏེ་ཟླཝ་རེ་རེ་ནང་ཚར་རེ་ཚར་རེ་བྱོན་མ་བཏུབ་བཏུབ་སྦེ་མར་བཀོད་ཁྱབ་གནང་མར་ལས་ཀྱི་རྡོ་རྗེ་ལུ་བཀའ་རྒྱ་མ་བཏུབ་བཏུབ་སྦེ་གནང་། དེ་ལས་ལྷན་ཁག་གཞན་མི་ཚུ་ནང་ལུ་ཡང་ཏེ་གནམ་མེད་ས་མེད་བཀའ་རྒྱ་གནང་མ་བཏུབ་བཏུབ་སྦེ་ཏེ་ཉིན་མཚན་མེད་པར་ཐུགས་བཞེད་གནང་སྟེ་གིས་སྦེ་ད་2014ལས་ཏེ་2022ཀྱི་ནང་འཁོད་ཚུན་ཚོད་ནང་ལུ་ད་དེ་ལས་ཏེ་རྫོང་གཞི་འདི་མ་བཏུབ་བཏུབ་སྦེ་ཁོ་ར་གིས་ཏེ་ཐུགས་འགན་གནམ་མེད་ས་མེད་བཞེས། དེ་ནང་ལས་བཀའ་སློབ་ཡང་ལས་ཡང་བསྐྱར་དེ་ནང་ལས་ཏེ་འཕྲལ་འཕྲལ་ར་བྱོན། མི་ནང་ལུ་ཞལ་བཀོད་གནང་བཏུབ་པ་གིས་ཨ་ནི་མ་བཏུབ་པ་གིས་ཨ་ནི་སྦེ་འབད་དགོ་ཟེར་གནང་མི་འདི་ཏེ་ད་ཁོ་ར་སྐུ་ཉག་གཅིག་གི་བཀའ་དྲིན་ཨིན་ཟེར་ཞུ་ནི། ཏེ་མི་དབང་མངའ་བདག་རིན་པོ་ཆེ་ཁོ་རའི་གི་ཏེ་ངོ་ཐོག་འདི་ཁར་ལུ་ར་མ་བཏུབ་བཏུབ་སྦེ་གྲུབ་ནི་འདི་གིས་ཏེ་མི་དབང་མངའ་བདག་རིན་པོ་ཆེ་ཁོ་ར་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་བཅུག་ཟེར། ད་ང་བཅས་གྲྭ་ཚང་གི་ཁ་ཐུག་ལས་འབད་ས་ཅིག་རུང་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ལགས། དབང་འདུས་ཕོ་བྲང་རྫོང་གསར་བཞེངས་ཀྱི་ལཱ་ཚུ་ཡང་སྤྱི་ལོ་2014ལས་འགོ་བཙུགས་ཏེ་ཡོདཔ་ད་རྫོང་འདི་ཡང་རྒྱལ་ཁབ་ནང་འཁོད་ཀྱི་བཟོ་བོ་ཚུ་གིས་ཧེ་མ་རྫོང་རྙིངམ་ཡོད་སའི་ས་གོ་ནང་ར་རང་ལུགས་ཀྱི་རྒྱུ་ཆ་དང་ཐབས་ཤེས་ཚུ་ལག་ལེན་འཐབ་སྟེ་བཞེངས་ནུག། ད་རེས་རྫོང་གསརཔ་འདི་ནང་ས་ཡོམ་གྱི་གནོད་སྐྱོན་ལས་བཀག་ནི་གི་མཐུན་རྐྱེན་དང་མེ་བསད་ནི་གི་མཐུན་རྐྱེན་ཚུ་མ་ལང་ལངམ་སྦེ་ར་བཙུགས་ཏེ་ཡོདཔ་མ་ཚད་གློ་བུར་གྱི་གནས་སྟངས་རེ་ཐོན་པ་ཅིན་རྫོང་གི་འོག་ལས་ཕར་མི་ཐོན་འགྱོ་ས་གི་ལམ་ཡང་ཡོདཔ་ཨིན་མས། འདི་ས་ཡོམ་ལས་བཟློག་ཐབས་འདི་ཏེ་ང་བཅས་ཀྱིས་ད་ཚན་རིག་ལ་ base isolation ཟེར་སླབ་མས་ལགས་ཨིང་ལིཤ་ནང་འབད་བ་ཅིན། ཏེ་འདི་ད་མར་རྒྱ་མི་འོག་ལུ་ང་བཅས་ཀྱིས་ཏེ་ད་ཨ་ནེམ་ཏེ་ད་ང་བཅས་འབྲུག་གི་འབད་བ་ཅིན་མང་ཤོས་ལུ་བེ་རིང་ཟེར་སླབ་མས་ལགས། ཏེ་རུང་འདི་ད་མར་ལས་ར་ཏེ་ཨ་ནི་སྦེ་ཨིང་ལིཤ་ནང་འབད་བ་ཅིན་ཨི་ལཱས་ཊོ་མར་དང་བེ་རིང་ཟེར་ཊའིཔ་གཉིས་འདུག། ཏེ་ཨ་ནི་བཙུགས་ཏེ་འབདཝ་ད་ལུ་ཏེ་ད་གྱངས་ཁ་ནི་བཙུགས་ཏེ་ཡོདཔ་ད་ང་བཅས་ཀྱིས་ཡར་གྱེན་གཞི་འདི་ཨ་ནི་གུ་ག་ར་ནི་གུ་ཕོགཔ་ཏེ་ནི་ཕར་དང་ཚུར་ཨ་ཙི་གཡུག་སྟེ་བཏུབ་པས། ཨ་ནི་བཟུམ་གྱི་ཏེ་བཟློག་ཐབས་མས་ལགས། ཏེ་གཉིས་པ་ཟེརཝ་ད་མེ་མས། ད་ང་བཅས་དབང་འདུས་རྫོང་འདི་ཧེ་མ་མེ་རྐྱེན་གྱིས་ཏེ་ག་ར་ཏེ་ནི་ནང་ལུ་སྟབས་བདེཝ་མ་བདེཝ་ཐོན་ལ་ལ་མས་ལགས། ཨ་ནི་འབདཝ་ལུ་ད་ནི་ཚུ་ཡང་ཏེ་ད་ད་རེས་ནངས་པ་ལུ་ཏེ་ད་ཕ་ཡར་ཧའི་ཌྲེན་ནི་ཆུ་བསད་ནི་གི་ཨ་ནི་ལགས། ནི་མ་བཏུབ་བཏུབ་སྦེ་རྫོང་སྐོར་ར་རྐྱབ། ནང་ན་འབད་ས་ཅིག་རུང་ད་རྫོང་གཞི་གཞན་ཁར་ལུ་རྡོ་གཅལ་ནང་རྐྱངམ་ཅིག་ར་ཨིན་ལགས། ཡང་ནཱ་འབད་བ་ཅིན་ང་བཅས་ཀྱིས་ཏེ་ཐོག་རེ་རེ་ནང་ར་ཏེ་རེ་རེ་པོའིནཊ་རེ་རེ་བཀལ་ཚུགས་ཅི་ལགས། ཏེ་དེ་ལས་ད་རླུང་འདི་ད་རྩིགཔ་མཇུག་མ་བསྡུ་ལས་ཨ་ནཱ་ལུ་ང་བཅས་ཀྱིས་ད་ག་ར་བིམ་རྐྱབ་སྟེ་སྦེ་ལགས། བིམ་ནང་ལས་ཏེ་ལྕགས་རྩི་ས་གི་ནང་ལས་ལྕགས་ཡར་བཏོན། ལྕགས་འདི་ཚུ་གིས་ཏེ་ང་བཅས་ར་རུཕ་ཊརས་ཟེར་ཨིང་ལིཤ་ནང་འབད་བ་ཅིན་ལགས། འབྲུག་ནང་འབད་བ་ཅིན་ང་བཅས་ར་ཐོག་ཆ་ཏེ་ཤ་རི་ཀཝ་ལོ་ཤ་ཐུལ་ལོ་དིང་རི་ལོ་ཟེར་ཨ་ནི་ཚུ་ག་ར་མར་ལས་ཏེ་ལྕགས་བཏང་ལྕགས་གུ་ནཊ་བོལཊ་རྐྱབ་སྟེ་ཀི་ལེམ་རྐྱབ་རླུང་གི་ཐོག་ཆ་འཐུ་འབག་འབག་པའི་ཐབས་ཨ་ནི་བཟུམ་སྦེ་བཙུགས་ཏེ་ཡོད་ཞུ་ནི་ལགས། ཏེ་རྫོང་དེ་ནང་ལུ་ཧེ་མ་ལས་ཡོད་པའི་བྱིན་ཅན་གྱི་ནང་རྟེན་ཚུ་གིས་མ་དོ་བར་མེ་མཆོད་བཞེས་པའི་གི་ཤུལ་ལས་མི་ཚུ་གིས་ཞལ་འདེབས་བརྒྱུད་དེ་སྦེ་ཕུལ་ཡོད་མི་ནང་རྟེན་གསརཔ་ཚུ་ཡང་ཡོདཔ་ཨིན་མས། དབང་འདུས་ཕོ་བྲང་རྫོང་གསར་བཞེངས་ཀྱི་དོན་ལས་ལོ་ལྔའི་འཆར་གཞི་11པ་དང་12པའི་ནང་རྒྱ་གར་གཞུང་གི་མཉམ་འབྲེལ་ལས་འགུལ་གྱི་ཆ་ཤས་ཅིག་སྦེ་དངུལ་ཀྲམ་ཐེར་འབུམ་གཅིག་བྱིན་ཏེ་ཡོདཔ་ཨིན། ཏེ་མི་དབང་མངའ་ཞབས་མཆོག་གིས་ལོ་བརྒྱད་ལྷགཔ་ཅིག་གི་རིང་རྫོང་གསར་བཞེངས་ཀྱི་ལས་འགུལ་ནང་ལཱ་འབད་མི་དང་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་ལུ་བཀའ་དྲིན་དགའ་ཚོར་ཡོད་ཟེར་གསུངས་ཡི། དེ་དང་གཅིག་ཁར་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་གིས་རྫོང་གསརཔ་འདི་ལུ་རྟགས་དང་རྟེན་འབྲེལ་བཟང་ནི་གི་དོན་ལས་རྫོང་གི་འཛུལ་སྒོ་ཁ་ལུ་ཙན་དན་ཤིང་ཅིག་ཡང་བཙུགས་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཡོངས་ཚོགས་འདུ་གིས་ན་ཧིང་སྤྱི་ཟླ་11པའི་སྤྱི་ཚེས་7གྱི་ཚེ་རྒྱལ་རབས་ཅན་གྱི་དཔལ་ལྡན་འབྲུག་པའི་རྒྱལ་སྲུང་གི་བཅའ་ཡིག་2022ཅན་མ་གསུང་གྲོས་ཡོངས་སུ་རྫོགས་པའི་གནང་སྟེ་གིས་སྦེ་བཅའ་ཡིག་དེ་སྤྱི་མཐུན་གྱི་སྒོ་ལས་སྦེ་ཆ་འཇོག་མཛད་གནང་ཡི། ཏེ་རྒྱལ་ཡོངས་ཚོགས་འདུ་དེ་ནང་ལུ་བཅའ་ཡིག་དེ་གུ་ལུ་གསུང་གྲོས་གནང་མིའི་སྐབས་ལུ་ཏེ་འཐུས་མི་ལ་ལུ་ཅིག་གིས་རྒྱལ་སྲུང་སྦྱོང་བརྡར་གྱི་དོན་ལུ་འོས་འབབ་མེད་པའི་གི་ཚད་གཞི་དེ་ཚུ་ལུ་ཏེ་ཚ་གྱང་ཡོད་པའི་སྐོར་ལས་ཞུ་ཡི། ཏེ་འཐུས་མི་ལ་ལུ་ཅིག་གིས་ཞུ་མི་ནང་ལུ་གོ་སྐབས་དེ་ངན་ལྷད་ཀྱི་ཐོག་དང་མ་འཁྲིལ་བ་ཞིནམ་ལས་སྦེ་ག་ར་ལུ་འདྲ་མཉམ་སྦེ་ར་བྱིན་དགོཔ་འདུག་ཟེར་ཨིན་པས། ཚོགས་ཁང་ནང་ལུ་བཅའ་ཡིག་འདི་ངོ་སྤྲོད་མ་ཕུལ་བའི་ཧེ་མ་རྒྱལ་ཡོངས་ཚོགས་འདུའི་ཚོགས་དཔོན་གྱིས་མི་དབང་མངའ་བདག་རིན་པོ་ཆེ་མཆོག་གིས་རྒྱལ་སྲུང་བཅའ་ཡིག་གུ་བཀའ་ཤོག་གནང་མི་དེ་ཚོགས་མང་ལུ་ལྷག་ཕུལ་ཡི། འབྲུག་གི་རྒྱལ་སྲུང་བཅའ་ཡིག་ནང་ལུ་ཨ་ལུ་ཅིག་དབྱེ་རིམ་གསུམ་པ་དང་དེ་ཡན་ཆད་ཀྱི་ཁྲིམས་མེན་ཏེ་ཡོད་མི་ཚུ་རྒྱལ་སྲུང་གི་དོན་ལུ་འོས་འབབ་མེད་ཟེར་བཀོད་དེ་འདུག། ཨིན་རུང་འཐུས་མི་ལ་ལུ་ཅིག་གིས་ཞུ་མི་ནང་སྦྱོང་བརྡར་འདི་གིས་ཨ་ལུ་ཚུ་གི་རྒྱུད་ལུ་ལེགས་པའི་འགྱུར་བ་འབག་འོང་ནི་ནང་ལུ་ཕན་ཐོགས་ནི་ཨིནམ་ལས་ཁོང་ཆ་ཁྱབ་ལུ་ཡང་སྦྱོང་བརྡར་འདི་ཐོབ་དགོཔ་འདུག་ཟེར་ཞུ་ཡི། མང་ཤོས་ར་ཡ་བྲལ་ལུས་པའི་ཕམ་ཡམ་ཡོམ་ཡོད་གི་སྦེ། ལ་ལུ་ནཱ་རྒྱུས་མེད། ལ་ལུ་ཁ་མེད་པའི་གི་ཕམ། ཏེ་ད་ལ་ལུ་ཁྲིམས་ཧ་མ་གོ་བའི་གི་ཏེ་ད་ཕམ་འདི་ཚུ་གིས་ཨ་ལུ་འདི་ཚུ་ག་ར་ཏེ་ད་དོ་དམ་གྱི་རྒྱབ་ཁ་ལུ་སྦེ་རྒྱལ་སྲུང་ནང་18ལྷོདཔ་ད་ལུ་འཛུལ་ནི་གི་གོ་སྐབས་ཅིག་ཡོད་པ་ཅིན་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། མི་མནོ་ནི་ཡོད་མི་གིས་འཛུལ་མེད་པར་ན་གཞོན་འདི་འཛུལ་ར་འཛུལ་འོང་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་ན་གཞོན་གྱི་ཏེ་སེམས་ཁམས་ལུ་ཏེ་ལྕོགས་གྲུབ་མེད། བརྟན་པ་མེད། སེམས་བརྟན་པ་མེད་ནི་འདི་གིས་ཏེ་རྒྱལ་སྲུང་གི་ལས་རིམ་ནང་ལུ་བཅའ་མར་གཏོགསཔ་ད་ཏེ་འདི་ནང་ལུ་ཉེན་སྲུང་རེ་ཏེ་ཐོན་སྲིད་ནི་གི་ཏེ་ཉེན་ཁ་རེ་ཐོན་སྲིད་ནི་གི་ཏེ་དེ་སྦེ་འདི་ཚུ་ཡོད་པ་ཅིན་ཏེ་ང་བཅས་ར་སྤྱི་ཚོགས་ཀྱི་ཁ་ཐུག་ལས་འབད་དེ་འབད་རུང་འདྲ་ཏེ་རོགས་སྨན་ཁང་གི་ཏེ་དྲུང་འཚོ་གི་མཁས་མཆོག་གི་ཁ་ཐུག་ལས་འབད་དེ་འབད་རུང་འདྲ་འདི་ཚུ་བརྟག་ཞིབ་མཛད་ཞིནམ་ལས་སྦེ་འདི་ཚུ་ལུ་ཏེ་མ་ཆོགཔ་སྦེ་ཏེ་གཞན་མི་འདི་ཚུ་ཏེ་གོ་སྐབས་ཅིག་གནང་ཚུགས་པ་ཅིན་ཟེར། རྒྱལ་ཡོངས་ལས་བྱེད་ཚོགས་ཆུང་གི་འགོ་ཁྲིད་འབད་མི་དྲག་ཤོས་བསོད་ནམས་ཀུན་དགའ་གིས་ཞུ་མི་ནང་ཚད་གཞི་འདི་གིས་གནམ་མེད་ས་མེད་ཅིག་ལུ་ཐོ་མི་ཕོག་ཟེར་ཨིན་མས། ད་འོས་འབབ་མེད་པའི་གི་གནས་ཚད་ཟེརཝ་ད་ལུ་ད་འོས་འབབ་མེད་མི་ཡང་ཧ་ལམ་བརྒྱ་ཕྲག་སྟོང་ཕྲག་སྦེ་ཐོན་རུང་མི་འགྱོ་ག་མནོ་བའི་གི་ཐུགས་ཀྱི་ཚ་གྱང་རེ་ཡོདཔ་འོང་། དེ་ཤེས་མ་ཤེས་ཟེར་ལགས། དཔྱེ་ཙམ་ཅིག་སྦེ་ཞུ་བ་ཅིན་ལགས། ད་རེས་ཀྱི་གྲངས་ཁྲིམས་ཀྱི་རྩིས་ལས་བརྟེན་ལྟཝ་འདྲཝ་ཅིག་འབད་བ་ཅིན་གནམ་ལོ་2021ལས་ད་22ཀྱི་བར་དུ་དབྱེ་རིམ་གསུམ་པ་ཕོག་མི་འབུལ་དོ་གཉིས་ར་མས་ལགས། དབྱེ་རིམ་བཞི་པ་ཨ་ནི་ཡང་ངན་ལྷད་བསྐྱར་ཟློས་ཅན་དང་རྒྱུན་འཇགས་གནོད་འགེལ་པ་འབདཝ་ལས་ཡར་སེང་འབད་མི་འབུལ་དོ་གཅིག་ར་མས་ལགས། དཔྱད་ཡིག་དེ་ནང་ལུ་ཐོ་བཀོད་དང་འབྲེལ་བའི་གནོད་འགེལ་དང་རྒྱལ་སྲུང་སྦྱོང་བརྡར་དང་འབྲེལ་བའི་གནོད་འགེལ། དེ་ལས་རྒྱལ་སྲུང་ཞབས་ཏོག་དང་འབྲེལ་བའི་གནོད་འགེལ་ཚུ་གུ་ཉེས་ཆད་ཚུ་གི་སྐོར་ལས་ཡང་བཀོད་དེ་འདུག། བར་མཚམས་ཤོང་ཕུ་འདེམས་ཁོངས་ལས་རྒྱལ་ཡོངས་ཚོགས་འདུའི་འཐུས་མི་གིས་དཔྱད་ཡིག་དེ་ནང་མི་ངོ་གཅིག་གིས་རྒྱལ་སྲུང་སྦྱོང་བརྡར་ལས་ཟུར་ནི་དང་ཡང་ཅིན་བྱོག་འགྱོ་མི་ལུ་དབྱེ་རིམ་བཞི་པའི་ཉེས་ཅན་གྱི་ཁྲིམས་མི་དགོ་ཟེར་བཀོད་དེ་ཡོད་མི་ནང་ལུ་ཁྲིམས་ཚད་དེ་ཉེས་ཁྲ་ལུ་མར་ཕབ་ཚུགས་པ་ཅིན་ཟེར་ཞུ་ཡི། ཏེ་ག་དེམ་ཅིག་སྦེ་ཏེ་ང་བཅས་ཀྱི་ཏེ་ཁྲིམས་འདི་ཏེ་དབྱེ་རིམ་བཞི་པ་སྦེ་བཞག་པ་ཅིན་ཏེ་སྦྱོང་བརྡར་འབད་ནི་འབྲུག་པའི་གི་མི་ཟེར་ང་གིས་ཕྱག་ཞུ་ནི་ཨིན་ཟེར་མེན་པར་ཏེ་ང་ག་དེམ་ཅིག་སྦེ་མ་འགྱོ་བ་ཅིན་ཏེ་ཁྲིམས་ཕོག་ནི་མས་ཟེར་ཏེ་ཨ་ནེ་སྦེ་ཏེ་མནོ་བསམ་བཏང་ནི་གི་ཉེན་ཁ་ཡང་འདུག་ཟེར་ཞུ་ནི། ཏེ་གཞན་མི་རྒྱལ་ཁབ་དང་ང་བཅས་རྒྱལ་ཁབ་འདི་མི་འདྲ་ཟེར་ཞུ་ནི། ང་གིས་འབད་བ་ཅིན་ཏེ་ན་གཞོན་ག་ར་གིས་ཏེ་འདི་བཟུམ་སྦེ་ཏེ་ལས་རིམ་ནང་འདི་བཅའ་མར་གཏོགས་འོང་ཟེར་ང་ར་ཁ་ཐུག་ལས་རེ་བ་ཡོད། ཨིན་རུང་དྲག་ཤོས་བསོད་ནམས་ཀུན་དགའ་གིས་ཞུ་མི་ནང་ཉེས་ཁྲིམས་ཡང་སུ་སྦེ་བཞག་ད་པ་ཅིན་མི་སྡེའི་ནང་ལུ་འདྲ་མཉམ་མེདཔ་སྦེ་འགྱོ་འོང་ཟེར་ཨིནམ་ད་དེ་དབྱེ་རིམ་མར་ཕབ་ད་པ་ཅིན་ཉེས་ཆད་དེ་ཁྲིམས་མཐུན་ཕུལ་ཆོགཔ་སྦེ་འགྱོ་ནི་ཨིནམ་ལས་ཏི་རུ་ཡོད་མི་ཚུ་གིས་སྦྱོང་བརྡར་མ་འབད་བར་ཉེས་ཆད་དེ་བཏབ་སྟེ་སྡོད་འོང་ཟེར་ཞུ་ཡི། ཏེ་གསུང་གྲོས་རྒྱས་ཤིང་རྒྱསཔ་སྦེ་གནང་བའི་ཤུལ་ཚོགས་ཁང་ནང་འཐུས་མི་45ཡོད་མི་ག་ར་གིས་དཔྱད་ཡིག་དེ་ནང་ཡོད་པའི་དོན་ཚན་ག་ར་ལུ་རྒྱབ་སྐྱོར་ཕུལ་ཏེ་དཔྱད་ཡིག་དེ་ཆ་འཇོག་མཛད་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལས་དངོས་གྲུབ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཡོངས་ཚོགས་སྡེ་གིས་ན་ཧིང་སྤྱི་ཟླ་11པའི་སྤྱི་ཚེས་8ཀྱི་ཚེ་དཔལ་ལྡན་འབྲུག་པའི་རྒྱལ་སྲུང་གི་དཔྱད་ཡིག་2022ཅན་མ་དེ་ཆ་འཇོག་གནང་ཡི། རྒྱལ་ཡོངས་ཚོགས་སྡེ་གིས་དཔྱད་ཡིག་དེ་ཆ་འཇོག་མ་གནང་མི་ཧེ་མ་ལུ་འཐུས་མི་ལ་ལུ་ཅིག་གིས་རྒྱལ་ཡོངས་ལས་བྱེད་ཚོགས་ཆུང་ལུ་རྒྱལ་སྲུང་གི་ཏེ་ལས་རིམ་དེ་ནང་ལུ་དབང་པོ་ལུ་ཐོ་ཕོག་མི་ན་གཞོན་དེ་ཚུ་གིས་ཡང་གྲལ་ཁར་གཏོགས་ཚུགསཔ་སྦེ་བཟོ་ནི་གི་འཆར་གཞི་དེ་ཚུ་ཡང་ག་དེ་སྦེ་ར་ཡོད་ག་ཟེར་བའི་གི་དྲི་བ་ཚུ་ཞུ་ཡི། རྒྱལ་སྲུང་དཔྱད་ཡིག་གི་ལེའུ་བཞི་པའི་ནང་མི་ངོ་གཅིག་གིས་རྒྱལ་སྲུང་སྦྱོང་བརྡར་གྱི་དོན་ལུ་གསོ་བའི་བརྟག་དཔྱད་འབད་དགོཔ་སྦེ་བཀོད་དེ་འདུག། ཏེ་གསོ་བའི་བརྟག་དཔྱད་འབད་བའི་སྐབས་ག་དེམ་ཅིག་སྦེ་གསོ་བའི་སྐྱེད་ཚོགས་ཀྱིས་མི་ངོམ་དེ་འཕྲོད་བསྟེན་དང་ལྡནམ་སྦེ་མེདཔ་སྦེ་མཐོང་པ་ཅིན་སྦྱོང་བརྡར་དེ་ནང་ལས་ཡངས་ཆག་བཏང་ནི་ཨིན་མས། འདི་ལུ་མགར་ས་གི་རྒྱལ་ཡོངས་ཚོགས་སྡེ་གི་འཐུས་མི་གིས་རྒྱལ་ཡོངས་ལས་བྱེད་ཚོགས་ཆུང་ལུ་དབང་པོ་ལུ་ཐོ་ཕོག་མི་ན་གཞོན་ཚུ་གིས་ཡང་རྒྱལ་སྲུང་གི་ལས་རིམ་དང་གྲལ་ཁར་གཏོགས་ཚུགས་པའི་འོས་འབབ་ཚུ་ག་དེ་སྦེ་ཡོད་ག་ཟེར་བའི་དྲི་བ་ཞུ་ཡི། ང་བཅས་ར་གི་འབྲུག་རྒྱལ་ཁབ་ཀྱི་སྲིད་བྱུས་རྒྱལ་ཡོངས་ཀྱི་དམིགས་གཏད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར། ད་ཨ་ནི་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ང་བཅས་ར་ཆོས་ཡོན་ཏན་རྐྱངམ་ཅིག་ལུ་ཐོབ་ནི་མེན་པ་ལགས། འབྲུག་རྒྱལ་ཁབ་ནང་བཞུགས་མི་ག་ར་ལུ་ཐོབ་དགོ་པ། དེ་བཟུམ་སྦེ་ང་བཅས་ར་གི་དབང་པོ་སྐྱོན་ཅན་མིག་གིས་མ་མཐོང་རྐངམ་པ་མ་ཚུགས། ཏེ་ཨ་ནི་ཚུ་ལུ་གོ་སྐབས་ཅིག་ག་དེ་སྦེ་ད་བཟོ་ནི་གི་ཐབས་ལམ་ཅིག་ག་དེ་སྦེ་སྒྲིག་དོ་ག། འདི་ལུ་རྒྱལ་ཡོངས་ལས་བྱེད་ཚོགས་ཆུང་གི་འཐུས་མི་དྲག་ཤོས་བསོད་ནམས་ཀུན་དགའ་གིས་རྒྱལ་སྲུང་གི་ལས་རིམ་འདི་ན་གཞོན་ག་ར་གིས་གྲལ་ཁར་གཏོགས་ཚུགས་པའི་ལས་རིམ་ཅིག་ཨིན་ཟེར་ཞུ་ཡི། ད་རུང་དྲག་ཤོས་ཀྱིས་ཞུ་མི་ནང་འཕྲོད་བསྟེན་དང་ལྡནམ་སྦེ་མེད་མི་ན་གཞོན་ཚུ་སྦྱོང་བརྡར་འདི་ནང་ལས་ཡངས་ཆག་བཏང་ནི་ཨིན་རུང་རྒྱལ་སྲུང་ཡིག་ཚང་གི་ཁ་ཐུག་ལས་ཁོང་ཆ་ཁྱབ་ཀྱི་དོན་ལུ་ལས་རིམ་སོ་སོ་ཅིག་འགོ་འདྲེན་འཐབ་ནི་གི་འཆར་གཞི་ཡོད་ཟེར་ཨིན་མས། གདོང་ལེན་འདི་འདུག། ཏེ་གཟུགས་ཁམས་ལུ་དབང་པོ་ལུ་ཡོད་དེ་འབད་རུང་ཡང་ད་རྒྱལ་ཁབ་ལུ་ཕྱག་ཞུ་ནི་གི་ཏེ་གོ་སྐབས་ང་བཅས་ཡང་ཞུ་དགོ་ཟེར་ར་མཐོང་ཡར་སོང་པ་ཅིན་ཏེ་ཡངས་ཆག་འདི་ཡོད་དེ་འབད་རུང་ཡང་ཏེ་སྦྱོང་བརྡར་འདི་ད་མ་འདྲཝ་ཅིག་ཐབས་ལམ་སོ་སོ་ཅིག་སྒྲིག་སྟེ་གི་སྦེ་འབད་ནི་གི་ཏེ་མནོ་བསམ་བཏང་སྟེ་ང་བཅས་ར་ཐག་ཡང་དེ་སྦེ་བཅད། ཏེ་དེ་འབདཝ་ལས་བརྟེན་གཅིག་མེན་གཅིག་འབད་ཐབས་འདི་ཏེ་སྒྲིག་སྟེ་གཙོ་བོ་ར་གོ་སྐབས་བཟོ་ནི་ཏེ་ཕྱག་ཞུ་ཚུགས་ནི་གི་ས་གོ་བཟོ་ནི་འདི་ཁག་ཆེ་ཟེར་ཞུ་ནི། ཏེ་འདི་གུ་ལྟ་བ་ལུ་ཏེ་གསར་འགྱུར་སྦེ་ད་ཏེ་ལྷན་རྒྱས་གཞུང་ཚོགས་དང་ཆེ་བསྟོད་ཅན་གྱི་འཐུས་མི་ཡོད་པའི་གི་བསླབ་བྱ་ལས་བརྟེན་ཏེ་སྦེ་དེ་སྦེ་ཡར་སོང་ཡི་ཟེར་ཞུ་ནི། རྒྱལ་ཡོངས་ཚོགས་སྡེའི་འཐུས་མི་ག་ར་གིས་དཔྱད་ཡིག་འདི་ལུ་རྒྱབ་སྐྱོར་ཡོད་པའི་ཚོགས་རྒྱན་བཙུགས་ཏེ་དཔྱད་ཡིག་འདི་ཆ་འཇོག་གནང་ཡོདཔ་ཨིན། ཏེ་ད་ལས་ཕར་དཔྱད་ཡིག་འདི་བཀའ་འགྲེལ་གྱི་དོན་ལུ་མི་དབང་མངའ་བདག་རིན་པོ་ཆེ་ལུ་ཕུལ་ནི་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་ངག་དབང་བསྟན་འཛིན་གྱིས་གནས་ཚུལ་བསྡུ་སྒྲིག་འབདཝ་ཨིན། རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་འགོ་ཁྲིད་པའི་གིས་ཏེ་དབྱེ་ཞིབ་འགོ་འདྲེན་འཐབ་པའི་སྐབས་ལུ་དགོས་མཁོ་བའི་གི་གནས་ཚད་གྲུབ་མ་ཚུགས་མི་གི་བཀོད་ཁྱབ་ཀྱི་གནས་རིམ་གྱི་འགོ་དཔོན་44ཡོད་མི་དེ་ཚུ་དགོངས་ཞུ་འབད་བཅུག་ནི་དང་ཏེ་གོ་གནས་མར་ཕབ་ཀྱི་ཐོག་ལས་སྦེ་ཕྱག་ཞུ་བཅུག་ནི་གི་བྱ་རིམ་ཚུ་བརྩམས་ཏེ་སྦེ་ཡོདཔ་ཨིན་པས། ཏེ་ཐོ་དེ་ནང་ལུ་དྲུང་ཆེན་གྱི་གནས་ཚད་ཁར་ལུ་འགོ་དཔོན་བདུན་དང་ཡོངས་ཁྱབ་མདོ་ཆེན་གྱི་གནས་ཚད་ཁར་ལུ་22། དེ་ལས་མདོ་ཆེན་གྱི་གནས་ཚད་ཁར་ལུ་18ཡོདཔ་ཨིན་པས། རྒྱལ་གཞུང་ཞི་གཡོག་ལྷན་ཚོགས་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་བཀོད་ཁྱབ་གནས་རིམ་གྱི་འགོ་དཔོན་44གྱིས་དམིགས་བསལ་གྱི་དགོངས་ཞུའི་ལམ་ལུགས་གདམ་ཁ་རྐྱབ་སྟེ་ཡོད་ཟེར་ཨིན་མས། དེ་ལས་ཁོང་འགོ་དཔོན་གཉིས་ཀྱིས་གོ་གནས་མར་ཕབ་ཀྱི་ཐོག་ལས་ལཱ་འབད་ནི་སྦེ་གདམ་ཁ་རྐྱབ་ཡོདཔ་ད་གཞན་མི་གཅིག་གིས་མཁས་མཆོག་གནས་རིམ་ནང་གནས་སོར་འགྱོ་ནི་སྦེ་གདམ་ཁ་རྐྱབ་སྟེ་ཡོད་ཟེར་ཨིན་མས། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་དྲུང་ཆེན་དང་ཡོངས་ཁྱབ་མདོ་ཆེན་གྱི་གནས་ཚད་ཁར་འབད་མི་བཀོད་ཁྱབ་འགོ་དཔོན་62ལུ་དབྱེ་ཞིབ་འདི་སྤྱི་ཟླ་དང་པའི་ནང་མཇུག་བསྡུ་ཡོདཔ་ཨིན། དེ་ལས་མདོ་ཆེན་གྱི་གནས་ཚད་ཁར་འབད་མི་བཀོད་ཁྱབ་འགོ་དཔོན་59གི་དབྱེ་ཞིབ་འདི་འདས་པའི་ཟླཝ་ནང་མཇུག་བསྡུ་ནུག། དབྱེ་ཞིབ་ཚུ་ཡང་ནང་འཁོད་དང་རྒྱལ་སྤྱིའི་ནང་ལས་མི་མང་དང་སྒེར་སྡེ་ཚུ་ལས་དབྱེ་ཞིབ་འབད་མི་ཚུ་ཡོད་པའི་སྡེ་ཚན་ཅིག་གིས་འགོ་འདྲེན་འཐབ་ནུག། གནས་ཚུལ་གསར་བཏོན་དང་འཁྲིལཝ་ད་ལྷན་ཚོགས་ཀྱི་ཁ་ཐུག་ལས་ཞི་གཡོག་འདི་གཞི་བསྒྱུར་འབད་ནི་ལུ་བརྩོན་ཤུགས་བསྐྱེད་དོ་ཟེར་ཨིན་མས། དེ་དང་འབྲེལ་ལྷན་ཚོགས་ཀྱི་ལས་སྡེ་ཚུ་མཉམ་སྡེབ་འབད་ནི་དང་གོ་གནས་ཚུ་དགོཔ་མེདཔ་སྦེ་འཐེན་ནི་དེ་ལས་གཞན་མི་ཚུ་ཡར་དྲག་བཟོ་དགོཔ་ཐོན་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ན་གཞོན་དེ་ཚུ་ལུ་གཡུས་ཁ་གི་གནས་སྟངས་དེ་ཚུ་ལེགས་ཤོམ་སྦེ་ཤེས་བཅུག་ནི་དང་བཟའ་འཐུང་ཉེན་སྲུང་ཡོདཔ་སྦེ་ཏེ་བཟོ་ནི་དེ་ལས་མི་སེར་སོ་ནམ་པ་དེ་ཚུ་ལུ་རྒྱབ་སྐྱོར་འབད་བཅུག་ནི་གི་དོན་ལུ་སྦེ་རྒྱལ་ཁབ་ནང་ལུ་ཟླ་ངོ་གཉིས་ཀྱི་རིང་ལུ་ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ཏེ་སྦེ་ཡོདཔ་ཨིན། ཏེ་བདེ་སྲུང་རྒྱལ་ཡོངས་ཞབས་ཏོག་གི་ལས་རིམ་ཅིག་ཡང་ཨིན་མི་གི་ཏེ་ལས་འགུལ་དེ་ཡང་སོ་ནམ་ལྷན་ཁག་དང་མཉམ་འབྲེལ་འབད་དེ་སྦེ་སྤྱི་ཟླ་གསུམ་པའི་གི་སྤྱི་ཚེས་15ལུ་ཏེ་འགོ་འབྱེད་འབད་དེ་སྦེ་ཡོདཔ་ཨིན་པས། ཏེ་ལས་འགུལ་དེ་ནང་ལུ་ཏེ་བདེ་སྲུང་སྟོང་ཕྲག་གཉིས་དེ་ཅིག་གིས་བཅའ་མར་གཏོགས་ཏེ་སྦེ་ཡོདཔ་ཨིན་པས། ཐིམ་ཕུག་ལུ་འབད་བ་ཅིན་ལྕང་རྒེད་འོག་གི་ཁྱིམ་གུང་པ་གསུམ་ལུ་ཤིང་འབྲས་ཀྱི་ལྕངམ་42བྱིན་ཏེ་སྦེ་འདུག། ཏེ་སོ་ནམ་ལྷན་ཁག་གིས་རྒྱལ་ཁབ་ནང་འཁོད་ལི་དང་ཁམ་དེ་ལས་གུ་ལི་དང་ཨལ་མོན་ཚུ་བརྩིས་ཏེ་ཤིང་འབྲས་རྣམ་པ་མ་འདྲཝ་22ཀྱི་ལྕངམ་ཚུ་བགོ་བཀྲམ་འབད་ནི་ཨིན་མས། ཤིང་འབྲས་ཀྱི་ལྕངམ་ཚུ་ཡང་རྒེད་འོག་ཆ་མཉམ་གྱི་ནང་ལུ་བཙུགས་ནི་ཨིནམ་ད་དེ་ཡང་མི་སེར་ཚུ་གི་དང་འདོད་དང་ས་གཞི་དང་འཁྲིལ་ཏེ་བྱིན་ནི་སྦེ་འདུག། ད་རེས་ནཱ་ལྕང་རྒེད་འོག་ཡེ་སི་སྤང་ལུ་བཟུམ་ཅིག་འབད་བ་ཅིན་འཚོ་བའི་གི་གནས་སྟངས་ར་ཤིང་འབྲས་དང་ཚོད་བསྲེ་འདི་ཚུ་བཙོང་སྦེ་འཚོ་བ་སྐྱོང་དོ་པ་ལགས། ཏེ་ཨ་ནི་འབདཝ་ད་ལུ་ད་ཨ་ནི་ཤིང་འབྲས་འདི་གིས་ཏེ་ང་བཅས་ལུ་གནམ་མེད་ས་མེད་ཏེ་ད་རང་གི་མི་སེར་ཉམ་ཆུང་ང་བཅས་ར་ཆ་ཁྱབ་ཀྱིས་འབད་བ་ཅིན་དང་པ་སོན་ལེགས་ཤོམ་དང་ཏེ་ག་ཏེ་ལས་ཐོབ་ཨིན་ན་ཡང་མི་ཤེས་པས་པ་ལགས། ཏེ་ད་ད་རེས་ནཱ་རོགས་གཞུང་ལས་ཨ་ནི་སྦེ་རིན་མེད་སྟོང་པ་སྦེ་གནང་། དེ་ལས་བཙུགས་ནི་གི་སྦྱོང་བརྡར་འདི་ཚུ་ཡང་གནང་འབདཝ་ད་ལུ་ཏེ་མི་སེར་ཉམ་ཆུང་གི་ཏེ་ད་འཚོ་བའི་གི་གནས་སྟངས་ནང་ལུ་ང་བཅས་ལུ་གནམ་མེད་ས་མེད་ཏེ་ཕན་ཐོགས་སྦོམ་སྦེ་ར་འབྱུང་ནི་མས་ཟེར། ཏེ་ཤིང་འབྲས་ཀྱི་ལྕངམ་བཙུགས་ནི་ནང་སྦྱོང་བརྡར་ཡོད་མི་བདེ་སྲུངཔ་200བརྩིས་ཏེ་བདེ་སྲུངཔ་2000དེ་ཅིག་གིས་ཆ་རོགས་ཚུ་འབད་ནི་ཨིན་མས། བདེ་སྲུངཔ་ཚུ་གི་སྦྱོང་བརྡར་དེ་ཡང་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ནང་ལས་ཐོབ་སྟེ་འདུག། ཏེ་རྫོང་ཁག་20གི་ལས་རིམ་འདི་ད་རེས་སྒོ་འབྱེད་རྟེན་འབྲེལ་མཛདཔ་ལས་བརྟེན་ཏེ་གིས་རྫོང་ཁག་20ནང་ལུ་ཏེ་བདེ་སྲུངཔ་ད་རེས་ལས་འགོ་བཙུགས་ཏེ་གིས་1334གིས་བཅའ་མར་གཏོགས་འོང་ཟེར་ཞུ་ནི་ལགས། ཏེ་ཁོང་གི་འགན་ཁུར་ངོ་མ་འདི་ཏེ་དང་ཅིག་སྦྱོང་བརྡར་འབད་བའི་སྐབས་ལུ་ཡང་ཤིང་འབྲས་ཀྱི་ལྕངམ་འདི་ས་དོང་གཏིང་ག་དེ་སྦེ་བརྐོཝ་ཨིན་ན། ལུད་དང་དེ་བཞིན་མི་འདི་ཚུ་ག་དེ་སྦེ་བླུགསཔ་ཨིན་ན། ཤིང་ག་དེ་སྦེ་བཙུགསཔ་ཨིན་ན། འདི་ཚུ་གི་སྦྱོང་བརྡར་འབད་འབདཝ་ཨིན། ང་བཅས་ར་བདེ་སྲུངཔ་འདི་ཚུ་ཏེ་ད་ལྟོ་ཚུན་ཚོད་རྒྱལ་ས་ལྟེ་བ་དང་ཁྲོམ་ཁ་ནང་ལས་ར་སྡོད་ཡོད་པས། གཡུས་སྒོ་ནང་ལས་ང་བཅས་ར་མི་ཚུ་འཚོ་བ་ག་དེ་སྦེ་སྐྱོངམ་ཨིན་ན། ཀོ་ག་དེ་སྦེ་བཅདཔ་ཨིན་ན། ཤིང་འབྲས་འདི་ཚུ་བཙུགས་ཐངས་ག་དེ་སྦེ་ཨིན་ན། ས་དྲོད་དང་འཁྲིལ་ཏེ་གིས་སྦེ་ཤིང་འབྲས་ལྕངམ་ག་ཅི་བཟུམ་ཐོབ་ཨིན་ན། ཏེ་ཁོང་ལུ་ཡོན་ཏན་གསརཔ་དང་རིག་པ་གསརཔ་ལེ་ཤ་ཐོབ་ནི་གི་དམིགས་དོན་ཅིག་འདི་ཨིན་མས་ཟེར་ཞུ་ནི་ལགས། མངའ་བདག་རིན་པོ་ཆེ་གིས་ལགས། ལོ་གསུམ་དང་བཞི་གི་ནང་འཁོད་ནང་ལུ་ཏེ་ཨ་ནི་ཤིང་གི་འདི་ཚུ་གི་རྡོག་མ་བཏང་ནི་གི་རེ་ཆེ་ཨིན་ཟེར་ཞུ་ནི། ཏེ་ལེགས་ཤོམ་སྦེ་བདག་འཛིན་འཐབ་པ་ཅིན་ཏེ་མཐའ་མཇུག་ལུ་ལོ་ལྟར་བཞིན་དུ་མེ་ཊིག་ཊོན་3330000དང་གཅིག་གི་ཐོན་ནི་གི་རེ་ཆེ་ཅིག་དང་དེ་གི་འོང་འབབ་ཀྱིས་སྦེ་ཏེ་མི་སེར་འདི་ཚུ་ལུ་འཚོ་བ་གི་གནས་སྟངས་སྐྱོང་ཚུགས་པའི་གི་རེ་ཆེ་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི། ཏེ་ཤིང་འབྲས་ཀྱི་ལྕངམ་བཙུགས་ནི་གི་ལས་འགུལ་འདི་ཡང་དུས་ཅི་སྤྱི་ཟླ་ལྔ་པ་མཇུག་བསྡུ་ཁམས་ལུ་མཇུག་བསྡུ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་གི་ས་མཚམས་ཀྱི་སྒོ་ར་འདི་ན་ཧིང་སྤྱི་ཟླ་དགུ་པའི་གི་སྤྱི་ཚེས་23གྱི་དྲོ་པ་ཆུ་ཚོད་9དེ་ཅིག་ཁར་ལུ་ལོག་སྟེ་སྦེ་སྒོ་ཕྱེ་སྟེ་ཡོདཔ་ད་སྒོ་འབྱེད་རྟེན་འབྲེལ་འདི་ཡང་བློན་ཆེན་བློ་གྲོས་ཚེ་རིང་གིས་སྦེ་མཛད་གནང་ཡི། ས་མཚམས་འཛུལ་སྒོ་འདི་ཚུ་སྒོ་ཕྱེ་བའི་གི་ཉིནམ་དང་པ་འདི་ནང་ལུ་རྐང་སྟོང་སྦེ་ཏེ་འགྱོ་ས་གི་ས་གོ་འདི་ནང་ལས་མི་1000དེ་ཅིག་གིས་ཕར་ཚུར་འགྱོ་སྟེ་ཡོདཔ་ཨིན་མས། ཨ་ནི་འདི་ས་མཚམས་སྒོ་བསྡམས་བཞག་སྟེ་ལོ་ཕྱེད་དང་གསུམ་དེ་ཅིག་གི་རྒྱབ་ལས་ལོག་སྒོ་ཕྱེ་ཡོད་པའི་མཐོང་སྣང་ཅིག་ཨིན་མས། བློན་ཆེན་གྱིས་སྒེག་སྲུང་འདི་སྒོ་ཕྱེཝ་ཅིག་ར་རྐང་སྟོང་སྦེ་འགྱོ་སའི་ས་གོ་འདི་རྒྱལ་ཁབ་གཉིས་ཆ་རའི་ཁ་ཐུག་ལས་དུས་ཡུན་ཐུང་ཀུ་ཅིག་ནང་ར་ལྟེམ་ལྟེམ་སྦེ་གང་ནུག། ཁོང་ཆ་ཁྱབ་ཡང་ཉིནམ་གཅིག་གི་དོན་ལུ་ལཱ་འབད་བར་འོང་མི་དང་ལ་ལུ་ཅིག་དེ་སྦེ་ར་བཤལ་ཏེ་འོང་མི་ཚུ་ཨིན་མས། राम्रो फिलिङ हुँदैछ, एक्साइटेड। ད་ལས་ཕར་ང་བཅས་ཀྱིས་ཧེ་མ་བཟུམ་སྦེ་ས་མཚམས་ཁྲོམ་རྒྱའི་སྒང་ལུ་འགྱོ་ཚུགས་ནི་ཨིནམ་ལས་སེམས་དགའ་ཡི། ཏེ་རྒྱལ་ཁབ་གཉིས་ཀྱི་མི་ཚུ་གི་བར་ན་འབྲེལ་བ་མེད་པར་ཡུན་རིངམོ་ར་ཡར་སོ་ཡི། ད་རེས་ང་ར་ས་མཚམས་ཕར་ཁར་ཉོབ་ཚོར་རྐྱབ་པར་འགྱོ་དོ། खुसी हुँदैछ। སྒེག་སྲུང་ལོག་སྟེ་སྒོ་ཕྱེ་མི་ལུ་གནམ་མེད་ས་མེད་སེམས་དགའ་ཡི། ཚོད་བསྲེ་འབད་རུང་གོ་ལ་ཚུ་འབད་རུང་ག་ཅི་ར་འབད་རུང་རྒྱའི་སྒང་ལས་ཁེ་བས། ང་བཅས་ལུ་འོང་འབབ་དེ་ཅིག་ར་མེདཔ་ལས་ཕུན་ཚོགས་གླིང་ལུ་གོང་ཚད་ཡར་སེང་ཡར་སོ་ནུག། ང་ར་ཚར་གཅིག་བཤལ་འགྱོ་སྟེ་ལོག་འོང་ནི་ཨིན། ད་ལས་ཕར་མི་ག་ར་འབད་རུང་རྒྱལ་ཁབ་ནང་སྡོད་ནི་དང་ཐོན་འགྱོ་ནི་འདི་ཧེ་མ་བཟུམ་སྦེ་མེན་པར་ད་རེས་འགོ་དང་པ་རྐྱབ་སྟེ་ཡོད་མི་རྐང་སྟོང་སྦེ་འགྱོ་སའི་ས་གོ་བརྒྱུད་དེ་ཕྱི་མི་ནང་འཁོད་ཀྱི་ལམ་ལུགས་ལུ་གནས་དགོ་ནི་མས། ཏེ་འབྲུག་མི་ཚུ་གིས་རྒྱལ་ཁབ་ནང་འཛུལ་བའི་སྐབས་སྒེག་སྲུང་གཙོ་བོ་གི་ས་གོ་ནང་ཁྲིམས་སྲུང་འགག་པ་ཚུ་ལུ་མི་ཁུངས་ངོ་སྤྲོད་ལག་ཁྱེར་འདི་སྟོན་དགོ་ནི་མས། དེ་ལས་རྒྱ་གར་གྱི་མི་ཁུངས་ཚུ་ཨིན་པ་ཅིན་ཕུན་ཚོགས་གླིང་ལུ་འཛུལ་བའི་སྐབས་སྨན་ཁབ་ཚངམ་སྦེ་རྐྱབ་ཡོད་པའི་ལག་ཁྱེར་དང་གཅིག་ཁར་ཚོགས་རྒྱན་བཙུགས་ཆོག་པའི་ལག་ཁྱེར་འདི་སྟོན་དགོ་ནི་མས། ཏེ་གཞན་མི་ལྟ་བཤལཔ་ཚུ་ཨིན་པ་ཅིན་ལམ་ཡིག་འདི་སྟོན་དགོ་ནི་མས། མི་ཚུ་རྒྱལ་ཁབ་ནང་ལས་ཐོན་འགྱོ་བའི་སྐབས་ལུ་ཡང་བྱ་རིམ་འདི་ཅོག་ར་འཐད་ནི་མས། དེ་དང་གཅིག་ཁར་སྒེག་སྲུང་ལོག་སྒོ་ཕྱེ་ནི་གི་ཐད་ཁར་སྟབས་མ་བདེཝ་དེ་ཅིག་ར་མ་ཐོནམ་ཨིན་རུང་ཕྱི་མི་ནང་འཁོད་ཀྱི་ཡིག་ཚང་གིས་བཟོ་ཡོད་མི་ཧེ་མ་ལས་ཐོ་བཀོད་འབད་ནི་གི་ཡོངས་འབྲེལ་ལམ་ལུགས་འདི་ལུ་འཕྲལ་འཕྲལ་ར་སྟབས་མ་བདེཝ་ཚུ་ཐོན་ནུག། ཡོངས་འབྲེལ་ལམ་ལུགས་འདི་ཡང་ཕྱི་མི་ནང་འཁོད་ཀྱི་ཉོགས་མེད་ཚུ་མགྱོགས་སུ་ཅིག་སྦེ་བྱིན་ཐབས་ལུ་དམིགས་ཏེ་བཟོ་ཡོདཔ་ཨིན་མས། རྒྱལ་ཁབ་ཀྱི་ཐོན་སྒོ་དང་འཛུལ་སྒོ་ཚུ་ཆ་མཉམ་ར་དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་11ཚུན་ཚོད་སྒོ་ཕྱེ་བཞག་ནི་ཨིན་པས། ཕུན་ཚོགས་གླིང་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ན་ཧིང་སྤྱི་ཟླ་དགུ་པའི་གི་སྤྱི་ཚེས་23གྱི་ཚེ་རྒྱལ་ཁབ་ཀྱི་ས་མཚམས་འདི་ཚུ་ལོག་སྟེ་སྦེ་སྒོ་ཕྱེ་མི་དང་འབྲེལ་ཏེ་སྦེ་ལྟ་བཤལཔ་90དེ་ཅིག་གིས་སྤ་རོ་གནམ་གྲུ་ཐང་བརྒྱུད་དེ་སྦེ་འོང་སྟེ་ཡོདཔ་ཨིན། ཏེ་དེ་ནང་ལུ་ལྟ་བཤལཔ་30དེ་ཅིག་གིས་བསྐྱར་ཞིབ་འབད་དེ་ཡོད་པའི་གི་ཡུན་བརྟན་གོང་འཕེལ་གྱི་འཐུས་ཡུ་ཨེསི་ཌོ་ལར་200སྤྲོད་དེ་གི་སྦེ་འོང་མི་ཚུ་ཨིནམ་ད་ཏེ་གཞན་མི་འདི་ཚུ་ཧེ་མ་གི་འཐུས་ཡུ་ཨེསི་ཌོ་ལར་65སྦེ་འོང་མི་ཚུ་ཨིན་པས། ད་རེས་སྤ་རོ་གནམ་གྲུ་ཐང་ནང་ལུ་གནམ་གྲུ་དང་པ་འདི་ཆར་པའི་ཤུལ་འབྲུག་ལྟ་བཤལ་ཚོགས་སྡེ་གི་ཧོངས་ལས་འགྲུལ་པ་ཚུ་ལུ་བསུ་བ་མ་ཏོག་ཏོ་སྦེ་འབད་ཡོདཔ་ཨིན། Welcome to Bhutan. Welcome to Bhutan. ཚོགས་སྡེ་གིས་མགྱོནམ་ཚུ་ལུ་ཆོསམ་ཚུ་ཡང་བྱིན་པའི་ཁར་གསོལ་ཇ་དང་བཤམས་སྒྲིག་ཚུ་ཡང་བྱིན་ཡོདཔ་ཨིན། ད་རེས་སྤ་རོ་ལུ་གནམ་གྲུ་བཞི་ཆགས་ཡོདཔ་ད་དེ་ཚུ་ནང་འོང་མི་འགྲུལ་པ་ག་ར་ལུ་བསུ་བ་མ་ཏོག་ཏོ་སྦེ་འབད་ཡོདཔ་ཨིན། ད་ ལས་ཕར་རྒྱལ་ཁབ་ནང་འོང་མི་ཚུ་གིས་ཧེ་མ་ནད་ཡམས་ཀྱི་གནས་སྟངས་ནང་ལག་ལེན་འཐབ་སྟེ་ཡོད་པའི་བྱ་སྒོའི་རིམ་པ་དམ་དམ་ཚུ་ལག་ལེན་འཐབ་མི་དགོ་ནི་ཨིན་མས། ད་རེས་འོང་མི་ལྟ་བཤལཔ་ཚུ་གི་གྲས་ལས་30་དེ་ཅིག་བསྐྱར་ཞིབ་འབད་དེ་ཡོད་པའི་ཡུན་བརྟན་གོང་འཕེལ་གྱི་འཐུས་སྤྲོད་དེ་ཨིན་མས། མ་གཞི་ནད་ཡམས་ལས་བརྟེན་ཏེ་འབད་རུང་ཧེ་མ་གཞན་ནང་འོང་ནི་འབད་རུང་ལེ་ཤ་ཨ་ནི་ལས་རིམ་བརྩམས་ཏེ་ནུག་པ་ལགས། ཏེ་ནད་ཡམས་འདི་ཐོན་རྒྱབ་ཤུལ་ལས་སྦེ་ང་བཅས་2021་ལས་ང་བཅས་ཀྱི་ལྟ་བཤལ་པ་འདི་ཚུ་སྒོ་བསྡམ་ད་པས་སྨོ། ཏེ་ཨ་ནི་འདི་ཚུ་ང་བཅས་ཀྱིས་དང་ཅ་རུ་གཞུང་གིས་ར་བཀའ་གནང་ཞིནམ་ལས་སྦེ་ད་རུང་ཧེ་མ་ལས་ར་ནཱ་འོང་ནི་སྦེ་བཅའ་སྒྲིག་རྐྱབ་ཚར་ནཱ་ལུ་རུང་ཏི་རུ་འདི་ཚུ་ཡང་ནཱ་སྤྲོད་ཚར་འབད་མི་འདི་ཚུ་ཨ་ནི་འདི་ཚུ་ང་བཅས་ལོག་སྟེ་གི་རུང་ཧེ་མ་གི་གོང་ཚད་གུ་སྦེ་ར་འབད་ད་ཟེར་གཞུང་ལས་བཀའ་ཡོད་ནི་འདི་གིས་ཨ་ནི་འབདཝ་ད་བསྡོམས་ཀྱིས་ཡོད་པ་ཅིན་ང་བཅས་ཀྱི་14000་དང་ཅིག་ཨ་ནི་ཡོད་ལགས། ཨིན་རུང་ལྟ་བཤལཔ་འདི་ཚུ་གིས་སང་ཕོད་ཀྱི་ལོ་མཇུག་མ་བསྡུ་ལས་འབྲུག་ལུ་འོང་དགོ་ནི་ཨིན་མས། ཕྱི་གླིངཔ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལུ་བཤད་མི་ནང་འབྲུག་ལུ་འོང་ནི་གི་རེ་བ་བསྐྱེད་དེ་ར་སྡོད་ཡོདཔ་ལས་འཐུས་བསྐྱར་ཞིབ་འབད་མི་འདི་གིས་ཁོང་ཆ་ཁྱབ་བཀག་མ་ཚུགས་ཟེར་ཨིན་མས། So I actually feel okay with it, but I feel like འཐུས་འདི་གི་ཐད་ཁར་བཏུབ་པས་ཟེར་མནོཝ་མས། ང་ར་གི་ཐད་ལུ་འཐུས་འདི་བཏབ་ཚུགསཔ་ལས་སྐལ་བ་བཟང་ནུག་ཟེར་མནོཝ་མས། For me, it doesn't. I was okay with it. So. But it does seem like འཐུས་འདི་གིས་འབྲུག་ལུ་འོང་མི་ཚུ་ཚད་ཅིག་སྦེ་བཞག་ཚུགས་ནི་བཟུམ་མཐོངམ་མས། འདི་འབྲུག་ལུ་སེམས་ཤོར་ནི་གི་ཁྱད་ཆོས་ཅིག་ཨིན་མས། དེ་སྦེ་འབད་མི་འདི་གིས་མི་ཚུ་ཨེབ་ཐག་རྐྱབ་སྟེ་མི་འོང་ནི་ཨིནམ་ལས་བཏུབ་པས་ཟེར་མནོཝ་མས། We wanted to visit Bhutan, I think. ང་བཅས་འབྲུག་ལུ་འོང་ནི་སྦེ་ར་སྡོད་ཡི། ལོ་ལྔ་གི་ཧེ་མ་ལས་འཆར་གཞི་ཚུ་བརྩམས་ཅི། དེ་འབདཝ་ད་ནད་ཡམས་འདི་གིས་སྦེ་ཕར་འཕུལ་རྐྱབ་དགོཔ་ཐོན་ཡི། ཏེ་ད་ལྟོ་ཚུན་ཚོད་ནཱ་གི་ལྟ་བཤལ་ལས་སྡེ་ཅིག་དང་གཅིག་ཁར་འབྲེལ་བ་འཐབ་སྟེ་ར་སྡོད་ཡི། Until now, we were in touch in one of the agency here. ལྟ་བཤལ་སྲིད་བྱུས་གསརཔ་འདི་གིས་ལྟ་བཤལ་ལས་སྡེ་འདི་ག་དེ་སྦེ་བཟོ་འོང་ག་ད་ལྟོ་སླབ་མི་ཤེས་ནི་ཨིན་རུང་བསྐྱར་ཞིབ་འབད་དེ་ཡོད་པའི་ཡུན་བརྟན་གོང་འཕེལ་གྱི་འཐུས་འདི་གིས་འབྲུག་ལུ་འོང་དགོ་མནོ་མི་ཚུ་བཀག་མི་ཚུགས་ནི་མས་ཟེར་མི་འདི་ཧ་གོ་ཚུགས་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། དེ་བཟུམ་སྦེ་ར་བསམ་གྲུབ་ལྗོངས་མཁར་དང་གསར་སྤང་དེ་ལས་བསམ་རྩེ་གི་ཏེ་ས་མཚམས་ཀྱི་འཛུལ་སྒོ་འདི་ཚུ་ཡང་ན་ཧིང་སྤྱི་ཟླ་9་པའི་གི་སྤྱི་ཚེས་23་གྱི་ཚེ་ལོག་སྟེ་སྦེ་སྒོ་ཕྱེ་ཡོདཔ་ཨིན། ཏེ་རྒྱལ་སྲུང་འདི་ཚུ་ལོག་སྒོ་ཕྱེ་མི་འདི་ལུ་ནང་འཁོད་ཀྱི་མི་འདི་ཚུ་གིས་མ་ཚད་པར་ཞིནམ་ལས་ས་མཚམས་ཕར་ཁ་གི་མི་ཚུ་ཡང་ཏེ་དགའ་ཚོར་སྐྱེས་ཏེ་སྦེ་ཡོདཔ་ཨིན་པས། བསམ་གྲུབ་ལྗོངས་མཁར་ལུ་ས་མཚམས་རྒྱལ་སྲུང་འདི་དྲོ་པ་ཆུ་ཚོད་6་ལས་ལོག་སྟེ་སྒོ་ཕྱེ་ཡོདཔ་ཨིན། རྒྱལ་སྲུང་སྒོ་ཕྱེ་སྟེ་སྦེ་སྐར་མ་45་དེ་ཅིག་གི་རྒྱབ་ལས་ས་མཚམས་བརྒལ་ཏེ་འགྱོ་མི་འབྲུག་མི་དང་པ་དེ་ར་བདེ་བ་ཐང་ལས་ལོ་53་ལང་མི་བསོད་ནམས་རྒྱ་མཚོ་ཨིན་མས། ཁོ་ར་ས་མཚམས་ཀྱི་ཁྲོམ་མེ་ལ་བ་ཛར་ཟེར་ས་ལུ་ལྷམ་བཙེམ་པར་འགྱོཝ་ཨིན་མས། ཁོ་གིས་འབད་བ་ཅིན་ནད་ཡམས་དེ་གིས་ས་གནས་ཀྱི་དཔལ་འབྱོར་མར་ཉམས་ཏེ་ཡོད་མི་དེ་ད་ལས་ཕར་ཡར་དྲག་འགྱོ་ནི་བཟུམ་ཅིག་ཡོད་ཟེར་བཤད་ཅི། འབྲུག་དང་རྒྱ་གར་གྱི་བར་ན་མཐུན་ལམ་འདི་ཧེ་མ་ལས་སྒྲིང་སྒྲིང་ཡོད་པའི་གུ་ད་ལས་ཕར་ཧེང་སྐལ་ར་ལེགས་ཤོམ་འགྱོ་འོང་། ས་མཚམས་ལོག་སྟེ་ཕྱེ་མི་འདི་གིས་རྒྱལ་ཁབ་གཉིས་ཆ་ར་ལུ་ཕན་ཐོགས་འོང་ཟེར་མནོཝ་མས། བསམ་གྲུབ་ལྗོངས་མཁར་འདི་ཤར་ཕྱོགས་ཁ་ཐུག་གི་ཚོང་འབྲེལ་ལྟེ་བ་ཅིག་འབདཝ་ལས་ས་མཚམས་ལོག་སྟེ་སྒོ་ཕྱེ་མི་དེ་གིས་ཚོང་འབྲེལ་ཚུ་ཡང་ལེགས་ཤོམ་འགྱོ་བའི་རེ་བ་བསྐྱེདཔ་ཨིན་མས། ནད་ཡམས་ཀྱི་ཚད་འཛིན་ལམ་ལུགས་ཚུ་གིས་འབདཝ་ད་ང་བཅས་ཆ་ཁྱབ་ས་ག་དང་ཀེ་བ་ཚུ་ས་མཚམས་ཕར་ཁར་བཙོང་མ་ཚུགས། ད་ལས་ཕར་དེ་བཟུམ་མའི་སྟབས་མ་བདེཝ་མི་ཐོན་འོང་། ས་མཚམས་ཕར་ཁའི་ཁྲོམ་ཁ་ལུ་སྡོད་མི་ཚུ་གིས་ཡང་ས་མཚམས་ལོག་སྟེ་སྒོ་ཕྱེ་མི་ལུ་དགའ་ཚོར་བསྐྱེད་དེ་ཡོདཔ་ཨིན། Doranga, Mela Susipur, NK Doranga. माने एक सपना सा लग रहा है। ད་རེས་གཉིད་ལམ་བཟུམ་སྦེ་ཚོརཝ་མས། ཨ་རྟག་དང་མ་འདྲ་བའི་ཉིནམ་ཅིག་ཤར་དོ་བཟུམ་སྦེ་ཡང་ཚོརཝ་མས། རྒྱལ་ཁབ་གཉིས་ཀྱི་བར་ན་མཐུན་ལམ་ལེགས་ཤོམ་ཡོདཔ་ལས་ད་ལས་ཕར་ཡང་དེ་སྦེ་ར་འཕྲོ་མཐུད་དགོ། འབྲུག་གིས་ང་བཅས་ལུ་ཆ་རོགས་མ་བཏུབ་བཏུབ་སྦེ་འབདཝ་ཨིན། इतना इज्जत दिया, इतना सम्मान दिया। 2.5 साल बाद। ལོ་ཕྱེད་དང་གསུམ་དེ་ཅིག་གི་རྒྱབ་ལས་འབྲུག་ལུ་ལྷོད་ཚུགས་ནི་དེ་གིས་གནམ་མེད་ས་མེད་སེམས་དགའ་ཡི། ནཱ་ལུ་ང་བཅས་རའི་ཆ་རོགས་ལེ་ཤ་ཡོདཔ་མ་ཚད་ངེའི་ཚོང་འདི་ག་ར་འབྲུག་མི་ཚུ་ལུ་བརྟེན་དགོ། ཚོང་ལཱ་འདི་ལེགས་ཤོམ་འགྱོ་བའི་རེ་བ་ཡོད། बिजनेस भी सबका लिए अच्छा होगा। ད་རེས་ལས་འགོ་བཙུགས་ཏེ་བསམ་གྲུབ་ལྗོངས་མཁར་བརྒྱུད་དེ་རྒྱ་གར་གྱི་གཞུང་ལམ་བདའ་སྟེ་རྫོང་ཁག་གཞན་ཁར་འགྱོ་མི་སྣུམ་འཁོར་ཚུ་སྲུང་སྐྱོབ་ཀྱི་ཞབས་ཏོག་མི་དགོ་ནི་ཨིན་མས། རྫོང་ཁག་དེ་ནང་ལུ་ཇོ་མོ་གཙང་ཁ་དང་ཕུན་ཚོགས་རབ་བརྟན་གླིང་ལུ་ཡོད་མི་ས་མཚམས་སྒོ་ར་གཉིསཔོ་དེ་ཡང་ད་རེས་ལས་ལོག་སྟེ་སྒོ་ཕྱེ་ནུག། དགེ་ལེགས་ཕུག་ལུ་ས་མཚམས་རྒྱལ་སྲུང་དེ་དྲོ་པ་ཆུ་ཚོད་10་ལུ་སྒོ་ཕྱེ་ནུག། ཏེ་དེ་ཁར་ལུ་འབྲུག་པའི་འགོ་དཔོན་ཚུ་གིས་རྒྱ་གར་གྱི་འགོ་དཔོན་དག་པ་ཅིག་དང་གཅིག་ཁར་རྒྱ་གར་གྱི་མགྱོནམ་ཚུ་བསུ་བ་འབད་ནུག། गेट खोल दिया है। इसका बाद ད་རེས་ལས་ས་མཚམས་རྒྱལ་སྲུང་དེ་སྒོ་ཕྱེཝ་ཨིན། དེ་ནང་ལུ་ང་བཅས་ཀྱིས་ལམ་ལུགས་ཨ་ཙི་རེ་བསྒྱུར་བཅོས་འབད་དེ་ཡོད། आना सको। हाम्रो भुटान को हाम्रो भाइ ཧེ་མའི་ལོ་གཉིས་ལྷགཔ་ཅིག་གི་རིང་འབྲུག་མི་ཚུ་ང་བཅས་དར་དཀར་རི་ཁྲོམ་ཁར་འོང་མ་ཚུགསཔ་ལས་ང་བཅས་ཀྱི་ཚོང་ལཱ་གུ་ཐོ་སྦོམ་སྦེ་ར་ཕོག་ཅི། ཏེ་ས་མཚམས་ལོག་སྒོ་ཕྱེ་མི་དེ་གིས་འབྲུག་མི་ཚུ་འོང་ཚུགས་ནི་ཨིནམ་ལས་སེམས་དགའ་སྟེ་ཡོད། पाब्लिकहरू बहुत खुसी महसुस। བསམ་རྩེ་ལུ་ས་མཚམས་རྒྱལ་སྲུང་ལྔ་ཡོད་མི་ཚུ་ཡང་ག་ར་ལོག་སྟེ་སྒོ་ཕྱེ་ནུག། ཏེ་དེ་བཟུམ་སྦེ་པདྨ་དགའ་ཚལ་ལུ་ངང་ལམ་དང་དར་དཀར་ན་ལུ་ལྷ་མོའི་རྫིང་ཁ་གི་རྒྱལ་སྲུང་ཚུ་ཡང་ལོག་སྟེ་སྒོ་ཕྱེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ལུང་ཕྱོགས་ཀྱི་གནས་ཚུལ་བསྡུ་ལེན་པ་ཚུ་གིས་བསྡུ་ལེན་འབད་དེ་ཡོད་མི་སྙན་ཞུ་འདི་རྡོ་རྗེ་གིས་ཕུལཝ་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་ན་ཧིང་ལོ་གཅིག་གི་གནས་ཚུལ་གལ་ཆེན་འདི་ཚུ་ག་ར་བཅུད་བསྡུ་སྟེ་གི་སྦེ་ཕུལ་མི་གི་ལས་རིམ་འདི་དེམ་ཅིག་སྦེ་ཕུལ་ཚར་ཡི། དེ་འབདཝ་ལས་བརྟེན་ཏེ་སྦེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ང་བཅས་ལས་རིམ་ནང་ལུ་བཅའ་མར་གཏོགས་ཏེ་གི་སྦེ་ཕུལ་མི་ཚུ་གི་ཁ་ཐུག་ལས་སྦེ་བཀའ་དྲིན་ཆེ་ཞུ་ནི། བཀའ་དྲིན་ཆེ། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དོན་ཚན་24པའི་དགོངས་དོན་དང་འཁྲིལ་ཐིམ་ཕུག་འབབ་པའི་ས་ལུ་ཐོ་བཀོད་འབད་ཡོད་པའི་བཟོ་སྐྲུན་གོང་འཕེལ་བསྐྱེད་ཚོགས་ཀྱི་ཆོག་ཐམ་ཨང་8601ཅན་མ་ཆགས་མི་ཨེམ་བི་བིལ་ཌར་དང་ཐིམ་ཕུག་ལུ་ཡོད་པའི་ཆོག་ཐམ་ཨང་601001ཅན་མ་ཆགས་མི་ཌའི་མོནཌ་བཟོ་སྐྲུན་སྒེར་སྡེ་ཚད་འཛིན་དེ་ལས་ཐིམ་ཕུག་ཁྲོམ་ལུ་ཡོད་པའི་བཟོ་སྐྲུན་གོང་འཕེལ་བསྐྱེད་ཚོགས་ཀྱི་ཆོག་ཐམ་ཨང་6417ཅན་མ་ཆགས་མི་ཁེངས་རིག་རྣམ་གསུམ་ཚུ་དེ་འཕྲོ་ལས་ཆོག་ཐམ་དེ་གི་ཐོག་ལུ་ཚོང་ལཱ་ནང་བཅའ་མར་གཏོགས་མི་ཆོག་ཟེར་ཨིན་མས། ཁྱབ་བསྒྲགས་འདི་ཡང་ཁྲིམས་ཀྱི་བྱ་སྒོའི་རིམ་པ་ཚུ་མཇུག་མ་བསྡུ་ཚུན་ཨིནམ་ད་གལ་སྲིད་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དོན་ཚན་113པའི་དགོངས་དོན་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། མ་ངེའི་བུ་འདི་སེམས་དགའ་དགའ་ར་འདྲཝ་སྦེ་སྡོད་ནུག་ཏེ། བུ་བུ་དང་ང་རྩེདམོ་རྩེ་གེ་སྨོ། བུ་བུ་གི་རྐངམ་མཛུབ་མོ་ཆུང་ཀུ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་ལགཔ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་མིག་ཏོ་ག་ཏེ་ཨིན་ན། ཨ་ནཱ་འདུག། བུ་བུ་དཔེ་ཆ་ལྷབ་གེ། བུ་བུ་གིས་འབད་བ་ཅིན་ཨ་ནི་ག་ཅི་སྨོ། བྱི་ལི། མེའོ། ཨིན། ཨ་ནི་འདི་བྱི་ལི་ཨིན། མེའོ། ཁྱོད་ཀྱིས་འབད་བ་ཅིན་ཨ་ནི་ག་ཅི་སྨོ། ལྒང་བུ། ཧིམ། ཨིན། ལྒང་བུ་ཧིམ་སྦོམ་ཅིག་ཨིན་མས་ཏེ། Kuzuzangpo and welcome to BBS News. I'm Kezang Wangmo. In the headlines. The annual Punakha Gyalwang Dromchoe opens to public after 3 years. Malaria elimination target revised to 2025. And Bhutan loses to Iran in the ACC Challenger Cup. The three-day annual Punakha Gyalwang Dromchoe began at the Punakha Dzong today. The Dorji Lopen of the Zhung Dratshang is presiding over the Dromchoe. The Dromchoe was performed behind closed doors for the past 3 years due to the COVID pandemic. Thousands of devotees, including tourists, gathered at the Punakha Dzong courtyard to witness the Dromchoe. The Dromchoe will conclude on Tuesday by demonstrating the disposal of Rangjung Khasarpani into the Mochu River. An apple a day keeps the doctor away. Well, it's not just apples, but eating vegetables can also keep the doctor away. A 2019 study by the Health Ministry found that Bhutanese need to eat more fruits and vegetables, and just eating three times a day is not enough. The ministry says for someone to live a healthy life, one needs to eat at least five servings of fruits and vegetables a day, and most Bhutanese are not aware. According to the Health Ministry, five servings of fruits and vegetables a day reduces a person's risk of heart diseases, cancers, diabetes, and respiratory problems significantly. Fruits and vegetables provide the required micronutrients to our body. According to the survey, the average Bhutanese eats only three servings of fruit and vegetables a day. Fruits and vegetable five serve to me share. I'm not aware that we have to eat five servings of fruits and vegetables in a day, but sometimes I eat around six to seven times and take fruits and vegetables to school every day. When I'm home, I don't eat fruits and vegetables regularly. However, eating in excess quantity is also not beneficial. The Health Ministry says excess micronutrients will be lost through sweat and urine. On the other hand, people say buying fruits on a regular basis is expensive. ཨ་པ་སྨན་པ་འབད་ནི་འདི་གིས་ལགས་ཧེ་མ་ལས་ར་ཤེས་ལགས་ཤེས་ནི་འདི། དེ་འབདཝ་ད་ད་ལྟོ་ཟད་འགྲོ། I am aware that we need to eat five servings every day since my father was a health worker. However, fruits are not affordable. Even then, I do give my children fruits four, five times a week. ད་ཧབ་ཏ་གཅིག་ནང་ལུ་ལགས་བདུན་ཕྲག་གཅིག་ནང་ལུ་ཏེ་ད་ཚར་བཞི་ལྔ་དེ་ཅིག་འདི། མ་ཀ་ཨི་ཏ་ཟ་ལི་ཏ་ལམ་ལ་དག་པ་ཉུང་ཀུ་མ་ལ་ཨའི་པན་མ་ང་གི་ལ་དུ། Even if we want to eat, we don't get many fruits and vegetables in our village. We do eat when we get them during summers. Otherwise, in winter, we only eat potatoes. The Health Ministry is carrying out programs to raise awareness on the importance of eating fruits and vegetables. There is a rise in overweight and obesity in the country. So the same STEP survey found out that around 33% of our population were overweight and 11% were obese. So because of which we have increasing prevalence of hypertension, diabetes, COPDs and cardiovascular diseases. The Health Ministry's survey found that non-communicable diseases account for 69% of all deaths in Bhutan. It was also found that people with insufficient intake of fruits and vegetables accounted for 86% of non-communicable diseases. Tashi Yangden, BBS News. After almost 3 years of closure, the Dewathang vegetable market in Samdrup Jongkhar has reopened. Farmers living nearby are now able to sell their produce at the market. The Sunday vegetable market reopening has come as a relief to the farmers. The Samdrup Jongkhar Thromde used the market area during the pandemic to temporarily house construction workers. Tshering Gyalpo, a farmer from Dewathang Gewog, starts harvesting vegetables as early as 6 in the morning. He is preparing to take broccoli to the Sunday vegetable market this time. Tshering Gyalpo's wife is taking the broccolis to the market. After a 30-minute walk, she reaches the market. Farmers from nearby places like Samdrup Jongkhar Thromde, Rikhe, Dompu and Marthang also bring vegetables here. The farmers need not pay any fees to sell at the vegetable market. Villagers say they no longer have to worry about fetching low prices or vegetables getting damaged like they did when the market was closed. Last time I was worried about not getting space to sell vegetables, but now with the reopening of the vegetable market by concerned agencies, I am very happy. Before, without a proper marketplace, vegetables used to get damaged in the field only. We even had to feed the vegetables to animals and some we dried it. We faced challenges in selling vegetables. During the pandemic, we had no market to sell our produce. Last Sunday, I got 2,500 ngultrum by selling cabbages, broccolis, and other vegetables. Irrespective of the products we have, we can bring it here and sell. The market shed is helpful to us. Without the market, we feed vegetables to animals and some get damaged. Even agriculture officials help us to sell our vegetables, so it is profitable if we work. However, people say the vegetable shed needs to be repaired as some parts of the shed have been damaged. Some parts are damaged, so it needs repairing. If it could be repaired, we would be happy as it will look nice. There is a need to do maintenance here, especially when it rains, water gets inside the shed. So it will be nice if it is repaired. According to the Samdrup Jongkhar Thromde, they are planning to repair the Sunday vegetable market soon. Sunday vegetable market at Dewathang was constructed in 2014 by Samdrup Jongkhar Thromde. For Kinley Wangchuk in Samdrup Jongkhar, Kinley Tem, BBS News. Bhutan is targeting the elimination of malaria by 2025. This is after missing two targets in 2018 and 2020. According to the health minister, cross-border issues in the south, especially during the COVID-19 pandemic, have hampered the country's progress in achieving the status. Bhutan recorded nine malaria cases last year, but the ministry is reviewing if those cases were from the community. Elimination of malaria does not mean total eradication of malaria. According to the health minister, malaria elimination status is achieved when the country does not report any indigenous or community cases. This means even if the country achieves malaria elimination status, there could still be imported malaria cases. The minister said the health officials are investigating every malaria cases followed by contact tracing and a survey, among others. The ministry also reportedly strengthened coordination with India besides intensifying measures to achieve the target. We also had series of discussion in terms of cross-border, because, you know, malaria is sort of endemic in the south, and there's also a lot of cross-border issues with malaria. We have had good partnership with GOI to do a lot of cross-border elimination. So if we are going to eliminate, then all these activities will also be intensified on both sides of the country. Public awareness and prevention are some of the important measures to eliminate malaria. But the minister said non-compliance from the public is the main challenge. If people are compliant with what we are saying, then I think we would achieve very quickly. We saying not to keep stagnant water, but people still like to keep stagnant water. Wear long sleeve, nobody listens to us. No, if you have symptoms, we need to report, but people don't come. You know, so things like that. So I think we are trying our best to make information available, but at the same time, people will also have to take personal responsibility and be able to follow. The minister added it is important for everyone to take up individual responsibility for eliminating the disease. To achieve the malaria elimination status, the country should not report any malaria cases from the community for three consecutive years. Bhutan has seen a drastic reduction in malaria cases with just 23 cases in 2021. As per the annual health bulletin, of it, nine were reported from within the community. Kinley Tem for BBS News. For farmers in Nanung Gewog in Pema Gatshel, this time of the year is considered the right time for extracting sugarcane juice to produce jaggery. But this year, the extraction works are getting delayed as the machines are under repair. Tsatsi guram or jaggery is one of the main sources of income for people of Nanung Gewog. Almost all the farmers of Nanung and Gashingkha Tsatsi Chiwogs in Nanung Gewog grow sugarcane. But for sugarcane juice extraction, they depend on the extraction plant located in Zhingri village in Nanung Chiwog. It has almost been a month since the machines were not functional. Villagers say the machine's motor is under repair. And this has worried the farmers as the harvest and extraction works are getting delayed. Extracting sugarcane juice has become easier, so I have cultivated more sugarcane. But this time the machine is not functioning. So if the harvest season gets delayed, there will be less juice and we cannot make jaggery as well. We, the farmers, are facing difficulty. The animals and insects started destroying the sugar canes, and if this continues, we might lose it all. Earlier, we used to earn 20, 40 and 50,000 ngultrum depending on the size of the land. Officials from Khangma came here, but they couldn't restore it. So they said we have to send it to Samdrup Jongkhar, and one of the motors was sent to India. We will send a vehicle to get the motor, and I hope we can provide the service to the farmers within a week. While the machine is being repaired, a few farmers are extracting sugarcane juice using a traditional method locally known as kriti. But this is more laborious and time consuming. There is a certain period when we should make jaggery. So if we don't make it right now, we cannot produce good ones. So that is why we are extracting the juice by using the traditional method. After harvesting sugarcane, the juice is extracted. The villagers then make jaggery by boiling the juice till it solidifies. Villagers say there is no dearth of customers as they sell it in nearby districts. For Thinley Dorji in Pemagatshel, Sherab Dorji, BBS News. Most of us buy honey off the shelves, and it is often processed honey. In most households in the southern districts, the age-old tradition of natural beekeeping is still alive. Villagers raise and nurture the honeybees, and the product of which, natural honey, is sold in the market for a considerable amount. In Sarpang district's Singye Gewog, villagers have now started nurturing stingless bees, locally known as putka. Locals say putka has high market value. Ram Bahadur Kharel from Iju village in Singye Gewog nurture putka over common honeybees. Selling putka, Ram Bahadur makes in excess of 70,000 ngultrum annually. At the moment, a bottle of putka honey fetches over 8,000 ngultrum. पुत्का चाहिँ अब जङ्गलबाट ल्याए। यसको एक साल We harvest honey once a year. We fetched 8,000 ngultrum for one bottle of honey. We send most of our produce abroad. अन्त यो डिमान्ड चाहिँ बेसी जस्तो बाहिर माग्छ। He said putka bees are found in the forest. He brings it home and is housed in this homemade beehive. The hollow log allows bees to build honeycomb naturally. Villagers say putka bees are of two types, kalo putka, which has darker color, and pilo putka that looks yellowish. घाउहरू भएको सबै जाती हुन्छ अरे सर, अल्सरहरू भन्यो। They claimed it would cure wound inside our bodies and ulcer and kidney diseases. बिहान बेलुका पानीमा फिटेर खायो भने यो पनि जाती हुन्छ अरे। Putka is mostly found in the tropical regions of the country and can be raised in altitudes between 50 to 830 meters above sea level. Iju village is about 20 kilometers away from the Sarpang district center. For Karma Wangdi in Gelephu, Devika Pradhan, BBS News. In the ongoing Asian Cricket Council Challenger Cup in Bangkok, Thailand, Bhutan lost its second group match against Iran by 50 runs today. Iran elected to bat first after winning the toss. The Bhutanese bowlers managed to restrict Iran to 150 runs. Rangjung Mikyo Dorji and Tenzin Wanchuk grabbed two wickets each. While batting, Bhutan was bowled out for 100 runs, falling 50 runs short of the target. Only Gakul Kumar Ghalley and Tashi Phuntsho managed to score above 20 runs. In the other group match, the Maldives suffered a 292-run defeat to Bahrain. Bhutan will now take on the Maldives in a must-win match on Tuesday and hope that Bahrain will inflict a heavy defeat on Iran to have any chance of making the semi-finals. We lost both the games against Iran and Bahrain, but we still have hope. And if we can win the Maldives game with a big margin, then we still have a chance to qualify for the semi-finals. So the boys will be eager to do well in the next game. And now a recap of our headlines. The annual Punakha Gyalwang Dromchö opens to public after 3 years. Malaria elimination target revised to 2025. And Bhutan loses to Iran in the ACC Challenger Cup. Now we have the weather update from the NCHM. Brace yourselves for a gloomy Monday as mostly cloudy weather with light rain is expected towards evening over northern, central and eastern parts of the country. Rest of the regions can expect mostly cloudy weather tomorrow. On Tuesday and Wednesday, partly cloudy weather is expected over the country. Gusty wind is likely over the country during the next 72 hours. And that's it from the newsroom tonight. For more on our website, www.bbs.bt. You can also follow us on our Facebook page, Twitter, and Instagram. Thank you for joining us. Goodbye. The Anti-Corruption Commission in exercise of the power conferred under 24(1)(g) of the Anti-Corruption Act of Bhutan 2011, the Commission, after finding a prima facie case of corruption, thereby prohibits MB Builder bearing CDB number 8601, Diamond Construction Private Limited, bearing license number 6010101, and Kheng Rignamsum Builder, bearing CDB number 6417, from entering into contractual relationship with public agencies upon finding prima facie case of corruption. Consequently, these individuals or business entities are prohibited from entering into contractual relationship with the public agencies using the aforementioned license. This prohibition order shall not affect any ongoing contractual obligation established prior to the issuance of this order. This prohibition order shall continue to have effect pending the outcome of the case unless otherwise revoked or rescinded by the Commission. Non-compliance of the Commission's lawful demand constitute an offence under Section 113(1)(c) of the ACAB 2011. Totoshi Electronics, also known as Samsung Bhutan, is excited to announce that the much anticipated Galaxy S23, S23 Plus, and S23 Ultra are now available from all TashiCell customer care centers and TashiCell authorized resellers. With every device that you buy, you get a monthly mobile data of 19,170 MB free for 6 months and a Samsung extended warranty of 1 year is available. Be the first to upgrade your mobile experience and get your hands on the latest Samsung device. For details, call 7700 or check the official social media pages of TashiCell and Tashi Electronics. Mr. Kumbu Dorji, 26-year-old from Gelekha of Nyisho Gewog under Wangdue Phodrang Dzongkhag, has gone missing since 6 months ago from Phuentsholing. Therefore, if anyone comes across him, may contact his father, Phup Dorji, at 77607587, or you may inform to the nearest police station. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, etc. However, the hospitals shall continue to provide services to those patients without the above documents too. We would like to solicit public support in this effort. སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པེ་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁ་ཕྱེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁ་ཕྱེ་རུང་ཕྱེ་བཏུབ་ཨིན། ཨི་པེ་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ། རང་གི་རྩིས་ཁྲ་ནང་ཡོད་པའི་དངུལ། བཞི་པ། དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག་ཚོགས་རྒྱན་བཙུགས་ནི་དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ། རི་ཀ་རིང་ཌི་པོ་ཟིཊ་དང་ཕིགསི་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ། འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད། རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ། འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་ཆེའི་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད། སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ། ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད། དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དེ་འཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ། གཞན་ལུ་དངུལ་སྤྲོད་པའི་སྐབས་ཨེན་ཀིའུ་ཨར་སི་ལག་ལེན་ཐོག་དངུལ་སྤྲོད་བཏུབ་མ་ཚད། དངུལ་སྤྲོད་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་རྟེན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་པི་ཌི་ཨེཕ་ནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ན་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། Kuzuzangpo, you're watching our weekly news magazine program, Bhutan This Week, with me, Kezang Wangmo. Here are our top stories from the week. Ambassadors of Bangladesh and Japan presents their credentials to His Majesty the King. His Royal Highness the Gyalsey launches Bhutan National Digital Identity and becomes the first Bhutanese on the new digital identity system. And Paro's JSW School of Law launches Climate Change and Environmental Law Center. The ambassadors of Bangladesh and Japan to Bhutan presented their credentials to His Majesty the King in the Golden Throne Room last Friday. Ambassador Designate of Bangladesh, Shibnath Roy, entered the Bangladesh Civil Service in December 1989 and has a Master of Social Sciences in Economics. The ambassador served as the Director General in Bangladesh's Foreign Affairs Ministry before joining the Bangladesh Embassy in Thimphu in December last year as the Ambassador Designate. Ambassador Extraordinary and Plenipotentiary of Japan to Bhutan, Hiroshi Suzuki, joined Japan's Ministry of Foreign Affairs in April 1985 and has a Master of Arts from the Fletcher School of Law and Diplomacy in the United States. He has been concurrently serving as the Ambassador Extraordinary and Plenipotentiary of Japan to India and Bhutan since September last year. He was also a deputy minister in Japan's foreign ministry. Sherab Dorji, BBS News. His Royal Highness the Gyalsey graced a special event to launch Bhutan NDI held on the auspicious occasion of His Majesty the King's birth anniversary. Bhutan NDI is Bhutan's new national digital identity system developed by Druk Holding and Investments for GovTech. During the launch, His Royal Highness the Gyalsey became Bhutan's first digital citizen by onboarding with the Bhutan National Digital Identity. Bhutan NDI uses cutting-edge technology to provide citizens with secure and verifiable identity credentials, ensuring the privacy and protection of their personal information. The system uses the self-sovereign identity model based on decentralized identity technology, which gives people more control over their personal information and who can access it. The launch of Bhutan NDI is a big step forward in the country's digital transformation efforts. This new digital identity solution will help Bhutanese citizens access government and private sector services with privacy and security. What National Digital Identity does is it essentially combines a number of technologies, cryptography, biometric technologies, and putting these technologies together, we are able to link the real person to the digital identity. This enables us to move confidently to the online platform. That is the main reason why digital identity is so important for us. Once we do this, we will be able to move to a full online platform where we can remove the need for signing documents, scanning it and submitting it. We can open bank accounts remotely. We can do almost virtually everything that, you know, in terms of the services that is provided by the government, completely online. The director of DHI Innotech explained the self-sovereign identity which Bhutan NDI uses. The National Digital Identity, as we have launched today, with His Royal Highness becoming the first digital citizen, what it actually means for us as we evolve and develop the services around it, what it means for every citizen, every individual visiting Bhutan, how we will interact with each other, whether it's the government or the private sector, or how we interact with each other together, is going to be revolutionized in a way that, because it is based on self-sovereign identity framework, every one of us will be having an app and a digital wallet on our mobile. It's going to be 100% digital. And on our digital wallet, we will be offered a verified credential of, for example, a verified credential offered by as a foundational identity, which we can use from our digital wallet with ourselves in full control of an individual, to get services from the banks, to get services from any other agencies. Developing the National Digital Identity as a decentralized self-sovereign identity, we would actually be the first sovereign government in the world to have created a national digital identity in self-sovereign framework, which is completely decentralized. Bhutan is the first sovereign nation in the world to use the self-sovereign identity model for its national digital identity, which gives the country many opportunities. Bhutan NDI is expected to be rolled out to all Bhutanese subsequently. Phupkhe, BBS News. In commemoration of His Majesty the King's 43rd birthday, the Jigme Singye Wangchuck School of Law in Paro launched its Climate Change and Environmental Law Center. Her Royal Highness Princess Sonam Dechen Wangchuck, who is the president of the school and who pioneered the project, graced the launch. The center is part of a 5-year climate change project of the Jigme Singye Wangchuck School of Law. Along with the launch of the Climate Change and Environmental Law Center, its strategic paper 2023 to 2030 was also launched. As per the plan, the school will offer Masters of Laws and the Environmental Clinic will start by 2024. ཀི་ལི་ནིཀསི་ང་བཅས་ཨོལ་རེ་ཌི་ལོ་སི་ཀུལ་ནང་ཨོལ་རེ་ཌི་གསུམ་ཡོད་པ་ལགས། ADR clinic, Human Dignity Clinic, དེ་ལས་Social Entrepreneurship Clinic ཟེར་ལགས། དེ་བཟུམ་སྦེ་ར་similarly we would have environmental clinic. In that way, if someone wants to have legal advice, the legal ཨ་ནི་དེ་ཚུ་དགོཔ་འབད་བ་ཅིན, the center and environmental clinic, together with the students, can give services to the people in need or the community in need ཨིན་པ་ལགས། Similarly, there are plans to conduct a biennial international climate conference like the Paro Forum, which is underway at the law school. Paro Forum is a 3 days conference ལགས. So we have stakeholders from all over the world. So we have policymakers, we have climate scientists, we have youths, we have foreign officials working at NGOs who have come here to basically brainstorm as to how they make decisions when it comes to climate change and how we can give climate justice to countries like Bhutan ལགས. The project aims to provide quality education and research on sustainability, environment, law, and climate justice. It will also strengthen coordination among local, regional, and international partners. The center will provide legal and policy advisory services to ensure its financial sustainability. The Karuna Foundation and the Asia Foundation is funding the project. For Namgay Wangchuk in Paro, Namgay Dem, BBS News. The Bhutan Civil Service Rules and Regulations calls for civil servants to remain apolitical and neutral. As such, most civil servants decide to refrain from attending election debates and forums. But according to the Civil Service Commission, government employees are allowed to attend public debates and common forums, and doing so does not make one politically affiliated. With the country gearing up for the upcoming elections, people will be looking forward to attending the public debates and common forums of the aspiring candidates. But one section of the society who have always remained absent from such events are the civil servants. According to the Bhutan Civil Service Rules and Regulations 2018, a civil servant shall be apolitical, non-partisan, and not stand for election. The rules further disallow civil servants from canvassing for a political party or a candidate. གཞུང་གི་བཅའ་ཁྲིམས་དང་སྒྲིག་གཞི་ལམ་ལུགས་དང་ཏེ་འགལཝ་བཟུམ་ཅིག་སྦེ་འགྱོ་མི། Participating in election campaigns feels like we are going against the rules and regulations of the RCSC. However, as civil servants have the right to vote, it is necessary that we attend such campaigns. བཅའ་མར་གཏོགས་དགོཔ་འདི་ཡང་གནམ་མེད་ས་མེད་ཁག་ཆེ་དྲགས་ཅིག་སྦེ་འགྱོ་མས་ཟེར་ཞུ་ནི་ལགས། No, my opinion is while there is no direct provision in the rule saying that civil service can't go and attend all these forums, there is the perceived fear amongst the individual civil servants as well as the latent or unseen systemic discouragement for civil service to attend because you are vulnerable. ཚོགས་རྒྱན་བཙུགས་ནི་འདི་རང་རང་སོ་སོ་གི་འགན་ཁུར་ཨིན་མས། རང་རང་སོ་སོ་གི Getting to vote is a privilege, a duty, and an individual's right. So it is an opportunity to choose the best candidate for us and the country. འདུག་ཟེར་བའི་གི་ཏེ་བརྡ་ཅིག་མི་སྟོན་མས་ཟེར་ཞུ་ནི་ཨིན་ལགས། But according to the RCSC, this is a misconception of the laws. Any public forum or public debate which is organized by the ECB, in such forums, then civil servants can attend. That's the only opportunity whereby our civil servant will be able to identify the potential of respective candidates ལགས. But having said that ལགས, any campaign organized by the party themselves or the individual candidate themselves during such forums and campaign, then we don't allow civil servants to attend that ལགས. The Constitution also calls for the RCSC to promote and ensure an independent and apolitical civil service that will enable its public duties in an efficient, transparent, and accountable manner. Kinzang Lhaden, BBS News. Bhutanese citizens, irrespective of who you are or where you are from, can expect to get the same quality of healthcare from the next financial year. The Health Ministry says it will prioritize health equity in the 13th five-year plan. Health equity is defined as a fair and equal opportunity for all to attain the highest level of healthcare. According to Health Minister Dechen Wangmo, health equity is currently a big challenge in the country. Health equity is considered an important measure of a resilient health system. The health minister says every Bhutanese, regardless of where they live in the country, should have access to quality health care and service. Health equity is something that we have been very passionate about, because when we, for example, in 2018, the specialist services, medical, peds, gynae, surgery, was available only in the referral hospitals. You know, we said, but what about people who are living away from the referral hospitals? You know, we have to reach these people with services as well. But then we realized that we didn't have enough doctors. So what we did was we adopted a cluster model. She added there are about seven cluster care referral centers that provide specialist services to the nearby districts. The ministry is planning to further enhance health services and make them available to all. Equity, I think, going forward in the 13th five-year plan will be a huge pillar for health to build around and saying, how can we provide a pregnant mother, for example, the services a pregnant mother gets in Thimphu should be same as a pregnant mother in Lunana. You know, after all, both the mothers are carrying the future of this country, so they deserve the best of the care. Considering the human resource constraints, the minister said the same level of care as in the National Referral Hospital may not be possible. Therefore, the ministry will adopt different mechanisms like flagship programs and medical camps to ensure that all people are provided with the same services. Kinley Dem for BBS News. The Finance Ministry has extended the moratorium on the import of vehicles for another 6 months. In a notification issued yesterday, the Finance Ministry stated that after careful consideration, the ban on vehicle import issued in August of last year will continue. According to the notification, the decision has been made after considering the country's current foreign reserve position. Article 14 of the Constitution states that a minimum foreign currency reserve that is adequate to meet the cost of not less than 1 year's essential import must be maintained. However, utility vehicles costing less than 1.5 million ngultrum or equivalent to 20,000 US dollars will be exempted from the moratorium. The exemption also includes vehicles imported for tourism and public transportation purposes, such as taxis and buses, be it fossil fuel run or electric. The finance minister said that the government at the moment has no plans to impose ban on import of other non-essential goods. The moratorium will remain in effect until August. Tashi Yangden, BBS News. Electric vehicle taxi drivers in Tsarang are challenged with the absence of a designated quick charging station in the district. Electric cab drivers say the completion of the ongoing construction of the charging station in Damphu would help them resolve the problem. However, they say works are not progressing as they expected. They also say their business has been affected badly in absence of a charging facility. Thupchen Dorji is probably the first one to own an electric vehicle in the district. He bought his cab towards the end of last year. Since then, he has been charging his taxi from his mini charger installed at home. But he says it is time consuming. I charge my electric cab at home, but the problem is that it takes around 17 hours just to reach 10% of the battery level. Even after charging the whole night, it doesn't get fully charged. And as a result, I cannot work whole day the next day. If this ongoing quick charging station construction works could complete soon, it would take only half an hour to charge the battery to over 80%. It is just 5:30 in the evening, normally too early to call it a day for cabbies. But Thupchen and a friend, who also owns an EV taxi, are leaving home early to charge their vehicles. ཁྱིམ་ནང་ལས་རྐྱབ་མི་འདི་གིས་ཉིནམ་གཅིག We charge the battery at home, but it doesn't last much. As a result, we have to return home early to recharge the battery. It is very inconvenient for us since we have to repay a huge loan amount. I used to work till 10 p.m. when I was driving the fuel-operated cab. མར་ཁུ་གི་ག་རི་གི་འབད་བ་ཅིན་གླ་འཁོར་བཏང་མི་འདི། Similarly, the lack of a charging facility has challenged other electric vehicle taxi drivers visiting Tsirang. They have been relying on private electric sockets from restaurants and shops on request. བསྐྱར་གསོ་འབད་བའི་གི་སྐབས་སུ་ལུ་ཏེ་གློག་མེ་གི་ད་ If we have acquaintances where we can charge our cabs, we are spared of the charging fees, but with ones who are new to us, they ask for a fee. Driving electric vehicle taxis in districts without quick charging stations like in Tsirang has become troublesome for us. As the representative of the taxi drivers community here, I have to look for electric sockets to help my fellow drivers recharge their batteries. The works could have completed within 2 months, but it has been dragging on for almost a year now. I don't know who is responsible for the delay. Meanwhile, the contractor over the telephone told BBS that he has completed all works which are in the contract agreement except for blacktopping the area. The contractor said the blacktopping will be carried out in the coming days. The new charging station is expected to have two charging points. Similarly, an official from the Bhutan Construction and Transport Authority in a call interview said that the contractor has completed all the works. The official said the remaining electrification-related works will be completed soon to make the charging station available for users. However, BBS could not get further information from the authority on the project. Tsirang currently has four electric vehicle taxis. For Pema Tshewang in Tsirang, this is Kipchu for BBS News. In what could be a milestone in promoting tourism in Chukha, five village homestays in the district received certification from the Department of Tourism recently. This is the first time the district will have homestay facilities. Besides providing an alternative accommodation facility to all visitors, the initiative is also expected to enhance the local economy. The Chukha District Administration, as part of its Tourism Action Plan, has promoted various tourism products like the introduction of winter camping sites and hiking trails in various gewogs. Such initiatives are expected to bring in more tourists and visitors to the district. Providing accommodation to visitors is also sorted with the new homestay initiative. The five certified homestays are in Shemakha, Chapcho, Ketena, and Bongo villages. Since we didn't have any homestay facilities, it was quite challenging to host guests and visitors. Now that we have been certified, we look forward to giving the best service. I have my homestay at Bachu village under Ketena, which is about 8 hours from Gedu. Whenever Dzongkhag officials visit our village, they stay at my house. But now that I'm certified, I can provide accommodation services to all visitors in our village. The initiative is only expected to encourage more villagers. Our main motive is to help our residents in enhancing their income and also contribute to the growth of the local economy. We hope the farmers get inspired. Initially, there were 41 villagers who registered for certification from the Department of Tourism. Only five could meet the required criteria for now. Several others are also seeking certification. For Pasang Dorji in Chukha, this is Kipchu for BBS News. You might have heard of people using biogas for cooking purposes, but a commercial farmer in Tsirang has taken the use of biogas a step further. Sanman Subba is the farmer's name, and he has been using biogas to maintain room temperature on his 4,000 bird poultry farm. Our Tsirang reporter Pema Tshewang visited Sanman Subba's farm in Tsirang Gewog. 38-year-old Sanman Subba's poultry farm has over 4,000 layer birds, broilers and chicks. Maintaining a huge farm like this is not energy efficient, and Sanman Subba ends up paying a hefty sum in electricity bills. But in June last year, Sanman had enough of electricity bills and switched to biogas to maintain room temperature in his poultry farm. Making best use of manure from his piggery and dairy farms, Sanman Subba constructed a mega biogas plant. The plant is almost as deep as an Olympic swimming pool, which can easily sustain 7,000 birds. Last year, during one of the winter months, I had to pay around 60,000 ngultrum in electricity bill. So I had to think about an alternate way to warm up my poultry farm and reduce expenditure. So in this way, I can use the amount saved for other purposes. བིལ་བཏབ་མི་ཏི་རུ་གིས་འདི་སོ་སོ་ང་བཅས་ཀྱིས་ལཱ་འབད་ཚུགས་ནི་མས་ཟེར་མནོ་སྟེ། However, owing to the size of his farm and higher temperature requirement for chicks, he had to rely on electricity this winter. Maintaining room temperature in a poultry farm is crucial for the development of chicks and to prevent them from dying. ཇམ་ཨ་ནི་ཆུང་ཀུ་ལུ་འབད་བ་ཅིན་འདི་ཨ་ནི་30, 32ཚུན་ཚོད་ཨིན་པས། The required room temperature for chicks is around 32 degrees Celsius, but it was quite difficult to maintain the required temperature with biogas heating, especially during peak winter months. So I had to depend a little bit on electricity, but for adult birds, biogas heating is enough since they require only around 18 to 20 degrees Celsius. 20ཚུན་ཚོད་ཨིན་མས། ཨ་ནི་འདི་ཨ་ནི་འབད་ཚུགས་པས་པ། Sanman and family depend heavily on biogas use to prepare meals and to cook cow fodder. The use of biogas saves his family about 40,000 ngultrum every month. Sanman now plans to use biogas to heat his piggery farm in the coming months. Another arrow in Sanman's biogas quiver is to refill LPG cylinders from his plant. གེསི་ཕིལ་ཨཔ་འབད་ནི་ལུ་ཨ་ནི་བཟུམ་ཨ་ནི། If the government could support me in procuring compressor machine, I have a plan to expand the existing biogas plant. This is because the plant has the potential to refill liquefied petroleum gas cylinders. This could at least help residents of Tsirang to refill LPG cylinders. རྫོང་ཁག་ནང་ལངམ་སྦེ་འགྱོ་ཚུགས་པ་ཅིན་འདི། Initiatives like Sanman Subba's will go a long way in making Bhutan an energy efficient country while giving hard-working farmers like him a decent income. For Pema Tsewang in Tsirang, Sonam Pem for BBS News. And this is the end of Bhutan This Week. Thank you for joining us. Goodbye. The Anti-Corruption Commission in exercise of the power conferred under 24(1)(g) of the Anti-Corruption Act of Bhutan 2011, the Commission, after finding a prima facie case of corruption, thereby prohibits MB Builder bearing CDB number 8601, Diamond Construction Private Limited, bearing license number 6010101, and King Rignamsum Builder, bearing CDB number 6417, from entering into contractual relationship with public agencies upon finding prima facie case of corruption. Consequently, these individuals or business entities are prohibited from entering into contractual relationship with the public agencies using the aforementioned license. This prohibition order shall not affect any ongoing contractual obligation established prior to the issuance of this order. This prohibition order shall continue to have effect pending the outcome of the case unless otherwise revoked or rescinded by the Commission. Non-compliance of the Commission's lawful demand constitute an offence under Section 1131(c) of the ACAB 2011. The Tashi Electronics, also known as Samsung Bhutan, is excited to announce that the much anticipated Galaxy S23, S23 Plus, and S23 Ultra are now available from all TashiCell customer care centers and TashiCell authorized resellers. With every device that you buy, you get a monthly mobile data of 19,170 MB free for 6 months, and a Samsung extended warranty of 1 year is available. Be the first to upgrade your mobile experience and get your hands on the latest Samsung device. For details, call 7700 or check the official social media pages of TashiCell and Tashi Electronics. Mr. Kumbu Dorji, 26-year-old from Gelekha of Nyishug Gewog under Wangdue Phodrang Dzongkhag, has gone missing since 6 months ago from Phuentsholing. Therefore, if anyone comes across him, may contact his father, Phup Dorji, at 77607587, or you may inform to the nearest police station. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པེ་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁ་ཕྱེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁ་ཕྱེ་རུང་ཕྱེ་བཏུབ་ཨིན། ཨི་པེ་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ་རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ་འཛིན་ཤོག་དང་འབྲེལ་བའི་གླ་ཐེངས་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག། བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག། འབྲུག་གློག་མེ་ལས་འཛིན་གྱི་ཞབས་ཏོག། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག། ཁྲལ་བཏབ་ནི་ཚུ་ཨིན། བཞི་པ་དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག། ཚོགས་རྒྱན་བཙུགས་ནི་དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ་རི་ཀ་རིང་ཌི་པོ་ཟིཊ་དང་ཕིགསཌ་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ་འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ། འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ་ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དེ་འཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ་གཞན་ལུ་དངུལ་སྤྲོད་པའི་སྐབས་ཨེན་ཀིའུ་ཨར་སི་ལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་རྟེན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་པི་ཌི་ཨེཕ་ནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ནཱ་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. Kuzuzangpo and welcome to BBS News. I'm Kezang Wangmo. In the headlines. The annual Punakha Gyalwang Dromchoe opens to public after 3 years. Malaria elimination target revised to 2025. And Bhutan loses to Iran in the ACC Challenger Cup. The three-day annual Punakha Gyalwang Dromchoe began at the Punakha Dzong today. The Dorji Lopen of the Zhung Dratshang is presiding over the Dromchoe. The Dromchoe was performed behind closed doors for the past 3 years due to the COVID pandemic. Thousands of devotees, including tourists, gathered at the Punakha Dzong courtyard to witness the Dromchoe. The Dromchoe will conclude on Tuesday by demonstrating the disposal of Rangjung Khasarpani into the Mochu River. An apple a day keeps the doctor away. Well, it's not just apples, but eating vegetables can also keep the doctor away. A 2019 study by the Health Ministry found that Bhutanese need to eat more fruits and vegetables, and just eating three times a day is not enough. The ministry says for someone to live a healthy life, one needs to eat at least five servings of fruits and vegetables a day, and most Bhutanese are not aware. According to the Health Ministry, five servings of fruits and vegetables a day reduces a person's risk of heart diseases, cancers, diabetes, and respiratory problems significantly. fruits and vegetables provide the required micronutrients to our body. According to the survey, the average Bhutanese eats only three servings of fruit and vegetables a day. Fruits and vegetable five serve དེ་མི་ཤེས། I'm not aware that we have to eat five servings of fruits and vegetables in a day, but sometimes I eat around six to seven times and take fruits and vegetables to school every day. When I'm home, I don't eat fruits and vegetables regularly. However, eating in excess quantity is also not beneficial. The Health Ministry says excess micronutrients will be lost through sweat and urine. On the other hand, people say buying fruits on a regular basis is expensive. ཨ་པ་སྨན་པ་འབད་ནི་འདི་གིས་ལགས་ཧེ་མ་ལས་ར་ཤེས་ལགས་ཤེས་ནི་འདི། དེ་འབདཝ་ད་ད་ལྟོ་ཟད་འགྲོ། I am aware that we need to eat five servings every day since my father was a health worker. However, fruits are not affordable. Even then, I do give my children fruits four, five times a week. ད་ཧབ་ཏ་གཅིག་ནང་ལུ་ལགས་བདུན་ཕྲག་གཅིག་ནང་ལུ་ཏེ་ད་ཚར་བཞི་ལྔ་དེ་ཅིག་འདི། མ་ཀ་ཨི་ཏ་ཟ་ལི་ཏ་ལམ་ལ་དག་པ་ཉུང་ཀུ་མ་ལ་ཨའི་པན་མ་ང་གི་ལ་དུ། Even if we want to eat, we don't get many fruits and vegetables in our village. We do eat when we get them during summers. Otherwise, in winter, we only eat potatoes. The Health Ministry is carrying out programs to raise awareness on the importance of eating fruits and vegetables. There is a rise in overweight and obesity in the country. So the same STEP survey found out that around 33% of our population were overweight and 11% were obese. So because of which we have increasing prevalence of hypertension, diabetes, COPDs and cardiovascular diseases. The Health Ministry's survey found that non-communicable diseases account for 69% of all deaths in Bhutan. It was also found that people with insufficient intake of fruits and vegetables accounted for 86% of non-communicable diseases. Tashi Yangden, BBS News. After almost 3 years of closure, the Dewathang vegetable market in Samdrup Jongkhar has reopened. Farmers living nearby are now able to sell their produce at the market. The Sunday vegetable market reopening has come as a relief to the farmers. The Samdrup Jongkhar Thromde used the market area during the pandemic to temporarily house construction workers. Tshering Gyalpo, a farmer from Dewathang Gewog, starts harvesting vegetables as early as 6 in the morning. He is preparing to take broccoli to the Sunday vegetable market this time. Tshering Gyalpo's wife is taking the broccolis to the market. After a 30-minute walk, she reaches the market. Farmers from nearby places like Samdrup Jongkhar Thromde, Rikhe, Dompu and Marthang also bring vegetables here. The farmers need not pay any fees to sell at the vegetable market. Villagers say they no longer have to worry about fetching low prices or vegetables getting damaged like they did when the market was closed. Last time I was worried about not getting space to sell vegetables, but now with the reopening of the vegetable market by concerned agencies, I am very happy. Before, without a proper marketplace, vegetables used to get damaged in the field only. We even had to feed the vegetables to animals and some we dried it. We faced challenges in selling vegetables. During the pandemic, we had no market to sell our produce. Last Sunday, I got 2,500 ngultrum by selling cabbages, broccolis, and other vegetables. Irrespective of the products we have, we can bring it here and sell. The market shed is helpful to us. Without the market, we feed vegetables to animals and some get damaged. Even agriculture officials help us to sell our vegetables, so it is profitable if we work. However, people say the vegetable shed needs to be repaired as some parts of the shed have been damaged. Some parts are damaged, so it needs repairing. If it could be repaired, we would be happy as it will look nice. There is a need to do maintenance here, especially when it rains, water gets inside the shed. So it will be nice if it is repaired. According to the Samdrup Jongkhar Thromde, they are planning to repair the Sunday vegetable market soon. Sunday vegetable market at Dewathang was constructed in 2014 by Samdrup Jongkhar Thromde. For Kinley Wangchuk in Samdrup Jongkhar, Kinley Tem, BBS News. Bhutan is targeting the elimination of malaria by 2025. This is after missing two targets in 2018 and 2020. According to the health minister, cross-border issues in the south, especially during the COVID-19 pandemic, have hampered the country's progress in achieving the status. Bhutan recorded nine malaria cases last year, but the ministry is reviewing if those cases were from the community. Elimination of malaria does not mean total eradication of malaria. According to the health minister, malaria elimination status is achieved when the country does not report any indigenous or community cases. This means even if the country achieves malaria elimination status, there could still be imported malaria cases. The minister said the health officials are investigating every malaria cases followed by contact tracing and a survey, among others. The ministry also reportedly strengthened coordination with India besides intensifying measures to achieve the target. We also had series of discussion in terms of cross-border, because, you know, malaria is sort of endemic in the south, and there's also a lot of cross-border issues with malaria. We have had good partnership with GOI to do a lot of cross-border elimination. So if we are going to eliminate, then all these activities will also be intensified on both sides of the country. Public awareness and prevention are some of the important measures to eliminate malaria. But the minister said non-compliance from the public is the main challenge. If people are compliant with what we are saying, then I think we would achieve very quickly. We saying not to keep stagnant water, but people still like to keep stagnant water. Wear long sleeve, nobody listens to us. No, if you have symptoms, we need to report, but people don't come. You know, so things like that. So I think we are trying our best to make information available, but at the same time, people will also have to take personal responsibility and be able to follow. The minister added it is important for everyone to take up individual responsibility for eliminating the disease. To achieve the malaria elimination status, the country should not report any malaria cases from the community for three consecutive years. Bhutan has seen a drastic reduction in malaria cases with just 23 cases in 2021. As per the annual health bulletin, of it, nine were reported from within the community. Kinley Tem for BBS News. For farmers in Nanung Gewog in Pema Gatshel, this time of the year is considered the right time for extracting sugarcane juice to produce jaggery. But this year, the extraction works are getting delayed as the machines are under repair. Tsatsi guram or jaggery is one of the main sources of income for people of Nanung Gewog. Almost all the farmers of Nanung and Gashingkha Tsatsi Chiwogs in Nanung Gewog grow sugarcane. But for sugarcane juice extraction, they depend on the extraction plant located in Zhingri village in Nanung Chiwog. It has almost been a month since the machines were not functional. Villagers say the machine's motor is under repair. And this has worried the farmers as the harvest and extraction works are getting delayed. Extracting sugarcane juice has become easier, so I have cultivated more sugarcane. But this time the machine is not functioning. So if the harvest season gets delayed, there will be less juice and we cannot make jaggery as well. We, the farmers, are facing difficulty. The animals and insects started destroying the sugar canes, and if this continues, we might lose it all. Earlier, we used to earn 20, 40 and 50,000 ngultrum depending on the size of the land. Officials from Khangma came here, but they couldn't restore it. So they said we have to send it to Samdrup Jongkhar, and one of the motors was sent to India. We will send a vehicle to get the motor, and I hope we can provide the service to the farmers within a week. While the machine is being repaired, a few farmers are extracting sugarcane juice using a traditional method locally known as kriti. But this is more laborious and time consuming. There is a certain period when we should make jaggery. So if we don't make it right now, we cannot produce good ones. So that is why we are extracting the juice by using the traditional method. After harvesting sugarcane, the juice is extracted. The villagers then make jaggery by boiling the juice till it solidifies. Villagers say there is no dearth of customers as they sell it in nearby districts. For Thinley Dorji in Pema Gatshel, Sherab Dorji, BBS News. Most of us buy honey off the shelves, and it is often processed honey. In most households in the southern districts, the age-old tradition of natural beekeeping is still alive. Villagers raise and nurture the honeybees, and the product of which, natural honey, is sold in the market for a considerable amount. In Sarpang district's Singye Gewog, villagers have now started nurturing stingless bees, locally known as putka. Locals say putka has high market value. Ram Bahadur Kharel from Iju village in Singye Gewog nurture putka over common honeybees. Selling putka, Ram Bahadur makes in excess of 70,000 ngultrum annually. At the moment, a bottle of putka honey fetches over 8,000 ngultrum. पुत्का चाहिँ अब जङ्गलबाट ल्याए। यसको एक साल We harvest honey once a year. We fetched 8,000 ngultrum for one bottle of honey. We send most of our produce abroad. अन्त यो डिमान्ड चाहिँ बेसी जस्तो बाहिर माग्छ। He said putka bees are found in the forest. He brings it home and is housed in this homemade beehive. The hollow log allows bees to build honeycomb naturally. Villagers say putka bees are of two types, kalo putka, which has darker color, and pilo putka that looks yellowish. घाउहरू भएको सबै जाती हुन्छ अरे सर, अल्सरहरू भन्यो। They claimed it would cure wound inside our bodies and ulcer and kidney diseases. बिहान बेलुका पानीमा फिटेर खायो भने यो पनि जाती हुन्छ अरे। Putka is mostly found in the tropical regions of the country and can be raised in altitudes between 50 to 830 meters above sea level. Iju village is about 20 kilometers away from the Sarpang district center. For Karma Wangdi in Gelephu, Devika Pradhan, BBS News. In the ongoing Asian Cricket Council Challenger Cup in Bangkok, Thailand, Bhutan lost its second group match against Iran by 50 runs today. Iran elected to bat first after winning the toss. The Bhutanese bowlers managed to restrict Iran to 150 runs. Rangjung Mikyo Dorji and Tenzin Wanchuk grabbed two wickets each. While batting, Bhutan was bowled out for 100 runs, falling 50 runs short of the target. Only Gakul Kumar Ghalley and Tashi Phuntsho managed to score above 20 runs. In the other group match, the Maldives suffered a 292-run defeat to Bahrain. Bhutan will now take on the Maldives in a must-win match on Tuesday and hope that Bahrain will inflict a heavy defeat on Iran to have any chance of making the semi-finals. We lost both the games till now against Iran and Bahrain, but we still have hope. And if we can win the Maldives game with a big margin, then we still have a chance to qualify for the semi-finals. So the boys will be eager to do well in the next game. performing in the bowling department and the fielding department as well. It's just that we haven't clicked in the batting department, which has been an issue in the previous years as well. So I think the boys will come strong. Will be coming stronger in the next Maldives game. And now a recap of our headlines. The annual Punakha Gyalwang Dromchoe opens to public after 3 years. Malaria elimination target revised to 2025. And Bhutan loses to Iran in the ACC Challenger Cup. Now we have the weather update from the NCHM. Brace yourselves for a gloomy Monday as mostly cloudy weather with light rain is expected towards evening over northern, central and eastern parts of the country. Rest of the regions can expect mostly cloudy weather tomorrow. On Tuesday and Wednesday, partly cloudy weather is expected over the country. Gusty wind is likely over the country during the next 72 hours. And that's it from the newsroom tonight. For more on our website, www.bbs.bt. You can also follow us on our Facebook page, Twitter, and Instagram. Thank you for joining us. Goodbye. The Anti-Corruption Commission, in exercise of the power conferred under 24(1)(g) of the Anti-Corruption Act of Bhutan 2011, the Commission, after finding a prima facie case of corruption, thereby prohibits MB Builder bearing CDB number 8601, Diamond Construction Private Limited, bearing license number 6010101, and King Rignamsum Builder, bearing CDB number 6417, from entering into contractual relationship with public agencies upon finding prima facie case of corruption. Consequently, these individuals or business entities are prohibited from entering into contractual relationship with the public agencies using the aforementioned license. This prohibition order shall not affect any ongoing contractual obligation established prior to the issuance of this order. This prohibition order shall continue to have effect pending the outcome of the case unless otherwise revoked or rescinded by the Commission. Non-compliance of the Commission's lawful demand constitute an offence under Section 113(1)(c) of the ACAB 2011. The Tashi Electronics, also known as Samsung Bhutan, is excited to announce that the much anticipated Galaxy S23, S23 Plus, and S23 Ultra are now available from all TashiCell customer care centers and TashiCell authorized resellers. With every device that you buy, you get a monthly mobile data of 19,170 MB free for 6 months and a Samsung extended warranty of 1 year is available. Be the first to upgrade your mobile experience and get your hands on the latest Samsung device. For details, call 7700 or check the official social media pages of TashiCell and Tashi Electronics. Mr. Kumbu Dorji, 26-year-old from Gelekha of Nyisho Gewog under Wangdue Phodrang Dzongkhag, has gone missing since 6 months ago from Phuentsholing. Therefore, if anyone comes across him, may contact his father, Phup Dorji, at 77607587, or you may inform to the nearest police station. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པི་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁ་ཕྱེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁ་ཕྱེ་རུང་ཕྱེ་བཏུབ་ཨིན། ཨི་པི་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ་རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ་འཛིན་ཤོག་དང་འབྲེལ་བའི་གླ་ཐེངས་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག། བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག། འབྲུག་གློག་མེ་ལས་འཛིན་གྱི་ཞབས་ཏོག། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག། ཁྲལ་བཏབ་ནི་ཚུ་ཨིན། བཞི་པ་དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག། ཚོགས་རྒྱན་བཙུགས་ནི་དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ་རི་ཀ་རིང་ཌི་པོ་ཟིཊ་དང་ཕིགསི་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ་འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ། འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ་ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དེ་འཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ་གཞན་ལུ་དངུལ་སྤྲོད་པའི་སྐབས་ཨེན་ཀིའུ་ཨར་སི་ལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པི་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་རྟེན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་པི་ཌི་ཨེཕ་ནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ནཱ་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པི་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། Kuzuzangpo, you're watching our weekly news magazine program, Bhutan This Week, with me, Kezang Wangmo. Here are our top stories from the week. Ambassadors of Bangladesh and Japan presents their credentials to His Majesty the King. His Royal Highness the Gyalsey launches Bhutan National Digital Identity and becomes the first Bhutanese on the new digital identity system. And Paro's JSW School of Law launches Climate Change and Environmental Law Center. The ambassadors of Bangladesh and Japan to Bhutan presented their credentials to His Majesty the King in the Golden Throne Room last Friday. Ambassador Designate of Bangladesh, Shibnath Roy, entered the Bangladesh Civil Service in December 1989 and has a Master of Social Sciences in Economics. The ambassador served as the Director General in Bangladesh's Foreign Affairs Ministry before joining the Bangladesh Embassy in Thimphu in December last year as the Ambassador Designate. Ambassador Extraordinary and Plenipotentiary of Japan to Bhutan, Hiroshi Suzuki, joined Japan's Ministry of Foreign Affairs in April 1985 and has a Master of Arts from the Fletcher School of Law and Diplomacy in the United States. He has been concurrently serving as the Ambassador Extraordinary and Plenipotentiary of Japan to India and Bhutan since September last year. He was also a deputy minister in Japan's foreign ministry. Sherab Dorji, BBS News. His Royal Highness the Gyalsey graced a special event to launch Bhutan NDI held on the auspicious occasion of His Majesty the King's birth anniversary. Bhutan NDI is Bhutan's new national digital identity system developed by Druk Holding and Investments for GovTech. During the launch, His Royal Highness the Gyalsey became Bhutan's first digital citizen by onboarding with the Bhutan National Digital Identity. Bhutan NDI uses cutting-edge technology to provide citizens with secure and verifiable identity credentials, ensuring the privacy and protection of their personal information. The system uses the self-sovereign identity model based on decentralized identity technology, which gives people more control over their personal information and who can access it. The launch of Bhutan NDI is a big step forward in the country's digital transformation efforts. This new digital identity solution will help Bhutanese citizens access government and private sector services with privacy and security. What National Digital Identity does is it essentially combines a number of technologies, cryptography, biometric technologies, and putting these technologies together, we are able to link the real person to the digital identity. This enables us to move confidently to the online platform. That is the main reason why digital identity is so important for us. Once we do this, we will be able to move to a full online platform where we can remove the need for signing documents, scanning it and submitting it. We can open bank accounts remotely. We can do almost virtually everything that, you know, in terms of the services that is provided by the government, completely online. The director of DHI Innotech explained the self-sovereign identity which Bhutan NDI uses. The National Digital Identity, as we have launched today, with His Royal Highness becoming the first digital citizen, what it actually means for us as we evolve and develop the services around it, what it means for every citizen, every individual visiting Bhutan, how we will interact with each other, whether it's the government or the private sector, or how we interact with each other together, is going to be revolutionized in a way that, because it is based on self-sovereign identity framework, every one of us will be having an app and a digital wallet on our mobile. It's going to be 100% digital. And on our digital wallet, we will be offered a verified credential of, for example, a verified credential offered by as a foundational identity, which we can use from our digital wallet with ourselves in full control of an individual, to get services from the banks, to get services from any other agencies. Developing the National Digital Identity as a decentralized self-sovereign identity, we would actually be the first sovereign government in the world to have created a national digital identity in self-sovereign framework, which is completely decentralized. Bhutan is the first sovereign nation in the world to use the self-sovereign identity model for its national digital identity, which gives the country many opportunities. Bhutan NDI is expected to be rolled out to all Bhutanese subsequently. Pupgem for BBS News. In commemoration of His Majesty the King's 43rd birthday, the Jigme Singye Wangchuck School of Law in Paro launched its Climate Change and Environmental Law Center. Her Royal Highness Princess Sonam Dechen Wangchuck, who is the president of the school and who pioneered the project, graced the launch. The center is part of a 5-year climate change project of the Jigme Singye Wangchuck School of Law. Along with the launch of the Climate Change and Environmental Law Center, its strategic paper 2023 to 2030 was also launched. As per the plan, the school will offer Masters of Laws and the Environmental Clinic will start by 2024. ཀི་ལི་ནིཀསི་ང་བཅས་ཨོལ་རེ་ཌི་ལོ་སི་ཀུལ་ནང་ཨོལ་རེ་ཌི་གསུམ་ཡོདཔ་ལགས། ADR clinic, Human Dignity Clinic, དེ་ལས་Social Entrepreneurship Clinic ཟེར་ལགས། དེ་བཟུམ་སྦེ་ར་similarly we would have environmental clinic. In that way, if someone wants to have legal advice, the legal and དེ་ཚུ་དགོཔ་འབད་བ་ཅིན, the center and environmental clinic, together with the students, can give services to the people in need or the community in need ཨིན་པ་ལགས། Similarly, there are plans to conduct a biennial international climate conference like the Paro Forum, which is underway at the law school. Paro Forum is a 3 days conference ལགས. So we have stakeholders from all over the world. So we have policymakers, we have climate scientists, we have youths, we have foreign officials working at NGOs who have come here to basically brainstorm as to how they make decisions when it comes to climate change and how we can give climate justice to countries like Bhutan ལགས. The project aims to provide quality education and research on sustainability, environment, law, and climate justice. It will also strengthen coordination among local, regional, and international partners. The center will provide legal and policy advisory services to ensure its financial sustainability. The Karuna Foundation and the Asia Foundation is funding the project. For Namgay Wangchuk in Paro, Namgay Dem, BBS News. The Bhutan Civil Service Rules and Regulations calls for civil servants to remain apolitical and neutral. As such, most civil servants decide to refrain from attending election debates and forums. But according to the Civil Service Commission, government employees are allowed to attend public debates and common forums, and doing so does not make one politically affiliated. With the country gearing up for the upcoming elections, people will be looking forward to attending the public debates and common forums of the aspiring candidates. But one section of the society who have always remained absent from such events are the civil servants. According to the Bhutan Civil Service Rules and Regulations 2018, a civil servant shall be apolitical, non-partisan, and not stand for election. The rules further disallow civil servants from canvassing for a political party or a candidate. གཞུང་གི་བཅའ་ཁྲིམས་དང་སྒྲིག་གཞི་ལམ་ལུགས་དང་ཏེ་འགལཝ་བཟུམ་ཅིག་སྦེ་འགྱོ་མི། Participating in election campaigns feels like we are going against the rules and regulations of the RCSC. However, as civil servants have the right to vote, it is necessary that we attend such campaigns. བཅའ་མར་གཏོགས་དགོཔ་འདི་ཡང་གནམ་མེད་ས་མེད་ཁག་ཆེ་དྲགས་ཅིག་སྦེ་འགྱོ་མས་ཟེར་ཞུ་ནི་ལགས། No, my opinion is while there is no direct provision in the rule saying that civil service can't go and attend all these forums, there is a perceived fear amongst the individual civil servants as well as the latent or unseen systemic discouragement for civil service to attend, because you are vulnerable. ཚོགས་རྒྱན་བཙུགས་ནི་འདི་རང་རང་སོ་སོ་གི་འགན་ཁུར་ཨིན་མས། རང་རང་སོ་སོ་གི Getting to vote is a privilege, a duty and an individual's right. So it is an opportunity to choose the best candidate for us and the country. འདུག་ཟེར་བའི་གི་ཏེ་བརྡ་ཅིག་མི་སྟོན་པས་ཟེར་ཞུ་ནི་ཨིན་ལགས། But according to the RCSC, this is a misconception of the laws. Any public forum or public debate which is organized by the ECB, in such forums, then civil servants can attend. That's the only opportunity whereby our civil servant will be able to identify the potential of respective candidates. But having said that, any campaign organized by the party themselves or the individual candidate themselves, during such forums and campaign, then we don't allow civil servants to attend that. The Constitution also calls for the RCSC to promote and ensure an independent and apolitical civil service that will enable its public duties in an efficient, transparent, and accountable manner. Kinzang Lhaden, BBS News. Bhutanese citizens, irrespective of who you are or where you're from, can expect to get the same quality of healthcare from the next financial year. The Health Ministry says it will prioritize health equity in the 13th Five-Year Plan. Health equity is defined as a fair and equal opportunity for all to attain the highest level of healthcare. According to Health Minister Dechen Wangmo, health equity is currently a big challenge in the country. Health equity is considered an important measure of a resilient health system. The health minister says every Bhutanese, regardless of where they live in the country, should have access to quality health care and service. Health equity is something that we have been very passionate about, because when we, for example, in 2018, the specialist services, medical, peds, gynae, surgery, was available only in the referral hospitals. You know, we said, but what about people who are living away from the referral hospitals? You know, we have to reach these people with services as well. But then we realized that we didn't have enough doctors. So what we did was we adopted a cluster model. She added there are about seven cluster care referral centers that provide specialist services to the nearby districts. The ministry is planning to further enhance health services and make them available to all. Equity, I think, going forward in the 13th Five-Year Plan will be a huge pillar for health to build around and saying, how can we provide a pregnant mother, for example, the services a pregnant mother gets in Thimphu should be same as a pregnant mother in Lunana. You know, after all, both the mothers are carrying the future of this country, so they deserve the best of the care. Considering the human resource constraints, the minister said the same level of care as in the National Referral Hospital may not be possible. Therefore, the ministry will adopt different mechanisms like flagship programs and medical camps to ensure that all people are provided with the same services. Kinley Dem for BBS News. The Finance Ministry has extended the moratorium on the import of vehicles for another 6 months. In a notification issued yesterday, the Finance Ministry stated that after careful consideration, the ban on vehicle import issued in August of last year will continue. According to the notification, the decision has been made after considering the country's current foreign reserve position. Article 14 of the Constitution states that a minimum foreign currency reserve that is adequate to meet the cost of not less than one year's essential import must be maintained. However, utility vehicles costing less than 1.5 million ngultrum or equivalent to 20,000 US dollars will be exempted from the moratorium. The exemption also includes vehicles imported for tourism and public transportation purposes, such as taxis and buses, be it fossil fuel run or electric. The finance minister said that the government at the moment has no plans to impose ban on import of other non-essential goods. The moratorium will remain in effect until August. Tashi Yangden, BBS News. Electric vehicle taxi drivers in Tsarang are challenged with the absence of a designated quick charging station in the district. Electric cab drivers say the completion of the ongoing construction of the charging station in Damphu would help them resolve the problem. However, they say works are not progressing as they expected. They also say their business has been affected badly in absence of a charging facility. Thupchen Dorji is probably the first one to own an electric vehicle in the district. He bought his cab towards the end of last year. Since then, he has been charging his taxi from his mini charger installed at home. But he says it is time consuming. I charge my electric cab at home, but the problem is that it takes around 17 hours just to reach 10% of the battery level. Even after charging the whole night, it doesn't get fully charged. And as a result, I cannot work whole day the next day. If this ongoing quick charging station construction works could complete soon, it would take only half an hour to charge the battery to over 80%. It is just 5:30 in the evening, normally too early to call it a day for cabbies. But Thupchen and a friend, who also owns an EV taxi, are leaving home early to charge their vehicles. དྲོ་པ་ཕར་ཁྱིམ་ནང་ལས་རྐྱབ་མི་དེ་གིས་ཉིནམ་གཅིག We charge the battery at home, but it doesn't last much. As a result, we have to return home early to recharge the battery. It is very inconvenient for us since we have to repay a huge loan amount. I used to work till 10 PM when I was driving the fuel-operated cab. མར་ཁུ་གི་ག་རི་འབད་བ་ཅིན་གླ་འཁོར་བཏང་མི་དེ། Similarly, the lack of a charging facility has challenged other electric vehicle taxi drivers visiting Tsirang. They have been relying on private electric sockets from restaurants and shops on request. བསྐྱར་གསོ་འབད་བའི་གི་སྐབས་སུ་ལུ་ཏེ་གློག་མེ་གི་ད་ If we have acquaintances where we can charge our cabs, we are spared of the charging fees, but with ones who are new to us, they ask for a fee. Driving electric vehicle taxis in districts without quick charging stations like in Tsirang has become troublesome for us. As the representative of the taxi drivers community here, I have to look for electric sockets to help my fellow drivers recharge their batteries. The works could have completed within 2 months, but it has been dragging on for almost a year now. I don't know who is responsible for the delay. Meanwhile, the contractor over the telephone told BBS that he has completed all works which are in the contract agreement except for blacktopping the area. The contractor said the blacktopping will be carried out in the coming days. The new charging station is expected to have two charging points. Similarly, an official from the Bhutan Construction and Transport Authority in a call interview said that the contractor has completed all the works. The official said the remaining electrification-related works will be completed soon to make the charging station available for users. However, BBS could not get further information from the authority on the project. Tsirang currently has four electric vehicle taxis. For Pema Tshewang in Tsirang, this is Kipchu for BBS News. In what could be a milestone in promoting tourism in Chukha, five village homestays in the district received certification from the Department of Tourism recently. This is the first time the district will have homestay facilities. Besides providing an alternative accommodation facility to all visitors, the initiative is also expected to enhance the local economy. The Chukha District Administration, as part of its Tourism Action Plan, has promoted various tourism products like the introduction of winter camping sites and hiking trails in various gewogs. Such initiatives are expected to bring in more tourists and visitors to the district. Providing accommodation to visitors is also sorted with the new homestay initiative. The five certified homestays are in Shemakha, Chapcho, Ketena, and Bongo villages. Since we didn't have any homestay facilities, it was quite challenging to host guests and visitors. Now that we have been certified, we look forward to giving the best service. I have my homestay at Bachu village under Ketena, which is about 8 hours from Gedu. Whenever Dzongkhag officials visit our village, they stay at my house. But now that I'm certified, I can provide accommodation services to all visitors in our village. The initiative is only expected to encourage more villagers. Our main motive is to help our residents in enhancing their income and also contribute to the growth of the local economy. We hope the farmers get inspired. Initially, there were 41 villagers who registered for certification from the Department of Tourism. Only five could meet the required criteria for now. Several others are also seeking certification. For Pasang Dorji in Chukha, this is Kipchu for BBS News. You might have heard of people using biogas for cooking purposes, but a commercial farmer in Tsirang has taken the use of biogas a step further. Sanman Subba is the farmer's name, and he has been using biogas to maintain room temperature on his 4,000 bird poultry farm. Our Tsirang reporter Pema Tshewang visited Sanman Subba's farm in Tsirang Tekyok. 38-year-old Sanman Subba's poultry farm has over 4,000 layer birds, broilers and chicks. Maintaining a huge farm like this is not energy efficient, and Sanman Subba ends up paying a hefty sum in electricity bills. But in June last year, Sanman had enough of electricity bills and switched to biogas to maintain room temperature in his poultry farm. Making best use of manure from his piggery and dairy farms, Sanman Subba constructed a mega biogas plant. The plant is almost as deep as an Olympic swimming pool, which can easily sustain 7,000 birds. Last year, during one of the winter months, I had to pay around 60,000 ngultrum in electricity bill. So I had to think about an alternate way to warm up my poultry farm and reduce expenditure. So in this way, I can use the amount saved for other purposes. བིལ་བཏབ་མི་ཏི་རུ་གིས་འདི་སོ་སོ་ང་བཅས་ཀྱིས་ལཱ་འབད་ཚུགས་ནི་མས་ཟེར་མནོ་སྟེ། However, owing to the size of his farm and higher temperature requirement for chicks, he had to rely on electricity this winter. Maintaining room temperature in a poultry farm is crucial for the development of chicks and to prevent them from dying. ཇམ་ཨ་ནི་ཆུང་ཀུ་ལུ་འབད་བ་ཅིན་འདི་ཨ་ནི་30, 32ཚུན་ཚོད་ཨིན་པས། The required room temperature for chicks is around 32 degrees Celsius, but it was quite difficult to maintain the required temperature with biogas heating, especially during peak winter months. So I had to depend a little bit on electricity, but for adult birds, biogas heating is enough since they require only around 18 to 20 degrees Celsius. 20ཚུན་ཚོད་ཨིན་མས། ཨ་ནི་འདི་ཨ་ནི་འབད་ཚུགས་པས་པ། Sanman and family depend heavily on biogas use to prepare meals and to cook cow fodder. The use of biogas saves his family about 40,000 ngultrum every month. Sanman now plans to use biogas to heat his piggery farm in the coming months. Another arrow in Sanman's biogas quiver is to refill LPG cylinders from his plant. Gas fill up འབད་ནི་ལུ་ཨ་ནི་བཟུམ་ཨ་ནི། If the government could support me in procuring compressor machine, I have a plan to expand the existing biogas plant. This is because the plant has the potential to refill liquefied petroleum gas cylinders. This could at least help residents of Tsirang to refill LPG cylinders. རྫོང་ཁག་ནང་ལངམ་སྦེ་འགྱོ་ཚུགས་པ་ཅིན་འདི། Initiatives like Sanman Subba's will go a long way in making Bhutan an energy efficient country while giving hard-working farmers like him a decent income. For Pema Tshewang in Tsirang, Sonam Pem for BBS News. And this is the end of Bhutan This Week. Thank you for joining us. Goodbye. The Anti-Corruption Commission in exercise of the power conferred under 24(1)(g) of the Anti-Corruption Act of Bhutan 2011, the Commission, after finding a prima facie case of corruption, thereby prohibits MB Builder bearing CDB number 8601, Diamond Construction Private Limited, bearing license number 6010101, and King Rignamsum Builder, bearing CDB number 6417, from entering into contractual relationship with public agencies upon finding prima facie case of corruption. Consequently, these individuals or business entities are prohibited from entering into contractual relationship with the public agencies using the aforementioned license. This prohibition order shall not affect any ongoing contractual obligation established prior to the issuance of this order. This prohibition order shall continue to have effect pending the outcome of the case unless otherwise revoked or rescinded by the Commission. Non-compliance of the Commission's lawful demand constitute an offence under Section 1131(c) of the ACAB 2011. The Tashi Electronics, also known as Samsung Bhutan, is excited to announce that the much anticipated Galaxy S23, S23 Plus, and S23 Ultra are now available from all TashiCell customer care centers and TashiCell authorized resellers. With every device that you buy, you get a monthly mobile data of 19,170 MB free for 6 months and a Samsung extended warranty of 1 year is available. Be the first to upgrade your mobile experience and get your hands on the latest Samsung device. For details, call 7700 or check the official social media pages of TashiCell and Tashi Electronics. Mr. Kumbu Dorji, 26-year-old from Gelekha of Nyisho Gewog under Wangdue Phodrang Dzongkhag, has gone missing since 6 months ago from Phuentsholing. Therefore, if anyone comes across him, may contact his father, Phub Dorji, at 77607587, or you may inform to the nearest police station. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, etc. However, the hospitals shall continue to provide services to those patients without the above documents too. We would like to solicit public support in this effort. སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པི་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁ་ཕྱེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁ་ཕྱེ་རུང་ཕྱེ་བཏུབ་ཨིན། ཨི་པི་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ་རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ་འཛིན་ཤོག་དང་འབྲེལ་བའི་གླ་འཐུས་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག། བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག། འབྲུག་གློག་མེ་ལས་འཛིན་གྱི་ཞབས་ཏོག། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག། ཁྲལ་བཏབ་ནི་ཚུ་ཨིན། བཞི་པ་དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག། ཚོགས་རྒྱན་བཙུགས་ནི་དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ་རི་ཀ་རིང་ཌི་པོ་ཟིཊ་དང་ཕིགསི་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ་འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ། འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ་ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དེ་འཚམ་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ་གཞན་ལུ་དངུལ་སྤྲོད་པའི་སྐབས་ཨེན་ཀིའུ་ཨར་སི་ལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་རྟེན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་པི་ཌི་ཨེཕ་ནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ནཱ་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, Look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being.